ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་དང་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་ཏེ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་གི་རྟིང་ཤུལ་ད་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། རྒྱལ་ཁབ་ནང་རྒྱལ་ཡོངས་འཕྲུལ་རིག་ངོ་རྟགས་སྒོ་འབྱེད་འབད་དེ་ཟླཝ་8་དེ་ཅིག་ལང་སྟེ་ཡོདཔ་ལས་ཏེ་སྤྱི་ཟླ་འདི་གི་སྤྱི་ཚེས་17་ཚུན་ཚོད་མི་ངོམ་92000་དེ་ཅིག་གིས་རིམ་ལུགས་འདི་ནང་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་ད་རེས་རིམ་ལུགས་འདི་ལག་ལེན་འཐབ་ནི་ནང་ལཱ་ཁག་བཏང་དོ་ཡོདཔ་མ་ཚད་སྟབས་མ་བདེཝ་ཚུ་ཡང་ཡོདཔ་ལས་དཀའ་ངལ་འདི་སེལ་ནི་དང་དེ་ལས་བརྟེན་པའི་གི་དཔལ་འབྱོར་གྱི་གོ་སྐབས་ཚུ་གྲོས་བསྡུར་འབད་ནི་གི་དོན་ལས་སྒེར་སྡེ་དང་གཞུང་དེ་ལས་ལས་འཛིན་ཚུ་ནང་ལས་མི་ངོམ་60་ལྷགཔ་ཅིག་གཅིག་ཁར་འཛོམས་ཡོདཔ་ཨིན་མས། ཏེ་གཟའ་པ་སངས་ཀྱི་ཚེ་ཚོགས་མི་ཞལ་འཛོམས་འདི་ཡང་འབྲུག་གཞུང་འཕྲུལ་རིག་ལས་སྡེ་གིས་འབྲུག་རྒྱལ་ཡོངས་འཕྲུལ་རིག་ངོ་རྟགས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཞལ་འཛོམས་ཀྱི་སྐབས་ལུ་གསར་གཏོད་དང་དཔལ་འབྱོར་གྱི་གོ་སྐབས་དེ་ལས་གྲལ་ཚུད་གནད་དོན་གྱིས་མ་དོ་བར་འབྲེལ་ཡོད་ལས་སྡེ་ཚུ་ལུ་སྟབས་མ་བདེཝ་ཚུ་ཐོན་དོ་ཡོད་པའི་སྐོར་ལས་ཡང་གྲོས་བསྡུར་འབད་ནུག། ཏེ་འབྲུག་གཞུང་འཕྲུལ་རིག་ལས་སྡེའི་དྲུང་ཆེན་གྱིས་སླབ་མི་ནང་ཞལ་འཛོམས་འདི་རིམ་ལུགས་འདི་གི་སྐོར་ལས་གོ་བརྡ་སྤེལ་ནི་གིས་མ་དོ་བར་གཞུང་དང་སྒེར་སྡེ་ཚུ་བརྩིས་ཏེ་འབྲེལ་ཡོད་ལས་སྡེ་ཚུ་ལས་རྒྱབ་སྐྱོར་ཚུ་ལེན་ནི་གི་དོན་ལུ་ཚོགས་ཡོདཔ་ཨིན་མས། ད་རུང་དྲུང་ཆེན་དང་འཁྲིལཝ་ད་འབྲུག་པའི་ཚོང་ལཱ་འབད་མི་ཚུ་གིས་ཚོང་ལཱ་ཚུ་འབད་བའི་སྐབས་འཕྲུལ་རིག་ཚུ་ལག་ལེན་མི་འཐབ་དོ་ཡོདཔ་ལས་ཐོན་སྐྱེད་ཡར་སེང་གི་ཐད་ཁར་ཐོ་ཕོག་སྟེ་འདུག་ཟེར་ཨིན་མས། དེ་གིས་སྦེ་འཕྲུལ་རིག་ཚུ་ལག་ལེན་འཐབ་པ་ཅིན་ཐོན་སྐྱེད་ཡར་སེང་འབད་ནི་གི་གོ་སྐབས་སྦོམ་ཡོདཔ་ཨིན་མས། ཏེ་ཞལ་འཛོམས་འདི་ནང་གྲལ་ཁར་གཏོགས་མི་ཚུ་གིས་སྟབས་མ་བདེཝ་དང་གོ་སྐབས་ཚུ་གི་སྐོར་ལས་གྲོས་བསྡུར་ཚུ་འབད་ནུག། དེ་སྒང་ཏཱ་ར་ཡ་ན་གཞི་ཚོགས་ཀྱི་བཀོད་ཁྱབ་མདོ་ཆེན་གྱིས་བཤད་མི་ནང་ད་རེས་རིམ་ལུགས་འདི་ནང་ཨིང་ལིཤ་གི་ཁ་སྐད་རྐྱངམ་ཅིག་ཡོདཔ་ལས་འབྲུག་ལུ་འབྲི་ལྷག་ཤེས་ཡོན་གྱི་གནས་ཚད་འདི་དམའ་སུ་སྦེ་ཡོདཔ་ལས་སྟབས་མ་བདེཝ་འདུག་ཟེར་ཨིན་མས། དེ་གིས་སྦེ་རིམ་ལུགས་འདི་འབྲུག་མི་ག་ར་གིས་ལག་ལེན་འཐབ་ཚུགས་ནི་གི་དོན་ལས་རིམ་ལུགས་འདི་ནང་རྫོང་ཁའི་ཁ་སྐད་ཡང་བཙུགས་དགོཔ་འདུག་ཟེར་ཨིན་མས། གཅིག་འདི་ང་བཅས་ར་ད་མིག་གིས་མ་མཐོང་མི་རྣམ་ཅོ་གིས་མ་གོ་མི་ཁོང་གི་དོན་ལས་ད་རུང་དེ་ནང་ལུ་ཁོང་གི་དོན་ལས་ཨིན་མས་པ་ལགས། ད་ལྟོ་བཟོཝ་ད་འདི་ད་ག་དེ་སྦེ་ཁོང་དེ་གཞན་མི་འདི་ཚུ་གཅིག་ཁར་འདྲན་འདྲ་སྦེ་ག་དེ་སྦེ་དེ་ལག་ལེན་འཐབ་ནི་གི་འཐབ་ཚུགསཔ་ག་དེ་ཁག་ཆེ་བས་ལགས། སོ་ཨ་ནཱ་ལུ་འདི་ད་ཨ་ནི་སྐད་ཀྱི་ཐོག་ལས་བོའིསི་ཨོ་ཝར་ཟེར་སླབ་ནི་འདུག། ཨ་ནི་བཟུམ་བཙུགས་ནི་གི་གནམ་མེད་ས་མེད་གལ་ཆེ་མནོཝ་མས་ལགས། ད་མིག་ཏོ་མ་མཐོང་མི་འདི་ཚུ་འབད་བ་ཅིན་རྣམ་ཅོ་གིས་གོ་ནི་གི་ཨ་ནི་བོའིསི་ཨོ་ཝར་བཙུགས་ནི་ཁག་ཆེ། ད་རྣམ་ཅོ་མ་གོ་མི་འདི་ཚུ་གི་དོན་ལས་ད་དེ་དང་བསྟུན་མི་གི་ཞབས་ཏོག་དེ་ནང་བཙུགས་ནི་གི་གནམ་མེད་ས་མེད་ཁག་ཆེ་ཟེར་མནོ་ཡི་ལགས། ད་རུང་མོ་གིས་སླབ་མི་ནང་མི་རློབས་ཕྱེད་ཀ་ལྷགཔ་ཅིག་གྲོང་གསེབ་ནང་སྡོད་དོ་ཡོདཔ་ལས་ཁོང་ཆ་ཁྱབ་ལུ་རིམ་ལུགས་འདི་གི་དགོས་པ་དང་ཁག་ཆེ་ཧིང་གི་སྐོར་ལས་གོ་བརྡ་སྤེལ་དགོཔ་འདུག་ཟེར་ཨིན་མས། མ་འབད་བ་ཅིན་ཨིན་ཊར་ནེཊ་མིན་འདུག་ལགས། ད་ད་རེས་ནངས་པ་ཨིན་ཊར་ནེཊ་ཡོད་པས། ང་བཅས་ཁོང་མི་སེར་འདི་ཚུ་མང་ཤོས་ར་ཨ་ནི་ཊིཀ་ཊོཀ་ལོ་ཕེསི་བུཀ་ལོ་ག་ར་ནང་འདུག་ལགས། ད་ཨ་ནཱ་འོང་ཚུགས་པ་ཅིན་ད་ང་བཅས་ཀྱིས་ཁོང་ལུ་གོ་སྐབས་དང་གོ་བརྡ་འདི་ལེགས་ཤོམ་སྦེ་སྤེལ་དེ་ལས་ཆ་རོགས་ལེགས་ཤོམ་སྦེ་འབད་སྦེ་ཏེ་ཨ་ནི་NDI གི་པི་ལེཊ་ཕོམ་ནང་འབག་ནི་གི་གོ་སྐབས་སྦོམ་སྦེ་ར་མཇལཝ་མས་ལགས། ད་དེ་འབད་ནི་གི་འདི་ཐབས་ལམ་སོ་སོ་སྦེ་ར་བསྟེན་དགོ་པས་ལགས། ད་ང་བཅས་ནཱ་ཁྲོམ་ཁ་ལུ་འབད་དོ་བཟུམ་སྦེ་གོ་བརྡ་འདི་སྤེལ་མི་འདི་ཕར་གྲོང་གསེབ་ཀྱི་མི་ལུ་དེ་སྦེ་དེ་ཕན་མི་ཐོགས་འོང་ལགས། དེ་ཨ་ཙི་ཅིག་ཐབས་ལམ་ཨ་ནི་ཐབས་ཤེས་མ་འདྲཝ་ཅིག་སྦེ་ར་བསྟེན་ཐེབས་སྦེ་ར་འབད་དགོ་པས་ཟེར་ཞུ་ནི་ཨིན་ལགས། ད་རུང་གཞན་མི་གྲལ་ཁར་གཏོགས་མི་ཅིག་གིས་རྒྱལ་ཡོངས་འཕྲུལ་རིག་ངོ་རྟགས་བརྒྱུད་དེ་ཞབས་ཏོག་ཚུ་ཡར་དྲག་གཏང་དགོཔ་ཡོད་པའི་སྐོར་ལས་བསམ་འཆར་ཚུ་བཀོད་ནུག། དཔེ་འབད་བ་ཅིན་ང་བཅས་ར་གི་ས་གཞི་ལྷན་ཚོགས་ཀྱི་ཨི་ས་སྐོར་གྱི་ཨ་ནི་ནང་ལུ་ང་བཅས་ཀྱི་རུ་རལ་གྱི་ཨིན་ཕོར་མེ་ཤཱན་ག་ར་ཡོད་ལགས། ས་ངེའི་མིང་ནང་ས་ག་ཅི་ཡོདཔ་ཨིན་ན་འདི་ག་ར་ཡོད་ལགས། ཨ་ནི་བཟུམ་གྱི་ཡང་ཏེ་NDI གི་ཐུ་རུ་སྦེ་ལིངཀ་འབད་དེ་གིས་སྦེ་ཏེ་བཟོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ནཱ་སྐྱིན་འགྲུལ་ཅིག་འཚོལ་རུང་ཏེ་ང་བཅས་ཀྱི་ས་གི་སྐོར་ལས་གནད་དོན་ག་ཅི་ར་འབད་རུང་ཏེ་སྟབས་བདེ་ཏོག་ཏོ་ཅིག་ར་འོང་ནི་མས། དཔེ་འབད་བ་ཅིན་ཏེ་ང་བཅས་དངུལ་ཁང་ཚུ་ཨིན་མས་ལགས། དངུལ་ཁང་ཚུ་གིས་ཡང་ང་བཅས་ཀྱི་སྐོར་ལས་ཏེ་ཁྱོད་ས་ག་ཏེ་ཡོད་སྨོ་ག་དེ་སྦེ་ཡོད་སྨོ་ཟེར་ཏེ་ཨ་ནི་འདི་ཚུ་རྒྱབ་སྣོན་གྱི་ཡིག་ཆ་འདི་ཚུ་འདི་ལོགས་སུ་སྦེ་སྟོན་མ་དགོ་པས། རྒེད་འོག་ནང་འགྱོ་མ་དགོ་པས། ཏེ་ཨ་ནི་གི་NDI གི་ནང་ལས་ར་སྟོན་བཏུབ་པས། དེ་བཟུམ་སྦེ་ཁོང་ལ་ལུ་ཅིག་གིས་འབད་བ་ཅིན་རིམ་ལུགས་འདི་ནང་གསོ་བའི་ཞབས་ཏོག་ཚུ་ཡང་ཚུད་དགོཔ་འདུག་ཟེར་ཨིན་མས། དེ་ལུ་འབྲུག་མི་སེར་རྒྱུ་ནོར་གཞི་བཟུང་གི་འཕྲུལ་རིག་གཙོ་འཛིན་འགོ་དཔོན་གྱིས་བཤད་མི་ནང་ད་རེས་རིམ་ལུགས་འདི་ནང་གསོ་བ་དང་འབྲེལ་བའི་བརྡ་དོན་ཚུ་བཙུགས་ནི་གི་དོན་ལས་ལཱ་ཚུ་འབད་བའི་སྒང་ར་ཡོད་ཟེར་ཨིན་མས། So if you're in the back of an ambulance and you maybe have a very bad དཔེ་འབད་བ་ཅིན་ནདཔ་ཅིག་ནད་པའི་འགྲུལ་འཁོར་ནང་བཙུགས་ཏེ་སྨན་ཁང་ནང་སྐྱེལ་བའི་ལམ་ཁར་སྟབས་མ་བདེཝ་རེ་ཐོན་པ་ཅིན་གསོ་བའི་ལཱ་འབད་མི་ཚུ་གིས་ནདཔ་དེ་ལུ་ནད་གཞི་ག་ཅི་ཡོདཔ་ཨིན་ན་དང་སྨན་བཅོས་ག་ཅི་བཟུམ་ཅིག་འབད་དོ་ཡོདཔ་ཨིན་ན་ཚུ་རིམ་ལུགས་དེ་ནང་ལས་བལྟ་ཚུགས། དེ་གིས་སྦེ་ནདཔ་དེ་སྨན་ཁང་ནང་མ་ལྷོདཔ་ཚུན་ཚོད་ལེགས་ཤོམ་སྦེ་བདག་འཛིན་འབད་ཚུགས། དེ་བཟུམ་སྦེ་སྨན་བཅོས་ཚུ་འཛོལ་ནི་གི་ཉེན་ཁ་ཡང་མེད། Your life with the wrong types of medicines. ད་རུང་གྲལ་ཁར་གཏོགས་མི་ཚུ་གི་གདོང་ངོས་འཛིན་འབད་ནི་དང་དོན་ཆེན་ཚར་གཉིས་འབད་དགོཔ་ཡོད་མི་ཚུ་རྩིས་ཏེ་རིམ་ལུགས་འདི་ནང་སྟབས་མ་བདེཝ་ཚུ་ཡོད་པའི་སྐོར་ལས་ཡང་བཤད་དེ་ཡོདཔ་ཨིན་མས། འདི་ལུ་འབྲུག་རྒྱལ་ཡོངས་འཕྲུལ་རིག་ངོ་རྟགས་ལས་སྡེ་གིས་བཀོད་མི་ནང་གདོང་ངོས་འཛིན་འབད་ནི་གི་ཐབས་ལམ་འདི་འཇམ་ཏོང་ཏོ་བཟོ་ནི་གི་དོན་ལས་མོ་བཏབ་འབད་བའི་བསྒང་ར་ཡོད་ཟེར་ཨིན་མས། དེ་གིས་སྦེ་ཤུལ་མའི་ཉིནམ་ཚུ་ནང་ལས་རིམ་ལུགས་འདི་ནང་འགྱུར་བ་ཚུ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་ལུ་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་འདི་ཡར་སེང་སོང་སྟེ་ཡོདཔ་ལས་ཏེ་དེ་གི་ཉེན་སྲུང་གི་ཐད་ཁར་ཚ་གྱང་ཡོདཔ་ཨིན་མས། ཏེ་དེ་བཟུམ་སྦེ་ཐིམ་ཕུག་གི་ཁྲིམས་སྲུང་འགག་པ་ཚུ་གིས་ཡང་ཏེ་དུས་ཅི་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་ཚུ་ལུ་ཉེས་བྱ་བཀལ་མི་འདི་ཡང་ཡར་སེང་སོང་སྟེ་ཡོདཔ་སྦེ་བཤད་ཅི། ཏེ་སྣུམ་འཁོར་ཐུག་རྐྱེན་ཅིག་འདི་ཏེ་སྣུམ་འཁོར་ཤུགས་སྦེ་བཏང་མི་འདི་གིས་བྱུང་དོ་ཡོདཔ་ལས་དབང་འཛིན་ཚུ་གིས་ཤུགས་མར་ཕབ་འབད་བཅུག་ནི་གི་དོན་ལུ་ཏེ་སྣུམ་འཁོར་ཤུགས་ཚད་བལྟ་ནི་གི་འཕྲུལ་རིག་གི་ཐབས་ལམ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དུས་ཅི་སྤྱི་ཟླ་གསུམ་པའི་བདུན་ཕྲག་གསུམ་གྱི་ནང་འཁོད་ལུ་ར་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་683ཐོན་ནུག། ཏེ་ན་ཧིང་ཐིམ་ཕུག་ལུ་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དེ་གིས་ཐུག་རྐྱེན་ཁག་14དང་དུས་ཅི་ད་ལྟོ་ཚུན་ཚོད་ཐུག་རྐྱེན་ཁག་དགུ་བྱུང་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་ལམ་འགྲུལ་ཉེན་སྲུང་གི་ཐད་ཁར་ཐབས་ལམ་ཡར་དྲག་གཏང་དགོ་པའི་ཞུ་བ་འབདཝ་ཨིན་མས། ཁྲིམས་སྲུང་འགག་པ་བཙུགས་ས་ལས་བཙུགས་དེ་ལས་ག་ཅི་ལོ་ང་བཅས་ར་ཨ་ནི་མཐའམ་ཐད་ཁར་ལུ་འབད་རུང་སའིན་བོཌ་འདི་ཚུ་ཡང་བཙུགས། ཏེ་སི་པིཌ་འདི་ད་མང་ར་མང་པ་ཅིན་སི་པིཌ་འདི་50ལས་50འོག་འཇུག་བཟོ་བཞག་ནུག་པ་ལགས། དེ་འབདཝ་ད་ང་བཅས་ར་མི་ཚུ་གིས་མ་ཤེས་པར་ཏེ་50ལས་ཡར་ད་བཏང་ཤུགས་ཚད་ལས་བརྒལ་བཏང་བའི་ངང་ལས་ཏེ་ང་བཅས་ར་ཐུག་རྐྱེན་བྱུང་། ཐུག་རྐྱེན་བྱུང་བའི་ངང་ལས་ཏེ་ང་བཅས་ར་ཏེ་སྲོག་ལུ་གནམ་མེད་ས་མེད་ཉེན་ཁ་འདུག་ཟེར་ཞུ་ནི་ལགས། ད་སྣུམ་འཁོར་གནང་མི་འདི་ཚུ་གིས་ད་ཨ་ཙི་ཙི་ང་བཅས་ཀྱི་ད་ཊེ་ཕིག་འདི་ཚུ་མེད་པའི་ས་ཁོངས་ནང་གནམ་མེད་ས་མེད་སྣུམ་འཁོར་འདི་ཤུགས་ལས་བརྒལ་བཏང་མི་ལས་བརྟེན་ཏེ་སྦེ་ད་སྣུམ་འཁོར་ཐུག་རྐྱེན་འདི་ཨ་ནི་ལས་བརྟེན་ཏེ་བྱུངམ་མས་ཟེར་ཞུ་ནི་སྦེ་ལགས། འདི་ག་ཅི་ལས་བརྟེན་ཏེ་ཤུགས་ཚད་བཏང་དགོ་པས་ན་ང་བཅས་ཀྱིས་མི་ཤེས་པས་ཟེར་ཞུ་ནི་སྦེ། ད་ལ་ལུ་ཅིག་གིས་ད་ཆབ་ཆུ་འདི་ཚུ་བཞེས་ཏེ་འོང་དོ་ཨིན་ན། ད་ལ་ལུ་ཅིག་གིས་སྨྱོ་རྫས་ལག་ལེན་འཐབ་སྟེ་འོང་དོ་ཨིན་ན། གཞན་དེ་བཞིན་འབད་ཞིནམ་རང་གི་ཉེན་སྲུང་འདི་རང་གིས་འབད་དགོཔ་འདི་གལ་ཆེ་བས་ལགས། བོ་ལེ་རོ་ཅིག་འདི་ང་ཕན་ཡང་བཀལ་ལགས། ཏེ་ཁོང་གིས་ཧེ་མ་ར་ཕོན་ནང་ལུ་ཏེ་ཕོན་ནང་ཁ་སླབ་སྦེ་ག་རི་སེཊ་བྱིན་མི་བཏུབ་པས། ཏེ་ང་མི་འདི་སྨན་ཁང་ནང་ལྷོད་དགོ་པས། ཨ་ནི་འབདཝ་ད་ལུ་ཏེ་ང་ཐེངས་མམ་ཅིག་ཁོ་གིས་དེ་ལས་སི་པིཌ་རྐྱབ་སྦེ་ཊར་ནིང་ནང་ང་ཐུག་ནི་སྦེ་ལགས། ཏེ་བྱོན་མི་ནང་ལགས། ཨ་ནཱ་ལུ་ཨཔ་ནང་ཡོདཔ། ཨ་ནཱ་ལུ་ཊི་པཱལ་འདི་ཚུ་སྦུག་ན་ཚུད་སོང་ལགས། ཨ་ནི་འབདཝ་ད་ལམ་བར་ད་ཟིན་ལགས། ལམ་བར་ད་ཟིན་ཅིག་ང་པུ་ལིསི་ལུ་ཀོལ་རྐྱབ་སྦེ་ཏེ་པུ་ལིསི་གིས་ཕན་བཀལ་ནུག། ཏེ་ཐིམ་ཕུག་ཁྲིམས་སྲུང་སྣུམ་འཁོར་བརྡ་སྟོན་སྡེ་ཚན་གྱིས་སྣུམ་འཁོར་ཤུགས་ཚད་མར་ཕབ་འབད་བཅུག་ནི་གི་དོན་ལུ་མི་སྡེ་དང་སྣུམ་འཁོར་བཏང་མི་ཚུ་ལུ་གོ་བརྡ་སྤྲོད་དོ་ཡོདཔ་ཨིན་མས། དེ་བཟུམ་སྦེ་སློབ་གྲྭ་ཚུ་ནང་ལས་ཕར་ཕམ་དང་སློབ་དཔོན་ཚུ་གིས་ཞལ་འཛོམས་ཚོགས་ས་ལས་ཕར་ཡང་གོ་བརྡ་སྤེལ་དོ་ཡོདཔ་སྦེ་བཤད་ཅི། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་སློབ་ཕྲུག་སྣུམ་འཁོར་བརྡ་སྟོན་འབད་མི་དེ་གིས་སློབ་ཕྲུག་ཚུ་སློབ་གྲྭ་འགྱོ་བའི་སྐབས་ལུ་དང་སློབ་གྲྭ་ནང་ལས་ལོག་པའི་སྐབས་ཉེན་སྲུང་འབད་མི་དེ་གིས་ཕན་སྦོམ་སྦེ་ར་ཐོགས་ཡི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་གིས་ཁྲིམས་སྲུང་སྣུམ་འཁོར་བརྡ་སྟོན་སྡེ་ཚན་ལུ་སྣུམ་འཁོར་ཤུགས་ཚད་བལྟ་ནི་གི་འཕྲུལ་ཆས་གཉིས་བྱིན་ནུག། དེ་བཟུམ་སྦེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་ཤུགས་ཚད་བལྟ་ནི་གི་འཕྲུལ་ཆས་ཚུ་བཙུགས་དོ་ཡོདཔ་ཨིན་མས། ཐབས་ལམ་དེ་ཚུ་ལུ་བརྟེན་ཁྲིམས་སྲུང་འགག་པ་ཚུ་གིས་སྣུམ་འཁོར་དང་འབྲེལ་བའི་ཐུག་རྐྱེན་བཀག་ནི་གི་དོན་ལུ་ཉེན་སྲུང་གི་ཐབས་ལམ་ཚུ་ཡར་དྲག་གཏང་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ཐིམ་ཕུག་ཁྲོམ་སྡེ་ལྟེ་བའི་ནང་སྣུམ་འཁོར་གྱི་ཤུགས་ཚད་30དང་གཞུང་ལམ་བདའ་སྟེ་50ལས་ལྷག་སྟེ་བཏང་མ་ཆོགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞལམ་སྒང་རྫོང་ཁག་ནང་རི་ཁའི་ཨུ་ལ་ཚལ་འབོད་སྒྲ་སྦེ་ཡོད་ནི་དེ་གིས་ཏེ་ནང་སྒོར་རྒེད་འོག་ནང་ལས་སྡེ་ཚན་ཅིག་གིས་ཨུ་ལ་ཚལ་འདི་ཚོང་འབྲེལ་གྱི་དོན་ལས་ལཱ་འབད་ནི་འགོ་བཙུགས་ནུག། ཏེ་ཨུ་ལ་ཚལ་འདི་ཁྱིམ་གྱི་མཐའ་འཁོར་ལས་ཕར་བཙུགས་པའི་སྐབས་མཛེས་ཏོག་ཏོ་སྦེ་མཐོང་དོ་ཡོདཔ་མ་ཚད་ཨུ་ལ་ཚལ་གྱི་རིགས་ལ་ལུ་ཅིག་འཕྲོད་བསྟེན་ལུ་ཕན་ཐོགས་དོ་ཡོདཔ་ལས་ཏེ་ཁོང་གིས་ཚོང་འབྲེལ་འདི་ལེགས་ཤོམ་སྦེ་འགྱུར་བའི་རེ་བ་བསྐྱེདཔ་ཨིན་མས། ཏཱ་ལི་འོད་གསལ་དཔལ་རི་གྲོང་སྡེ་ནགས་ཚལ་འཛིན་སྐྱོང་གི་སྡེ་ཚན་འདི་སྤྱི་ལོ་2021ལུ་གཞི་བཙུགས་འབད་ནུག། ཏེ་སྡེ་ཚན་འདི་ནང་ཁྱིམ་གུང་པ་25གི་གྲལ་ཁར་གཏོགས་ཏེ་ཡོདཔ་ད་ད་རེས་ཁོང་ཆ་ཁྱབ་ཀྱིས་བཟའ་བཏུབ་པའི་ཨོ་ལ་ཚལ་གྱི་ལྕངམ་900ལྷགཔ་ཅིག་འཕེལ་བཅུག་དོ་ཡོདཔ་སྦེ་ཨིན་མས། ད་རུང་འཐུས་མི་ཚུ་གིས་སླབ་མི་ནང་ཨོ་ལ་ཚལ་ཚུ་མེ་ཏོག་ཤར་ནི་འགོ་མ་ཚུགས་པར་ཡོད་ནི་དེ་གིས་ལྕངམ་ལེ་ཤ་བཙོང་མ་ཚུགས་ཟེར་བཤད་ཅི། ང་བཅས་ཀྱིས་འགོ་དང་པ་བཙུགསཔ་ད་ལུ་ད་མནོ་བསམ་ག་ཅི་བཏང་སྦེ་བཙུགས་ཡི་ཟེར་བ་ཅིན་ཨ་ནི་མར་ལས་ཚལ་མ་ནང་ལས་ཨ་ཙི་མཐོང་མཐོངམ་འབད་ནི་ཚལ་མ་ནང་ལུ་མཐོང་མཐོངམ་འབད་ནི་ད་ང་བཅས་གྲོང་སྡེ་ནང་ཚུ་ནང་ལུ་གནམ་མེད་ས་མེད་ཨ་ནི་ཐོན་ཁུངས་ཅིག་མེད་པ་ལགས། ཤིང་སྦེ་ཟེར་ཤིང་བཙོང་གེ་ཟེར་ཤིང་ལམ་ཐག་རིང་ས་སྦེ་འབདཝ་ད་ལུ་འདི་གིས་ཨ་ཙི་ཅིག་ཐོན་ཁུངས་ཅིག་འོང་ནི་འདྲས་ཟེར་མནོ། ཏེ་མི་གིས་བསྡུ་བྱུངམ་འབདཝ་ད་རང་སོ་སོ་གིས་ག་མནོ་ས་བཀོ་ཡར་མར་འབདཝ་ད་ཨ་ཙི་ཅིག་ཨ་ནི་ ཨ་ནི་ཉམས་འགྱོ་ནི་ཉེན་ཁ་འདུག་ཟེར་ཚལ་མ་ནང་ཡང་ཉམས་འགྱོ་ནི་ཉེན་ཁ་འདུག་ཟེར་མནོ་སྟེ་ང་བཅས་ཀྱིས་ནཱ་ལུ་གསོ་སྐྱོང་འཐབ་སྦེ་འབད་བ་ཅིན་ང་བཅས་ཀྱིས་ད་ཚལ་མ་ནང་ཡང་ཉམས་མི་འགྱོ་ནི་ཐབས་ཤེས་ཅིག་འབད་འབད་ཏེ་ང་བཅས་ལུ་ཡང་ཨ་ནི་ཁེ་ཕན་ཅིག་འོང་ནི་མས་ཟེར་མནོ་སྟེ་འགོ་དང་པ་འདི་ཚལ་མ་ནང་ལུ་བསྡུ་བྱིན་འབད་འབད་ནི་ཨིན་པས། ད་དྲོད་སྲུང་ཟེར་གནམ་མེད་ས་མེད་ཅིག་ཚོང་འབྲེལ་ཅིག་འགྱོ་མ་བཏུབ། ག་ཅི་སྨོ་ཟེར་བ་ཅིན་ས་མཐའ་ཟུར་ཅིག་ནང་སྦེ་ད་དུས་ཅི་ལས་འབདན་ཨ་ཙི་རེ་བཙོང་ནི་གི་འགོ་བཙུགས་ཡི་ལགས། ད་ད་ལས་ཕར་འབདན་ཨ་ཙི་ཙི་ད་ང་བཅས་ཀྱིས་ནཱ་ལུ་ཨ་ནི་སྦེ་སྦེ་ཕར་ད་ཚུར་ཨ་ནི་སྦེ་སྦེ་འབདཝ་ད་ལུ་ཨ་ཙི་ཙི་ད་བཙོང་མི་ཚུགས་ག་ཟེར་ཏེ་མནོ་བསམ་ཅིག་ལགས། འདི་ད་ཨོར་ཀིཌ་ཟེར་མི་འདི་ད་ང་བཅས་ཀྱིས་ད་ང་བཅས་རང་བཞིན་གྱིས་སྦེ་ཐོན་ཐོནམ་གྱི་རྒྱུ་ཆ་ཅིག་འབད་ནི་འདི་གིས་ཨ་ཙི་ཙི་ད་ག་གིས་ར་འབད་རུང་ད་ད་ལྟོ་མ་གོ་བར་མ་མཐོང་པར་འབད་ནི་འདི་གིས་ད་ཉོ་མི་ཡང་གནམ་མེད་ས་མེད་ཅིག་མེདཔ་འོང་ཟེར་མནོ་བསམ་བཏངམ་མས། ཏེ་ད་རེས་སྡེ་ཚན་འདི་གིས་བཟའ་བཏུབ་མི་དང་བཟའ་མ་བཏུབ་མི་ཨོ་ལ་ཚལ་གྱི་རིགས་བདུན་དེ་ཅིག་བཙུགས་ནུག། དེ་དང་གཅིག་ཁར་འཐུས་མི་ལ་ལུ་ཅིག་གིས་སླབ་མིའི་ནང་གཞན་མི་གནས་ཐོག་ཚུ་རི་དྭགས་སེམས་ཅན་གྱི་གནོདཔ་བཀལ་མི་དང་ས་གནས་ཀྱི་གནས་བཟང་ངན་ལུ་བརྟེན་བློ་གཏད་མ་ཚུགསཔ་ལས་ཨོ་ལ་ཚལ་འདི་གིས་ཁོང་གི་དངུལ་གྱི་འོང་འབབ་ཀྱི་ཐབས་ལམ་གཞན་ཅིག་སྦེ་ལཱ་འབད་དོ་ཟེར་ཨིན་མས། དེ་བཟུམ་སྦེ་རྫོང་ཁག་ནགས་ཚལ་འགོ་དཔོན་ཚུ་དང་འཁྲིལ་རུང་མི་ཚུ་གིས་དེ་བཟུམ་གྱི་ལཱ་འབད་མི་དེ་གིས་ཨོ་ལ་ཚལ་གྱི་རིགས་ཚུ་ཉམས་སྲུང་འབད་ནི་དང་མི་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཕན་ཐོགས་འདུག་ཟེར་བཤད་ཅི། ཏེ་ཏཱ་ལི་ལུ་ཨོ་ལ་ཚལ་བཙུགས་ནི་གི་ལཱ་འདི་ཡང་གཞལམ་སྒང་ནགས་ཚལ་འཛིན་སྐྱོང་ཡིག་ཚང་གིས་མི་སྡེ་ནགས་ཚལ་གྱི་སྡེ་ཚན་དང་གཅིག་ཁར་མཉམ་རུབ་འབད་དེ་འགོ་བཙུགས་ཡོདཔ་ད་དེ་གི་རྒྱབ་སྐྱོར་འདི་ཨེ་ཤི་ཡ་ནགས་ཚལ་མཉམ་འབྲེལ་ཚོགས་པ་གིས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་དང་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5པའི་ཚེས་17ཆད་པའི་18གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་ལག་པའི་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅའ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་19གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབུས་ལ་མཐོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་ལག་པའི་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་མགྱོནམ་སྐྱེལ་ལེན་འབད་ནི་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་མཛོད་ཁང་ལས་རོགསཔ་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་ཚོགས་ཀྱི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt གི་ཐོག་ལས་སྤྱི་ཟླ་7པའི་སྤྱི་ཚེས་4ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་གྱི་ཨང་4_33གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་མཛོད་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་6པའི་སྤྱི་ཚེས་19ལས་འགོ་བཙུགས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་ཕྱག་བཟོའི་རིགས་ཚུ་གོང་ཚད་5་མར་ཕབ་ཀྱི་ཐོག་ལས་བཙོང་ནི་ཨིན་ཟེར་ཨིན་མས། ཉོ་ཚོང་འཐབ་ནི་དང་བཟའ་བཅོམ་ཟ་བར་འགྱོཝ་ད་ལུ་ལག་ལེན་འཐབ་ནི་དང་ཡང་ཅིན་ཅ་ལ་བཞག་ནི་གི་དོན་ལས་ལག་ལེན་འཐབ་བཏུབ་པའི་ཊེ་ལི་སི་ཀོ་པིག་ཧེན་ཌལ་དང་སྦྲགས་ཕོལ་ཌིང་ཀཱརཌ་ཚུ་བུམ་ཚོང་དང་སིལ་ཚོང་སྦེ་མུ་ཏིག་ཐང་སྐལ་ལྡན་ཚོང་ཁང་ལྕང་ཟམ་ཏོག་བི་ཌི་ཀོ་མར་ཤལསི་དེ་ལས་ཡོངས་འབྲེལ་ཐོག་zala.bt ནང་ལས་ཐོབ་ཚུགས་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15གི་རིང་ལུ་ཏི་རུ་དངུལ་ཀྲམ་225,000སྦེ་རྒྱ་ནག་རིའུ་རྩེ་ལྔ་དང་པེ་ཅིང་གི་ས་གནས་ཁྱད་པར་ཅན་ཚུ་མཇལ་ནི་གི་ལས་རིམ་ཡོདཔ་ད་གནས་སྐོརཔ་ཚུ་གི་དོན་ལས་འབྲུག་པའི་ལམ་སྟོན་པ་ཉམས་མྱོང་ཡོད་པའི་ཁར་རྒྱ་མིའི་ཁ་སྐད་ཤེས་མི་གིས་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཝེ་ཨ་ཅོ། གཞན་དེ་ཅིག་ཁྱོད་རྡོག་མ་རྟ་ཆ་མོ་དེ་མུ་དེ་སྦེ་ཏེ་ད་རིས་འདི་ཁྱོད་མ་རོགས་ཅིག་ཟ་ནི་འདུག་ས། ག་ཅི་ར་ཟ་འོང་སྨོ། ཡ་ཨ་ནཱ་སྡོད་ཤིག། ཨ་ནི་ཟ་ད་ཤིག་ཡ། ཉིམ་གང་ཤར་མེ་ཏོག། ཨོ། ཉིམ་གང་ཤར་མེ་ཏོག་གིས་བཟོ་སྟེ་ཡོད་པའི་OKI་མར་ཁུ་འདི་སིང་ག་པུར་ལས་གཞན་རྒྱལ་ཁབ་80དེ་ཅིག་ལུ་ཕྱིར་ཚོང་འབད་དེ་ཡོདཔ་མ་ཚད་འབྲུག་རྒྱལ་ཁབ་ནང་ལུ་ཡང་འགོ་ཐོག་དང་པ་ནང་འདྲེན་འབད་དེ་ཡོདཔ་ཨིན། OKI་མར་ཁུ་འདི་སྤུས་ཚད་ལེགས་ཤོམ་ཡོད་པའི་ཁར་ཁམས་དྭངས་ཏོག་ཏོ་ཕན་ཐོགས་བྱུང་ཡོད་པའི་ངོས་འཛིན་ལུ་སྤྱི་ལོ་2022དང་24གི་ལོ་ནང་ལུ་གསེར་གྱི་རྟགས་མ་ཡང་ཐོབ་སྟེ་ཡོདཔ་ཨིན། ཟས་བཅུད་དང་ལྡན་པའི་OKI་མར་ཁུ་འདི་གོང་ཚད་རིན་ཏོག་ཏོ་སྦེ་རྫོང་ཁག་20ནང་ཚོང་ཁང་ག་ཏེ་ལས་ཐོབ་ཚུགསཔ་ཨིན། ཁ་ལུ་ཞིམ་པ་ལུ་གཟུགས་ཁམས་ལུ་ཕན་པ་ལུ་རང་གི་མི་ཚེ་འདི་ཨོ་ཁེ་སྦེ་སྡོད་དགོ་པ་ཅིན་OKI་གི་མར་ཁུ་འདི་བཞེས་གནང་། བཞེས་ནི་གི་དོན་ལུ་གཤམ་གསལ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་དང་གཅིག་ཁར་འབྲེལ་བ་མཛད་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་གསན་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། གནས་ཚུལ་ལྷག་མི་འདི་འབད་བ་ཅིན་བསོད་ནམས་ཚེ་རིང་ང་དང་དེ་བཟུམ་སྦེ་རྫོང་ཁར་བཞུགས་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བསོད་ནམས་ཆོས་སྒྲོན་ཨིན། དང་པ་ར་བདུན་ཕྲག་གནས་ཚུལ་གཙོ་དོན། གཟའ་ཕུརཔ་གི་ཚེ་ཐའི་ལེནཌ་གྱི་གཙུག་ལག་སློབ་སྡེ་བདུན་གྱིས་མི་དབང་མངའ་བདག་རིན་པོ་ཆེ་ལུ་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཚུ་ཕུལ་ཡོདཔ་ཨིན། མི་དབང་རྒྱལ་ཡུམ་སྲིང་དཔལམོ་དབང་ཕྱུག་མཆོག་གིས་གཟའ་ཟླཝ་ལུ་ན་གཞོན་གོང་འཕེལ་མ་དངུལ་གཞི་བཙུགས་འབད་དེ་ལོ་25འཁོར་བའི་གི་དུས་སྟོན་ནང་ལུ་དབུ་བཞུགས་མཛད་གནང་ཡི། གསོ་བའི་བློན་པོ་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་ལུ་སྤྱིར་བཏང་གསོ་བའི་དྲུང་འཚོ་དང་མཁས་མཆོག་172དང་གསོ་བའི་སྨན་གཡོག་824མ་ལང་པར་ཡོད་ཟེར་ཨིན་མས། གཟའ་ཕུརཔ་ལུ་ཐའི་ལེནཌ་གྱི་གཙུག་ལག་སློབ་སྡེ་བདུན་གྱིས་མི་དབང་མངའ་བདག་རིན་པོ་ཆེ་ལུ་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཚུ་ཕུལ་ཡོདཔ་ཨིན། ཏེ་དུས་སྟོན་དེ་སྤ་རོ་དུང་དཀར་རྫོང་ནང་སྦེ་འགོ་འདྲེན་འཐབ་ཡོདཔ་ཨིན་མས། མ་ཧཱ་ཅུ་ལ་ལོང་ཀོན་རཱ་ཛ་བི་དྱ་ལ་ཡ་གཙུག་ལག་སློབ་སྡེ་གིས་མི་དབང་མངའ་བདག་རིན་པོ་ཆེ་ལུ་ནང་པའི་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ། ཏེ་ཅང་མའི་གཙུག་ལག་སློབ་སྡེ་གིས་མི་དབང་མངའ་ཞབས་མཆོག་ལུ་སོ་ནམ་ཚན་རིག་ནང་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ་ཡོདཔ་ཨིན་མས། ད་རུང་ཅང་མའི་རཱ་ཇ་བཱད་གཙུག་ལག་སློབ་སྡེ་གིས་མི་དབང་མཆོག་ལུ་ཡུན་བརྟན་གོང་འཕེལ་ཚན་རིག་ནང་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ་ནུག། ཏེ་ཁོན་ཀེན་གཙུག་ལག་སློབ་སྡེ་གིས་མི་དབང་མཆོག་ལུ་སོ་ནམ་རྒྱ་སྐྱེད་ཚན་རིག་ནང་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ་ཡོདཔ་ད་མེའི་ཕ་ལུའང་གཙུག་ལག་སློབ་སྡེ་གིས་མི་སྡེ་ཚན་རིག་ནང་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ་ཡོདཔ་ཨིན་མས། དེ་བཟུམ་སྦེ་མེའི་ཇོ་གཙུག་ལག་སློབ་སྡེ་གིས་མི་དབང་མངའ་བདག་རིན་པོ་ཆེ་ལུ་རང་བཞིན་སོ་ནམ་འཛིན་སྐྱོང་ནང་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ་ཡི། དེ་ལས་ཐ་མ་ས་གཙུག་ལག་སློབ་སྡེ་གིས་མི་དབང་མངའ་ཞབས་མཆོག་ལུ་གསར་གཏོད་གོང་འཕེལ་ནང་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ་ནུག། ཏེ་མི་དབང་མཆོག་ལུ་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཚུ་ཕུལ་ནི་གི་དོན་ལས་གཙུག་ལག་སློབ་སྡེ་ཚུ་གི་གཙོ་འཛིན་ཚུ་བརྩིས་ཏེ་འཐུས་མི་སྡེ་ཚན་ཚུ་འབྲུག་ལུ་འོང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གཙུག་ལག་སློབ་སྡེ་ཚུ་ལུ་ཐའི་ལེནཌ་རྒྱལ་ཁབ་ཀྱིས་འབྲུག་ལུ་རྒྱབ་སྐྱོར་གནང་མི་ལུ་བཀའ་དྲིན་དགའ་ཚོར་ཡོད་ལུགས་ཚུ་གསུངས་གནང་ཡི། ཏེ་གཙུག་ལག་སློབ་སྡེ་ཚུ་ནང་འབྲུག་པའི་སློབ་ཕྲུག་ལེ་ཤ་ཅིག་ར་མཐོ་རིམ་ཤེས་ཚད་ཚུ་སྦྱང་དོ་ཡོདཔ་ལས་འབྲུག་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོདཔ་ཨིན་མས། ད་རེས་མི་དབང་མངའ་ཞབས་མཆོག་ལུ་མཁས་དབང་སྐུ་ཡོན་གྱི་གཟེངས་བསྟོད་ལག་ཁྱེར་ཕུལ་མི་དེ་གིས་རྒྱལ་ཁབ་གཉིས་ཀྱི་ཤེས་རིག་ལས་སྡེ་གཉིས་ཀྱི་བར་ན་མཉམ་འབྲེལ་དང་མཐུན་ལམ་ཚུ་ཧེང་སྐལ་ར་སྒྲིང་སྒྲི་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་གིས་གཟའ་ཟླཝ་གི་ཚེ་ན་གཞོན་གོང་འཕེལ་མ་དངུལ་གཞི་བཙུགས་འབད་དེ་ལོ་25འཁོར་བའི་གི་དུས་སྟོན་ནང་ལུ་དབུ་བཞུགས་མཛད་གནང་ཡི། དུས་སྟོན་དེ་ཡང་ཐིམ་ཕུག་ལུ་ཡོད་པའི་གི་ན་གཞོན་གོང་འཕེལ་མ་དངུལ་གྱི་ན་གཞོན་སྤེལ་རེས་ལུ་སྦེ་འགོ་འདྲེན་འཐབ་ནུག། ཏེ་དུས་སྟོན་དེ་གི་སྐབས་མི་དབང་རྒྱལ་ཡུམ་མཆོག་གིས་གྲོགས་རམ་འབད་མི་ལས་སྡེ་ཚུ་ལུ་གསོལ་རས་དང་ཏེ་ན་གཞོན་གྱི་རྟགས་མ་ཐོབ་མི་ཚུ་ལུ་སློབ་གཉེར་གྲོགས་རམ་ཚུ་གནང་ཡོདཔ་ཨིན་མས། མི་དབང་རྒྱལ་ཡུམ་མཆོག་གིས་གསུང་བཤད་ཅིག་གནང་པའི་སྐབས་ན་གཞོན་གོང་འཕེལ་མ་དངུལ་ལུ་མི་ལོ་25འཁོར་བའི་དུས་སྟོན་ལུ་བཀྲ་ཤིས་བདེ་ལེགས་ཡོད་ཟེར་གསུངས་གནང་ནུག། Let us continue to pioneer change, inspire vision, and champion hope. My dear YDF family, congratulations on reaching 25 years. We have come this far together. It has been a collective effort. And I'll always be there for all of you through all times. ན་གཞོན་གོང་འཕེལ་མ་དངུལ་གྱིས་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལས་འབྲུག་པའི་ན་གཞོན་ཚུ་སྒྲིང་སྒྲིང་བཟོ་ནི་ཟེར་བའི་ཁས་ལེན་འབད་ཡོདཔ་ཨིན་པས། དེ་བཟུམ་སྦེ་འགོ་དཔོན་ཚུ་གིས་སླབ་མི་ནང་ན་གཞོན་ཚུ་གིས་ར་འབད་རུང་རྒྱལ་ཁབ་གོང་འཕེལ་གྱི་ལས་རིམ་ནང་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་དགོཔ་ཁག་ཆེ་ཟེར་ཨིན་པས། ད་རུང་མི་དབང་རྒྱལ་ཡུམ་མཆོག་གིས་ན་གཞོན་གོང་འཕེལ་མ་དངུལ་ལུ་གྲོགས་རམ་འབད་དེ་ར་ཡོད་མི་ནང་འཁོད་དང་རྒྱལ་སྤྱིའི་ལས་སྡེ་ཚུ་ལུ་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་གིས་གསོལ་རས་ཚུ་གནང་ནུག། དེ་བཟུམ་སྦེ་ན་གཞོན་གསེར་གྱི་རྟགས་མ་ཐེངས་16པའི་སྐབས་ན་གཞོན་གསེར་གྱི་རྟགས་མ་ཐོབ་མི་ཚུ་ལུ་UWC མ་ཧིན་དྷ་ར་མཐོ་རིམ་སློབ་གྲྭ་ནང་སློབ་གཉེར་གྲོགས་རམ་ཚུ་ཡང་གནང་ཡོདཔ་ཨིན། བཅའ་མར་གཏོགསཔ་ད་ལུ་ཏེ་ད་ནཱ་རང་གི་ནང་ན་གི་སྤོབས་སླབ་མས་སྨོ་ལགས། ཨ་ནི་འདི་ཨ་ཙི་ཨ་ནི་ཡར་སེང་བྱུང་ཡོདཔ་ལགས། ཨ་ནི་བཟུམ་འགྱོཝ་ད་ར་ཏེ་ད་ང་བཅས་རའི་ན་གཞོན་འདི་ཚུ་ཤུལ་ལས་དྲག་ཤོས་དང་ཨ་ནི་ཚུ་འབད་བའི་སྐབས་སུ་ལུ་རང་གི་མི་སེར་འདི་ཚུ་ལུ་ཨ་ནི་རྒྱལ་ཁབ་དང་མི་སེར་འདི་ཚུ་ལུ་ཕྱག་ཕྱིད་ཞབས་ཏོག་ག་དེ་དྲག་དེ་ལེགས་ཤོམ་སྦེ་ཞུ་ཚུགས་པས་ཟེར་མནོཝ་མས་ལགས། ཏེ་ད་ང་རའི་བསམ་འཆར་ལས་འབད་བ་ཅིན་བུམོ་ང་ར་ཡང་དང་ཤ་དང་ཤ་ཏེ་ད་ན་གཞོན་གསེར་གྱི་རྟགས་མ་ནང་ལུ་བཅའ་མར་གཏོགས་ཏེ་གིས་སྦེ་དེ་གི་ནང་ལས་རྒྱལ་ཁ་ཐོབ་སྟེ་གིས་སྦེ་འབདཝ་ད་ལུ་ཏེ་ད་ང་ར་ལུ་འགྱུར་བ་གནམ་མེད་ས་མེད་འོང་ཡི་ཟེར་ཞུ་ནི་སྦེ། ན་གཞོན་མ་དངུལ་གོང་འཕེལ་ལུ་བཀའ་དྲིན་ཆེ་ཞུ་ནི་ལགས། དེ་ཡང་YDF གིས་ན་གཞོན་གསེར་གྱི་རྟགས་མ་བཟུམ་མའི་ལས་རིམ་ཅིག་འགོ་འདྲེན་འཐབ་གནང་མི་འདི་ལུ་སེམས་ཀྱི་གཏིང་ལས་བཀའ་དྲིན་དགའ་ཚོར་སྦོམ་སྦེ་ཞུ་ནི་ལགས། དེ་ཡང་ན་གཞོན་གསེར་གྱི་རྟགས་མ་གི་དང་པ་ལུ་སྨོ་ལགས། རང་ལུ་ཡོན་ཏན་གསརཔ་དང་གཉིས་པ་ རང་ལུ་ཡིད་བརྟན་གསརཔ་དང་རང་ལུ་མི་ཚེ་ལུ་ཁག་ཆེ་བའི་ལས་རིམ་སྣ་ཚོགས་ཅིག་འབདཝ་ལས་བརྟེན་འདི་གིས་ང་ལུ་ཕན་ཐོགས་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི་ལགས། ན་གཞོན་གོང་འཕེལ་མ་དངུལ་འདི་ཡང་སྤྱི་ལོ་1999ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་གཞི་བཙུགས་མཛད་གནང་ཡོདཔ་ཨིན་པས། ཞི་བའི་མི་སྡེ་ལས་ཚོགས་འདི་གིས་འབྲུག་པའི་ན་གཞོན་ག་ར་ལུ་ཤེས་ཡོན་དང་ལཱ་གཡོག་དེ་ལས་གོ་སྐབས་ཚུ་འདྲ་མཉམ་འབད་བྱིན་ཏེ་ཁོང་རའི་རིག་རྩལ་ཚུ་གོང་འཕེལ་བཏང་ནི་ནང་རྒྱབ་སྐྱོར་འབདཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། ལོ་ལྔའི་འཆར་གཞི་13པའི་ནང་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་ལོག་ལྟབ་རྐྱབ་སྟེ་སྤྱི་ལོ་2029གི་ནང་འཁོད་ཡུ་ཨེསི་ཌོ་ལར་ཐེར་འབུམ་ལྔ་དགུ་བཀལ་ནི་གི་རྩིས་ཨིན་མས། ཏེ་དམིགས་ཡུལ་འདི་གྲུབ་ཐབས་ལུ་ལོ་ལྔ་འཆར་གཞི་13པའི་ནང་ལས་རིམ་སྦོམ་ཤོས་ཅིག་དཔལ་འབྱོར་ལེགས་བསྒྱུར་གྱི་ལས་རིམ་འདི་ཨིན་མས། འདི་ནང་ལུ་གཞུང་གི་ལྷན་ཁག་དང་ལས་སྡེ་ཚུ་གིས་དངུལ་ཀྲམ་ཐེར་འབུམ་80གནས་པའི་གི་ལས་འགུལ་70ལྷགཔ་ཅིག་འབད་ནི་ཨིན་མས། ཏེ་དངུལ་རྩིས་བློན་པོ་གིས་ཧེ་མ་གི་གཟའ་པ་སངས་དང་སྤེནམ་གྱི་ཚེ་ཚོགས་ཁང་གཉིས་ཆ་ར་གི་ནང་ལོ་ལྔའི་འཆར་གཞི་13པ་འདི་གསལ་ཞུ་ཕུལ་ཡོདཔ་ཨིན། དཔལ་འབྱོར་ལེགས་བསྒྱུར་གྱི་ལས་རིམ་འདི་གིས་སྒེར་སྡེ་གོང་འཕེལ་ནང་གྲལ་ཁར་གཏོགས་ནི་གཞི་རྟེན་མཁོ་ཆས་ནང་མ་རྩ་གཞི་བཙུགས་འབད་ནི་དེ་ལས་ད་ལྟོ་ཡོད་མི་དང་ཤུལ་ལས་ཀྱི་དཔལ་འབྱོར་ཐོན་སྐྱེད་གསརཔ་ཚུ་ཡར་དྲག་བཏང་ནི་ནང་ལུ་གཙོ་བོ་བཏོན་ནི་ཨིན་མས། ཏེ་འཆར་གཞི་གི་ཡིག་ཆ་དང་འཁྲིལ་བ་ཅིན་གཞུང་གི་ཁ་ཐུག་ལས་རྒྱལ་ཁབ་ནང་དཔལ་འབྱོར་གྱི་ལས་རིམ་ཚུ་སྒེར་སྡེ་གིས་འགོ་ཁྲིད་འབད་ནི་དང་དེ་ལུ་གཞུང་གི་ཧོངས་ལས་རྒྱབ་སྐྱོར་ཚུ་འབད་ནི་སྦེ་ཨིན་མས། ད་རུང་འཆར་གཞི་འདི་ནང་གཞུང་གི་དབང་བའི་ལས་སྡེ་ཚུ་གི་ལཱ་སྒེར་སྡེ་གིས་ལེགས་ཤོམ་སྦེ་འབད་ཚུགས་མི་ཚུ་གྲལ་བརྒལ་སྦེ་སྒེར་སྡེ་སྦེ་བཟོ་ནི་ཨིནམ་སྦེ་བཀོད་ནུག། དེ་ལས་གཞི་རྟེན་མཁོ་ཆས་ནང་ལུ་མ་རྩ་གཞི་བཙུགས་ཀྱི་ལས་རིམ་འདི་གིས་འཁོར་ལམ་དང་ཟམ་གནམ་གྲུ་ཐང་དང་ལྷོ་ཕྱོགས་ཀྱི་ལུང་ཕྱོགས་ནང་རེ་ལི་ལམ་ཡར་དྲག་བཏང་ནི་སྦེ་ཨིན་མས། ད་རུང་དཔལ་འབྱོར་གོང་འཕེལ་གྱི་དོན་ལུ་གཞི་རྟེན་མཁོ་ཆས་ལེགས་བསྒྱུར་འདི་ནང་རྡོ་ཕབ་ལེན་འབད་ས་རྐྱབ་ནི་དང་བཟོ་གྲྭ་ས་གོ་བཟོ་སྐྲུན་གྱི་ལཱ་ཚུ་མགྱོགས་སུ་ཅིག་སྦེ་འབད་ནི་དེ་ལས་ཐིམ་ཕུག་དང་སྤ་རོ་འདི་རྒྱལ་ས་ལྟེ་བའི་ལུང་ཕྱོགས་སྦེ་བཟོ་ནི་འདི་ཚུ་ཚུད་དེ་འདུག། དེ་བཟུམ་སྦེ་ཁྲོམ་སྡེ་ལྟེ་བ་དག་པ་ཅིག་ཡང་ཐོན་ནི་སྦེ་ཡོདཔ་ཨིན་མས། ཏེ་འཆར་གཞི་13པའི་དམིགས་དོན་ཅིག་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འབད་ནི་གི་དོན་ལས་སོ་ནམ་དང་སྒོ་ནོར་གྱི་ལས་སྡེ་ཡར་དྲག་བཏང་ནི་འདི་ཨིན་མས། དེ་བཟུམ་སྦེ་ལས་རིམ་འདི་ནང་བཟའ་འཐུང་ཉེན་སྲུང་དང་མི་སེར་ཚུ་གི་འོང་འབབ་ཡར་སེང་འབད་ནི་ཚུ་ཚུད་དེ་འདུག། ཏེ་འཆར་གཞི་གི་ཡིག་ཆ་དང་འཁྲིལ་བ་ཅིན་གྲུབ་འབྲས་འདི་གཞན་མི་ལཱ་དང་ལས་རིམ་ཚུ་དང་གཅིག་ཁར་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་བྱ་སྦོམ་སྦེ་འབད་ནི་དང་རྒྱ་སྐྱེད་འབད་དེ་བཏོན་ནི་སྦེ་ཨིན་མས། དེ་ལས་འཆར་གཞི་འདི་ནང་ལྟ་བཤལ་ལས་སྡེ་འདི་དཔལ་འབྱོར་གྱི་ལྷན་ཐབས་འབད་མི་གཙོ་བོ་ཅིག་སྦེ་ཆ་བཞག་སྟེ་ལོ་ལྟར་བཞིན་དུ་ལྟ་བཤལཔ་འབུམ་གསུམ་འོང་བཅུག་ནིའི་ཐབས་ལུ་ལྟ་བཤལ་པའི་འཚོ་བ་ཡར་དྲག་བཏང་ནི་དང་ཡུན་བརྟན་གྱི་ཐབས་ལམ་དེ་ལས་ལྟ་བཤལ་པའི་མཐུན་རྐྱེན་རྣམ་པ་སྣ་ཚོགས་བཟོ་ནི་ཚུ་ཚུདཔ་ཨིན་མས། ད་རུང་ནུས་ཤུགས་ཉེན་སྲུང་སྒྲིང་སྒྲི་བཟོ་ནིའི་དོན་ལུ་ད་རེས་རྐྱབ་པའི་བསྒང་ཡོད་མི་གློག་མེའི་ལས་འགུལ་ཚུ་གྲུབ་ནི་དང་ངེ་ར་ཨ་མི་རི་དང་ཁོ་ལོང་ཆུ་བཟུམ་མའི་ལས་འགུལ་གསརཔ་ཚུ་འགོ་བཙུགས་ནིའི་དོན་ལུ་མ་རྩ་ཚུ་ག་དེ་མགྱོགས་མགྱོགས་བཙུགས་ནི་སྦེ་ཨིན་མས། དེ་གུ་ལས་རིམ་འདི་ནང་ནུས་ཤུགས་ཉེན་སྲུང་དང་ནུས་ཤུགས་ཀྱི་ཐབས་ལམ་གཞན་ཚུ་གི་དོན་ལས་སླར་འབྱུང་ནུས་ཤུགས་ཀྱི་ཐབས་ཤེས་ཚུ་ཡང་བཏོན་ནི་ཨིན་མས། དེ་གུ་རྒྱལ་ཁབ་གོང་འཕེལ་ནང་ས་གཏེར་ལས་སྡེའི་ཧོངས་ལས་ལྷན་ཐབས་ཡར་སེང་འབད་ནིའི་དོན་ལུ་འཆར་གཞི་13པའི་ནང་རྒྱལ་ཁབ་ནང་གི་ས་ཁམས་དང་གཏེར་ཁའི་ཐོན་ཁུངས་ཀྱི་ལས་རིམ་རྒྱ་སྐྱེད་བཏང་ནི་ཨིན་མས། དེ་ལས་རྡོ་སྣ་གི་མཛོད་ཁང་ཚུ་བཟོ་ནི་ཨིནམ་མ་ཚད་ཕྱིར་ཚོང་གི་དོན་ལུ་ས་གཏེར་ཚུ་ལེགས་བཅོས་བཏང་ནི་ཨིན་མས། དེ་གིས་མ་ཚད་བཟོ་གྲྭ་དང་བཟོ་སྐྲུན་གྱི་ལས་སྡེ་ཚུ་ནང་མ་རྩ་ཡང་གཞི་བཙུགས་འབད་ནི་ཨིན་མས། འཆར་གཞི་ནང་ལས་རིམ་གཙོ་བོ་ཅིག་ཨང་ཅན་དང་གསར་གཏོད་ཀྱི་ལས་སྡེ་འདི་དཔལ་འབྱོར་གྱི་ལས་སྡེ་སྦོམ་ཅིག་སྦེ་བཟོ་ནི་འདི་ཨིན་མས། ཏེ་གཞུང་གི་འཆར་གཞི་དང་འཁྲིལ་བ་ཅིན་ལས་རིམ་གཙོ་བོ་ཚུ་ཡང་རྒྱལ་སྤྱིའི་གནས་ཚད་ཁག་གི་ཡོངས་འབྲེལ་ཚོང་ལཱ་གི་ཐབས་ལམ་དང་ཨང་ཅན་དང་གསར་གཏོད་ཀྱི་ཚོང་ལཱ་འབད་མི་ཚུ་གྲལ་ཁར་བཙུགས་ནི་དེ་ལས་རང་ལུགས་ཀྱི་སྒྱུ་རྩལ་དང་ལག་བཟོ་ཚུ་བརྩིས་ཏེ་གསར་གཏོད་ཀྱི་ལཱ་ཚུ་ཉེན་སྲུང་འབད་ནི་ཚུ་ཚུདཔ་ཨིན་མས། དེ་ལས་རྒྱལ་ཁབ་ནང་འཁོད་ལུ་འཁྲབ་སྟོན་ཁང་ཚུ་དང་གློག་བརྙན་བཟོ་ཁང་གསར་གཏོད་ཀྱི་ལཱ་འབད་མི་ཚུ་ལུ་རིག་རྩལ་གོང་འཕེལ་གྱི་རྒྱབ་སྐྱོར་འབད་ནི་ཚུ་བརྩིས་ཏེ་གཞི་རྟེན་མཁོ་ཆས་ནང་ལུ་ཡང་མ་རྩ་བཙུགས་ནི་ཨིན་མས། ཨང་ཅན་གྱི་མཐུན་རྐྱེན་ཚུ་རྒྱ་སྐྱེད་བཏང་ནིའི་དོན་ལུ་འབྲུག་གཞུང་འཕྲུལ་རིག་ལས་སྡེ་གིས་ལས་རིམ་ཅིག་འགོ་བཙུགས་ནི་ཨིནམ་ད་དེ་ནང་ཞབས་ཏོག་ཚུ་ཕྱིར་ཚོང་འབད་ནིའི་དོན་ལུ་གནས་སྡུད་ལྟེ་བ་གསརཔ་གསུམ་གཞི་བཙུགས་འབད་ནི་ཨིན་མས། དེ་གུ་པེ་མེནཊ་གེཊ་ཝེ་ཟེར་ཏི་རུ་གཏོང་ལེན་དང་འབྲེལ་བའི་མཐུན་རྐྱེན་དང་ཨང་ཅན་གྱི་ཏི་རུ་ཚུ་ཡང་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཤུལ་མའི་གི་ལོ་ལྔ་ནང་ལུ་ཤེས་ཡོན་དང་སྦྱོང་བརྡར་སྤེལ་ཁང་ཚུ་ལས་ན་གཞོན་སྟོང་ཕྲག་70ལྷགཔ་ཅིག་ཤེས་ཡོན་མཐར་འཁྱོལ་ཏེ་སྦེ་ལཱ་གཡོག་འཚོལ་བར་འོང་ནི་ཨིན་མས། ཏེ་ལོ་ལྔའི་འཆར་གཞི་13པའི་ནང་འབྲུག་པའི་མི་སེར་ཚུ་ལུ་དུས་རབས་21པའི་གི་དཔལ་འབྱོར་གྱི་དོན་ལུ་དགོས་མཁོ་བའི་གི་རིག་རྩལ་དང་ཡོན་ཏན་ཚུ་སྤེལ་ཐབས་ལུ་དངུལ་ཀྲམ་ཐེར་འབུམ་10འགྲོ་སོང་བཏང་ནི་ཨིན་མས། དེ་ལས་སྤྱི་ལོ་2029གི་ནང་འཁོད་ལཱ་འབད་མི་ཉུང་ཤོས་50%ལུ་འབྲིང་རིམ་ཤེས་ཡོན་དང་ལག་རྩལ་ཤེས་ཡོན་ཚུ་ཡོདཔ་སྦེ་བཟོ་ནི་གི་རྩིས་རྐྱབ་ཨིན་མས། འཆར་གཞི་ཟིན་བྲིས་དང་འཁྲིལ་བ་ཅིན་འབྲེལ་བ་ཡོད་པའི་རིག་རྩལ་དང་ཡོན་ཏན་ཚུ་ནང་མ་རྩ་བཙུགས་ཏེ་འབད་བ་ཅིན་ན་གཞོན་ཚུ་ལུ་ལཱ་གཡོག་ཐོབ་ནི་ཨིནམ་ལས་མཇུག་ལས་མཇུག་སུ་འབྲུག་རྒྱལ་ཁབ་འདི་འོང་འབབ་ཆེ་བའི་གནས་ཚད་ཁར་བསྐྱལ་ནི་ལུ་ཕན་ཐོགས་འོང་ཟེར་ཨིན་མས། ཏེ་དུས་རབས་21པའི་རིག་རྩལ་ལས་རིམ་འདི་གིས་འཕྲུལ་རིག་དང་ལག་རྩལ་ཤེས་ཡོན་དེ་ལས་སྦྱོང་བརྡར་གྱི་ལམ་ལུགས་ཚུ་དང་ཆེ་རིམ་ཤེས་ཡོན་གྱི་ལམ་ལུགས་ཚུ་ལུ་གཙོ་བོ་བཏོན་ནི་ཨིན་མས། ལས་རིམ་འདི་གི་འགན་ཁུར་འབག་མི་ལས་སྡེ་གཙོ་བོ་ཚུ་ཡང་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་རྒྱལ་གཞུང་འཛིན་སྐྱོང་སློབ་སྡེ་དེ་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཚུ་ཨིན་མས། ཤུལ་མའི་ལོ་ལྔ་ནང་མཐོ་རིམ་ཤེས་ཚད་མཐར་འཁྱོལ་མི་18000ལྷགཔ་ཅིག་དང་སློབ་རིམ་12པ་མཐར་འཁྱོལ་མི་50000མ་ལངམ་ཅིག་དེ་ལས་ཌིཔ་ལོ་མ་གི་ཤེས་ཚད་སྦྱང་མི་84000དེ་ཅིག་ལཱ་འཚོལ་བར་འོང་ནི་བཟུམ་ཅིག་ཡོདཔ་ཨིན་མས། འཆར་གཞི་འདི་ནང་ཆེ་རིམ་ལས་སྡེ་ཚུ་ལེགས་བསྒྱུར་འབད་དེ་ཡོད་རུང་རྒྱལ་སྤྱིའི་གནས་ཚད་ཁར་མཐུནམ་སྦེ་བཟོ་ནིའི་དོན་ལུ་ལས་རིམ་སྣ་ཚོགས་ཚུ་བཟོ་ནི་དང་གཞི་བསྒྱུར་བཏང་ནི་ཚུ་འབད་དགོཔ་འདུག་ཟེར་ཨིན་མས། འཆར་གཞི་ཡིག་ཆ་དང་འཁྲིལ་བ་ཅིན་ཆེ་རིམ་ཤེས་ཡོན་ནང་བཟོ་གྲྭ་དང་ནུས་ཤུགས་དེ་ལས་མཐའ་འཁོར་དང་སོ་ནམ་ས་གཏེར་དང་བཟོ་སྐྲུན་ལྟ་བཤལ་དང་དངུལ་རྩིས་ཨང་ཅན་དང་གསར་གཏོད་མི་སྡེའི་ཞབས་ཏོག་གསོ་བ་དང་ཤེས་རིག་བཟུམ་མའི་ལས་རིམ་ཚུ་ཡང་གྲངས་སུ་བཙུགས་དགོཔ་འདུག་ཟེར་ཨིན་མས། ཏེ་ལོ་ལྔའི་འཆར་གཞི་13པའི་ནང་གཙུག་ལག་སློབ་སྡེ་ཚུ་གིས་རྒྱལ་སྤྱིའི་ནང་ཡོངས་གྲགས་ཡོད་པའི་གཙུག་ལག་སློབ་སྡེ་ཚུ་དང་མཉམ་འབྲེལ་འབད་དེ་ལས་རིམ་དང་སྦྱོང་བརྡར་ཚུ་བྱིན་ནི་ཨིནམ་མ་ཚད་གཞུང་གི་གཙོ་རིམ་ཆེ་བའི་ལས་དོན་ཚུ་ནང་རྒྱལ་སྤྱིའི་གཙུག་ལག་སློབ་སྡེ་དྲག་ཤོས་ཚུ་ནང་སློབ་གཉེར་གྲོགས་རམ་ཚུ་བྱིནམ་བྱིན་ས་སྡོད་ནི་ཨིན་མས། དེ་ལས་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་གྱི་ལམ་ལུགས་ལེགས་བསྒྱུར་འབད་ནིའི་དོན་ལས་འཆར་གཞི་ནང་གནས་ཚད་ལྡན་པའི་འཕྲུལ་རིག་བཙུགས་ནི་དང་ལེགས་སྦྱར་བ་ཚུའི་ཁྱད་རིག་གོང་འཕེལ་དེ་བཟུམ་སྦེ་སྦྱོང་བརྡར་ལས་རིམ་ཚུ་ལཱ་གཡོག་གི་དགོས་མཁོ་དང་བསྟུན་སྒྲིག་ནི་ཚུ་ཚུད་དེ་ཡོདཔ་ཨིན་མས། གཞུང་གིས་ད་རེས་རིག་རྩལ་གྱི་ཁྱད་པར་ཆགས་ཏེ་ཡོད་མི་དེ་བསུབ་ཐབས་ལུ་ཡུན་ཐུང་གི་རིག་རྩལ་སྦྱོང་བརྡར་ཚུ་ནང་ཡང་མ་རྩ་བཙུགས་ནིའི་འཆར་གཞི་འདུག། ཏེ་ལོ་ལྔའི་འཆར་གཞི་13པའི་འཛིན་གྲྭ་འདི་ད་རེས་ཀྱི་ཚོགས་ཐེངས་ནང་ཆ་འཇོག་མ་གནང་པའི་ཧེ་མ་ཚོགས་ཁང་གཉིས་ཆ་རའི་ནང་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་བཀྲ་ཤིས་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དངུལ་རྩིས་བློན་པོ་གིས་ཧེ་མ་གི་གཟའ་སྤེནམ་གི་ཚེ་རྒྱལ་ཡོངས་ཚོགས་སྡེ་ནང་ལོ་ལྔའི་འཆར་གཞི་13པ་དེ་གསལ་ཞུ་ཕུལ་ཡོདཔ་ཨིན། དེ་སྒང་རྒྱལ་ཡོངས་ཚོགས་སྡེའི་འཐུས་མི་དག་པ་ཅིག་གིས་ལུང་ཕྱོགས་ཁག་ཚུ་ནང་ལུ་གོང་འཕེལ་འདྲ་མཉམ་སྦེ་མེད་མི་གི་ཐད་ཁར་ཚ་གྱང་ཡོདཔ་སྦེ་ཞུ་ཡི། དེ་འབདཝ་ལས་འཐུས་མི་ཚུ་གིས་དངུལ་རྩིས་བློན་པོ་ལུ་གཞུང་གི་ཁ་ཐུག་ལས་འཆར་གཞི་13པའི་གི་གོང་འཕེལ་འདྲ་མཉམ་གྱི་དོན་ལས་འཆར་གཞི་ག་དེ་སྦེ་ར་སྒྲིག་ག་ཟེར་དྲི་བ་ཞུ་ཡོདཔ་ཨིན། ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་དང་འཁྲིལ་བ་ཅིན་ལུང་ཕྱོགས་གོང་འཕེལ་འདྲ་མཉམ་སྦེ་མེད་མི་དེ་གིས་གྲོང་གསེབ་ལས་ཁྲོམ་སྡེ་ནང་གནས་སྤོ་འགྱོ་མི་དང་ས་སྟོང་དང་གུང་སྟོང་གི་གྱངས་ཁ་ཡར་སེང་འགྱོ་མི་རྩིས་ཏེ་གཞན་མི་གནད་དོན་ཚུ་ཐོན་མས་ཟེར་ཨིན་མས། ས་གནས་གཅིག་ནང་ལས་གཅིག་ནང་སྤོ་སྟེ་གི་སྦེ་མའི་གྲེ་ཤཱན། གསུམ་པ་ས་སྟོང་དང་གུང་སྟོང་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་རྐྱེན་ངན་འདི་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཟེར་བ་ཅིན་དེ་དང་པ་ཅིག་ཟེརཝ་ད་རྫོང་ཁག་དང་རྫོང་ཁག་གི་བར་ན་ལུང་ཕྱོགས་དང་ལུང་ཕྱོགས་ཀྱི་བར་ན་ལུ་ང་བཅས་ཀྱི་གོང་འཕེལ་འདི་འདྲ་མཉམ་མེད་པ་ལས་བརྟེན་ཏེ་གི་སྦེ་དངུལ་རྩིས་བློན་པོ་ལུ་ཐད་ཀར་དྲི་བ་འདི་ད་རེས་ང་བཅས་ར་གི་ཏེ་ལོ་ལྔ་འཆར་གཞི་13པའི་གི་ཟིན་བྲིས་ཀྱི་ནང་ལུ་ཏེ་ད་ཐད་ཀར་དུ་ཨ་ནི་ལུང་ཕྱོགས་འདྲ་མཉམ་གྱི་གོང་འཕེལ་འདི་ག་དེ་སྦེ་ཐུགས་ཁར་བསྣམས་ཅི་ག་ཟེར། བཀའ་དྲིན་ཆེ། དངུལ་རྩིས་བློན་པོ་གིས་ལུང་ཕྱོགས་གོང་འཕེལ་འདྲ་མཉམ་གྱི་གནད་དོན་འདི་ཧེ་མ་འཆར་གཞི་དང་པའི་སྐབས་ལས་ར་ཐོན་ཏེ་འདུག་ཟེར་ཞུ་ཡི། ཏེ་བློན་པོ་གིས་ཞུ་མི་ནང་ཁྲོམ་སྦོམ་ཐིམ་ཕུག་བཟུམ་ཅིག་འབད་བ་ཅིན་འཆར་གཞི་མ་དངུལ་ཡང་སྦོམ་སྦེ་ཐོབ་སྟེ་འདུག་ཟེར་ཨིནམ་ད་དེ་ཡང་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་གཞན་མི་གནད་དོན་ཚུ་གཞུང་གི་འཆར་དངུལ་བགོ་བཀྲམ་ནང་ལུ་རྩིས་རྐྱབ་སྟེ་འདུག་ཟེར་ཨིན་མས། ང་བཅས་ཀྱི་སི་ཊེན་ཌརཌ་ཌི་བི་ཨེ་ཤཱན་གཅིག་དང་གཉིས་ཀྱི་བར་ན་ཟུག་སྟེ་གི་སྦེ་ཏེ་མ་པ་ཏེ་དབུལ་ཕོངས་ཀྱི་དཀའ་ངལ་ཡོད་མི་ད་ལྟོ་ལམ་མེད་ས་ཨ་ནི་ཚུ་འདི་སོ་སོ་སྦེ་ར་ང་བཅས་ཀྱིས་ཨ་ནི་ཚུ་འབད་དོ་ཞུ་ནི་ལགས། ཨིན་རུང་ཅིག་ང་བཅས་ག་ཅི་འབད་ཟེར་བ་ཅིན་དུས་ཅི་འཆར་གཞི་13པ་ནང་ག་ཅི་ཡོད་ཟེར་བ་ཅིན་ང་བཅས་ར་ཉེ་འཁོར་གྱི་རྫོང་ཁག་ནེ་བར་རིང་རྫོང་ཁག་ད་དཔེར་ན་འབད་བ་ཅིན་ད་ང་བཅས་ཀྱིས་ལམ་ཐུང་ཀུ་འདི་ཚུ་བཟོ་ཚུགས་པ་ཅིན་ད་ང་བཅས་དཔལ་འབྱོར་གྱི་དོན་ལས་ཁེ་ཕན་འབད་ཚུགས་པས་ཟེར། དེ་འབད་ནི་འདི་གིས་ང་བཅས་ནེ་བར་རིང་རྫོང་ཁག་འདི་ཚུ་ནང་ལུ་ཨིན་ཊར་ཀ་ནེག་ཊི་བི་ཊི་ནེ་བར་རིང་ཡོད་མི་འདི་ཚུ་ནང་ལུ་ང་བཅས་སོ་སོ་སྦེ་ར་ཟུག་སྟེ་གི་སྦེ་ཏེ་ཨ་ནི་གི་ཅིག་འཆར་གཞི་འདི་ཚུ་ཨ་ནི་སྦེ་བསམ་དོ་ཞུ་ནི་ལགས། ཏེ་ལོ་ལྔའི་འཆར་གཞི་13པའི་མ་དངུལ་བགོ་བཀྲམ་གྱི་གཞི་བཀོད་དེ་དམིགས་དོན་གསུམ་སྦེ་དབྱེ་བ་ཕྱེ་སྟེ་ཡོདཔ་ཨིན་མས། དེ་ནང་ལས་གཅིག་འདི་ས་གནས་གཞུང་ལུ་གོང་འཕེལ་གཏང་དགོཔ་ཡོད་མི་དང་གཙོ་རིམ་ལས་རིམ་ཚུ་དང་འཁྲིལ་ཏེ་བགོ་བཀྲམ་འབད་ནི་འདི་ཨིན་མས། མ་དངུལ་བགོ་བཀྲམ་འདི་ཡང་ཁྱད་ཚད་བདུན་ཚང་དགོཔ་ཡོད་མི་དང་འཁྲིལ་ཏེ་འབད་ནི་ཨིནམ་ད་དེ་ཡང་ས་གནས་ནང་མི་རློབས་ཀྱི་གྱངས་ཁ་དང་ས་ཆའི་གནས་སྟངས་དབུལ་ཕོངས་ཀྱི་ཚད་གཞི་དང་གནམ་གཤིས་འགྱུར་བ་ལུ་བརྟེན་པའི་ཉེན་ཁ་དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གནས་ཐོ་དེ་བཟུམ་སྦེ་ལཱ་གཡོག་མེད་པའི་ཚད་གཞི་དང་སྐྱེལ་འདྲེན་གྱི་གནས་ཐོ་ཚུ་ཚུདཔ་ཨིན་མས། ཏེ་ལོ་ལྔའི་འཆར་གཞི་13པའི་ནང་ས་གནས་གཞུང་ལུ་མ་དངུལ་ཐེར་འབུམ་72བགོ་བཀྲམ་འབད་ས་ལས་མ་དངུལ་ཐེར་འབུམ་34འདི་ཁྲོམ་སྡེ་དང་རྫོང་ཁག་དེ་ལས་རྒེད་འོག་ཚུ་ནང་ལས་གནང་སྦྱིན་སྦེ་བགོ་བཀྲམ་འབད་ནི་ཨིནམ་ད་མ་དངུལ་ཐེར་འབུམ་38འདི་རྫོང་ཁག་ཚུ་ནང་ལས་ཕར་མཉམ་འབྲེལ་ལས་འགུལ་ཚུ་གི་དོན་ལས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞུང་གིས་རྒྱལ་ཁབ་ནང་འཁོད་ཀྱི་གསོ་བའི་ལཱ་འབད་མི་ཚུ་དང་ཕྱདཔ་ད་ཕྱི་ཁ་ལས་གླ་ཁར་ལེན་མི་གསོ་བའི་ལཱ་འབད་མི་ཚུ་ལུ་དངུལ་ཕོགས་མཐོ་སུ་སྦེ་བྱིན་མི་དེ་ལུ་མི་ཚུ་གིས་ཚ་གྱང་ཡོདཔ་སྦེ་བཤད་དེ་ཡོདཔ་ཨིན། གནད་དོན་དེ་གི་སྐོར་ལས་གཟའ་ལྷགཔ་ལུ་རྒྱལ་ཡོངས་ཚོགས་འདུའི་དུས་བཀག་ལས་རིམ་གྱི་སྐབས་གསོ་བའི་བློན་པོ་ལུ་ཡང་དྲི་བ་ཞུ་སྟེ་ཡོདཔ་ཨིན། གསར་སྤང་ཤོམ་སྤང་ཁག་གི་འཐུས་མི་དྲུང་འཚོ་ཊེག་བྷ་དུར་རའི་གིས་ཞུ་མི་ནང་ཕྱི་ལས་གླ་ཁར་ལེན་མི་དང་ནང་འཁོད་ཀྱི་གསོ་བའི་ལཱ་འབད་མི་ཚུ་གི་བར་ན་དངུལ་ཕོགས་ཀྱི་ཁྱད་པར་སྦོམ་སྦེ་ཡོད་མི་དེ་གིས་འབྲུག་མི་གསོ་བའི་ལཱ་འབད་མི་ཚུ་སེམས་དང་མ་ལྡནམ་པར་དགོངསམ་ཞུ་ནི་འགོ་བཙུགསཔ་མས་ཟེར་ཨིན་མས། ཏེ་དང་ཞག་གཅིག་ཁར་འབྲུག་རྒྱང་བསྒྲགས་ཀྱི་གསོ་བའི་ལྷན་ཁག་གི་གསོ་བའི་ཞབས་ཏོག་ལས་ཁུངས་ཀྱི་མདོ་ཆེན་དྲུང་འཚོ་ཀུན་བཟང་དབང་འདུས་དང་གཅིག་ཁར་དྲི་ལན་འབད་བའི་སྐབས་ཁོ་གིས་ཕྱི་ཁའི་སྨན་གཡོགཔ་ཚུ་ཁོང་རའི་ལཱ་གི་ཉམས་མྱོང་དང་འཁྲིལ་ཏེ་དངུལ་ཕོགས་ཡུ་ཨེསི་ཌོ་ལར་800ལས་1000གི་བར་ན་བྱིན་ཏེ་བཙུགས་ནི་སྦེ་ཡོད་ཟེར་ཨིན་མས། ད་རུང་ཁོ་གིས་ཁོང་ཆ་ཁྱབ་ཡང་ལོ་གཉིས་ཀྱི་དོན་ལུ་བཙུགས་ནི་ཟེར་བཤད་ཅི། ཏེ་མ་དངུལ་གྱི་ཐད་ཁར་འབད་བའི་སྐབས་འབྲུགཔ་དང་ཕྱི་རྒྱལ་ཁབ་ལས་འོང་ནི་ལས་གཡོགཔ་འདི་ཚུ་གི་བར་ན་གནམ་མེད་ས་མེད་ཁྱད་པར་སྦོམ་སྦེ་ར་ཡོད་ལགས། དེ་འབད་ནི་འདི་གིས་ང་བཅས་ཀྱི་གཞུང་གཡོགཔ་འདི་ཚུ་ལ་ལུ་ཅིག་སེམས་ཕམ་ལ་ལུ་ཅིག་སེམས་མ་དགའ། དེ་ནང་ལས་ད་རུང་ཧེང་སྐལ་སྦེ་ར་དགོངསམ་ཞུ་འགྱོ་བ་ཅིན་ཏེ་ག་དེ་སྦེ་འགྱོ་འོང་ག་ཟེར་འབད་ནི་འདི་གིས་ཏེ་ང་ཚ་གྱང་འབག་ཡི་ལགས། དེ་ལུ་གསོ་བའི་བློན་པོ་གིས་འབྲུག་མི་གསོ་བའི་ལཱ་འབད་མི་ཚུ་དང་ཕྱདཔ་ད་ཕྱི་ལས་གླ་ཁར་ལེན་མི་གསོ་བའི་མཁས་མཆོག་དང་སྨན་གཡོགཔ་ཚུ་ལུ་དངུལ་ཕོགས་མཐོ་སུ་སྤྲོད་དེ་ཡོད་ཟེར་ཞུ་ཡི། དེ་ཡང་ཕྱི་ལས་འོང་མི་གསོ་བའི་མཁས་མཆོག་ཚུ་ལུ་ཁོང་རའི་ཤེས་ཚད་དང་ཉམས་མྱོང་དང་འཁྲིལ་ཏེ་དངུལ་ཕོགས་ཡུ་ཨེསི་ཌོ་ལར་4000ལས་ལྔ་གི་བར་ན་སྤྲོད་དོ་ཟེར་ཨིན་མས། ཨིན་རུང་ཁོང་ཕྱིའི་གསོ་བའི་མཁས་མཆོག་ཚུ་རྒྱལ་ཁབ་ནང་གསོ་བའི་ལཱ་འབད་མི་ལངམ་སྦེ་མེདཔ་ཚུན་ཚོད་གནས་སྐབས་ཅིག་གི་དོན་ལུ་ཨིནམ་སྦེ་གསལ་ཞུ་ཕུལ་ནུག། ཏེ་ང་བཅས་ནཱ་ལུ་བཙུགསཔ་ད་ལུ་ད་ཕྱི་རྒྱལ་ཁབ་ལས་བཙུགས་དགོ་ནི་འདི་གིས་ཏེ་དེ་ནང་ལུ་ཨ་ཙི་ཙི་ང་བཅས་ར་གི་ནང་འཁོད་ནང་ཡོད་མི་ལས་ཡར་སེང་ཕུལ་དགོ་པས། ཏེ་ཁོང་གནས་སྐབས་ཅིག་གི་དོན་ལས་འབད་ནི་འདི་གིས་ལོ་གཅིག་ལོ་གཉིས་ཀྱི་དོན་ལས་ང་བཅས་ར་གི་འདི་ལང་མི་ག་ལས་ང་བཅས་ར་གི་ནང་འཁོད་ནང་གི་འདི་ང་བཅས་ཀྱི་གཏན་འཇགས་ཀྱི་ཨིན་ལགས། ཏེ་ཁོང་གིས་འདི་ལོག་བཏང་ད་ཟེར་ཞུ་ནི། ཨ་ནི་འབད་ནི་འདི་ཁོང་ལུ་ཨ་ཙི་ཡར་སེང་འདི་ཕུལ་ཏེ་འདུག། ད་རུང་གསོ་བའི་བློན་པོ་གིས་ད་རེས་རྒྱལ་ཁབ་ནང་སྤྱིར་བཏང་གསོ་བའི་དྲུང་འཚོ་དང་མཁས་མཆོག་172དང་གསོ་བའི་སྨན་གཡོགཔ་824མ་ལངམ་པར་ཡོད་ཟེར་ཨིན་མས། དེ་གིས་ས་སྟོང་བསུབ་ནིའི་དོན་ལུ་གསོ་བའི་ལཱ་འབད་མི་ཚུ་འཐུས་སྤྲོད་དེ་དུས་ཚོད་ཐེབས་ལཱ་འབད་བཅུག་ནི་སྦེ་ཡོདཔ་ད་དེ་གི་དོན་ལུ་འཐུས་དངུལ་ཀྲམ་1000ལས་1500གི་བར་ན་ཁོང་རའི་ཉམས་མྱོང་དང་འཁྲིལ་ཏེ་བྱིན་ནི་སྦེ་ཨིན་མས། དེ་འབདཝ་ལས་གསོ་བའི་ལཱ་འབད་མི་མ་ལངམ་པའི་དཀའ་ངལ་འདི་བརྒྱ་ཆ་30དེ་ཅིག་སེལ་ཚུགས་པའི་རེ་བ་ཡོད་ཟེར་ཞུ་ཡི། ལཱ་ག་ཅི་འབད་ཡི་ཟེར་བ་ཅིན་ཏེ་དང་པ་ར་ང་བཅས་ར་གི་ད་ལྟོ་སྨན་ཁང་ནང་ཡོད་མི་གི་སྨན་གཡོགཔ་འདི་ཚུ་མ་ལངམ་འདུག། ཏེ་ཨ་ནི་འདི་ཚུ་ལུ་ཏེ་ང་བཅས་ཀྱིས་ཨེགསི་ཊེན་ཌེཌ་ཨ་ཝརསི་ཟེར་ཉིནམ་གཅིག་ནང་ལུ་ཏེ་དུས་ཡུན་ཆུ་ཚོད་6ཐེབས་སྦེ་ལཱ་འབད་ཁོང་ལུ་ཏེ་ཁོང་རའི་གི་ཉམས་མྱོང་དང་འཁྲིལ་ཏེ་1000ལས་1500བྱིན་ཏེ་སྦེ་ད་ལྟོ་བརྒྱ་ཆ་30དེ་ཅིག་ཆད་འཐུས་ཏེ་ཨ་ནཱ་ལས་བསུབ་ནི་གི་འཆར་གཞི་བརྩམས་དོ་ཞུ་ནི་ལགས། ཏེ་དེ་ལཱ་འབད་ནི་འགོ་བཙུགས་ད་ཡི། ཏེ་གསོ་བའི་བློན་པོ་གིས་རྒྱལ་ཁབ་ནང་གསོ་བའི་ལཱ་འབད་མི་མ་ལངམ་པའི་དཀའ་ངལ་འདི་སེལ་ནི་གི་དོན་ལས་ཐབས་ལམ་ལེ་ཤ་ཅིག་བཏོན་དོ་ཡོདཔ་སྦེ་ཞུ་ཡི། དེ་ཚུ་ཡང་ལོ་གཅིག་ནང་ཕྱི་རྒྱལ་ལུ་གསོ་བའི་མཁས་མཆོག་སྦྱང་པར་འགྱོ་མི་སློབ་ཕྲུག་གི་གྱངས་ཁ་འདི་25ཡར་སེང་འབད་ནི་དང་ལོ་དག་པ་ཅིག་གི་ཧེ་མ་བང་ལ་དེཤ་ལུ་MBBSཟེར་དྲུང་འཚོ་གི་སྦྱོང་བརྡར་འབད་མི་21ལས་30ལུ་ཡར་སེང་འབད་ཡི་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2027ལུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལས་སློབ་ཕྲུག་55མཐར་འཁྱོལ་ནི་སྦེ་ཡོདཔ་ལས་དེ་ཚུ་ལུ་བརྟེན་གསོ་བའི་ལཱ་འབད་མི་ལང་མ་ཚུགས་པའི་དཀའ་ངལ་འདི་དེ་གིས་སེལ་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་ལུ་ཡོད་མི་གསོ་བའི་ལཱ་འབད་མི་ཚུ་གིས་ཁྱད་རིག་གོང་འཕེལ་གཏང་ནི་ཚུ་བརྩོན་ཤུགས་བསྐྱེད་དོ་ཡོདཔ་སྦེ་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་འཁོད་ལུ་སློབ་གྲྭ་ཁག་ལས་ཕར་ཚན་རིག་དང་བརྡ་དོན་འཕྲུལ་རིག་གི་སློབ་དཔོན་མ་ལང་པའི་དཀའ་ངལ་འདི་ཤུལ་མའི་གི་ཟླཝ་ལས་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་གཟའ་ལྷགཔ་ལུ་རྒྱལ་ཡོངས་ཚོགས་འདུའི་དུས་བཀོད་ལས་རིམ་ནང་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡིད་བཟང་དྲེད་ཐར་པ་གིས་ཞུ་ཡོདཔ་ཨིན། བློན་པོ་གིས་ཞུ་མི་ནང་ཚན་རིག་ཆོས་ཚན་གྱི་སློབ་དཔོན་130ལྷགཔ་ཅིག་ལང་མ་ཚུགས་པར་ཡོད་ཟེར་ཨིནམ་ད་ལྷན་ཁག་གིས་སྤྱི་ཟླ་བདུན་པའི་གི་ནང་སློབ་དཔོན་120དེ་ཅིག་བཙུགས་ནི་སྦེ་ཡོད་ཟེར་ཨིན་མས། བསམ་རྩེ་རྡོ་ཕུག་ཅན་རྟ་སྡིངས་འདེམས་ཁོངས་དང་བཀྲ་ཤིས་གཡང་རྩེ་ཁམས་དྭངས་རམ་སྦྱར་འདེམས་ཁོངས་ཀྱི་འཐུས་མི་ཚུ་གིས་ཤེས་རིག་དང་རིག་རྩལ་གོང་འཕེལ་བློན་པོ་ལུ་གཞུང་གི་ཁ་ཐུག་ལས་ཚན་རིག་ཆོས་ཚན་གྱི་སློབ་དཔོན་མ་ལང་པའི་དཀའ་ངལ་སེལ་ནིའི་ཐབས་ལམ་ཚུ་ག་དེ་སྦེ་ར་སྒྲིག་སྟེ་ཡོད་ག་ཟེར་ཞུ་ཡི། ད་རེས་ང་བཅས་ཀྱི་རྒྱལ་ཁབ་ནང་ལུ་སློབ་དཔོན་མ་ལང་མི་གི་སྟབས་མ་བདེཝ་སྦོམ་སྦེ་ར་ཆགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལྷག་པར་དུ་ང་བཅས་སི་ཊིམ་ཊི་ཅར་སའེན་སི་ཊི་ཅར་མ་ལང་མི་གི་སྟབས་མ་བདེཝ་སྦོམ་སྦེ་ར་དེ་སྦེ་ཆགས་ཏེ་གི་ཡོད་ཟེར་ཞུ་ནི་ལགས། ད་རེས་འབདཝ་ད་ལུ་ཕམ་དང་དེ་ལས་སློབ་ཕྲུག་ཚུ་ག་ར་ཐུགས་ཚ་གྱང་སྦོམ་སྦེ་དེ་སྦེ་བཞེས་ཏེ་གི་སྦེ་འདུག་ཟེར་ཞུ་ནི་ལགས། དེ་འབད་ནི་དེ་གིས་ང་བཅས་ཀྱི་དཀའ་ངལ་འདི་བཟུམ་སྟབས་མ་བདེཝ་ཚུ་དུས་ཐོག་ལས་ར་སེལ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་དེ་སྦེ་བརྗོདཔ་མས་ཟེར་ཞུ་ནི་ལགས། ཏེ་དམིགས་བསལ་དུ་དེ་ནང་ལུ་ཤེས་རིག་ལྷན་ཁག་ལས་དགོངསམ་ཞུ་མི་འདི་ཏེ་མཐོ་ཤོས་ཅིག་ཨིན་མས་ཟེར་མནོཝ་མས་ལགས། ཏེ་སློབ་དཔོན་ཡོངས་བསྡོམས་10134ཡོད་ས་ལས་ཏེ་3597གནམ་ལོ་2021ལས་24ཚུན་ཚོད་ཀྱི་བར་ན་ལུ་དགོངསམ་ཞུ་སྟེ་གི་སྦེ་ཡར་སོ་ནུག་ཟེར་ཞུ་ནི་ཨིན་ལགས། ཏེ་ནཱ་ལས་ཕར་ང་བཅས་ར་གི་སློབ་དཔོན་འདི་མེད་ཐབས་མེདཔ་ཅིག་ཁག་ཆེ་ཏོག་ཏོ་ཨིན་མས། ཁོང་སེམས་བརྩོན་ཤུགས་བསྐྱེད་བཅུག་ནི་དང་ཁོང་ང་བཅས་ར་ནཱ་གི་དགའ་ཏོག་ཏོ་སྤྲོ་ཏོག་ཏོ་ཕྱག་ལཱ་ཞུ་ནི་གི་ཕྱག་ཞུ་ནི་གི་ག་དེ་སྦེ་འཆར་གཞི་དང་ལས་རིམ་ཚུ་ཡོད་ག། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་སྤྱི་ཟླ་བདུན་པའི་ནང་ཤེས་རིག་ནང་མཐོ་རིམ་གོང་མའི་ཤེས་ཚད་སྦྱང་མི་118བཙུགས་ནི་སྦེ་ཡོད་ཟེར་ཨིན་མས། སློབ་དཔོན་འདི་ཚུ་སི་ཊེམ་གྱི་སློབ་དཔོན་འདི་ཚུ་མ་ལང་མི་གི་གྱངས་ཁ་འདི་135རྐྱངམ་ཅིག་ཨིན་ཟེར་ཞུ་ནི་ལགས། དེ་ནང་ལས་46འདི་མེཐསི་གི་ཨིན། 38འདི་ICT གི་22འདི་ཕི་ཛིཀསི་གི་དང་29འདི་ཀེ་མིསི་ཊི་གི་ཨིན་ཟེར་ཞུ་ནི། ང་བཅས་དུས་ཅི་སྤྱི་ཟླ་བདུན་པའི་ནང་ང་བཅས་PGD རྐྱབ་སྦེ་མཐར་འཁྱོལ་མི་18ཐོབ་ཟེར་ཞུ་ནི། ད་རུང་སི་ཊེམ་གྱི་སློབ་དཔོན་མ་ལང་མི་འདི་100དེ་ཅིག་འདི་རྒྱ་གར་རྒྱལ་ཁབ་ལས་ང་བཅས་ནཱ་སློབ་དཔོན་འདི་ཚུ་ནང་ན་ཐོན་འོང་ཟེར་ཞུ་ནི། ད་རུང་བློན་པོ་གིས་ཞུ་མི་ནང་དེ་སྦེ་བཙུགས་ཏེ་འབད་རུང་སློབ་དཔོན་17མི་ལང་ནི་མས་ཟེར་ཨིནམ་ད་དེ་ཚུ་ཡང་མང་ཤོས་ཅིག་བརྡ་དོན་འཕྲུལ་རིག་གི་ཆོས་ཚན་ནང་ཨིནམ་སྦེ་ཞུ་ཡི། ཏེ་ང་བཅས་སློབ་དཔོན་འདི་ཚུ་ལུ་ཏེ་ཁོང་གི་ས་གོ་གི་གནས་སྟངས་ཡང་བདེ་ཏོག་ཏོ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ང་བཅས་ཀྱི་འཆར་གཞི་13ནང་ར་ཚུད་དེ་ཡོད་ལགས། ཏེ་ནཱ་ཝརཀ་ལོཌ་རི་ཌག་ཤཱན་གྱི་དོན་ལུ་སློབ་གྲྭ་ག་ར་ནང་ང་བཅས་ཡོངས་འབྲེལ་གྱི་ཐོག་ལས་ཤེས་ཡོན་འདི་དེ་སྦེ་བྱིན་ནི་གི་ང་བཅས་འཆར་གཞི་ནང་ཡོད་ཟེར་ཞུ་ནི་ལགས། ག་ར་ཡོངས་འབྲེལ་གྱི་ཐོག་ལས་འབདཝ་ད་དེ་ལས་སི་མཱརཊ་ཀི་ལཱསི་རུམསི་དང་འདི་ཚུ་ཡང་ང་བཅས་ཀྱིས་རྐྱབ་ནི་སྦེ་ཡོད། དེ་འབདཝ་ལས་དཀའ་ངལ་འདི་སེལ་ཐབས་ལུ་ལྷན་ཁག་གིས་སང་ཕོད་ཤེས་རིག་དང་མཐོ་རིམ་གོང་མའི་ཤེས་ཚད་སྦྱང་མི་ཚུ་བཙུགས་ནི་ལཱ་འགོ་ཡོད་ཟེར་ཨིན་མས། བློན་པོ་གིས་འབད་བ་ཅིན་སློབ་དཔོན་ཚུའི་ལཱ་གི་གནས་སྟངས་ཡར་དྲག་གཏང་ནི་ཨིནམ་མ་ཚད་ལཱ་གི་མང་ཉུང་གི་ཐད་ལུ་ཡང་མར་ཕབ་འབད་འོང་ཟེར་ཞུ་ཡི། ད་རེས་རྒྱལ་ཁབ་ནང་སློབ་གྲྭ་560ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་ཞིང་ཆུ་གི་དཀའ་ངལ་སེལ་ཐབས་ལུ་ལོ་ལྔའི་འཆར་གཞི་13པའི་ནང་ཞིང་ཆུ་གི་ཡུར་བ་24བསལ་ནི་ཨིནམ་ད་ཏེ་འདི་ཚུ་བསྡོམས་ཏེ་ཡུར་བ་ཀི་ལོ་མི་ཊར་140དེ་ཅིག་རྩིས་འོང་ནི་ཨིན་མས། དེ་ཡང་གཟའ་ལྷགཔ་ལུ་རྒྱལ་ཡོངས་ཚོགས་འདུའི་དུས་བཀོད་ལས་རིམ་ནང་ལུ་སོ་ནམ་དང་སྒོ་ནོར་བློན་པོ་གིས་ཞུ་ཡོདཔ་ཨིན། ད་རེས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཞིང་ཆུ་གི་དཀའ་ངལ་ལུ་བརྟེན་མི་སེར་ཚུ་ལྕང་ལཱ་དུས་ཚོད་ཁར་ལུ་རྐྱབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་མ་ཚད་མི་སེར་ལ་ལུ་ཅིག་གིས་ཞིང་ཆུ་ཚུ་སྟོངམ་སྦེ་ཡང་བཞག་དགོཔ་ཐོན་ཏེ་སྦེ་འདུག། སྤུ་ན་ཁ་གླིང་མུ་ཁ་སྟོད་ཝང་འདེམས་ཁོངས་ཀྱི་འཐུས་མི་གིས་སོ་ནམ་དང་སྒོ་ནོར་བློན་པོ་ལུ་གཞུང་གི་ཁ་ཐུག་ལས་ཞིང་ཆུའི་གཙོ་རིམ་ལས་རིམ་ཚུ་ག་དེ་སྦེ་ར་ཡོད་ཟེར་དྲི་བ་ཞུ་ཡི། འཐུས་མི་གིས་ཞུ་མི་ནང་ཞིང་ཆུ་མ་ལངམ་པའི་དཀའ་ངལ་འདི་གིས་རྒྱལ་ཁབ་ནང་བཟའ་འཐུང་ཉེན་སྲུང་ལུ་ཐོ་ཕོག་ནི་ཨིནམ་མ་ཚད་རང་གིས་རང་ལངམ་སྦེ་སྡོད་ནིའི་དམིགས་དོན་འགྲུབ་ནི་ལུ་ཡང་ཐོ་ཕོག་འོང་ཟེར་ཨིན་མས། སོ་ནམ་གྱི་སྲིད་བྱུས་ལས་འབད་བ་ཅིན་ཏེ་བཟའ་འཐུང་འདི་རང་མགོ་རང་འདྲོངས་བཟོ་དགོ་ཟེར། བཟའ་འཐུང་གི་ཉེན་སྲུང་འདི་མ་བཏུབ་བཏུབ་སྦེ་བཟོ་སྟེ་གི་སྦེ་ཕྱི་ཁ་གི་ནང་འདྲེན་འདི་མར་ཕབ་དགོ་ཟེར་སྲིད་བྱུས་འདི་དེ་སྦེ་འདུག་ལགས། ཡོད་དེ་ར་འབད་རུང་སྲིད་བྱུས་དང་བསྟུན་པའི་གི་འདི་ནང་ལུ་ལག་ཆ་ཅིག་ཏེ་གཞུང་གི་ཁ་ཐུག་ལས་སོ་ནམ་ལྷན་ཁག་གི་ཁ་ཐུག་ལས་སྒྲིང་སྒྲི་སྦེ་མ་བརྩི་བའི་གི་སྐྱོན་ཅིག་མེན་ན་ཟེར་ལགས། གཙང་ཆུ་གི་ཉེ་འདབས་ཡོད་པའི་གི་ཞིང་འདི་ཚུ་ནང་པ་ཏེ་པམཔ་རྐྱབ་སྟེ་གི་སྦེ་ལྕང་ལཱ་རྐྱབ་ནི་གི་ཐབས་ཤེས་འདི་སྟོན་ནི་གི་དུས་ཚོད་འདི་རན་ར་རན་ཆི་ནུག་ཟེར་ལགས། དེ་ལུ་སོ་ནམ་དང་སྒོ་ནོར་བློན་པོ་གིས་ཞིང་ཆུའི་དཀའ་ངལ་སེལ་ཐབས་ལུ་གཞུང་གི་ཁ་ཐུག་ལས་འཆར་གཞི་དང་ལས་རིམ་ཚུ་གི་སྐོར་ལས་ཞུ་ཡོདཔ་ཨིན། བློན་པོ་གིས་འབད་བ་ཅིན་འཆར་གཞི་13པའི་ནང་གཞུང་གིས་ཞིང་ཆུའི་ཡུར་བ་ཚུ་སེལ་མི་དེ་གིས་ས་ཆ་ཨེ་ཀར་4000དེ་ཅིག་ལུ་ཁྱབ་སྟེ་ཁྱིམ་གུང་པ་2700དེ་ཅིག་ལུ་ཕན་ཐོགས་འོང་ཟེར་ཨིན་མས། ཞིང་ཆུ་གི་ཡུར་བ་དང་དེ་ཚུ་ལུ་རྐྱངམ་ཅིག་གཙོ་བོ་བཏོན་ནི་མེན་པར་ཞིན་ན་ད་ང་བཅས་ར་གི་ཆུ་འདི་ག་དེ་སྦེ་འཛིན་སྐྱོང་འབད་ན་དེ་ཡང་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཆུ་བསགས་འཇོག་འབད་ནི་གི་ད་རེས་དེང་སང་གི་ང་བཅས་ཀྱི་འཕྲུལ་ཆས་འདི་ཚུ་ལག་ལེན་འཐབ་ནི་གི་ཨིན་པས་ལགས། ཝ་ཊར་སི་པིརིང་ཀལ་ལོ་ད་ཆུ་འཛིན་སྐྱོང་གི་དོན་ལས་གཅིག་འདི་ང་བཅས་རྫིང་འདི་ཚུ་བཟོ་སྟེ་གི་སྦེ་ལགས། ད་པ་ལཱསི་ཊིཀ་ང་བཅས་ར་འགྱིབ་ཤོག་འདི་ཚུ་རྒྱབ་སྐྱོར་ཕུལ་ཏེ་གི་སྦེ་འགྱིབ་ཤོག་དང་དེ་བཟུམ་སྦེ་ང་བཅས་ར་བེན་ཊོ་ནའིཊ་ཟེར་ཨ་ནི་འདི་ཚུ་ལག་ལེན་འཐབ་པའི་ཤུལ་ང་བཅས་ཀྱི་ཆུ་གི་རྫིང་འདི་ཚུ་བཟོ་སྟེ་གི་སྦེ་ཏེ་ང་བཅས་ཀྱི་ཆུ་འཛིན་སྐྱོང་དེ་སྦེ་འཐབ་དོ་ཟེར། བློན་པོ་གིས་ཞུ་མི་ནང་ཧེ་མའི་ལོ་ལྔ་ནང་བདེ་སྲུང་རྒྱལ་ཡོངས་ཞབས་ཏོག་ཆུའི་ལས་འགུལ་བརྩིས་ཏེ་རྒྱལ་ཁབ་ནང་ཞིང་ཆུའི་ཡུར་བ་71སེལ་ཡོད་མི་དེ་གིས་ཆུ་ཞིང་ཨེ་ཀར་14000ནང་ཁྱབ་སྟེ་ཁྱིམ་གུང་པ་8000དེ་ཅིག་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། ཏེ་ས་ཆ་ལག་ལེན་གྱི་སྙན་ཞུ་2023ཅན་མ་དང་འཁྲིལཝ་ད་རྒྱལ་ཁབ་ནང་བཟའ་སྤྱོད་མ་འབད་བར་བཞག་མི་ས་ཆ་ཨེ་ཀར་666ལྷགཔ་ཅིག་ཡོདཔ་སྦེ་ཨིནམ་ད་ས་གནས་ལ་ལུ་ཅིག་ནང་ཞིང་ཆུ་ལངམ་སྦེ་མེདཔ་ལས་ཞིང་ཚུ་སྟོངམ་སྦེ་བཞག་དགོཔ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་དེམ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་མཛོད་ཁང་ལས་རོགསཔ་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་ཚོགས་ཀྱི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་གི་སྤྱི་ཚེས་4ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་གྱི་ཨང་4་ཀླད་ཀོར་33གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་19ལས་འགོ་བཙུགས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་ཕྱག་བཟོའི་རིགས་ཚུ་གོང་ཚད་བརྒྱ་ཆ་5མར་ཕབ་ཀྱི་ཐོག་ལས་བཙོང་ནི་ཨིན་ཟེར་ཨིན་མས། ཉོ་ཚོང་འཐབ་ནི་དང་བཟའ་བཅོམ་ཟ་བར་འགྱོཝ་ད་ལུ་ལག་ལེན་འཐབ་ནི་དང་ཡང་ཅིན་ཅ་ལ་བཞག་ནི་གི་དོན་ལས་ལག་ལེན་འཐབ་བཏུབ་པའི་ཊེ་ལི་སི་ཀོ་པིག་ཧེན་ཌལ་དང་སྦྲགས་ཕོལ་ཌིང་ཀཱརཌ་ཚུ་བུམ་ཚོང་དང་སིལ་ཚོང་སྦེ་མུ་ཏིག་ཐང་སྐལ་ལྡན་ཚོང་ཁང་ལྕང་ཟམ་ཏོག་བི་ཌི་ཀོ་མར་ཤལསི་དེ་ལས་ཡོངས་འབྲེལ་ཐོག་zala.bt ནང་ལས་ཐོབ་ཚུགས་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15གི་རིང་ལུ་ཏི་རུ་དངུལ་ཀྲམ་215,000སྦེ་རྒྱ་ནག་རིའུ་རྩེ་ལྔ་དང་པེ་ཅིང་གི་ས་གནས་ཁྱད་པར་ཅན་ཚུ་མཇལ་ནི་གི་ལས་རིམ་ཡོདཔ་ད་གནས་སྐོརཔ་ཚུ་གི་དོན་ལས་འབྲུག་པའི་ལམ་སྟོན་པ་ཉམས་མྱོང་ཡོད་པའི་ཁར་རྒྱ་མིའི་ཁ་སྐད་ཤེས་མི་གིས་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཝེ་ཨ་ཅོ། གཞན་དེ་ཅིག་ཁྱོད་རྡོག་མ་རྟ་ལྕགས་མོ་དེ་མུ་དེ་སྦེ་ཏེ། ད་རེས་དེ་ཁྱོད་མ་རོ་ཅིག་ཟ་ནི་འདུག་ས། ག་ཅི་ར་ཟཝ་སྨོ། ཡ་ཨ་ནཱ་སྡོད་ཤིག། ཨ་ནི་ཟ་ད་ཤིག་ཡ། ཉིམ་གང་ཤར་མེ་ཏོག། ཨོ། ཉིམ་གང་ཤར་མེ་ཏོག་གིས་བཟོ་སྟེ་ཡོད་པའི་ཨོ་ཀེ་ཨའི་མར་ཁུ་འདི་སིང་ག་པུར་ལས་ གཞན་རྒྱལ་ཁབ་80་དེ་ཅིག་ལུ་ཕྱིར་ཚོང་འབད་དེ་ཡོདཔ་མ་ཚད་འབྲུག་རྒྱལ་ཁབ་ནང་ལུ་ཡང་འགོ་ཐོག་དང་པ་ནང་འདྲེན་འབད་དེ་ཡོདཔ་ཨིན། ཨོ་ཀེ་ཨའི་མར་ཁུ་འདི་སྤུས་ཚད་ལེགས་ཤོམ་ཡོད་པའི་ཁར་ཁམས་དྭངས་ཏོག་ཏོ་ཕན་ཐོགས་བྱུང་ཡོད་པའི་ངོས་འཛིན་ལུ་སྤྱི་ལོ་2022་དང་24་གི་ལོ་ནང་ལུ་གསེར་གྱི་རྟགས་མ་ཡང་ཐོབ་སྟེ་ཡོདཔ་ཨིན། ཟས་བཅུད་དང་ལྡན་པའི་ཨོ་ཀེ་ཨའི་མར་ཁུ་འདི་གོང་ཚད་རིན་ཏོག་ཏོ་སྦེ་རྫོང་ཁག་20་ནང་ཚོང་ཁང་ག་ཏེ་ལས་ཐོབ་ཚུགསཔ་ཨིན། ཁ་ལུ་ཞིམ་པ་ལུ་གཟུགས་ཁམས་ལུ་ཕན་པ་ལུ་རང་གི་མི་ཚེ་འདི་ཨོ་ཀེ་སྦེ་སྡོད་དགོ་པ་ཅིན་ཨོ་ཀེ་ཨའི་གི་མར་ཁུ་འདི་བཞེས་གནང་། བཞེས་ནི་གི་དོན་ལུ་གཤམ་གསལ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་དང་གཅིག་ཁར་འབྲེལ་བ་མཛད་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010་དང་སྒྲིག་གཞི་2016་དང་འཁྲིལ་ཏེ་ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000་ལས་36000་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་ གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལྷན་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་མི་སྡེའི་ལམ་སྲོལ་དང་མཐུན་ལམ་དང་འབྲེལ་བའི་ལས་རིམ་གྱི་དོན་ལུ་དངུལ་ཀྲམ་ཐེར་འབུམ་12བགོ་བཀྲམ་འབད་ནི་ཨིན་མས། རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་ཞལ་འཛོམས་ནང་རིམ་ལུགས་འདི་ནང་སྟབས་མ་བདེཝ་ཡོད་མི་དང་དཔལ་འབྱོར་གྱི་གོ་སྐབས་ཚུ་གི་སྐོར་ལས་གྲོས་བསྡུར་ཚུ་འབད་ནུག། བི་ཨོ་བི་རྐང་རྩེད་འགྲན་བསྡུར་ནང་ད་རེས་དར་དཀར་ཡུ་ནའི་ཊེཌ་ཨེཕ་སི་དང་ཕུན་ཚོགས་གླིང་ཧི་རོསི་ཨེཕ་སི་གི་བར་ན་གོལ་རེ་རེ་འགྲན་བསྡུར་ཚུ་འདི་རྒྱལ་ཕམ་ཕྱེ་མ་ཚུགས་པས། ད་གནས་ཚུལ་ཁ་གསལ། གཞུང་གིས་མི་སྡེའི་ལམ་སྲོལ་དང་མཐུན་ལམ་དང་འབྲེལ་བའི་ལས་རིམ་གྱི་དོན་ལུ་དངུལ་ཀྲམ་ཐེར་འབུམ་12བགོ་བཀྲམ་འབད་ནི་ཨིན་མས། ཏེ་ལོ་ལྔའི་འཆར་གཞི་13པའི་གི་ཟིན་བྲིས་དང་འཁྲིལ་བ་ཅིན་ལས་རིམ་འདི་གིས་མི་སྡེའི་འབྲེལ་བ་དང་མཐུན་ལམ་ཡར་དྲག་བཏང་ཚུགས་ནི་ཨིནམ་མ་ཚད་མི་སྡེའི་ཞི་བདེ་གི་དོན་ལུ་ལམ་སྲོལ་ཚུ་ཉམས་སྲུང་དང་དར་ཁྱབ་བཏང་ཚུགས་ནི་མས་ཟེར་ཨིན་མས། ལོ་ལྔའི་འཆར་གཞི་13པའི་ཟིན་བྲིས་ནང་ལུ་མི་སྡེའི་འབྲེལ་བ་དང་མཐུན་ལམ་དེ་ལས་ཞི་བདེ་ཡར་དྲག་བཏང་ནི་གི་དོན་ལུ་འབྲུག་པའི་ངོ་རྟགས་དང་ལམ་སྲོལ་ཚུ་ཁག་ཆེ་བའི་སྐོར་ལས་བཀོད་དེ་ཡོདཔ་ཨིན་མས། ད་རུང་ཡིག་ཆ་དེ་ནང་མི་སྡེ་དང་འབྲེལ་བའི་རྒྱབ་སྐྱོར་འབད་མི་བཙུགས་ཏེ་མར་ཕབ་འགྱོ་མི་དེ་གིས་ཚ་གྱང་ཡོད་པའི་སྐོར་ལས་ཡང་བཀོད་དེ་ཡོདཔ་ཨིན་མས། དེ་ཡང་སྤྱི་ལོ་2022ལུ་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་ཞིབ་འཇུག་འབད་མི་དེ་ནང་ལམ་སྲོལ་འདྲཝ་མ་འདྲཝ་ཐོན་མི་དང་མི་སྡེ་གི་འབྲེལ་བ་ཉམས་མི་དེ་གིས་ཧེ་མའི་ལོ་ཚུ་ནང་ལམ་སྲོལ་ནང་གྲལ་ཁར་གཏོགས་མི་དང་སྒྲིག་ལམ་རྣམ་གཞག་ཚུ་མར་ཉམས་ནུག་ཟེར་བཀོད་ནུག། དེ་བཟུམ་སྦེ་ཧེ་མའི་ལོ་ལྔ་ནང་ལུ་རྒྱལ་ཁབ་ནང་རྨགཔ་དང་ཨམ་སྲུ་ཁ་བྱལ་མི་གི་གྱངས་ཁ་ཡང་ཡར་སེང་སོང་སྟེ་ཡོདཔ་ཨིནམ་ད་དེ་ཡང་སྤྱི་ལོ་2017ལུ་བརྒྱ་ཆ་2ལྷགཔ་ཅིག་འབད་མི་དེ་2022ལུ་བརྒྱ་ཆ་4.དེ་ཅིག་གི་རྩིས་འགོ་ཡར་སེང་སོང་ནུག། དེ་དང་གཅིག་ཁར་འབྲུག་གི་འཚོ་བའི་གནས་ཚད་ཀྱི་ཞིབ་འཇུག་2022དང་འཁྲིལ་བ་ཅིན་སྤྱི་ལོ་2022ལུ་མི་སྟོང་ཕྲག་16ལྷགཔ་ཅིག་ཁ་བྱལ་མི་དེ་2017དང་ཕྱདཔ་ད་སྟོང་ཕྲག་2ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཡིག་ཆ་དེ་ནང་ལུ་འབྲུག་མི་དམིགས་བསལ་གྱིས་ན་གཞོན་དང་ཕྱི་རྒྱལ་ཁབ་ནང་ཡུན་རིངམོ་སྦེ་སྡོད་མི་ཡར་སེང་འགྱོ་མི་དེ་གིས་འབྲུག་པའི་ངོ་རྟགས་དང་བརྩི་མཐོང་དེ་ལས་ལམ་སྲོལ་ཚུ་ལུ་གནས་མི་ཚུགས་ནི་མས་ཟེར་ཨིན་མས། དེ་གིས་སྦེ་འཆར་གཞི་13པའི་ནང་འབྲུག་པའི་མི་སྡེ་དང་ལམ་སྲོལ་དང་འབྲེལ་བའི་ལས་རིམ་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ལས་རིམ་འདི་ནང་ལུ་ས་མཚམས་འཛིན་སྐྱོང་དང་རྐྱེན་ངན་གྱི་གློ་བུར་གྱི་གྲ་སྒྲིག་འབད་ནི། མི་སྡེ་ཉེན་སྲུང་དང་ལམ་སྲོལ་ཉམས་སྲུང་འབད་ནི། དེ་བཟུམ་སྦེ་འབྲུག་པའི་ངོ་རྟགས་ཚུ་ཡར་དྲག་གཏང་ནི་ལུ་གཙོ་བོ་བཏོན་ནི་ཨིན་མས། ཏེ་ལས་རིམ་འདི་བརྒྱུད་དེ་གཞུང་གིས་གཞན་མི་རྒྱལ་ཁབ་ཚུ་དང་གཅིག་ཁར་མཐུན་ལམ་ཡར་དྲག་གཏང་ནི་ཨིན་མས། དེ་བཟུམ་སྦེ་མི་སྡེ་ནང་ཞི་བདེ་གི་དོན་ལུ་ལཱ་ངན་འབད་མི་དེ་མར་ཕབ་འབད་ནི་ཨིན་པའི་ཁར་མི་མང་གི་ཉེན་སྲུང་དེ་ཡར་དྲག་གཏང་ནི་ཚུ་ཚུད་དེ་འདུག། དེ་ལས་མི་མང་གི་རྒྱུ་དངོས་ཉེན་སྲུང་འབད་ནི་གི་དོན་ལུ་མེ་རྐྱེན་གྱི་ཉེན་ཁ་མར་ཕབ་འབད་ནི་དང་སྣུམ་འཁོར་དང་འབྲེལ་བའི་ཐུག་རྐྱེན་མར་ཕབ་འབད་ནི་ཚུ་ཡང་གཙོ་བོ་བཏོན་ནི་སྦེ་ཡོདཔ་ཨིན་མས། ད་རུང་ལས་རིམ་དེ་ནང་སྨྱོ་རྫས་ནག་ཚོང་དང་བཅོས་མི་ཚུ་བཀག་ནི་དང་སྨྱོ་རྫས་དང་འབྲེལ་བའི་སྨན་བཅོས་དང་མི་ཚེ་བསྐྱར་གསོ་ལྟེ་བ་ཚུ་ལུ་གཙོ་རིམ་བཟུང་ནི་ཨིན་མས། ལས་རིམ་གྱི་འཆར་གཞི་དང་འཁྲིལ་བ་ཅིན་རྫོང་དང་ལྷ་ཁང་དེ་ལས་ལམ་སྲོལ་དང་འབྲེལ་བའི་གཙུག་སྡེ་ཚུ་གསར་བཞེངས་དང་ཉམས་གསོ་ཞུ་མི་དེ་གིས་རང་ལུ་དངོས་ཅན་གྱི་ལམ་སྲོལ་ཚུ་ཉམས་སྲུང་འབད་ནི་ནང་ལྷན་ཐབས་འབད་ཚུགས་ནི་མས་ཟེར་ཨིན་མས། དེ་དང་གཅིག་ཁར་དངོས་མེད་ཀྱི་ལམ་སྲོལ་ཚུ་ཉམས་མ་བཅུག་པར་ཡར་དྲག་གཏང་ནི་གི་དོན་ལས་ལམ་སྲོལ་དང་ཆོས་ཕྱོགས་ཀྱི་ལས་རིམ་ཚུ་འཕྲུལ་རིག་བརྒྱུད་དེ་བཞག་ནི། དེ་བཟུམ་སྦེ་ན་གཞོན་ཚུ་གིས་ཡང་འཕྲུལ་རིག་བརྒྱུད་དེ་ས་གནས་ཀྱི་ལམ་སྲོལ་དང་ཁ་སྐད་ཚུ་ནང་གྲལ་ཁར་གཏོགས་བཅུག་ནི་ཚུ་ཚུདཔ་ཨིན་མས། ཏེ་ལས་རིམ་དེ་ཡང་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་དང་ནང་སྲིད་ལྷན་ཁག་རྒྱལ་གཞུང་འབྲུག་གི་འགག་སྡེ་དང་གྲྭ་ཚང་ལྷན་ཚོགས་ཚུ་གིས་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་ནངས་པ་ཕུན་ཚོགས་གླིང་སྨན་ཁང་ནང་ཉིནམ་རེ་ནང་ལུ་ནདཔ་600དེ་རེ་སྨན་བཅོས་འབད་བར་འོང་དོ་ཡོདཔ་ལས་ཏེ་སྨན་ཁང་ནང་ནདཔ་ཤོང་མ་ཤོངམ་སྦེ་མཐོང་ཚུགས་དོ་ཡོདཔ་ཨིན་མས། ཨིན་རུང་ཁྲོམ་སྡེ་གི་གསོ་བའི་ལྟེ་བ་གསརཔ་ཅིག་འགོ་བཙུགས་ཏེ་ཡོདཔ་ལས་ཕུན་ཚོགས་གླིང་སྨན་ཁང་ནང་ནདཔ་ལེ་ཤ་སྦེ་འོང་མི་གི་གྱངས་ཁ་དེ་སེལ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་གསོ་བའི་ལྟེ་བ་གསརཔ་དེ་ཁ་ཙ་གསོ་བའི་བློན་པོ་གིས་སྒོ་འབྱེད་གནང་ནུག། ཁྲོམ་སྡེ་གི་གསོ་བའི་ལྟེ་བ་གསརཔ་དེ་ཕུན་ཚོགས་གླིང་གི་ཁྲོམ་གྱི་སྦུག་ལུ་ཡོདཔ་ཨིན་པས། ཏེ་ལྟེ་བ་དེ་ནང་ལས་ཨའི་དང་ཨ་ལུའི་བརྟག་དཔྱད་དང་གློག་པར་བཏབ་ནི་དེ་ལས་ཨལ་ཊ་སའུནཌ་དང་པེབ་སི་མིར་དེ་བཟུམ་སྦེ་སོ་གི་སྨན་བཅོས་བཟུམ་གྱི་ཁག་ཆེ་བའི་གི་ཞབས་ཏོག་ཚུ་བྱིན་ནི་ཨིན་མས། དེ་འབདཝ་ལས་ཕུན་ཚོགས་གླིང་སྨན་ཁང་ནང་ད་ལྟོ་ནདཔ་ཤོང་མ་ཤོངམ་སྦེ་འོང་མི་དེ་མར་ཕབ་འབད་དེ་གསོ་བའི་ཞབས་ཏོག་ལེགས་ཤོམ་སྦེ་བྱིན་ནི་ལུ་ཕན་ཐོགས་ཚུགས་པའི་རེ་བ་འདུག། ད་ཚོད་བསྲེ་མི་འདི་ཚུ་མང་ཤོས་ར་ཡར་ལ་ཁ་སྦེ་ནཱ་ལས་ཡར་གླ་སྤྲོད་དེ་གིས་སྦེ་ཏེ་དཀའཝ་སྤྱད་དེ་གིས་སྦེ་ཡར་ཚོད་བསྲེ་འོང་དགོཔ། ཡར་ལྷོདཔ་ད་ལུ་གནམ་མེད་ས་མེད་ཨ་ནི་མི་མང་ནི་འདི་གིས་གྱལ་ནང་ལེ་ཤ་སྦེ་སྡོད། ཏེ་དུས་ཚོད་ཁར་སྨན་བཅོས་ཞབས་ཏོག་མ་ཐོབ་པའི་ཨ་ནི་བཟུམ་སྦེ་དཀའ་ངལ་ཐོན་དོ་ཡོད་མི་ཚུ་ཡང་ཨ་ནི་བཟུམ་གྱི་ད་ལྟོ་ནཱ་གི་ཞབས་ཏོག་འདི་གིས་ད་སེལ་ཚུགས་ནི་གི་རེ་བ་སྦོམ་སྦེ་ཡོད་ཞུ་ནི། ད་རུང་ཁོ་གིས་སླབ་མི་ནང་གསོ་བའི་ལྟེ་བ་སྒོ་འབྱེད་འབད་མི་འདི་གིས་ཕུན་ཚོགས་གླིང་སྨན་ཁང་ནང་གསོ་བའི་ལཱ་འབད་མི་ཚུ་གིས་ནདཔ་སྨན་ཁང་ནང་བཞག་མི་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ནི་མས་ཟེར་བཤད་ཅི། ཏེ་ཕུན་ཚོགས་གླིང་ལུ་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་བསྟུན་དེ་བཟུམ་མའི་གི་གསོ་བའི་ལྟེ་བ་གཞི་བཙུགས་འབད་མི་འདི་ཁག་ཆེཝ་འདུག་ཟེར་ཨིན་མས། ཁྲོམ་ཁར་བཞུགས་མི་འབད་རུང་ཅིག་རུང་ཏེ་གཞན་གྱིས་འདི་ལ་ལུ་གིས་ག་དེ་སྦེ་མནོཝ་མས་ཟེར་བ་ཅིན་ཁྲོམ་ཁར་ར་འབད་ནི་འདི་གིས་སྨན་བཅོས་ཀྱི་ཞབས་ཏོག་ཚུ་ག་ར་ཚུལ་མཐུན་སྦེ་ཐོབ་དོ་ཡོདཔ་མས་ཟེར། ཏེ་དེ་སྦེ་འབདཝ་ད་ལུ་དེ་སྦེ་འབདཝ་ད་ཞིབ་འཚོལ་དང་འཁྲིལ་བ་ཅིན་དེ་སྦེ་ཐད་རི་བ་རི་སྦེ་མེན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཁྲོམ་ཁར་བཞུགས་ཏེ་ར་འབད་ཅི་རུང་སྨན་བཅོས་ཀྱི་ཞབས་ཏོག་འདི་འདྲ་མཉམ་སྦེ་མ་ཐོབ་པར་གྱི་སྡོད་མི་གི་དཀའ་ངལ་ནཱ་རྐྱངམ་ཅིག་མེན་པར་ཁྲོམ་རྒྱལ་སྤྱི་གི་ཁྲོམ་ག་ཏེ་དེ་སྦེ་འདུག་ལགས། ཏེ་གསོ་བའི་ལྟེ་བ་འདི་ནང་དྲུང་འཚོ་ཅིག་བརྩིས་ཏེ་གསོ་བའི་ལཱ་འབད་མི་12འོང་ནི་མས། དེ་དང་གཅིག་ཁར་གསོ་བའི་བློན་པོ་གིས་གསུངས་མི་ནང་ཕུན་ཚོགས་གླིང་སྨན་ཁང་ནང་ལས་གསོ་བའི་ལཱ་འབད་མི་དག་པ་ཅིག་ལྟེ་བ་འདི་ནང་བཏང་ནི་ཨིནམ་མ་ཚད་ད་རུང་ཁ་སྐོང་དགོཔ་ཁག་ཆེཝ་སྦེ་ར་ཡོད་པ་ཅིན་དེ་དང་བསྟུན་བཙུགས་འོང་ཟེར་ཨིན་མས། ཨིན་རུང་ད་ལྟོ་གསོ་བའི་ཅ་ཆས་ལ་ལུ་ཅིག་མ་ཚུགས་པར་ཡོད་རུང་གསོ་བའི་ལྟེ་བ་འདི་གིས་ཤུལ་མའི་ཟླཝ་ནང་ལས་ཨའི་དང་ཨ་ལུ་གི་སྨན་བཅོས་ཚུ་བརྩིས་ཏེ་གསོ་བའི་ཞབས་ཏོག་ཚུ་བྱིན་ནི་མས། ཏེ་གསོ་བའི་ལྟེ་བ་འདི་ཡང་ ཟད་སོང་དངུལ་ཀྲམ་ས་ཡ་23བཏང་སྟེ་རྐྱབ་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་དེ་ཨེ་ཤི་ཡན་གོང་འཕེལ་དངུལ་ཁང་གིས་འབད་ནུག། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དེ་ཡར་སེང་སོང་སྟེ་ཡོདཔ་ལས་ཏེ་དེ་གི་ཉེན་སྲུང་གི་ཐད་ཁར་ཚ་གྱང་ཡོདཔ་ཨིན་མས། དེ་བཟུམ་སྦེ་ཐིམ་ཕུག་གི་ཁྲིམས་སྲུང་འགག་པ་ཚུ་གིས་ཡང་ཏེ་དུས་ཅི་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་ཚུ་ལུ་ཉེས་བྱ་བཀལ་མི་དེ་ཡང་ཡར་སེང་སོང་སྟེ་ཡོདཔ་སྦེ་བཤད་ཅི། ཏེ་སྣུམ་འཁོར་ཐུག་རྐྱེན་ཅིག་དེ་ཏེ་སྣུམ་འཁོར་ཤུགས་སྦེ་བཏང་མི་དེ་གིས་བྱུང་དོ་ཡོདཔ་ལས་དབང་འཛིན་ཚུ་གིས་ཤུགས་མར་ཕབ་འབད་བཅུག་ནི་གི་དོན་ལུ་སྣུམ་འཁོར་ཤུགས་ཚད་བལྟ་ནི་གི་འཕྲུལ་རིག་གི་ཐབས་ལམ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དུས་ཅི་སྤྱི་ཟླ་གསུམ་པའི་བདུན་ཕྲག་གསུམ་གྱི་ནང་འཁོད་ལུ་ར་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་683ཐོན་ནུག། ཏེ་ན་ཧིང་ཐིམ་ཕུག་ལུ་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དེ་གིས་ཐུག་རྐྱེན་ཁག་14དང་དུས་ཅི་ད་ལྟོ་ཚུན་ཚོད་ཐུག་རྐྱེན་ཁག་དགུ་བྱུང་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་ལམ་འགྲུལ་ཉེན་སྲུང་གི་ཐད་ཁར་ཐབས་ལམ་ཡར་དྲག་གཏང་དགོ་པའི་ཞུ་བ་འབདཝ་ཨིན་མས། ཁྲིམས་སྲུང་འགག་པ་བཙུགས་ས་ལས་བཙུགས་དེ་ལས་ད་ག་ཅི་ལོ་ང་བཅས་ར་ཨ་ནི་མཐའམ་ཐད་ཁར་ལས་ཕར་རུ་སའིན་བོཌ་འདི་ཚུ་ཡང་བཙུགས། ཏེ་སི་པིཌ་འདི་ད་མང་ར་མང་པ་ཅིན་སི་པིཌ་འདི་50ལས་50འོག་འཇུག་བཟོ་བཞག་ནུག་པ་ལགས། དེ་འབདཝ་ད་ང་བཅས་ར་མི་ཚུ་གིས་མ་ཤེས་པར་ཏེ་50ལས་ཡར་ད་བཏང་ཤུགས་ཚད་ལས་བརྒལ་བཏང་བའི་ངང་ལས་ཏེ་ང་བཅས་ར་ཐུག་རྐྱེན་བྱུང་། ཐུག་རྐྱེན་བྱུང་བའི་ངང་ལས་ཏེ་ང་བཅས་ར་ཏེ་སྲོག་ལུ་གནམ་མེད་ས་མེད་ཉེན་ཁ་འདུག་ཟེར་ཞུ་ནི་ལགས། ད་རླུང་ཁ་གནང་མི་འདི་ཚུ་གིས་ད་ཨ་ཙི་ཙི་ང་བཅས་ཀྱི་ད་ཊེ་ཕིག་འདི་ཚུ་མེད་པའི་ས་ཁོངས་ནང་གནམ་མེད་ས་མེད་རླུང་འཁོར་འདི་ཤུགས་ལས་བརྒལ་ཟེར་ཤུགས་ལས་བརྒལ་བཏང་མི་ལས་བརྟེན་ཏེ་སྦེ་ད་རླུང་འཁོར་ཐུག་རྐྱེན་འདི་ཨ་ནི་ལས་བརྟེན་ཏེ་བྱུངམ་མས་ཟེར་ཞུ་ནི་སྦེ་ལགས། འདི་ག་ཅི་ལས་བརྟེན་ཏེ་ཤུགས་ཚད་བཏང་དགོ་པས་ན་ང་བཅས་ཀྱིས་མི་ཤེས་པས་ཟེར་ཞུ་ནི་སྦེ། ད་ལ་ལུ་ཅིག་གིས་ད་ཆབ་ཆུ་འདི་ཚུ་བཞེས་ཏེ་འོང་དོ་ཨིན་ན། ད་ལ་ལུ་ཅིག་གིས་སྨྱོ་རྫས་ལག་ལེན་འཐབ་སྟེ་འོང་དོ་ཨིན་ན། གཞན་དེ་བཞིན་འབད་ཞིནམ་རང་གི་ཉེན་སྲུང་འདི་རང་གིས་འབད་དགོཔ་འདི་གལ་ཆེ་བས་ལགས། བོ་ལེ་རོ་ཅིག་འདི་ང་ཕན་ཡང་བཀལ་ལགས། ཏེ་ཁོང་གིས་ཧེ་མ་ར་ཕོན་ནང་ལུ་ཏེ་ཕོན་ནང་ཁ་སླབ་སྦེ་ག་རི་སེཊ་བྱིན་མི་འདུག་པ། ཏེ་ང་མི་འདི་སྨན་ཁང་ནང་ལྷོད་དགོ་པས། ཨ་ནི་འབདཝ་ད་ལུ་ཏེ་ང་ཐོན་འོངམ་ཅིག་ཁོ་གིས་དེ་ལས་སི་པིཌ་རྐྱབ་སྦེ་ཊར་ནིང་ནང་ང་ཐུག་ནི་སྦེ་ལགས། ཐར་བྱོན་མེན་ན་ལགས། ཨ་ནཱ་ལུ་ཨཔ་ནང་ཡོདཔ། ཨ་ནཱ་ལུ་ཊི་པལ་འདི་ཚུ་སྦུག་ན་ཚུད་སོང་ལགས། ཨ་ནི་འབདཝ་ད་ལམ་བར་བདའ་ཟུན་ཨིན་ལགས། ལམ་བར་བདའ་ཟུནམ་ཅིག་ང་པུ་ལིསི་ལུ་ཀོལ་རྐྱབ་སྦེ་ཏེ་པུ་ལིསི་གིས་ཕན་བཀལ་ནུག། ཏེ་ཐིམ་ཕུག་ཁྲིམས་སྲུང་སྣུམ་འཁོར་བདའ་འཐེན་སྡེ་ཚན་གྱིས་སྣུམ་འཁོར་ཤུགས་ཚད་མར་ཕབ་འབད་བཅུག་ནི་གི་དོན་ལུ་མི་སྡེ་དང་སྣུམ་འཁོར་བཏང་མི་ཚུ་ལུ་གོ་བརྡ་སྤྲོད་དོ་ཡོདཔ་ཨིན་མས། དེ་བཟུམ་སྦེ་སློབ་གྲྭ་ཚུ་ནང་ལས་ཕར་ཕམ་དང་སློབ་དཔོན་ཚུ་གིས་ཞལ་འཛོམས་ཚོགས་ས་ལས་ཕར་ཡང་གོ་བརྡ་སྤེལ་དོ་ཡོདཔ་སྦེ་བཤད་ཅི། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་སློབ་ཕྲུག་སྣུམ་འཁོར་བདའ་འཐེན་འབད་མི་དེ་གིས་སློབ་ཕྲུག་ཚུ་སློབ་གྲྭ་འགྱོ་བའི་སྐབས་ལུ་དང་སློབ་གྲྭ་ནང་ལས་ལོག་པའི་སྐབས་ཉེན་སྲུང་འབད་མི་དེ་གིས་ཕན་སྦོམ་སྦེ་ར་ཐོགས་ཡི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་གིས་ཁྲིམས་སྲུང་སྣུམ་འཁོར་བདའ་འཐེན་སྡེ་ཚན་ལུ་སྣུམ་འཁོར་ཤུགས་ཚད་བལྟ་ནི་གི་འཕྲུལ་ཆས་གཉིས་བྱིན་ནུག། དེ་བཟུམ་སྦེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་ཤུགས་ཚད་བལྟ་ནི་གི་འཕྲུལ་ཆས་ཚུ་བཙུགས་དོ་ཡོདཔ་ཨིན་མས། ཐབས་ལམ་དེ་ཚུ་ལུ་བརྟེན་ཁྲིམས་སྲུང་འགག་པ་ཚུ་གིས་སྣུམ་འཁོར་དང་འབྲེལ་བའི་ཐུག་རྐྱེན་བཀག་ནི་གི་དོན་ལུ་ཉེན་སྲུང་གི་ཐབས་ལམ་ཚུ་ཡར་དྲག་གཏང་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ཐིམ་ཕུག་ཁྲོམ་སྡེ་ལྟེ་བའི་ནང་སྣུམ་འཁོར་གྱི་ཤུགས་ཚད་30དང་གཞུང་ལམ་བདའ་སྟེ་50ལས་ལྷག་སྟེ་བཏང་མ་ཆོགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་རྒྱལ་ཡོངས་འཕྲུལ་རིག་ངོ་རྟགས་སྒོ་འབྱེད་འབད་དེ་ཟླཝ་བརྒྱད་ལྷགཔ་ཅིག་ལང་སྟེ་ཡོདཔ་ད་ཏེ་སྤྱི་ཟླ་འདི་གི་སྤྱི་ཚེས་17ཚུན་ཚོད་མི་ངོམ་སྟོང་ཕྲག་92དེ་ཅིག་གིས་ཏེ་རིམ་ལུགས་འདི་ནང་ལུ་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་ད་རེས་རིམ་ལུགས་འདི་ལག་ལེན་འཐབ་ནི་ནང་ལཱ་ཁག་བཏང་དོ་ཡོདཔ་མ་ཚད་སྟབས་མ་བདེཝ་ཚུ་ཡང་ཡོདཔ་ལས་དཀའ་ངལ་འདི་ཚུ་སེལ་ནི་དང་དེ་ལས་བརྟེན་པའི་གི་དཔལ་འབྱོར་གྱི་གོ་སྐབས་ཚུ་གྲོས་བསྡུར་འབད་ནི་གི་དོན་ལས་སྒེར་སྡེ་དང་གཞུང་དེ་ལས་ལས་འཛིན་ཚུ་ནང་ལས་མི་ངོམ་60ལྷགཔ་ཅིག་གཅིག་ཁར་འཛོམས་ཡོདཔ་ཨིན་མས། ཏེ་གཟའ་པ་སངས་ཀྱི་ཚེ་ཚོགས་མི་ཞལ་འཛོམས་འདི་ཡང་འབྲུག་གཞུང་འཕྲུལ་རིག་ལས་སྡེ་གིས་འབྲུག་རྒྱལ་ཡོངས་འཕྲུལ་རིག་ངོ་རྟགས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཞལ་འཛོམས་ཀྱི་སྐབས་ལུ་གསར་གཏོད་དང་དཔལ་འབྱོར་གྱི་གོ་སྐབས་དེ་ལས་གྲལ་ཚུད་གནད་དོན་གྱིས་མ་དོ་བར་འབྲེལ་ཡོད་ལས་སྡེ་ཚུ་ལུ་སྟབས་མ་བདེཝ་ཚུ་ཐོན་དོ་ཡོད་པའི་སྐོར་ལས་ཡང་གྲོས་བསྡུར་འབད་ནུག། ཏེ་འབྲུག་གཞུང་འཕྲུལ་རིག་ལས་སྡེའི་དྲུང་ཆེན་གྱིས་སླབ་མིའི་ནང་ཞལ་འཛོམས་འདི་རིམ་ལུགས་འདི་གི་སྐོར་ལས་གོ་བརྡ་སྤེལ་ནི་གིས་མ་དོ་བར་གཞུང་དང་སྒེར་སྡེ་ཚུ་བརྩིས་ཏེ་འབྲེལ་ཡོད་ལས་སྡེ་ཚུ་ལས་རྒྱབ་སྐྱོར་ཚུ་ལེན་ནི་གི་དོན་ལུ་ཚོགས་ཡོདཔ་ཨིན་མས། ད་རུང་དྲུང་ཆེན་དང་འཁྲིལཝ་ད་འབྲུག་པའི་ཚོང་ལཱ་འབད་མི་ཚུ་གིས་ཚོང་ལཱ་ཚུ་འབད་བའི་སྐབས་འཕྲུལ་རིག་ཚུ་ལག་ལེན་མི་འཐབ་དོ་ཡོདཔ་ལས་ཐོན་སྐྱེད་ཡར་སེང་གི་ཐད་ཁར་ཐོ་ཕོག་སྟེ་འདུག་ཟེར་ཨིན་མས། དེ་གིས་སྦེ་འཕྲུལ་རིག་ཚུ་ལག་ལེན་འཐབ་པ་ཅིན་ཐོན་སྐྱེད་ཡར་སེང་འབད་ནི་གི་གོ་སྐབས་སྦོམ་ཡོདཔ་ཨིན་མས། ཏེ་ཞལ་འཛོམས་འདི་ནང་གྲལ་ཁར་གཏོགས་མི་ཚུ་གིས་སྟབས་མ་བདེཝ་དང་གོ་སྐབས་ཚུ་གི་སྐོར་ལས་གྲོས་བསྡུར་ཚུ་འབད་ནུག། དེ་སྒང་ཏཱ་ར་ཡ་ན་གཞི་ཚོགས་ཀྱི་བཀོད་ཁྱབ་མདོ་ཆེན་གྱིས་བཤད་མིའི་ནང་ད་རེས་རིམ་ལུགས་འདི་ནང་ཨིང་ལིཤ་གི་ཁ་སྐད་རྐྱངམ་ཅིག་ཡོདཔ་ལས་འབྲུག་ལུ་འབྲི་ལྷག་ཤེས་ཡོན་གྱི་གནས་ཚད་འདི་དམའ་སུ་སྦེ་ཡོདཔ་ལས་སྟབས་མ་བདེཝ་འདུག་ཟེར་ཨིན་མས། དེ་གིས་སྦེ་རིམ་ལུགས་འདི་འབྲུག་མི་ག་ར་གིས་ལག་ལེན་འཐབ་ཚུགས་ནི་གི་དོན་ལས་ རིམ་ལུགས་འདི་ནང་རྫོང་ཁའི་ཁ་སྐད་ཡང་བཙུགས་དགོཔ་འདུག་ཟེར་ཨིན་མས། གཅིག་འདི་ང་བཅས་ར་ད་མིག་གིས་མ་མཐོང་མི་རྣམ་ཅོ་གིས་མ་གོ་མི་ཁོང་གི་དོན་ལས་ད་རུང་འདི་ནང་ལུ་ཁོང་གི་དོན་ལས་ཨིན་མས་པ་ལགས། ད་ལྟོ་བཟོཝ་ད་འདི་ད་ག་དེ་སྦེ་ཁོང་འདི་གཞན་མི་འདི་ཚུ་གཅིག་ཁར་འདྲན་འདྲ་སྦེ་ག་དེ་སྦེ་འདི་ལག་ལེན་འཐབ་ནི་གི་འཐབ་ཚུགསཔ་ག་འདི་ཁག་ཆེ་བས་ལགས། སོ་ཨ་ནཱ་ལུ་འདི་ད་ཨ་ནི་སྐད་ཀྱི་ཐོག་ལས་བོའིསི་ཨོ་ཝར་ཟེར་སླབ་ནི་འདུག། ཨ་ནི་བཟུམ་བཙུགས་ནི་གི་གནམ་མེད་ས་མེད་གལ་ཆེ་མནོཝ་མས་ལགས། ད་མིག་ཏོ་མ་མཐོང་མི་འདི་ཚུ་འབད་བ་ཅིན་རྣམ་ཅོ་གིས་གོ་ནི་གི་ཨ་ནི་བོའིསི་ཨོ་ཝར་བཙུགས་ནི་ཁག་ཆེ། ད་རྣམ་ཅོ་མ་གོ་མི་འདི་ཚུ་གི་དོན་ལས་ད་དེ་དང་བསྟུན་མི་གི་ཞབས་ཏོག་དེ་ནང་བཙུགས་ནི་གི་གནམ་མེད་ས་མེད་ཁག་ཆེ་ཟེར་མནོ་ཡི་ལགས། ད་རུང་མོ་གིས་སླབ་མི་ནང་མི་རློབས་ཕྱེད་ཀ་ལྷགཔ་ཅིག་གྲོང་གསེབ་ནང་སྡོད་དོ་ཡོདཔ་ལས་ཁོང་ཆ་ཁྱབ་ལུ་རིམ་ལུགས་འདི་གི་དགོས་པ་དང་ཁག་ཆེ་ཧིང་གི་སྐོར་ལས་གོ་བརྡ་སྤེལ་དགོཔ་འདུག་ཟེར་ཨིན་མས། མ་འབད་བ་ཅིན་ཨིན་ཊར་ནེཊ་མིན་འདུག་ལགས། ད་ད་རེས་ནངས་པ་ཨིན་ཊར་ནེཊ་ཡོད་པས། ང་བཅས་ཁོང་མི་སེར་འདི་ཚུ་མང་ཤོས་ར་ཨ་ནི་ཊིཀ་ཊོཀ་ལོ་ཕེསི་བུཀ་ལོ་ག་ར་ནང་འདུག་ལགས། ད་ཨ་ནཱ་འོང་ཚུགས་པ་ཅིན་ད་ང་བཅས་ཀྱིས་ཁོང་ལུ་གོ་སྐབས་དང་གོ་བརྡ་འདི་ལེགས་ཤོམ་སྦེ་སྤེལ་ད་ལན་ཆ་རོགས་ལེགས་ཤོམ་སྦེ་འབད་སྦེ་ཏེ་ཨ་ནི་NDI གི་པི་ལེཊ་ཕོམ་ནང་འབག་ནི་གི་གོ་སྐབས་སྦོམ་སྦེ་ར་མཇལཝ་མས་ལགས། ད་དེ་འབད་ནི་གི་འདི་ཐབས་ལམ་སོ་སོ་སྦེ་ར་བསྟེན་དགོ་པས་ལགས། ད་ང་བཅས་ནཱ་ཁྲོམ་ཁ་ལུ་འབད་དོ་བཟུམ་སྦེ་གོ་བརྡ་འདི་སྤེལ་མི་འདི་ཕར་གྲོང་གསེབ་ཀྱི་མི་ལུ་དེ་སྦེ་ཏེ་ཕན་མི་ཐོགས་འོང་ལགས། ཏེ་ཨ་ཙི་ཅིག་ཐབས་ལམ་ཨ་ནི་ཐབས་ཤེས་མ་འདྲཝ་ཅིག་སྦེ་ར་བསྟེན་ཐེབས་སྦེ་ར་འབད་དགོ་པས་ཟེར་ཞུ་ནི་ཨིན་ལགས། ད་རུང་གཞན་མི་གྲལ་ཁར་གཏོགས་མི་ཅིག་གིས་རྒྱལ་ཡོངས་འཕྲུལ་རིག་ངོ་རྟགས་བརྒྱུད་དེ་ཞབས་ཏོག་ཚུ་ཡར་དྲག་གཏང་དགོཔ་ཡོད་པའི་སྐོར་ལས་བསམ་འཆར་ཚུ་བཀོད་ནུག། དཔེ་འབད་བ་ཅིན་ང་བཅས་ར་གི་ས་གཞི་ལྷན་ཚོགས་ཀྱི་ཨི་ས་སྐོར་གྱི་ཨ་ནི་ནང་ལུ་ང་བཅས་ཀྱི་རུ་རལ་གྱི་ཨིན་ཕོར་མེ་ཤཱན་ག་ར་ཡོད་ལགས། ས་ངེའི་མིང་ནང་ས་ག་ཅི་ཡོདཔ་ཨིན་ན་ཨ་ནི་ག་ར་ཡོད་ལགས། ཨ་ནི་བཟུམ་གྱི་ཡང་ཏེ་NDI གི་ཐུ་རུ་སྦེ་ལིངཀ་འབད་དེ་གིས་སྦེ་ཏེ་བཟོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ནཱ་སྐྱིན་འགྲུལ་ཅིག་འཚོལ་རུང་ཏེ་ང་བཅས་ཀྱི་ས་གི་སྐོར་ལས་གནད་དོན་ག་ཅི་ར་འབད་རུང་ཏེ་སྟབས་བདེ་ཏོག་ཏོ་ཅིག་ར་འོང་ནི་མས། དཔེ་འབད་བ་ཅིན་ཏེ་ང་བཅས་དངུལ་ཁང་ཚུ་ཨིན་མས་ལགས། དངུལ་ཁང་ཚུ་གིས་ཡང་ང་བཅས་ཀྱི་སྐོར་ལས་ཏེ་ཁྱོད་ས་ག་ཏེ་ཡོད་སྨོ་ག་དེ་སྦེ་ཡོད་སྨོ་ཟེར་ཏེ་ཨ་ནི་འདི་ཚུ་རྒྱབ་སྣོན་གྱི་ཡིག་ཆ་འདི་ཚུ་འདི་ལོགས་སུ་སྦེ་སྟོན་མ་དགོ་པས། རྒེད་འོག་ནང་འགྱོ་མ་དགོ་པས། ཏེ་ཨ་ནི་གི་NDI གི་ནང་ལས་ར་སྟོན་བཏུབ་པས། དེ་བཟུམ་སྦེ་ཁོང་ལ་ལུ་ཅིག་གིས་འབད་བ་ཅིན་རིམ་ལུགས་འདི་ནང་གསོ་བའི་ཞབས་ཏོག་ཚུ་ཡང་ཚུད་དགོཔ་འདུག་ཟེར་ཨིན་མས། དེ་ལུ་འབྲུག་མི་སེར་རྒྱུ་ནོར་གཞི་བཟུང་གི་འཕྲུལ་རིག་གཙོ་འཛིན་འགོ་དཔོན་གྱིས་བཤད་མི་ནང་ད་རེས་རིམ་ལུགས་འདི་ནང་གསོ་བ་དང་འབྲེལ་བའི་བརྡ་དོན་ཚུ་བཙུགས་ནི་གི་དོན་ལས་ལཱ་ཚུ་འབད་བའི་སྒང་ར་ཡོད་ཟེར་ཨིན་མས། So if you're in the back of an ambulance and you maybe have a very bad དཔེ་འབད་བ་ཅིན་ནདཔ་ཅིག་ནད་པའི་འགྲུལ་འཁོར་ནང་བཙུགས་ཏེ་སྨན་ཁང་ནང་སྐྱེལ་བའི་ལམ་ཁར་སྟབས་མ་བདེཝ་རེ་ཐོན་པ་ཅིན་གསོ་བའི་ལཱ་འབད་མི་ཚུ་གིས་ནདཔ་དེ་ལུ་ནད་གཞི་ག་ཅི་ཡོདཔ་ཨིན་ན་དང་སྨན་བཅོས་ག་ཅི་བཟུམ་ཅིག་འབད་དོ་ཡོདཔ་ཨིན་ན་ཚུ་རིམ་ལུགས་དེ་ནང་ལས་བལྟ་ཚུགས། དེ་གིས་སྦེ་ནདཔ་དེ་སྨན་ཁང་ནང་མ་ལྷོད་ཚུན་ཚོད་ལེགས་ཤོམ་སྦེ་བདག་འཛིན་འབད་ཚུགས། དེ་བཟུམ་སྦེ་སྨན་བཅོས་ཚུ་འཛོལ་ནི་གི་ཉེན་ཁ་ཡང་མེད། Risk your life with the wrong types of medicines. ད་རུང་གྲལ་ཁར་གཏོགས་མི་ཚུ་གིས་གདོང་ངོས་འཛིན་འབད་ནི་དང་དོན་ཆེན་ཚར་གཉིས་འབད་དགོཔ་ཡོད་མི་ཚུ་རྩིས་ཏེ་རིམ་ལུགས་འདི་ནང་སྟབས་མ་བདེཝ་ཚུ་ཡོད་པའི་སྐོར་ལས་ཡང་བཤད་དེ་ཡོདཔ་ཨིན་མས། དེ་ལུ་འབྲུག་རྒྱལ་ཡོངས་འཕྲུལ་རིག་ངོ་རྟགས་ལས་སྡེ་གིས་བཀོད་མི་ནང་གདོང་ངོས་འཛིན་འབད་ནི་གི་ཐབས་ལམ་འདི་འཇམ་ཏོང་ཏོ་བཟོ་ནི་གི་དོན་ལས་མོ་བཏབ་འབད་བའི་སྒང་ར་ཡོད་ཟེར་ཨིན་མས། དེ་གིས་སྦེ་ཤུལ་མའི་ཉིནམ་ཚུ་ནང་ལས་རིམ་ལུགས་འདི་ནང་འགྱུར་བ་ཚུ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གཞལམ་སྒང་རྫོང་ཁག་ནང་རི་ཁའི་དབུ་བླ་ཚལ་འབོད་སྒྲ་སྦེ་ལྷོད་ནི་དེ་གིས་ཏེ་ནང་སྒོར་རྒེད་འོག་ནང་ལས་སྡེ་ཚན་ཅིག་གིས་དབུ་བླ་ཚལ་འདི་ཚོང་འབྲེལ་གྱི་དོན་ལས་ལཱ་འབད་ནི་འགོ་བཙུགས་ནུག། ཏེ་དབུ་བླ་ཚལ་འདི་ཁྱིམ་གྱི་མཐའ་འཁོར་ལས་ཕར་བཙུགས་པའི་སྐབས་མཛེས་ཏོག་ཏོ་སྦེ་མཐོང་དོ་ཡོདཔ་མ་ཚད་དབུ་བླ་ཚལ་གྱི་རིགས་ལ་ལུ་ཅིག་ཏེ་འཕྲོད་བསྟེན་ལུ་ཕན་ཐོགས་དོ་ཡོདཔ་ལས་ཁོང་གི་ཚོང་འབྲེལ་འདི་ཡང་ལེགས་ཤོམ་སྦེ་འགྱུར་བའི་རེ་བ་བསྐྱེདཔ་ཨིན་མས། ཏཱ་ལི་འོད་གསལ་དཔལ་རི་གྲོང་སྡེ་ནགས་ཚལ་འཛིན་སྐྱོང་གི་སྡེ་ཚན་འདི་སྤྱི་ལོ་2021ལུ་གཞི་བཙུགས་འབད་ནུག། ཏེ་སྡེ་ཚན་འདི་ནང་ཁྱིམ་གུང་པ་25གི་གྲལ་ཁར་གཏོགས་ཏེ་ཡོདཔ་ད་ད་རེས་ཁོང་ཆ་ཁྱབ་ཀྱིས་བཟའ་བཏུབ་པའི་དབུ་བླ་ཚལ་གྱི་ལྕངམ་900ལྷགཔ་ཅིག་འཕེལ་བཅུག་དོ་ཡོདཔ་སྦེ་ཨིན་མས། ད་རུང་འཐུས་མི་ཚུ་གིས་སླབ་མི་ནང་དབུ་བླ་ཚལ་ཚུ་མེ་ཏོག་ཤར་ནི་འགོ་མ་ཚུགས་པར་ཡོད་ནི་དེ་གིས་ལྕངམ་ལེ་ཤ་བཙོང་མ་ཚུགས་ཟེར་བཤད་ཅི། ང་བཅས་ཀྱིས་འགོ་དང་པ་བཙུགསཔ་ད་ལུ་ད་མནོ་བསམ་ག་ཅི་བཏང་སྦེ་བཙུགས་ཡི་ཟེར་བ་ཅིན་ཨ་ནི་མར་ལས་ཚལ་མ་ནང་ལས་ཨ་ཙི་མཐོང་མཐོངམ་འབད་ནི་ཚལ་མ་ནང་ལུ་མཐོང་མཐོངམ་འབད་ནི་ད་ང་བཅས་གྲོང་སྡེ་ནགས་ཚལ་ནང་ལུ་གནམ་མེད་ས་མེད་ཨ་ནི་ཐོན་ཁུངས་ཅིག་མེད་པ་ལགས། ཤིང་སྦེ་ཟེར་ཤིང་བཙོང་གེ་ཟེར་ཤིང་ལམ་ཐག་རིང་ཟེར་འབད་འབདཝ་ད་ལུ་འདི་གིས་ཨ་ཙི་ཅིག་ཐོན་ཁུངས་ཅིག་འོང་ནི་འདྲས་ཟེར་མནོ། ཏེ་མི་གི་འདུ་འཛོམས་འབདཝ་ད་རང་སོ་སོ་གི་ག་མནོ་ས་བཀོ་ཡར་མར་འབདཝ་ད་ཨ་ཙི་ཅིག་ཨ་ནི་ཉམས་འགྱོ་ནི་ཉེན་ཁ་འདུག་ཟེར་ཚལ་མ་ནང་ཡང་ཉམས་འགྱོ་ནི་ཉེན་ཁ་འདུག་ཟེར་མནོ་སྟེ་ང་བཅས་ཀྱིས་ནཱ་ལུ་གསོ་སྐྱོང་འཐབ་སྦེ་འབད་བ་ཅིན་ང་བཅས་ཀྱིས་ད་ཚལ་མ་ནང་ཡང་ཉམས་མི་འགྱོ་ནི་ཐབས་ཤེས་ཅིག་འབད་འབད་ཏེ་ང་བཅས་ལུ་ཨ་ནི་ཁེ་ཕན་ཅིག་འོང་ནི་མས་ཟེར་མནོ་སྟེ་འགོ་དང་པ་འདི་ཚལ་མ་ནང་ལུ་འདུ་འཛོམས་འབད་འབད་ནི་སྦེ། ད་དུས་སང་ཚེ་གནམ་མེད་ས་མེད་ཅིག་ཚོང་འབྲེལ་ཅིག་འགྱོ་མ་བཏུབ། ག་ཅི་སྨོ་ཟེར་བ་ཅིན་ས་མཐའ་ཟུར་ཅིག་ནང་སྦེ་ད་དུས་ཅི་ལས་འབདན་ཨ་ཙི་རེ་བཙོང་ནི་གི་འགོ་བཙུགས་ཡི་ལགས། ད་ད་ལས་ཕར་འབདན་ཨ་ཙི་ཙི་ད་ང་བཅས་ཀྱིས་ནཱ་ལུ་ཨ་ནི་སྦེ་སྦེ་ཕར་ད་ཚུར་ཨ་ནི་སྦེ་སྦེ་འབདཝ་ད་ལུ་ཨ་ཙི་ཙི་ད་བཙོང་མི་ཚུགས་ག་ཟེར་ཏེ་མནོ་ས་ཅིག་ལགས། འདི་ད་ཨོར་ཀིཌ་ཟེར་མི་འདི་ད་ང་བཅས་ཀྱིས་ ཏེ་ང་བཅས་རང་བཞིན་གྱིས་སྦེ་ཐོན་ཐོནམ་གྱི་རྒྱུ་ཆ་ཅིག་འབད་ནི་དེ་གིས་ཨ་ཙི་ཙི་ད་ག་གིས་ར་འབད་རུང་ད་ད་ལྟོ་མ་གོ་བར་མ་མཐོང་པར་འབད་ནི་དེ་གིས་ད་ཉོ་མི་ཡང་གནམ་མེད་ས་མེད་ཅིག་མེདཔ་འོང་ཟེར་མནོ་བསམ་བཏངམ་མས། ཏེ་ད་རེས་སྡེ་ཚན་འདི་གིས་བཟའ་བཏུབ་མི་དང་བཟའ་མ་བཏུབ་མི་ཨོ་ལ་ཚལ་གྱི་རིགས་བདུན་དེ་ཅིག་བཙུགས་ནུག། དེ་དང་གཅིག་ཁར་འཐུས་མི་ལ་ལུ་ཅིག་གིས་སླབ་མིའི་ནང་གཞན་མི་སྙེ་ཐོག་ཚུ་རི་དྭགས་སེམས་ཅན་གྱི་གནོདཔ་བཀལ་མི་དང་ས་གནས་ཀྱི་གནས་བཟང་ངན་ལུ་བརྟེན་བློ་གཏད་མ་ཚུགསཔ་ལས་ཨོ་ལ་ཚལ་འདི་གིས་ཁོང་གི་དངུལ་གྱི་འོང་འབབ་ཀྱི་ཐབས་ལམ་གཞན་ཅིག་སྦེ་ལཱ་འབད་དོ་ཟེར་ཨིན་མས། དེ་བཟུམ་སྦེ་རྫོང་ཁག་ནགས་ཚལ་འགོ་དཔོན་ཚུ་དང་འཁྲིལ་རུང་མི་ཚུ་གིས་དེ་བཟུམ་གྱི་ལཱ་འབད་མི་དེ་གིས་ཨོ་ལ་ཚལ་གྱི་རིགས་ཚུ་ཉམས་སྲུང་འབད་ནི་དང་མི་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཕན་ཐོགས་འདུག་ཟེར་བཤད་ཅི། ཏེ་ཏ་ལི་ལུ་ཨོ་ལ་ཚལ་བཙུགས་ནི་གི་ལཱ་འདི་ཡང་གཞལམ་སྒང་ནགས་ཚལ་འཛིན་སྐྱོང་ཡིག་ཚང་གིས་མི་སྡེ་ནགས་ཚལ་གྱི་སྡེ་ཚན་དང་གཅིག་ཁར་མཉམ་རུབ་འབད་དེ་འགོ་བཙུགས་ཡོདཔ་ད་དེ་གི་རྒྱབ་སྐྱོར་འདི་ཨེ་ཤི་ཡ་ནགས་ཚལ་མཉམ་འབྲེལ་ཚོགས་པ་གིས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ད་རེས་དར་དཀར་དཔལ་ལ་གི་རྩེད་ཐང་ནང་སྦེ་དར་དཀར་ཡུ་ནའི་ཊེཌ་ཨེཕ་སི་དང་ཕུན་ཚོགས་གླིང་ཧི་རོསི་ཨེཕ་སི་གི་བར་ན་རྩེད་འགྲན་འབད་ཡི། ཏེ་དེ་ཁར་སྡེ་ཚན་གཉིས་ཆ་ར་གིས་གོལ་རེ་རེ་འགྲན་བསྡུར་བཙུགས་ཏེ་རྒྱལ་ཕམ་ཕྱེ་མ་ཚུགས་པས། ཏེ་ཤུལ་མའི་རྩེད་འགྲན་འདི་འབད་བ་ཅིན་གནངས་ཚེ་གཟའ་ལྷགཔ་ལུ་རྩི་རང་ལུ་སྦེ་རྩི་རང་ཨེཕ་སི་དང་བསྟན་སྲུང་ཨེཕ་སི་གི་བར་ན་རྩེད་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། གཞུང་གིས་མི་སྡེའི་ལམ་སྲོལ་དང་མཐུན་ལམ་དང་འབྲེལ་བའི་ལས་རིམ་གྱི་དོན་ལུ་དངུལ་ཀྲམ་ཐེར་འབུམ་12བགོ་བཀྲམ་འབད་ནི་ཨིན་མས། རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་ཞལ་འཛོམས་ནང་རིམ་ལུགས་འདི་ནང་སྟབས་མ་བདེཝ་ཡོད་མི་དང་དཔལ་འབྱོར་གྱི་གོ་སྐབས་ཚུ་གི་སྐོར་ལས་གྲོས་བསྡུར་ཚུ་འབད་ནུག། བི་ཨོ་བི་རྐང་རྩེད་འགྲན་བསྡུར་ནང་ད་རེས་དར་དཀར་ཡུ་ནའི་ཊེཌ་ཨེཕ་སི་དང་ཕུན་ཚོགས་གླིང་ཧི་རོསི་ཨེཕ་སི་གི་བར་ན་གོལ་རེ་རེ་འགྲན་བསྡུར་བཙུགས་ཏེ་རྒྱལ་ཕམ་ཕྱེ་མ་ཚུགས་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་དང་ཏེ་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5པའི་ཚེས་17ཆད་པའི་18གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་ས་ཁུལ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཕུངམ་དུར་ཁར་བསྐྱལ་ནི་དང་ཏེ་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་19གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབྱིབས་ལ་གཏོགསམ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་ས་ཁུལ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་གནམ་བཟང་ངན་ཚུ་ཡང་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་མཛོད་ཁང་ལས་རོགསཔ་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་ཚོགས་ཀྱི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་གི་སྤྱི་ཚེས་4ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་གྱི་ཨང་4_33གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་19ལས་འགོ་བཙུགས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་ཕྱག་བཟོའི་རིགས་ཚུ་གོང་ཚད་5%མར་ཕབ་ཀྱི་ཐོག་ལས་བཙོང་ནི་ཨིན་ཟེར་ཨིན་མས། ཉོ་ཚོང་འཐབ་ནི་དང་བཟའ་བཅོམ་ཟ་བར་འགྱོཝ་ད་ལུ་ལག་ལེན་འཐབ་ནི་དང་ཡང་ཅིན་ཅ་ལ་བཞག་ནི་གི་དོན་ལས་ལག་ལེན་འཐབ་བཏུབ་པའི་ཊེ་ལི་སི་ཀོ་པིག་ཧེན་ཌལ་དང་སྦྲགས་ཕོལ་ཌིང་ཀཱརཊ་ཚུ་བུམ་ཚོང་དང་སིལ་ཚོང་སྦེ་མུ་ཏིག་ཐང་སྐལ་ལྡན་ཚོང་ཁང་ལྕང་ཟམ་ཏོག་བི་ཌི་ཀོ་མར་ཤལསི་དེ་ལས་ཡོངས་འབྲེལ་ཐོག་zala.bt ནང་ལས་ཐོབ་ཚུགས་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15གི་རིང་ལུ་ཏི་རུ་དངུལ་ཀྲམ་འབུམ་གཉིས་དང་སྟོང་ཕྲག་25སྦེ་རྒྱ་ནག་རིའུ་རྩེ་ལྔ་དང་པེ་ཅིང་གི་ས་གནས་ཁྱད་པར་ཅན་ཚུ་མཇལ་ནི་གི་ལས་རིམ་ཡོདཔ་ད་གནས་སྐོརཔ་ཚུ་གི་དོན་ལས་འབྲུག་པའི་ལམ་སྟོན་པ་ཉམས་མྱོང་ཡོད་པའི་ཁར་རྒྱ་མིའི་ཁ་སྐད་ཤེས་མི་གིས་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཝེ་ཨ་ཅོ། གཞན་དེ་ཅིག་ཁྱོད་རྡོག་མ་རྟ་ཆ་མོ་དེ་མུ་དེ་སྦེ་ཏེ། ད་རིས་འདི་ཁྱོད་མ་རོ་ཅིག་བཟའ་འདུག་ས། ག་ཅི་ར་བཟའཝ་སྨོ། ཡ་ཨ་ནཱ་སྡོད་ཤིག། ཨ་ནི་ཟ་ད་ཤིག་ཡ། ཉིམ་གང་ཤར་མེ་ཏོག། ཨོ། ཉིམ་གང་ཤར་མེ་ཏོག་གིས་བཟོ་སྟེ་ཡོད་པའི་ཨོ་ཀེ་ཨའི་མར་ཁུ་འདི་སིང་ག་པུར་ལས་གཞན་རྒྱལ་ཁབ་80དེ་ཅིག་ལུ་ཕྱིར་ཚོང་འབད་དེ་ཡོདཔ་མ་ཚད་འབྲུག་རྒྱལ་ཁབ་ནང་ལུ་ཡང་འགོ་ཐོག་དང་པ་ནང་འདྲེན་འབད་དེ་ཡོདཔ་ཨིན། ཨོ་ཀེ་ཨའི་མར་ཁུ་འདི་སྤུས་ཚད་ལེགས་ཤོམ་ཡོད་པའི་ཁར་ཁམས་དྭངས་ཏོག་ཏོ་ཕན་ཐོགས་བྱུང་ཡོད་པའི་ངོས་འཛིན་ལུ་སྤྱི་ལོ་2022དང་24གི་ལོ་ནང་ལུ་གསེར་གྱི་རྟགས་མ་ཡང་ཐོབ་སྟེ་ཡོདཔ་ཨིན། ཟས་བཅུད་དང་ལྡན་པའི་ཨོ་ཀེ་ཨའི་མར་ཁུ་འདི་གོང་ཚད་རིན་ཏོག་ཏོ་སྦེ་རྫོང་ཁག་20ནང་ཚོང་ཁང་ག་ཏེ་ལས་ཐོབ་ཚུགསཔ་ཨིན། ཁ་ལུ་ཞིམ་པ་ལུ་གཟུགས་ཁམས་ལུ་ཕན་པ་ལུ་རང་གི་མི་ཚེ་འདི་ཨོ་ཀེ་སྦེ་སྡོད་དགོ་པ་ཅིན་ཨོ་ཀེ་ཨའི་གི་མར་ཁུ་འདི་བཞེས་གནང་། བཞེས་ནི་གི་དོན་ལུ་གཤམ་གསལ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་དང་གཅིག་ཁར་འབྲེལ་བ་མཛད་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཏེ་རི་ཁ་ལས་མར་ཏེ་ཤ་མུ་འདི་ཚུ་སྐྱེ་དོ་ཡོདཔ་ཨིནམ་ད་ད་འདི་ནང་ལུ་ད་རི་ཁ་ལས་མར་ཤ་མུ་སྐྱེ་མི་འདི་ཚུ་ང་བཅས་ར་མི་འདི་ཚུ་གིས་ད་འདི་ཚུ་བཏོག་སྟེ་གི་སྦེ་བཟའ་བའི་གི་སྐབས་ལུ་ད་ང་བཅས་ར་དུག་ཡོད་མི་འདི་ཚུ་ཡང་ཏེ་ཤ་མུ་འདི་ཚུ་ཡང་བཟའ་དོ་ཨིནམ་ལས་བརྟེན་ཏེ་གི་སྦེ་ད་འདི་གིས་ང་བཅས་ར་ད་མིའི་ཚེ་སྲོག་འདི་ཚུ་ལུ་ཡང་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཏེ་ཤ་མུ་གི་མཁས་མཆོག་ཏེ་ཟླ་བ་དཔལ་འབྱོར་ནཱ་ལུ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་ཏེ་ང་བཅས་ར་ས་གོ་ནང་ལུ་འབད་རུང་འདྲ་ཏེ་ཤ་མུ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་སྐྱེ་དོ་ག། དུག་ཡོད་མི་གི་ཤ་མུ་འདི་ཚུ་ཡང་ག་དེ་སྦེ་ར་སྐྱེ་དོ་ག། ཏེ་དེའི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དེ་ནང་ལས་ད་འབྲུག་རྒྱང་བསྒྲགས་ཀྱི་ད་ས་ཆ་ཅིག་ལང་སྟེ་སྦེ་ད་ང་བཅས་ལུ་ཤ་མུ་སྐོར་ལས་བཤད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ད་ཤ་མུ་ཟ་སྟེ་སྦེ་དུག་སྟེ་སྦེ་ན་མི་དང་ཤི་མི་ལེ་ཤ་ཡོད་ཐལ་ཏེ་བརྟེན་ཏེ་སྦེ་ནཱ་ལས་རིམ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི། ལགས་སོ་ལགས་སོ། ད་ང་བཅས་ནཱ་འབད་བ་ཅིན་ཤ་མུ་རིགས་འདི་མ་ནུ་མ་རུང་ཏེ་སྟོང་ཕྲག་སྟོང་ཕྲག་འབུམ་སྦེ་ར་འདུག། དེ་ནང་ལས་ད་བཟའ་བཏུབ་སྦེ་ཨོ་ཏོ་ཅིག་འདུག། ཏེ་དེ་ལས་བཟའ་མ་བཏུབ་སྦེ་ལེ་ཤ་འདུག། ལགས་སོ། ད་བཟའ་མ་བཏུབ་པའི་གྲལ་ཁ་ལས་ཏེ་གཟུགས་ཁར་ན་ཚ་འོང་ནི་དང་ཤི་རྐྱེན་ཞུགས་ནི་གི་ཤ་མུ་རིགས་མ་འདྲཝ་ལེ་ཤ་འདུག། ཏེ་དེ་ག་ར་འཛམ་གླིང་ནང་གི་ཤ་མུ་ངོ་ག་ར་ཕྱེ་ཚུགས་མི་འདི་ད་ལྟོ་འཛམ་གླིང་ནང་ལུ་ག་ཏེ་དེ་སྦེ་མིན་ནུག། ལགས་སོ། ཏེ་ང་བཅས་ཀྱིས་ག་ར་ངོ་ཤེས་ཟེར་ཞུ་ནི་མེད་ལགས། ད་ང་བཅས་ཀྱིས་ཚད་ཅིག་འདི་ཨ་ཙི་རེ་འདི་ང་བཅས་ཀྱིས་ཞིབ་དཔྱད་འབད་དོ། ལགས་སོ། ཏེ་ང་བཅས་ཀྱིས་ད་ཨོ་ཏོ་ཅིག་ཤེསཔ་བཟུམ་ཅིག་སྦེ་ཨིན་པས། དེ་འབདཝ་ད་སྤྱིར་བཏང་བལྟ་བ་ཅིན་ང་བཅས་མ་ཤེསཔ་བཟུམ་ཅིག་ཨིན་པས། ལགས་སོ། ཏེ་ང་བཅས་ཀྱིས་ཤ་མུ་ངོ་མ་ཤེས་པ་ཅིན་འདི་མ་བཟའ་བར་ར་དྲག་ཟེར། ལགས་སོ། དེ་སྦེ་ཨིན་ལགས། ལགས་སོ། ད་ཤ་མུ་ག་ཅི་བཟུམ་ཅིག་སྐྱེ་སྟེ་གི་སྦེ་དེ་སྦེ་ཞུ་རུང་ད་དེ་ནང་ལུ་ང་བཅས་ར་གི་ད་བཟའ་བཏུབ་པའི་གི་ཤ་མུ་འདི་ཚུ་སྦེ་དེ་སྦེ་ཞུ་རུང་དེ་ནང་ལུ་ང་བཅས་ར་གི་ཏེ་དུག་ཨ་ཙི་རེ་འདི་མ་པ་ལས་འོང་ག་ལགས། འདི་ཚུ་ད་རི་ཁ་ལས་སྦེ་འབག་འོང་མི་གི་ཤ་མུ་འདི་ཚུ་ག་དེ་སྦེ་འོང་ལགས་ཏེ། ད་ཤ་མུ་ཟེར་སླབ་པ་ཅིན་སྤྱིར་བཏང་འབད་བ་ཅིན་ཏེ་ལ་ལུ་ནང་ལུ་དུག་མེདཔ་སྦེ་བརྩི་ནི་འདུག། ཏེ་བཟའ་བཏུབ་པའི་ཤ་མུ་ནང་ལས་དུག་ཨ་ཙི་ཙི་རེ་ཡོད་མི་འདི་ཅིག་ལེ་ཤ་ཅིག་ནང་ར་ཡོདཔ་སྦེ་བརྩི་ཨིན། ཏེ་ཨ་ཙི་ཅིག་མང་སྦེ་ཟ་བ་ཅིན་བཟའ་བཏུབ་མི་འདི་ད་རུང་སྐྱོན་ཡོདཔ་སྦེ་ཐོན་ནི་ཡོད། ཏེ་དེ་ནང་ལུ་ད་དུག་མང་སྦེ་མིན་ནུག། ཏེ་ལ་ལུ་འདི་བཙོ་ཞིནམ་ལས་ཟ་ད་པ་ཅིན་ད་རུང་མ་སྐྱེ་མི་འདུག། བཙོ་ཞིནམ་ལས་ཏེ་ཁོང་འདི་བཏོན་བཏང་སྦེ་ཟ་བ་ཅིན། ཏེ་ལ་ལུ་འདི་ག་དེམ་ཅིག་བཙོ་འབད་རུང་མ་པ་ལས་ར་དུག་འདི་ཡོདཔ་ར་ལྷམ་ལེ་ཤ་ར་འདུག་ལགས། ལགས་ལགས། ད་ང་བཅས་ར་གི་ཤ་མུ་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་དུག་མ་འདྲཝ་ག་ཅི་ག་ཅི་བཟུམ་ཅིག་ར་འོང་ལགས། ད་ཤ་མུ་གི་དུག་ཟེརཝ་ད་ལུ་ཁག་གཉིས་སྦེ་ཕྱེ་ནི་ཅིག་ཡོད་པས་ལགས། ལགས། གཅིག་འདི་དུས་ཚོད་དགོ་པས། ཏེ་ཟ་ཞིནམ་ལས་ནད་རྟགས་འདི་ལ་ལུ་ཆུ་ཚོད་ཕྱེད་ལས་ཆུ་ཚོད་གཅིག་གཉིས་འདི་བཟུམ་ཅིག་རྒྱབ་ལས་ཐོན་མི་ཅིག། ལགས། ཏེ་ལ་ལུ་གི་འདི་ཉིནམ་གཅིག་རྒྱབ་ལས་ལ་ལུ་ཉིནམ་གསུམ་ཙམ་ཅིག་རྒྱབ་ལས་ཐོན་མི་ཅིག་ཡོད། ལགས། ད་ཨ་ནི་ནད་རྟགས་དང་འཁྲིལ་ཏེ་སྦེ་ཏེ་ཤ་མུ་རིགས་མ་འདྲཝ་སྦེ་འབྱུང་། ལགས། ལ་ལུ་གི་འདི་ནད་རྟགས་དུས་ཐོག་ཐོན་མི་ཅིག། ད་དུག་པའི་སྐོར་ལས་སྦེ་རྩིས་ཏེ་འབད་བ་ཅིན་ལྷམ་མ་འདྲཝ་ད་འཇམ་ཤོས་སྦེ་རྩིས་པ་ཅིན་ཁག་གཉིས་གསུམ་ཅིག་ཕྱེ་ནི་ཡོད་པས་ལགས། ད་གཅིག་འབད་བ་ཅིན་ཟ་ཞིནམ་ལས་ད་ང་བཅས་ཀྱི་ཀླདཔ་དང་རྩ་ནང་འཛུལ་ཏེ་སྦེ་ར་བཟི་སྟེ་སྦེ་འགྱོ་མི་ཅིག་ཡོད། ཨ་ནི་འབད་བ་ཅིན་འདི་ད་སྐབས་ཅིག་ལས་འདི་ད་རུང་སྨན་ནང་ཕན་མི་ལོ་རྒྱུས་འདུག། སེམས་ཁམས་ཀྱི་ནད་གཞི་ལུ་ཕན་སྦེ་བཏང་མི་འདུག། ལགས། ཏེ་དོ་པོ་དོ་པོ་ཡང་ཏེ་ཕར་ཕྱི་ཁར་འབད་བ་ཅིན་ཏེ་དཔའ་བོ་རྣལ་འབྱོརམ་ཚུ་གིས་ཏེ་སྨན་འདི་བཏང་སྟེ་སྦེ་རིག་པ་ཐེབས་ཐོབ་སྟེ་སྦེ་འབད་ལོ་རྒྱུས་ལེ་ཤ་འདུག་ལགས། ལགས། ད་ཨ་ནི་འདི་རིག་པ་འདི་གུ་རིག་པ་ཐོན་ནི་སེམས་འདི་ང་བཅས་ཀྱི་རྩ་སེམས་དང་ཀླདཔ་གུ་མས་འདི། ལགས། ད་ཨ་ནི་འདི་ཟ་ཞིནམ་ཆུ་ཚོད་གཅིག་གཉིས་ཅིག་རྒྱབ་ལས་ཏེ་སངས་བཏུབ་ཟེར་མས། ལགས། དེ་ལས་གཅིག་འདི་ད་ནད་རྟགས་མགྱོགས་པ་སྟོན་མི་འདི་འབད་བ་ཅིན་ད་ཨ་ནི་འདི་ནད་གཞི་འདི་ང་བཅས་ད་ཕྱི་ལུགས་ཁ་ནང་འབད་བ་ཅིན་ཏེ་གེསི་ཊོ་ཨེན་ཊི་རིག་ཟེར། ལགས། ཨ་ནི་འབདཝ་ད་ཕོཝ་དང་རྒྱུ་མ་ནང་ཐོན་མི་ཅིག་མས་པ། ལགས། ཨ་ནི་འབདཝ་ད་ནད་རྟགས་འདི་ཏེ་དུས་ཐོག་སྟོན་བཏུབ་པས། ཆུ་ཚོད་ཕྱེད་ཨ་ནི་སྦེ་སྟོན་བཏུབ་པས། ཨ་ནི་འབད་བ་ཅིན་ཏེ་ཁ་ལས་སྐྱུག་ཆབ་གསང་བཤལ་འབད་ཞིནམ་ལས་འབད་བ་ཅིན་འདི་ཏེ་སངས་བཏུབ་ཨིན་པས་ལགས། ལགས། ད་ཉེན་ཁ་སྦོམ་ཤོས་ཅིག་འདི་འབད་བ་ཅིན་ད་ང་བཅས་ཀྱི་ད་གཟུགས་ཁར་གནོད་མི་འདི་ཕར་བཞག་སྟེ་སྦེ་ནད་ད་གནོདཔ་སྦོམ་ཤོས་ར་ང་བཅས་མཆིནམ་དང་མཁལ་རོ་སྐྱེལ་མི་ཅིག་འདུག་པ། ཨ་ནི་འབད་བ་ཅིན་འདི་ཟ་ཞིནམ་ལས་ཉིནམ་གཅིག་རྒྱབ་ལས་ཉིནམ་གཉིས་རྒྱབ་ལས་ཉིནམ་གསུམ་རྒྱབ་ལས་ནད་རྟགས་མི་སྟོན་མས། ཨ་ནི་འབད་སྒང་ལས་ཤི་བའི་སྒང་ལས་མཆིནམ་དང་མཁལ་རོ་འདི་མེདཔ་བཏང་ད་འབད་ཏེ་ཚབ་བཙུགས་དགོ་པས། ལགས། ཨ་ནི་འབདཝ་ད་ལུ་ཏེ་ཉེན་ཁ་ཅན་ཨིན་པས། ཉེན་ཁ་ཅིག་འདི་ཁོ་ནད་རྟགས་འདི་ད་ཚདཔ་ཐོན་མི་ལོ་དྲོད་འབར་རྐྱབ་མི་ལོ་ཁ་ལས་སྐྱུག་མི་ལོ་ཟེརཝ་ད་ལུ་ད་ང་བཅས་ཀྱི་ད་བཞེས་སྒོ་ནང་ལུ་ག་ནི་ཚུད་པའི་གི་ཏེ་ཕྱི་ལུགས་ཁ་ནང་འབད་བ་ཅིན་ཕུཌ་པོའི་ཛི་ནིང་ཟེར་འདུག་པ། ཨ་ནི་ཅིག་ཏེ་འབད་ནི་འདི་གིས་ད་དྲུང་འཚོ་གིས་ཨ་ནི་འཛོལ་ནི་ང་ད་ཚུ་ཉེན་ཁ་འདུག། ཨ་ནི་འབདཝ་ད་སྨན་ངོ་བཟུམ་ཅིག་ན་བ་ཅིན་ཏེ་ཤ་མུ་གི་ལགས། མེན་པ་ཅིན་ཏེ་ང་བཅས་ཀྱིས་ད་སྨན་ཁང་ནང་ལུ་ཨ་ནི་སྦེ་ལྷོད་ནུག་ཟེར་སླབ་པ་ཅིན་ད་དྲུང་འཚོ་འབྲེལ་བ་འཐབ་ད་ལུ་རང་ཤ་མུ་ཟ་ཟཝ་ཡོད་པ་ཅིན་ཤ་མུ་ཟ་ཡི་ཟེར་རང་ཤ་མུ་ཟ་ཡི་ཟེར་སླབ། ལགས། ད་དྲུང་འཚོ་གིས་ང་བཅས་འབྲེལ་བ་འཐབ་སྟེ་འབདཝ་ད་ལུ་ད་ང་བཅས་ཀྱིས་ད་མཆིནམ་དང་མཁལ་རོ་གི་སྐྱོན་ཅིག་མིན་ནུག་ག་ཟེར། ལགས། ཨ་ནི་ཅིག་བལྟ་ད་པ་ཅིན་མཆིནམ་དང་མཁལ་རོ་སྐྱོན་མེད་པ་ཅིན་འདི་ང་བཅས་ཕོཝ་དང་ཨ་ནི་རྒྱུ་མ་ནང་འབད་ནི་འདི་གིས་ལགས། ཁ་ལས་སྐྱུག་དང་ཆབ་གསང་བཤལ་དང་དེ་ལས་ཨ་ནི་ཆུ་ད་ཆུ་རྫོགསཔ་མས་པ་ཏེ་ཉེན་ཁ་འདི། ཏེ་དེ་ལས་ང་བཅས་ཀྱིས་ད་ཏི་རུ་ཐེབས་སྦེ་བཏང་མ་དགོ་ས་གོ་ནང་བཏང་བྱས་སྦྱོང་བརྡར་འབདཝ་ད་ལུ་ཤ་མོ་གི་ད་ཤ་མོ་འཛུགས་སྐྱོང་གི་སྦྱོང་བརྡར་བྱིན་ནི་ཡོད་པ། ཨ་བཟུམ་སྦེ་ད་མི་སེར་ལུ་ཨིན་རུང་ཨིན་སློབ་གྲྭ་ནང་ཨིན་རུང་ཨིན་ད་བདེ་སྲུངཔ་འདི་ཚུ་ལུ་ཨིན་རུང་ཨིན་ག་ར་ལུ་ཤ་མོ་བཙུགས་ཐངས་ཀྱི་སྐོར་ལས་ལས་རིམ་ཡོདཔ་ད་ལུ་དེ་ནང་ལུ་ཤ་མོ་བཏུ་བའི་སྐོར་ལས་ཆུང་ཀུ་ཅིག་འདི་ལྟ་བུ་ར་བཙུགས་དོ་ལགས། ཏེ་ཨ་ནི་འདི་ད་ང་བཅས་ཀྱིས་ད་མ་དངུལ་ཐེབས་བཏང་མ་དགོ་པར་འབད་ཚུགས་པས། ཏེ་མ་དངུལ་ཐེབས་བཏང་དགོཔ་ལས་ཏེ་མ་དངུལ་འཚོལ་དགོ་པས། ཏེ་མ་དངུལ་མེད་པ་ཅིན་ཡོད་པ་ཅིན་འབད་ཚུགས་པས། མ་དངུལ་མེད་པ་ཅིན་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གོ་སྐབས་མི་འཛོམས་ཅིག་ཟེར་ན་མི་འོངམ་ཅིག་བཏུ་བའི་ཤ་མོ་སྐོར་ལས་འདི་ཆུང་ཀུ་ཅིག་བཙུགས་ར་བཙུགས་དོ་ལགས་ང་བཅས་ཀྱིས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་བཟའ་བཏུབ་མི་གི་ཤ་མོ་འདི་ཚུ་ཡང་ལགས། འདི་ནང་ལུ་ཡང་ང་བཅས་ར་གི་ཏེ་ཤ་མོ་གི་དུག་ཨ་ཙི་རེ་འདི་འོང་ག་ལགས། འདི་ཚུ་ག་དེ་སྦེ་ཡོད་ལགས་གནས་སྟངས་ཅིག་ལགས། ད་བཟའ་བཏུབ་ཀྱི་ད་ལྟོ་ང་བཅས་ཤ་མོ་འཛུགས་སྐྱོང་འབད་མི་དེ་ཁར་ལུ་དུག་ཡོད་ཟེར་འདི་མེད་ལགས། ལོ་རྒྱུས་འདི་མེད། དེ་འབདཝ་ད་ལུ་ད་ཤ་མོ་བཙུགས་འབདཝ་ལས་ཤ་མོ་བཙུགས་ཏེ་ཡུན་རིངམོ་འབདཝ་ད་ཤ་མོ་སྐྱེ་སའི་གི་ས་གོ་ནང་གནམ་བྱཱར་འབད་བ་ཅིན་འབུཔ་ལེ་ཤ་ཐོནམ་ཨིན། འབུཔ་རྐྱབ་ཨིན། འབུཔ་རྐྱབ་ད་ལུ་འབུཔ་གི་དེ་ལས་སྨན་གཏོར་བ་ཅིན་འབུཔ་འདི་མར་ཤ་མོ་ནང་འཛུལ་ཉེན་ཁ་ཡོད། ད་དེ་མེན་ཟེར་ད་རེས་ཁར་འབད་རུང་ར་ཞིང་གི་སྦོ་ལོགས་ཁར་ཤ་མོ་སྐྱེ་མི་ཡོདཔ་ཐོན་སོང་པ་ཅིན་ད་ཞིང་ནང་ལུ་ད་སྨན་གཏོརཝ་ད་ལུ་ད་འབུཔ་གི་སྨན་གཏོར་ཏེ་སྦེ་སྡོདཔ་ད་ལུ་སྨན་འདི་ཕར་ཤ་མོ་གུ་རེག་ཆི་བ་ཅིན་ཤ་མོ་གིས་ཁུ་འཐེན་འབད་དེ་ད་ཨ་ནི་ཤ་མོ་བཟའ་བཏུབ་མི་འདི་ཏེ་ཤ་མོ་བཏུ་བའི་ཤ་མོ་འདི་འཛུལ་ཉེན་ཁ་ཡོད་ལགས། ད་ཨ་ནི་ཅིག་ཡོད། གཞན་མི་འདི་བཟའ་བཏུབ་མི་འདི་བཟའ་བཏུབ་སྦེ་བཟའ་མ་བཏུབ་མི་བཟའ་མ་བཏུབ་སྦེ་ར་འོང་ལགས། ཏེ་མ་པ་འདི་ནང་ལུ་འདི་ཉེན་ཁ་གནམ་མེད་ས་མེད་ཅིག་འདི་མིན་འདུག་སྨོ་ལགས། གཞན་དང་ང་བཅས་ར་རི་ཁ་ལས་འཐུ་མི་གི་ཤ་མོ་དང་འཁྲིལ་བ་ཅིན་ལགས། ད་ང་བཅས་ར་གི་ད་ཚོང་འབྲེལ་གྱི་ཐོག་ལས་ང་བཅས་ར་ཤ་མོ་འཛུགས་སྐྱོང་འབད་དེ་ཨིན་པ་ཡོད་པ་ལགས། འདི་ཚུ་བཙོང་ནི་གི་དོན་ལས། ད་ང་ཞུ་མི་འདི་འདི་ནང་ལུ་ཨིན་ལགས། ཏེ་འདི་ནང་ལུ་ཡང་ཁོང་གི་ཁ་ཐུག་ལས་ཏེ་འཛུགས་སྐྱོང་འབད་མི་འདི་གུ་འདི་ཏེ་ང་བཅས་ར་གི་དུག་འདི་ཐད་རི་བ་རི་སྦེ་མི་འོང་ཟེར་འདི་མ་པ་མིན་འདུག་སྨོ་ལགས། ཨ་ཙི་རེ་འདི་འོང་ནི་གི་ཉེན་ཁ་ཅིག་འདི། ཤ་མོ་འཛུགས་སྐྱོང་འབད་མི་ནང་ལུ་ཉེན་ཁ་དུག་ཡོད་ཟེར་འདི་མེད་ལགས། ལགས་ལགས། མེད་འདི་མེད། ལགས། ཏེ་རི་ཁ་ལས་འཐུ་མི་འདི་འབད་བ་ཅིན་དུག་མ་འདྲཝ་མ་འདྲཝ་ཡོད་པའི་ལོ་རྒྱུས་སྦེ་འདུག་ལགས། ལགས། ཡོདཔ་ཐོནམ་མས་ལགས། ཨེ་ཟེར་ན། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཤ་མོ་འདི་བཟའ་ཞིནམ་ལས་འདི་ད་མ་པ་ད་ཅི་ཨ་ཙི་རེ་གསུངས་དེ་ལགས། ད་ང་བཅས་ར་གི་ནད་རྟགས་ཅིག་ད་ག་དེ་སྦེ་ཤ་མོ་གི་ནང་ལུ་ད་དུག་འདི་ཚུ་གི་ནད་རྟགས་འདི་ཚུ་ག་ར་ཅོག་འཐདཔ་སྦེ་ར་སྟོནམ་ཨིན་ན་ལགས། ཡང་མ་འདྲཝ་མ་འདྲཝ་སྦེ་སྟོན་ནི་ཡོད་ག་ལགས། ག་དེ་སྦེ་ཡོད་ལགས། མ་འདྲཝ་མ་འདྲཝ་ཡོད་ལགས། མ་འདྲཝ་མ་འདྲཝ་འདི་ད་སྤྱིར་བཏང་འདི་ཏེ་དྲོན་པ་རྐྱབ། ལགས། ཏེ་སྙིང་ནང་འཐེན། དེ་ལས་གཟུགས་འདར། ཨ་ནི་སྦེ་འདུག་ལགས། ལགས། ཨ་ནི་སྦེ་ཡོད། ཏེ་དེ་ལས་ལ་ལུ་གིས་ཁ་བཅག། ནད་རྟགས་མ་འདྲཝ་མ་འདྲཝ་ནད་གཞི་མ་འདྲཝ་ཤ་མོ་དང་འཁྲིལ་ཏེ་སྦེ་ནད་རྟགས་མ་འདྲཝ་མ་འདྲཝ་ཡོད་ལགས་ནི། ལགས། ད་ཤི་རྐྱེན་འདི་ཚུ་ད་ང་བཅས་ར་གི་མི་ཚེ་སྲོག་ལུ་ཉེན་ཁ་ག་དེ་སྦེ་ར་ཐོན་ཏེ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཤ་མོ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་བཟུམ་མའི་གི་རི་ཁ་ལས་ང་བཅས་ར་གི་དུག་རྫས་ཡོད་མི་གི་ཤ་མོ་འདི་ཚུ་བཏོག་དེ་ལས་བཟའ་འབདཝ་ད་ལུ་ག་དེ་སྦེ་བྱུང་དོ་ལགས། རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ད་ང་བཅས་ར་གི་ཤི་རྐྱེན་རེ་བྱུང་དོ་ག་འདི་ཚུ་ག་དེ་སྦེ་ཡོད་ལགས། ཐོ་དེབ་ཅིག་ག་དེ་སྦེ་བཞག་སྟེ་ཡོད་ལགས། ད་ང་བཅས་ཀྱི་ཐོ་དང་འཁྲིལ་ཏེ་འབད་བ་ཅིན་ཏེ་ན་ཧིང་འདི་གཞེས་ཧིང་དང་ན་ཧིང་འདི་ལོ་རྒྱུས་ཏེ་ང་བཅས་མ་གོ་ལགས། ལགས། ད་ང་བཅས་ཀྱིས་མ་ཤེས་པར་ཐོན་སོང་མ་ཤེས། ཏེ་ཧེ་མ་འབདཝ་ད་ཨ་ཙི་ཅིག་མང་སུ་སྦེ་ཐོན་ཡི་ལགས། ལགས། ཕར་སྒོམ་དར་གྱི་ཏེ་མཆིནམ་གི་ནད་ཅིག་མི་ཅིག་མས། ཕར་ལགས། ཧེ་མ་སྒོམ་དར་ཐོན་ནུག་པ། ལགས། ཨ་ནི་ཅིག་ཏེ་ཐིམ་ཕུག་གི་ཕར་ཁ་ས་རབ་ཅིག་འབད་མི་འདི་ཤ་མོ་སི་སི་ཤ་མོ་འདྲ་མི་ཅིག་ཨིན་པས། ལགས། ཅ་ལྟཝ་ད་འདྲ་མི་ཅིག་ལྟ་བ་ཅིན་དྲི་ལྟ་བ་ཅིན་མ་པ་ལས་མི་འདྲ། རྒྱུ་ཡོད་པ་ཅིན་འདི་འཛོལ་བ་མེད། དེ་འབདཝ་ད་ང་བཅས་ཀྱིས་རྒྱུ་མེད་མི་གི་སྨོ། ཨ་ནི་འབད་ནི་འདི་གིས། ད་དེ་ནང་ཐེབས་སྦེ་དགོཔ་འདུག། ད་འཛོལ་ནི་ཉེན་ཁ་འདུག། ཤི་རྐྱེན་ནི་ཡོདཔ་ཅིག། ད་ང་བཅས་ཀྱིས་ངེས་ཟེར་ད་མི་འདི་ཤུགས་མེད་མ་ན་མ་ཤི་བ་ཅིན་ང་བཅས་ཀྱིས་མི་ཤེས་པས། ལགས། སྨན་ཁང་ནང་བསྐྱལ་ད་པ་ཅིན་ཏེ་ཆབ་ར་ནང་འཐེན། ཏེ་ཨ་ནི་ད་བརྡ་བརྒྱུད་ནང་འཐེན་འབདཝ་མས། ཏེ་གཞན་མི་འདི་ང་བཅས་ཀྱིས་མང་ཤོས་མི་ཤེས་པས། ཏེ་ང་བཅས་ཀྱིས་ཨིན་ནི་འདི་གོ་བ་ཅིག་ད་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་འབད་རུང་ང་བཅས་ཀྱིས་དུས་ཚོད་ལ་རེ་དེ་བ་ད་ང་བཅས་ཐོ་འདི་བཞག་དོ་ལགས། ལགས། ད་རི་ཁ་ལས་ཡོད་མི་གི་ཤ་མོ་འདི་ཚུ་ཅིག་ཨ་ནི་ཞུ་དགོ་པས་ལགས། ད་མ་པ་བཟའ་བཏུབ་མི་གི་ཤ་མོ་ཅིག་ཨིན་དེ་གིས་འབད་དེ་འབད་ཟེར་ལགས། ད་འདི་ནང་ལུ་ང་བཅས་ར་གི་ཏེ་ཚལ་མ་ནང་ལུ་ཏེ་བེའུ་འདི་ཚུ་གི་འདྲཝ་ཨ་ནི་བཟུམ་མའི་གི་ད་ང་བཅས་ར་དུག་ཡོད་མི་གི་སེམས་ཅན་ལེ་ཤ་འདུག་པ་ལགས། འདི་ཚུ་གིས་ཡང་ག་དེམ་ཅིག་སྦེ་འདི་ནང་ལུ་ཤ་མོ་གུ་ད་ང་བཅས་ར་བཟའ་བཏུབ་པའི་གི་ཤ་མོ་གུ་ཁོང་གིས་ཡང་བཟའ། དེ་ལས་ང་བཅས་ར་ཤ་མོ་འདི་དོ་རུང་ར་སྐྱེས་ཏེ་འབདཝ་ད་ལུ་འདི་ཚུ་བཟའ་བ་ཅིན་དུག་འདི་ཚུ་ཐོབ་ནི་གི་ཉེན་ཁ་ཡོད་ག་ལགས། ག་དེ་སྦེ། དེ་འདི་ཉེན་ཁ་མེད་ལགས། ལགས། ད་སེམས་ཅན་གྱིས་བཟའ་སྟེ་སྦེ་ཐོན་སོང་རུང་དེ་སྦེ་མི་འགྱོ། ལགས། ད་བེའུ་མང་ཤོས་ཀྱིས་ད་བེའུ་གིས་བཟའ་ད་པ་ཅིན་སོང་པ། ལགས། ད་བེའུ་འབདཝ་ད་བེའུ་གིས་ཁོང་དུག་འདི་ང་བཅས་འབད་བ་ཅིན་གནམ་མེད་ས་མེད་ཅིག་ཁོང་ལུ་གནམ་མེད་ས་མེད་ཅིག་ཁག་ཆེ་གི་ཅིག་མས་དུག་འདི། ཁོང་གིས་ལཱ་ཁག་སྦེ་བཟོ་དགོ་པའི་ཅིག་མས་དུག་འདི། དེ་བར་དུ་བཏང་ནི་མིན་ནུག་པ། ལགས་ལགས། ཏེ་བྱམས་ཅིག་འཐེན་ཏེ་སྦེ་བྱམས་ཅིག་ཡང་ཕར་བྱམས་ཅིག་དེ་ལས་བཟུང་ནི་རང་གི་སྲོག་སྐྱབས་འབད་ནི་ཅིག། ཡང་ཕར་གི་བཟའ་ནི་ཅིག། དེ་ལས་རྐྱངམ་ཅིག་གཡོག་གི་འོང་པ་ཨ་ནི་ཁོང་གི་དུག་འདི། ལགས། ཏེ་དེ་འབདཝ་ཉིནམ་ཁོང་བར་དུ་མི་བཏང་མས། ཨ་ནི་འབདཝ་ད་ཤ་མོ་གི་པོ་ཟེར་མི་འདི་ཟེར་མི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཤ་མོ་འདི་ཚུ་ཏེ་བཟའ་བའི་སྐབས་ལུ་ག་དེམ་ཅིག་སྦེ་རང་གིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ད་གཡུས་ཁ་ལས་ཕར་གཏམ་རྒྱུད་ཨིན་མས་ལགས། འདི་ཚུ་ཏེ་མེ་བཏང་སྟེ་གིས་སྦེ་བཟའ་དགོ་ཟེར། ཏེ་ཡང་ཅིན་ང་བཅས་ར་གི་ཐུད་ངད་འདི་ཚུ་བླུགས་ཏེ་གིས་སྦེ་བཟའ་བ་ཅིན་དེ་གིས་ག་ནི་ཡང་མེད་པས་ཟེར་དེ་སྦེ་སླབ་མི་ཡང་འདུག། འདི་ཚུ་ག་དེ་སྦེ་ཨིན་ན་ཅིག། དེ་འདི་ད་དེ་མི་བདེན་ཟེར་ཞུ་ནི་ལགས། ད་མེ་བཏང་སོང་ད་ངོ་ཤེས་པ་ཅིན་མེ་བཏང་ནི་ཅིག་ཨིན་པས། ལགས། ད་ག་དེམ་ཅིག་ནཱ་ལུ་སྐལ་བཟང་གི་མཚན་འདི་ མི་བཀྲ་མ་ཤིས་ཅིག་ལུ་བལྟ་སྦེ་ཏེ་ཏེ་མི་བཀྲ་མ་ཤིས་ཨ་སྐལ་བཟང་ལེགས་ཤོམ་ཡོད་ཟེར་ཁོ་ཆ་རོགས་འབད་ད་པ་ཅིན་མི་བཀྲ་མ་ཤིས་འབད་ད་པ་ཅིན་ཉེན་ཁ་འདུག་པ། ཨ་ནི་ངོ་མ་ཤེས་པ་ཅིན་ཏེ་འདི་མ་བཏུབ་འབད་ནི་མེད་པས། ཨ་ནི་ངོ་ལེགས་ཤོམ་ཤེས་དགོ་པའི་ལོ་རྒྱུས་ཨིན་པས་ལགས། ཏེ་ལེགས་ཤོམ་ཤེས་དགོ་པའི་ལོ་རྒྱུས། ངོ་མ་ཤེས་པ་ཅིན་ཏེ་འདི་ངོ་ཤེསཔ་བཟོ་དགོ་པའི་ལོ་རྒྱུས་ཨིན་པས། ཏེ་གཅིག་འདི་ང་བཅས་མི་གིས་ད་ཤ་མུ་ནང་ལུ་ཐིང་ངེ་བལྟ་བ་ཅིན་མི་བཏུབ་ཟེར་ལོ་རྒྱུས་སླབ་མས། དེ་མི་བདེན་མས་ལགས། ཐིང་ངེ་བལྟ་ནི་འདི་གིས་འདི་མ་པ་ནི་མི་བདེན་མས། ཏེ་འདི་ཤ་མུ་འདི་འབད་བ་ཅིན་ལ་ལུ་བཙོ་ཞིནམ་ལས་བཟའ་བཏུབ་པའི་ལོ་རྒྱུས་འདུག། བཟའ་བཏུབ་མས། མང་ཤོས་བཟའ་བཏུབ་པས། ལ་ལུ་བཟའ་མ་བཏུབ་པས། ད་ཤེསཔ་བཟོ་ད་ལུ་ད་ཏན་ཏན་སྦེ་ཤེས་མི་འདི་ད་མི་ཅིག་བཟའ་ཞིནམ་ལས་ན་ཤི་སྟེ་སྦེ་དུག་ཨིནམ་ཤེསཔ་མས། ད་མི་ཅིག་འདི་བཟའ་སྦེ་ཤི་སོང་སྟེ་གིས་སྦེ་དུག་ཨིནམ་ཤེསཔ་མས་པ། ལགས་ལགས། ཨ་ནི་འབདཝ་ད་ལ་ལུ་ཕྱི་གླིང་གི་ལོ་རྒྱུས་འབདཝ་ད་ལུ་ཏེ་དོ་པོ་འབད་བ་ཅིན་ཏེ་ང་བཅས་ཀྱིས་ད་བཟའ་ནི་བཅའ་ནི་འདི་ཉུང་ནི་འདི་གིས་སྦེ་ད་འབདཝ་ད་བཙོ་བཟའ་དོ་མས། ལགས། ཏེ་སྐབས་ཅིག་ལུ་མི་ཨ་ཙི་རྒྱུ་མངམ་ཐོནམ་ལས་ཏེ་མེ་བཏང་སྟེ་བཟའ་མ་ཕྱི་ཁ་ལས་ཕར་ཤ་རྒྱུ་ཏེ་ད་ཨ་ཙི་སྤྲོ་བ་ཏོག་ཏོ་འབད་བའི་སྐབས་ལུ་ཏེ་ཤ་འདི་མེ་བཏང་བཟའ་ནི་འདུག་པ། ལགས། ཏེ་ཟཝ་ད་ལ་ལུ་གིས་ཤ་མུ་མེ་བཏང་བཟའ་དོ་མས། ཏེ་ཤ་མུ་ལ་ལུ་བཙོ་ཞིནམ་བཟའ་བཏུབ་མི་ཤ་མུ་འདི་མེ་བཏང་ཟཝ་ད་ལུ་ནང་ན་མ་ཚུགས་པར་སྡོད་དེ་ཨ་ནི་དུག་པའི་ལོ་རྒྱུས་འདུག་ལགས། ལགས། ཏེ་ཤ་མུ་འདི་ང་བཅས་ར་གི་དུག་ཡོད་མི་གི་ཤ་མུ་ཅིག་འབད་དེ་འབད་ཟེར་རུང་ད་འདི་ལེགས་ཤོམ་སྦེ་བཙོ་སྟེ་གིས་སྦེ་བཟའ་བ་ཅིན་ད་དུག་འདི་དེ་སྦེ་ར་སྡོད་འོང་ག་ལགས། ག་དེ་སྦེ། མེན་ལ་ལུ་འདི་བཙོ་ད་པ་ཅིན་བཙོ་ཞིནམ་ལས་བཟའ་བཏུབ་པས་ལ་ལུ། ལགས། ལ་ལུ་བཙོ་ཞིནམ་ལས་ཁོ་འདི་བོ་སྦེ་ཆུ་འདི་བཏོན་བཏང་སྦེ་མི་ཅིག་བཟའ་བཏུབ་པས། ལགས། ཏེ་ལ་ལུ་ག་དེམ་ཅིག་བཙོ་རུང་ར་མི་བཏུབ་ལགས། ག་དེམ་ཅིག་བཙོ་རུང་ར་དུག་འདི་དེ་སྦེ་ར་དུག་འདི་དེ་སྦེ་ར་སྡོད་ནི་མས་སྨོ་ལགས། ལགས་ལགས། ད་ད་རིས་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ལགས། ཏེ་ང་བཅས་ར་གི་མོ་བཱའིལ་གྱི་རིམ་ལུགས་ཀྱི་ཐོག་ལས་མོ་བཱའིལ་ཨེཔས་ཟེར་སླབ་ཨིན་མས་ལགས། དེ་ཚུ་གི་ཐོག་ལས་སྦེ་ཏེ་ང་བཅས་ར་གི་ཤ་མུ་འདི་ཚུ་ཡང་བཟའ་བཏུབ་མ་བཏུབ་འདི་ཚུ་ཡང་ཤིང་འདི་ཚུ་ཡང་ཏེ་ང་བཅས་ར་གི་ག་ཅི་ཤིང་ཨིན་ན་ཟེར་མི་གི་ཏེ་ང་བཅས་ར་རིམ་ལུགས་ཀྱི་ཐོག་ལས་ཏེ་དེ་སྦེ་ཏེ་འབདཝ་ཅིག་ར་ཏེ་ཤིང་ག་ཅི་ཟེར་མི་འདི་ད་འདི་ཚུ་ག་ར་སྟོནམ་མས་པ་ལགས། ཨ་ནི་བཟུམ་སྦེ་གི་ཤ་མུ་འདི་ཚུ་ཡང་ང་བཅས་ཀྱི་རིམ་ལུགས་ཀྱི་ཐོག་ལས་སྦེ་ད་འདི་ཚུ་མོ་བཱའིལ་གྱི་ད་རིམ་ལུགས་ཀྱི་ཐོག་ལས་བལྟཝ་ཅིག་ར་ཤ་མུ་འདི་བཟའ་བཏུབ་ཨིན་ན་མི་བཏུབ་ཨིན་ན་འདི་ཚུ་རིམ་ལུགས་འདྲཝ་རེ་ག་ནི་ཡང་འཆར་གཞི་རེ་མ་བརྩམས་ག་ལགས། ནཱ་བུའི་ཁ་ཐུག་ལས། ད་གཞན་གོང་འཕེལ་འགྱོ་བའི་རྒྱལ་ཁབ་ནང་ལས་ཕར་ག་དེ་སྦེ་ར་ཡོད་ལགས། ད་ཨ་ནི་ཤ་མུ་དང་ཤ་མུ་གི་ངོ་རྟགས་ངོ་མ་འབད་ནི་འབད་བ་ཅིན་འདི་ཏེ་རུང་ད་ཤ་མུ་ངོ་བལྟཝ་ད་དང་པ་མིག་ལུ་བལྟ་ནི་ཨིན་པས། གཉིས་པ་ཟེརཝ་ད་མའི་ཀོ་རོ་སི་ཀོབ་ཀྱི་ནང་ལུ་ཁོ་གི་ད་རྩ་དང་སོན་འདི་བལྟ་ནི་མས། སོན་ཆུང་ཆུང་ཀུ་མི་མཐོང་བ། ཨ་ནི་བལྟ་ནི་གི་ཁག་གཉིས་འདུག། ཏེ་སྐབས་ཅིག་ལས་ཌི་ཨེན་ཨེ་ཊེསི་ཊིང་ཅིག་ཡོད་ལགས། ལགས། ཌི་ཨེན་ཨེ་ཊེསི་ཊིང་འབདཝ་ད་ལུ་ཏེ་ཧེ་མ་ལས་རིགས་ཅོག་འཐདཔ་མི་དེ་ཨ་ནི་མིག་ལྟ་ཅོག་འཐདཔ་མི་དེ་མ་འདྲཝ་སྦེ། ལགས། ཨ་མི་རི་ཀ་གི་ཤ་མུ་དང་ཡུ་རོབ་དང་ང་བཅས་ཀྱི་ནཱ་ཨེ་ཤི་ཡ་གི་ཤ་མུ་འདི་ཧེ་མ་ཅོག་འཐདཔ་སྦེ་བརྩི་མི་འདི་རོགས་ཌི་ཨེན་ཨེ་བལྟཝ་ད་ལས་མ་བཏུབ་སྦེ་བརྩི་ནི་འདུག་པ། ཨ་ནི་འདུག། ད་ཤ་མུ་ངོ་བལྟ་ནི་ནང་ལུ་འདི་འདི་མ་བཏུབ་པས་ལགས་ཤ་མུ། ལགས་ལགས་ལགས། འདི་ནང་ལུ་ང་བཅས་ཀྱིས་འདི་ད་ཨ་ནི་བལྟཝ་ད་ཤིང་འབད་བ་ཅིན་འདི་རོགས་ཕར་ད་ང་བཅས་གུ་གཱལ་སྨོ། གུ་གཱལ་ནང་བཙུགསཔ་ད་ལུ་ཤིང་འབདཝ་ད་ཤིང་དང་མེ་ཏོག་གཅིག་ཁར་སྦེ་པར་བཏབ་ཅི་ཐོན་ནི་འདུག་པ། ལགས། འདི་འཇམ་མས། ཤ་མུ་འབད་བ་ཅིན་མ་པ་ལས་མི་བཏུབ་ལགས། ཤ་མུ་འབདཝ་ད་ལུ་ད་ཤ་མུ་གཅིག་ར་ཨིན་རུང་ཁོ་ལུ་ངོ་བལྟཝ་ད་ལུ་ཡར་མགུ་ལས་ཀྱི་ཞྭམོ་བལྟ་དགོ་པས། ལགས། མར་འོག་ལས་ཀྱི་འདི་ཚོས་གཞི་ག་ཅི་ག་བལྟ་དགོ་པས། ད་འོག་གི་སོན་ཐོན་ས་དང་ཕར་གྱི་རྩ་བ་ར་ཏོ་འདི་བར་ན་འབྲེལ་བ་ག་ཅི་ག་བལྟ་དགོ་པས། ལགས། ར་ཏོ་འདི་གུ་ག་ཅི་འདུག་ག་བལྟ་དགོ་པས། ར་ཏོ་གི་རྒྱུ་ག་ཅི་འདུག་ག་བལྟ་དགོ་པས། ང་བཅས་པ་ན་ཤ་མུ་སྐྱེ་མི་ཅིག་སྨོ། མང་ཤོས་ད་ང་བཅས་ཁ་ནང་ཨ་ཝ་ཤ་མུ་ཟེར་སླབ་མས། ཨ་ནི་བཟའ་བཏུབ་མི་འདི་ད་བཟའ་མ་བཏུབ་ཅིག། ད་ཤ་མུ་འདི་མགུ་ཏོ་ཅན་ཅིག་སྤོ་འབག་འོང་པ་ཅིན་ཤི་ནི་ཉེན་ཁ་ཡོད་པ། ཏེ་ག་ཅི་སྦེ་ཟེར་བ་ཅིན་ར་ཏོ་འདི་ལྕགས་ཚོས་གཞི་སེརཔོ་འདི་འོང་མས། ལགས་ལགས། ར་ཏོ་འདི་མེད་པ་ཅིན་བཟའ་བཏུབ་དང་མ་བཏུབ་འདི་ངོས་འཛིན་ཉེན་ཁ་ཡོད། ལགས། ཨ་ནི་འབདཝ་ད་ལུ་ང་བཅས་འཕྲུལ་ཆས་ཀྱི་འདི་ད་ཚུན་ཚོད་འཕྲུལ་ཆས་ཀྱི་ངོ་བལྟ་ནི་འདི་ནང་འབད་བ་ཅིན་འཛོལ་ནི་གི་ཏེ་འདི་ནང་ལུ་ཆ་འཛོལ་ནི་ཉེན་ཁ་འདི་སྦོམ་ར་སྦོམ་ར་འདུག། ཨ་ནི་འབདཝ་ད་འཕྲུལ་ཆས་འདི་ཚུ་མི་བཏུབ་ལགས། རང་གིས་ངོ་བལྟ་སྟེ་ར་ངོ་ཤེས་ཏེ་ར་བཟོ་རྣམ་བལྟ། བཟོ་ག་དེ་སྦེ་ཨིན་ན་བལྟ། དེ་གི་དྲི་ག་དེ་སྦེ་འདུག་ག་བལྟ། བལྟ་ལགཔ་ག་དེ་སྦེ་འདུག་ག་བལྟ། འོ་ལགས། ང་བཅས་མི་ལ་ལུ་གིས་ཏེ་ཤ་མུ་ཨ་ནི་སྦེ་པར་ཐག་པར་བཏབ་ཅིག་ང་བཅས་བཀལ་ནི་འདུག་པ། ལགས། ཨ་ནི་འབདཝ་ད་པར་གཅིག་གིས་མི་མཐོང་བ་ཏེ། ད་རུང་ཤ་མུ་ཨ་ནི་གཞོནམ་འབདཝ་ད་བཟོ་རྣམ་མ་འདྲཝ། ལོ་རྒསཔ་ད་མ་འདྲཝ། ལགས། ཤ་མུ་ད་ལོ་མང་སྦེ་འགྱོཝ་ལས་མ་འདྲཝ་སྦེ། གཞོནམ་འབདཝ་ད་ལུ་བཟོ་རྣམ་ར་ཞྭམོ་མེད་པ་ཏེ་སྨོ་ལགས། ལགས། ཨ་ནི་བཟུམ་སྦེ། དེ་ལས་ཨ་ཙི་ཡར་འགྱོཝ་ད་ཏེ་སོན་ཐོན་ནི་ཡོད། སོན་ཐོན་ཞིནམ་ལས་དེ་ལས་ད་རུང་ཆརཔ་རྐྱབ་འབདཝ་ད་ད་རུང་ཁོ་གི་ཡོད་མི་ལྕགས་དེ་ད་རུང་མ་འདྲཝ་འགྱོ་ནི་ཡོད། ཨ་ནི་འབདཝ་ད་ལུ་ངོ་ཕྱེ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ང་བཅས་འབད་ར་ལེགས་ཤོམ་སྦེ་ཤེས་ཟེར་མི་འདི་ང་བཅས་ཀྱིས་མནོ་ར་མི་ཚུགས་པས་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་ད་རིས་བཀྲ་ཤིས་སྒང་ལས་ཕར་ད་ལུང་ཕྱོགས་ཀྱི་སྐོར་ལས་ཅིག་ཞུ་དགོ་པས་ལགས། བཀྲ་ཤིས་སྒང་ཕར་ལས་ཕར་སྐྱེ་མི་གི་ཤ་མུ་འདི་ད་ཅོག་འཐདཔ་སྦེ་ར་ཤ་མུ་ད་ཕར་སྐྱེ་མི་གི་ཤ་མུ་འདི་ད་རིས་ནཱ་ཐིམ་ཕུག་བཟུམ་ཅིག་ནང་ལུ་སྐྱེཝ་འདྲཝ་ཅིག་འབད་བ་ཅིན་འདི་ཅོག་འཐདཔ་སྦེ་ར་འོང་ག་ལགས། ག་དེ་སྦེ་ངོ་ཤེས། ཨ་ནི་ད་ཁོ་ར་གི་ད་ཚོས་གཞི་འབད་རུང་ད་ཤ་མུ་གི་ད་འདི་ཚུ་སྐྱེ་ཐངས་ག་ར་ཅོག་འཐད་ག་ལགས། ག་དེ་སྦེ་འདི་ཚུ་ཡང་འཛོལ་ནི་གི་ཉེན་ཁ་ཡོད་ག་ལགས། འདི་ཉེན་ཁ་ཡོད་ས་ད་འདི་འདུག་པ། ད་ཤ་མུ་སྐྱེཝ་ད་ལུ་ཆུ་མང་ཆར་ཆུ་མངམ་ཡོད་སར་སྐྱེ་མི་འདི་ཏེ་ཆར་ཆུ་ཉུང་སར་སྐྱེ་མི། ལགས། ཏེ་ཤ་མུ་ཆར་ཆུ་ཉུང་སར་སྐྱེ་མི་དང་ཆར་ཆུ་མང་སར་སྐྱེ་མི་འདི་ཤ་མུ་གཅིག་འབད་ར་ཨ་ཙི་མ་འདྲཝ་སྦེ་ཐོན་འོང་ལགས། ལགས་ལགས། ཨ་ནི་དབྱེ་བ་ཆུང་ཀུ་ཅིག། གཞན་འདི་དེ་འབདཝ་ད་ད་ཤར་ཕྱོགས་ཡོདཔ་ད་ཤར་ཕྱོགས་ཟེརཝ་ད་ཤར་ཕྱོགས་ད་ནི་ཤར་ཕྱོགས་དང་ང་བཅས་སྤུ་ན་ཁ་འོང་འདི་ཨ་ཙི་ཅིག་ང་བཅས་གནམ་གཤིས་གནས་སྟངས་འདྲ་བ་འདྲ་བ། ལགས་ལགས། ཨ་ནི་འབདཝ་ད་ལུ་ད་སྤ་རོ་ང་བཅས་ནཱ་སོ་ང་བཅས་ནཱ་སྤ་རོ་ཐིམ་ཕུག་སྨོ་ལགས། དེ་ལས་སྤུ་ན་ཁ་འོང་འདི་སྦེ་ཤར་ས་མཐོ་ས་ལུ། ཨ་ནི་ད་ཏེ་ས་མ་ས་སྦེ་བརྩི་དགོ་པས། ལགས། ད་ཤར་ཕྱོགས་ཨིན་རུང་ཨིན། གཞན་ཁ་ལས་ཨིན་རུང་ཨིན། ག་ལས་ཨིན་རུང་ཨིན། ཕར་སོང་སྦེ་ཁ་ལས་ཨིན་རུང་ཨིན། ད་རློན་གཤེར་དང་ཤིང་གི་རིགས་མ་འདྲཝ་ཨ་ནི་ལགས། ལགས། ཏེ་ཨིན་རིགས་མ་འདྲཝ་ཐོན་འོང་ལགས། མ་འདྲཝ་ཐོན་འོང་། ཅོག་འཐདཔ་རུང་ར་ཨ་ཙི་ཅིག་ད་ཆར་ཆུ་མང་ནི་འདི་གིས་འཚོ་གཞི་ཨ་ཙི་འགྱུར་ནི་ཅིག་ལགས། ཨིན་ཉེན་ཁ་ཡོད་ལགས། ད་ད་རིས་ང་བཅས་ར་གནམ་བྱཱར་རན་སྦེ་འབདཝ་ད་ལུ་ད་ཆར་ཆུ་འདི་ཚུ་འབབ་པའི་སྒང་ལས་དེ་ལས་ང་བཅས་ར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་གཡུས་སྒོ་ནང་ལས་ཕར་སྡོད་མི་ཡང་ཁྲོམ་གྱི་སྦོ་ལོགས་ཁར་སྡོད་མི་འདི་ཚུ་གིས་ག་གིས་འབད་དེ་འབད་ཟེར་རུང་ད་ང་བཅས་ར་ཤ་མུ་འདི་ཚུ་བཏོག་འབག་འོང་སྦེ་ཏེ་ཁྲོམ་ཁ་ལུ་ཤ་མུ་འདི་ཚུ་བཙོང་མི་མས་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་དེ་སྦེ་བཙོང་པའི་གི་སྒང་ལས་ཏེ་ལྟ་རྟོག་རེ་མཛད་ནི་ཡོད་ག་ལགས། ད་ང་བཅས་ར་གི་ཉེན་ཁ་ཅིག་འདུག་པ་ལགས། འདི་ནང་ལུ་ཏེ་གཡུས་ཁ་ལས་ཁོང་ཏེ་བཏོག་འབག་འོང་མི་ལགས། འདི་ཚལ་མ་ནང་ལས་ད་ང་བཅས་ར་ཤ་མུ་འདི་ཚུ་འདི་ནང་ལུ་དུག་ཡོད་མེད་འདི་ཚུ་མི་ཤེས་པས། ཉོ་བཟའ་མི་འདི་ཚུ་གི་ཁ་ཐུག་ལས་འབད་རུང་ཝའི་འདི་ཤ་མུ་ཨིན་མས་ཟེར་བའི་སྒང་ལས་ང་བཅས་ཀྱིས་གནམ་མེད་ས་མེད་དབྱེ་ཞིབ་ཅིག་མི་འབད་པ་ལགས། ད་ང་བཅས་ར་གིས་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཨ་ནི་འབདཝ་ད་ལུ་ལྟ་རྟོག་རེ་མཛད་དོ་ག་ལགས། ཉེན་ཁ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་བཅས་ཀྱིས་ད་འཕྲལ་འཕྲལ་སྐབས་འདི་ད་མ་ཚོད་བསྲེ་ཁྲོམ་ཁ་ལས་ཕར། ལགས། ཏེ་ཨ་ནི་སྤ་རོ་དང་ཐིམ་ཕུག་གི་ལམ་བདའ་འདི་ཨ་ཙི་རེ་ང་བཅས་བལྟ་དོ་ལགས། ལགས། ཏེ་འཕྲལ་འཕྲལ་སྐབས་འདི་ང་བཅས་དོགས་པ་ཟ་བའི་ཤ་མུ་ཨ་ཙི་རེ་ཐོནམ་མས། ཏེ་དེ་ལས་འབདཝ་ད་ལུ་ང་བཅས་ཀྱིས་ཕར་སླབ་ད་ལུ་ང་བཅས་སླབ་ནི་དབང་ཚད་མིན་འདུག་པ། ལགས། ཏེ་ཤ་མུ་ཟ་མ་བཏུབ་ཨ་ནི་ཟ་མི་བཏུབ་མས། མ་བཙོང་ད་ཟེར་སླབ་རུང་རོགས་ཀྱིས་བཙོང་ད་རུང་ང་བཅས་སླབ་ནི་དབང་ཚད་མིན་འདུག། ལགས། ཏེ་ཨ་ནི་འདི་ཏེ་ང་བཅས་ཀྱིས་དོགས་པ་སྦོམ་ཟ་བ་ཅིན་འདི་ང་བཅས་དངོས་གཞི་འབད་དགོ་པས་ལགས། ལགས། ཏེ་ཨ་ཙི་ཅིག་དོགས་པ་ཆུང་ཀུ་ཅིག་འབད་བ་ཅིན་འདི་ཏེ་རུང་ཟ་མི་དང་བཙོང་མི་འདི་ཁྱོད་ཟ་ལྟ་ཡི་ག་ཟེརཝ་ད་ལུ་ང་ཟ་ཡི་ལྟ་བུ་ར་ང་ཟ་ཡི་ཁྱད་མེད་ཟེར་སླབ་པ་ཐོན་སོང་པ་ཅིན་འདི་ཏེ་ང་བཅས་ཀྱིས་ཏེ་རུང་ཁོ་ལས་ང་བཅས་ཀྱིས་ཟ་ས་མེད་ནི་འདི་གིས་སྦེ་ང་བཅས་ལཱ་མི་ཤེས་པས། ལགས། ཏེ་ང་བཅས་ཨ་ཙི་རེ་དོགས་པ་ཡོད། ཨ་ནི་པ་ན་ཡོད་མི་ཤ་མུ་ཅིག་ང་བཅས་ཨ་ཙི་རེ་དོགས་པ་འདི་འོང་མས་ལགས་འདི། ལགས་ལགས། ད་ཨ་ནི་ད་ལྟོ་ནཱ་གསུང་མི་འབད་བ་གུ་ཏེ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་སྲིད་བྱུས་ཀྱི་ནང་ལུ་སྟབས་མ་བདེཝ་བཟུམ་ཅིག་ཚོརཝ་མས་པ་ལགས། ནཱ་བུ་གི་ཁ་ཐུག་ལུ་འདི་ཁྱད་ཆོས་ང་བཅས་ར་ཤ་མུ་དང་འབྲེལ་བའི་གི་འདི་ནང་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཟ་བཏུབ་མ་བཏུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ནཱ་ཁྱད་ཆོས་ཀྱི་ཁ་ཐུག་ལས་མཁྱེན་མི་མས་ལགས། ཨིན་རུང་ད་ང་བཅས་ར་གི་ད་ལྟོ་ཞུ་མི་གི་དྲི་བ་གུ་ད་ང་བཅས་ར་ཚོང་ཁང་ནང་ལས་ཕར་འདི་ནང་ལུ་བཙོང་ནི་འདི་ཚུ་ཐོན་པའི་སྒང་ལས་འདི་ཚུ་ཟ་མ་བཏུབ་རེ་འདྲཝ་ཅིག་བཟུམ་ཅིག་སྦེ་ནཱ་བུ་གི་ཁ་ཐུག་ལས་ཚོར་བ་ཅིན་འདི་ནང་ལུ་ཏེ་ད་ལྟོ་གསུང་དོ་བཟུམ་ཨིན་མས་ལགས། སླབ་ནི་གི་དབང་ཚད་ཅིག་མིན་འདུག་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་འབད་བ་ཅིན་འདི་སླབ་ནི་གི་ལྟ་རྟོག་འབད་ནི་གི་དབང་ཚད་འདི་ཚུ་ག་ལུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ད་ལྟོ་ག་ལུ་ཡོད་ག་མི་ཤེས་པས་ལགས། ལགས། ཏེ་སྔོན་མ་ཚར་ཅིག་ང་བཅས་ཀྱིས་ཨ་ཙི་ཅིག་ཏེ་དོགས་པ་ཟ་སྟེ་འབདཝ་ད་ལུ་དངོས་གཞི་ཅིག་འདི་འབད་ཡི། ལགས། དེ་འབདཝ་ད་ལུ་འདི་ནང་ལུ་དེ་ཅིག་སྦེ་ར་ཡོད་ཟེར་ལགས། ལགས། ཏེ་འདི་ནང་ལུ་སྨོ་ཨ་ནི་དབང་ཚད་ཡོད་མི་འདི་ནགས་ཚལ་ལས་ཁུངས་དང་ཁོང་ཨིན་མས་པ། ལགས། དེ་བཞིན་ཁོང་ལས་རྒྱབ་སྐྱོར་ཅིག་ཟེརཝ་ད་ལུ་ཏེ་ང་བཅས་ཀྱིས་ད་ཧ་གོ་མ་གོ་ཡང་ཨིན་པས། ཏེ་ལགས། ཧ་གོ་མ་གོ་ཚ་གྱང་གི་ཡང་ཨིན་པས། ཨ་ནི་འབདཝ་ད་ད་ང་བཅས་འདི་དབང་ཚད་མེདཔ་ཐལ་བ་ཨིན་པས། ལགས། ཏེ་རུང་དབང་ཚད་ཡོད་མི་ཞིབ་དཔྱད་འབད་ནི་དབང་ཚད་ཡོད་མི་འདི་གཞན་ཨིན་པས། ད་ད་རིས་ནཱ་བུ་ཁ་ཐུག་ལས་ད་རྒྱལ་ཡོངས་ཤ་མུ་ལྟེ་བ་ནང་ལུ་ཕྱག་ལཱ་ཅིག་མཛད། དེ་ལས་ཨ་ནི་བཟུམ་མའི་གི་ལས་རིམ་རེ་ཏེ་འགོ་འདྲེན་འཐབ་འབདཝ་ད་ལུ་ད་ང་བཅས་ར་གི་གྲོས་བསྟུན་རེ་འབད་དོ་འོང་ལགས། ཏེ་ལྷན་ཁག་འདི་ཚུ་གཅིག་ཁར་ལུ་དེ་ལས་ང་བཅས་ར་གི་ཏེ་ས་གོ་ནང་ལས་ཕར་ཨ་ནི་འབདཝ་ད་ལུ་འདི་ནང་ལུ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་མ་འཐབ་ག་ལགས། འདི་བཟུམ་སྦེ་ད་ཤ་མུ་གི་སྐོར་ལས་ནཱ་བུ་གིས་མཁྱེན་པས། དེ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་ལུ་ལྷོདཔ་ད་ལུ་ལྟ་རྟོག་འབད་ནི་དང་འདི་ཚུ་འགན་ཁུར་འདི་ཨ་ནི་བཟུམ་ཅིག་ལུ་ཕོག་པས་ཟེར་མི་ཅིག་ད་ལྟོ་ཚུན་ཚོད་འདི་བཟུམ་ཅིག་མ་བྱུང་མས་སྨོ། འདི་ཚུ་ད་འབད་བ་མེད་ལགས། འདི་ཚུ་འབད་བ་མེད། ལགས། ད་ང་བཅས་ཀྱིས་ད་ཀི་དེབ་འདྲཝ་པོསི་ཊར་དང་ཨ་ནི་པར་འདི་ཚུ་བཀྲམ་ད་ལུ་ང་བཅས་དང་པ་ར་ཏེ་ཕར་གསོ་བའི་ལྷན་ཁག་ལུ། ལགས། དེ་ལས་སློབ་གྲྭ་ནང་ཏེ་ས་གནས་གཞུང་དབང་ཚུ་བཀྲམ་དོ་ལགས། ལགས། ད་ཁྲོམ་ཁ་ལས་ཕར་ཨ་ནི་བཟུམ་མའི་གི་གནས་སྟངས་རེ་ཐོན་ཡི་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཕྱི་ཁ་ལས་ད་ང་བཅས་ར་རི་ཁ་ལས་ཤ་མུ་འདི་ཚུ་བཏོག་འབག་འོང་ནཱ་ཐིམ་ཕུག་ཁྲོམ་བཟུམ་ཅིག་ནང་ལུ་འབད་བ་ཅིན་དེ་ལས་ང་བཅས་ར་བཙོང་འབདཝ་ད་ལུ་མི་འདི་ཚུ་གིས་ད་བཟའ་མི་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཤ་མུ་ལུ་བརྟེན་ཏེ་གིས་སྦེ་དུག་ཐོབ་སྟེ་གིས་སྦེ་དཀའ་ངལ་རེ་བྱུང་ཡི་ག་ལགས། འདི་ཚུ་འདི་མ་ཐོན་ལགས། ལགས། དཀའ་ངལ་ཅིག་མ་ཐོན། དཀའ་ངལ་ཅིག་མ་ཐོན། ཏེ་ཐོན་མི་འདི་ད་ཕྱི་གླིང་གི་མང་ཤོས་ར་ཐག་རིང་ས་ལས་ཀྱི་མི་གཞིས་སྤོ་མི་ཚུ་སྦེ་ཐོནམ་མས་ལགས། ལགས། ནཱ་གཡུས་ཁ་གི་མི་ནང་མི་ཐོན་མ་ཐོན། ལགས། ད་ཤ་མུ་ནང་ལུ་ཟས་བཅུད་འབད་བ་ཅིན་ག་ཅི་བཟུམ་ཅིག་ཡོད་ལགས། ཡོད་ལགས། ང་བཅས་ར་ད་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཟས་བཅུད་འདི་ཚུ་ཡོདཔ་ཨིན་ན་ལགས། ག་དེ་སྦེ་ཨིན་མོ། ད་ཤ་མུ་ནང་འདི་བཅུད་འདི་སྦོམ་སྦེ་ཡོད་ཟེར་མས་ལགས། ལགས། ང་བཅས་ཀྱི་ད་གནོད་མི་འདི་ཉུང་ཕན་འདི་སྦོམ་སྦེ་ར་ཡོད་པས། ལགས། ཏེ་ནཱ་ལུ་ང་བཅས་ཀྱི་ད་སྨན་ནང་ལས་དང་པ་ལས་ང་བཅས་ཀྱི་ད་ཨ་ནི་ཤ་མུ་འདི་ང་བཅས་ནཱ་ད་ཤར་པ་ཚུ་འབད་བ་ཅིན་མིང་ཤ་མུ་ཟེར་སླབ་ཨིན། ཏེ་ནཱ་འབྲུག་རྒྱ་ནག་དང་འབད་བ་ཅིན་ཤ་མུ་ཟེར་བྲིས་བཞགཔ་མས་ལགས། ལགས། ང་བཅས་ད་རྫོང་ཁ་ལས་རྫོང་ཁ་ཡར་རྒྱས་ལྷན་ཚོགས་འབད་རུང་ཤ་མུ་ཟེར་བྲིས་འོང་པ། ལགས། ད་ང་བཅས་ཤར་པ་ཚུ་ནང་འབད་བ་ཅིན་ཤ་མོ་ཟེར་སླབ་ཨིན་ལགས། ཏེ་ཨ་ནི་ང་བཅས་ཀྱི་ད་ནང་པའི་སྨན་ཁང་གི་དཔེ་ཆ་ནང་ལས་ཤ་མོང་ཟེར་བྲིས་འདུག་ལགས། ཨ་ནི་འབད་ནི་ང་བཅས་ཀྱི་ཀི་དེབ་ནང་ང་བཅས་ཧོངས་ལས་འདི་ཤ་མོང་ཟེར་བཞག་ཡི། ལགས། ཏེ་ཨ་ནི་འབདཝ་ད་ལུ་དང་པ་ལས་ང་བཅས་ནང་པའི་སྨན་ཁང་ནང་གཡོག་བཀོལ་ཏེ་ནུག་པ། ད་ཕྱི་གླིང་པའི་ཁ་ལུ་ཏེ་དང་པ་དང་པ་འདི་མངམ་རེ་བཀོལ་དོ་མས། ཏེ་སྐབས་ཅིག་ལས་ད་རིས་སྨན་གསརཔ་ཐོན་ཞིནམ་ལས་ཨ་ཙི་བབ་སོ་ནུག། ལགས། ཏེ་ད་རུང་ད་རིས་ནཱ་ད་ཡོན་ཏན་གསརཔ་ཐོན་ཞིནམ་ལས་ད་ཤ་མོ་འདི་སྨན་ནང་བཏང་མི་འདི་ལེ་ཤ་ཐོན་དོ་ཨིན་ཟེར་ཡར་རྒྱས་འགྱོ་དོ། ལགས། ཏེ་ཨ་ནི་ཤ་མོ་སྨན་ནང་འགྱོ་མི། ད་ཤ་མོ་ཟ་མི་དེ་ཁ་ལས་ཤ་མོ་ག་ར་ཡོད་པའི་སྨན་ནང་བཏུབ་ཨིན་པས། ལགས། དེ་ནང་ལས་དེ་ཁ་ལས་ད་རུང་སྨན་མངམ་ཡོད་མི་ཤ་མོ་ལེ་ཤ་ར་འདུག་ལགས་འདི། ལགས་ལགས་ལགས། ད་ མཇུག་ཅིག་ལགས་ད་དྲི་བ་ཟེར་མི་ལགས་ད་ནཱ་ཨིན། ད་རིས་ང་བཅས་ར་ཤ་མུ་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཀྱི་ད་རིས་གནམ་བྱཱར་ཨིན། དེ་ལས་ད་ཆརཔ་འདི་ཚུ་འབབ་པའི་གི་སྐབས་ལུ་ང་བཅས་ར་གིས་ད་རི་ཁ་ལས་མར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་ད་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གི་སྦེ་ཏེ་ཤ་མུ་འདི་ཚུ་ཏེ་ཉེན་ཁ་འདི་ཚུ་ཡང་ལེགས་ཤོམ་སྦེ་མཁྱེན་ཏེ་གི་སྦེ་ཏེ་ག་དེ་སྦེ་ར་མཛད་དགོ་ག་ད་ག་ཅི་ར་གསུང་ནི་ལུ་མཇུག་ཅིག་ལགས། ད་ང་བཅས་ཀྱིས་ད་ཤ་མུ་སྐོར་ལས་ལྷབ་དགོ་ཟེརཝ་ད་ལུ་ཏེ་དང་པ་ར་རོགས་དུས་ཚོད་མ་ཐོབ། ཏེ་རིག་པ་ཡང་མ་ཟིན། ད་རང་འབད་རུང་རང་ལཱ་དེ་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ག་དེ་ཅིག་ལྷབ་རུང་བཟོ་ནི་མིན་འདུག་པ། ལགས། ག་ར་ཤེས་ཟེར་མི་ཤེས་པས་ང་བཅས་ཀྱིས། ལགས། ང་བཅས་འབདཝ་ད་ང་བཅས་ཀྱིས་ཤ་མུ་ཐད་རི་བ་རི་ངོ་ཤེས་མི་རྐྱངམ་ཅིག་ཟ་དོ་ལགས། ལགས། བརྒྱ་ཆ་ལས་བརྒྱ་ཆ་ལས་གཅིག་གཉིས་ཅིག་རྐྱངམ་ཅིག་གུ་ཟ་དོ། ཉེན་ཁ་རང་འབད་རུང་ཉེན་ཁ་མི་ཐེག་པས། མི་འཛོལ་ག་སྨོ་ཟེར་ང་རང་གིས་འཛོལ་ནི། ད་ཤ་མུ་ཚུ་ཤ་མུ་རི་ཁ་ལས་ཤ་མུ་འཐུ་འབག་འོངམ་ད་ལུ་མར་འཐུ་དོ་ཚབ་ཚབ་འཐུ་འབག་འོང་། རིམ་གཉིས་དུ་མི་ཚུད་ནི་ར་ཉེན་ཁ་འདུག་པ་ཏེ་དེ་ལས། ཏེ་རྩ་བ་ར་རང་གིས་མ་ཤེས་མི་འདི་འབད་བ་ཅིན་མ་ཟ་ཟེར། ཏེ་ཤ་མུ་ཟ་སངས་རྒྱས་ནི་མེད། དོགས་པ་ཡོད་མི་ཤ་མུ་འདི་མ་ཟ་བར་བཞག་ད་ཟེར། ལགས། མ་ཟ་བ་ཅིན་ཏེ་རང་ཉེན་ཁ་མིན་ནུག་ཟེར། ད་ཨ་ནི་འདི་ད་ཐད་རི་བ་རི་ཨིན་ཨིན་ཅི་མི་ཐད་རི་བ་རི་ངོ་ཤེས་མི་ཨིན་པ་ཅིན་ཅིག་ཟ་ད་ཟེར། ད་སོ་སོའི་ཤ་མུ་འདི་འཇོམས་ཏེ་འབག་འོང་རུང་དེ་ལུ་བལྟཝ་ད་ལུ་ང་བཅས་བལྟཝ་ད་ལུ་ག་ར་སོ་སོའི་ཤ་མུ་བཟུམ་མཐོང་། ལགས། ཏེ་སོ་སོའི་ཤ་མུ་དྲི་འདི་ཁོ་མ་འདྲཝ་ཅིག་ར་ཡོད། དེ་འབདཝ་ད་ལུ་དེ་ནང་ལུ་ཚོས་གཞི་ཅིག་ཐེབས་ཡོད་པ། ཨ་ནི་དེ་ཁར་ཚུད་སོང་པ་ཅིན་ང་བཅས་ཀྱིས་འདི་ངོ་མ་ཤེས་མི་ཟེར་མས་པ། མེན་ན། ལགས། སྤོ་མི་འདི་སླ་བསྲེ་འབག་འོང་པ་ཅིན། ཨ་ནི་འབདཝ་ད་ལུ་ཨ་ནི་རང་གིས་ཐད་རི་བ་རི་ཏན་ཏན་མ་ཤེས་པ་ཅིན་འདི་མ་ཟ་བཞག་ད་ཟེར་མི་ཅིག་འདི་ང་བཅས་ཀྱིས། ལགས། ཏེ་ཨ་ནི་ཅིག་འདི་ང་བཅས་ཀྱིས་ཧོངས་ཏེ་དེ་སྦེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ཏེ་ནཱ་ད་ལྟོ་མཁས་མཆོག་གི་ཁ་ཐུག་ལས་གསུངས་མི་མས་ལགས། ད་ང་བཅས་ར་ཤ་མུ་ཟ་སྟེ་གི་སྦེ་སངས་རྒྱས་ནི་གི་མེད་ཟེར། འདི་ནང་ལུ་དོགས་པ་ཡོད་པ་ཅིན་ཤ་མུ་འདི་མ་པ་ལས་མ་ཟ་ཟེར། ད་རིས་མཁས་མཆོག་འདི་ཚུ་གི་ཁ་ཐུག་ལས་བསླབ་བྱ་བསླབ་སྟེ་ཨ་ནི་བཟུམ་སྦེ་གནང་མི་འབདཝ་ད་ལུ་ཏེ་ང་བཅས་ར་གིས་ད་རིས་ཏེ་ཤ་མུ་སྐྱེ་ནི་གི་དུས་ཚོད་མས། ད་ཆར་ཆུ་འདི་ཚུ་འབབ་པའི་གི་དུས་ཚོད་ཁར་ལུ་ཤ་མུ་འདི་ཚུ་སྐྱེ། རི་ཁ་ལས་ང་བཅས་ར་གིས་ཤ་མུ་འདི་ཚུ་བཏོག་སྦེ་ཟ་བའི་གི་ནམ་དུས་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གི་སྦེ་ཏེ་དོགས་པ་ཡོད་པ་ཅིན་རྩ་ལས་ར་ཏེ་འདི་ཚུ་མ་ཟ་བར་ཏེ་དེ་སྦེ་བཞག་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་མཛོད་ཁང་ལས་རོགསཔ་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་གི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་གི་སྤྱི་ཚེས་4་ཕྱི་རུ་ཆུ་ཚོད་4་གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་གྱི་ཨང་4་ཀླད་ཀོར་33གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་19་ལས་འགོ་བཙུགས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་ཕྱག་བཟོའི་རིགས་ཚུ་གོང་ཚད་བརྒྱ་ཆ་5་མར་ཕབ་ཀྱི་ཐོག་ལས་བཙོང་ནི་ཨིན་ཟེར་ཨིན་མས། ཉོ་ཚོང་འཐབ་ནི་དང་བཟའ་བཅོམ་ཟ་བར་འགྱོཝ་ད་ལུ་ལག་ལེན་འཐབ་ནི་དང་ཡང་ཅིན་ཅ་ལ་བཞག་ནི་གི་དོན་ལས་ལག་ལེན་འཐབ་བཏུབ་པའི་ཊེ་ལི་སི་ཀོ་པིག་ཧེན་ཌལ་དང་སྦྲགས་ཕོལ་ཌིང་ཀཱརཊ་ཚུ་བུམ་ཚོང་དང་སིལ་ཚོང་སྦེ་མུ་ཏིག་ཐང་སྐལ་ལྡན་ཚོང་ཁང་ལྕང་ཟམ་ཏོག་བི་ཌི་ཀོ་མར་ཤལསི་དེ་ལས་ཡོངས་འབྲེལ་ཐོག་zala.bt ནང་ལས་ཐོབ་ཚུགས་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15་གི་རིང་ལུ་ཏི་རུ་དངུལ་ཀྲམ་འབུམ་གཉིས་དང་སྟོང་ཕྲག་25་སྦེ་རྒྱ་ནག་རེའུ་རྩེ་ལྔ་དང་པེ་ཅིང་གི་ས་གནས་ཁྱད་པར་ཅན་ཚུ་མཇལ་ནི་གི་ལས་རིམ་ཡོདཔ་ད་གནས་སྐོརཔ་ཚུ་གི་དོན་ལས་འབྲུག་པའི་ལམ་སྟོན་པ་ཉམས་མྱོང་ཡོད་པའི་ཁར་རྒྱ་མིའི་ཁ་སྐད་ཤེས་མི་གིས་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཝེ་ཨ་ཅོ། གཞན་དེ་ཅིག་ཁྱོད་གདོང་མ་རྟ་ཆ་མོ་དེ་མུ་དེ་སྦེ་ཏེ། ད་རེས་དེ་ཁྱོད་མ་རོ་ཁྱོད་ཟ་ནི་འདུག་ས། ག་ཅི་ར་ཟཝ་སྨོ། ཡ་ཨ་ནཱ་སྡོད་ཤིག། ཨ་ནི་ཟ་ད་ཤིག་ཡ། ཉིམ་གང་ཤར་མེ་ཏོག། ཨོ། ཉིམ་གང་ཤར་མེ་ཏོག་གིས་བཟོ་སྟེ་ཡོད་པའི་ཨོ་ཀེ་ཨའི་མར་ཁུ་དེ་སིང་ག་པུར་ལས་གཞན་རྒྱལ་ཁབ་80་དེ་ཅིག་ལུ་ཕྱིར་ཚོང་འབད་དེ་ཡོདཔ་མ་ཚད་འབྲུག་རྒྱལ་ཁབ་ནང་ལུ་ཡང་འགོ་ཐོག་དང་པ་ནང་འདྲེན་འབད་དེ་ཡོདཔ་ཨིན། ཨོ་ཀེ་ཨའི་མར་ཁུ་དེ་སྤུས་ཚད་ལེགས་ཤོམ་ཡོད་པའི་ཁར་ཁམས་དྭངས་ཏོག་ཏོ་ཕན་ཐོགས་བྱུང་ཡོད་པའི་ངོས་འཛིན་ལུ་སྤྱི་ལོ་2022་དང་24་གི་ལོ་ནང་ལུ་ གསེར་གྱི་རྟགས་མ་ཡང་ཐོབ་སྟེ་ཡོདཔ་ཨིན། བཟོ་བཅུད་དང་ལྡན་པའི་ཨོ་ཀེ་ཨའི་མར་ཁུ་འདི་གོང་ཚད་རིན་ཏོག་ཏོ་སྦེ་རྫོང་ཁག་ཁལ་གཅིག་ནང་ཚོང་ཁང་ག་ཏེ་ལས་ཐོབ་ཚུགསཔ་ཨིན། ཁ་ལུ་ཞིམ་པ་ལུ་གཟུགས་ཁམས་ལུ་ཕན་པ་ལུ་རང་གི་མི་ཚེ་འདི་ཨོ་ཀེ་སྦེ་སྡོད་དགོ་པ་ཅིན་ཨོ་ཀེ་ཨའི་གི་མར་ཁུ་འདི་བཞེས་གནང་། བཞེས་ནི་གི་དོན་ལུ་གཤམ་གསལ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་དང་གཅིག་ཁར་འབྲེལ་བ་མཛད་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་ཏེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་མི་སྡེའི་ལམ་སྲོལ་དང་མཐུན་ལམ་དང་འབྲེལ་བའི་ལས་རིམ་གྱི་དོན་ལུ་དངུལ་ཀྲམ་ཐེར་འབུམ་12བགོ་བཀྲམ་འབད་ནི་ཨིན་མས། རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་ཞལ་འཛོམས་ནང་རིམ་ལུགས་འདི་ནང་སྟབས་མ་བདེཝ་ཡོད་མི་དང་དཔལ་འབྱོར་གྱི་གོ་སྐབས་ཚུ་གི་སྐོར་ལས་གྲོས་བསྡུར་ཚུ་འབད་ནུག། བི་ཨོ་བི་རྐང་རྩེད་འགྲན་བསྡུར་ནང་ད་རིས་དར་དཀར་ཡུ་ནའི་ཊེཌ་ཨེཕ་སི་དང་ཕུན་ཚོགས་གླིང་ཧི་རོསི་ཨེཕ་སི་གི་བར་ན་གོལ་རེ་རེ་འགྲན་བསྡུར་ཚུགས་ཏེ་རྒྱལ་ཕམ་ཕྱེ་མ་ཚུགས་པས། ད་གནས་ཚུལ་ཁ་གསལ། གཞུང་གིས་མི་སྡེའི་ལམ་སྲོལ་དང་མཐུན་ལམ་དང་འབྲེལ་བའི་གི་ལས་རིམ་གྱི་དོན་ལུ་དངུལ་ཀྲམ་ཐེར་འབུམ་12བགོ་བཀྲམ་འབད་ནི་ཨིན་མས། ཏེ་ལོ་ལྔའི་འཆར་གཞི་13པའི་གི་ཟིན་བྲིས་དང་འཁྲིལ་བ་ཅིན་ལས་རིམ་འདི་གིས་མི་སྡེའི་འབྲེལ་བ་དང་མཐུན་ལམ་ཡར་དྲག་བཏང་ཚུགས་ནི་ཨིནམ་མ་ཚད་ཏེ་མི་སྡེའི་ཞི་བདེ་གི་དོན་ལུ་ལམ་སྲོལ་ཚུ་ཉམས་སྲུང་དང་དར་ཁྱབ་བཏང་ཚུགས་ནི་མས་ཟེར་ཨིན་མས། ལོ་ལྔའི་འཆར་གཞི་13པའི་ཟིན་བྲིས་ནང་ལུ་མི་སྡེའི་འབྲེལ་བ་དང་མཐུན་ལམ་དེ་ལས་ཞི་བདེ་ཡར་དྲག་བཏང་ནི་གི་དོན་ལུ་འབྲུག་པའི་ངོ་རྟགས་དང་ལམ་སྲོལ་ཚུ་ཁག་ཆེ་བའི་སྐོར་ལས་བཀོད་དེ་ཡོདཔ་ཨིན་མས། ད་རུང་ཡིག་ཆ་དེ་ནང་མི་སྡེ་དང་འབྲེལ་བའི་རྒྱབ་སྐྱོར་འབད་མི་བཙུགས་ཏེ་མར་ཕབ་འགྱོ་མི་དེ་གིས་ཚ་གྱང་ཡོད་པའི་སྐོར་ལས་ཡང་བཀོད་དེ་ཡོདཔ་ཨིན་མས། དེ་ཡང་སྤྱི་ལོ་2022ལུ་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་ཞིབ་འཇུག་འབད་མི་དེ་ནང་ལམ་སྲོལ་འདྲཝ་མ་འདྲཝ་ཐོན་མི་དང་མི་སྡེ་གི་འབྲེལ་བ་ཉམས་མི་དེ་གིས་ཧེ་མའི་ལོ་ཚུ་ནང་ལམ་སྲོལ་ནང་གྲལ་ཁར་གཏོགས་མི་དང་སྒྲིག་ལམ་རྣམ་གཞག་ཚུ་མར་ཉམས་ནུག་ཟེར་བཀོད་ནུག། དེ་བཟུམ་སྦེ་ཧེ་མའི་ལོ་ལྔ་ནང་ལུ་རྒྱལ་ཁབ་ནང་རྨགཔ་དང་ཨམ་སྲུ་ཁ་བྱལ་མི་གི་གྱངས་ཁ་ཡང་ཡར་སེང་སོང་སྟེ་ཡོདཔ་སྦེ་ཨིནམ་ད་དེ་ཡང་སྤྱི་ལོ་2017ལུ་བརྒྱ་ཆ་2ལྷགཔ་ཅིག་འབད་མི་དེ་2022ལུ་བརྒྱ་ཆ་4.4དེ་ཅིག་གི་རྩིས་འགོ་ཡར་སེང་སོང་ནུག། དེ་དང་གཅིག་ཁར་འབྲུག་གི་འཚོ་བའི་གནས་ཚད་ཀྱི་ཞིབ་འཇུག་2022དང་འཁྲིལ་བ་ཅིན་སྤྱི་ལོ་2022ལུ་མི་སྟོང་ཕྲག་16ལྷགཔ་ཅིག་ཁ་བྱལ་མི་དེ་2017དང་ཕྱདཔ་ད་སྟོང་ཕྲག་2ལྷགཔ་ཅིག་གིས་ཡར་སེང་སོང་ཡོདཔ་སྦེ་ཨིན་མས། ཡིག་ཆ་དེ་ནང་ལུ་འབྲུག་མི་དམིགས་བསལ་གྱིས་ན་གཞོན་དང་ཕྱི་རྒྱལ་ཁབ་ནང་ཡུན་རིངམོ་སྦེ་སྡོད་མི་ཡར་སེང་འགྱོ་མི་དེ་གིས་འབྲུག་པའི་ངོ་རྟགས་དང་བརྩི་མཐོང་དེ་ལས་ལམ་སྲོལ་ཚུ་ལུ་གནས་མི་ཚུགས་ནི་མས་ཟེར་ཨིན་མས། དེ་གིས་སྦེ་འཆར་གཞི་13པའི་ནང་འབྲུག་པའི་མི་སྡེ་དང་ལམ་སྲོལ་དང་འབྲེལ་བའི་ལས་རིམ་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ལས་རིམ་འདི་ནང་ལུ་ས་མཚམས་འཛིན་སྐྱོང་དང་རྐྱེན་ངན་གྱི་གློ་བུར་གྱི་གྲ་སྒྲིག་འབད་ནི། མི་སྡེ་ཉེན་སྲུང་དང་ལམ་སྲོལ་ཉམས་སྲུང་འབད་ནི། དེ་བཟུམ་སྦེ་འབྲུག་པའི་ངོ་རྟགས་ཚུ་ཡར་དྲག་གཏང་ནི་ལུ་གཙོ་བོ་བཏོན་ནི་ཨིན་མས། ཏེ་ལས་རིམ་འདི་བརྒྱུད་དེ་གཞུང་གིས་གཞན་མི་རྒྱལ་ཁབ་ཚུ་དང་གཅིག་ཁར་མཐུན་ལམ་ཡར་དྲག་གཏང་ནི་ཨིན་མས། དེ་བཟུམ་སྦེ་མི་སྡེ་ནང་ཞི་བདེ་གི་དོན་ལུ་ལཱ་ངན་འབད་མི་དེ་མར་ཕབ་འབད་ནི་ཨིན་པའི་ཁར་མི་མང་གི་ཉེན་སྲུང་དེ་ཡར་དྲག་གཏང་ནི་ཚུ་ཚུད་དེ་འདུག། དེ་ལས་མི་མང་གི་རྒྱུ་དངོས་ཉེན་སྲུང་འབད་ནི་གི་དོན་ལུ་མེ་རྐྱེན་གྱི་ཉེན་ཁ་མར་ཕབ་འབད་ནི་དང་སྣུམ་འཁོར་དང་འབྲེལ་བའི་ཐུག་རྐྱེན་མར་ཕབ་འབད་ནི་ཚུ་ཡང་གཙོ་བོ་བཏོན་ནི་སྦེ་ཡོདཔ་ཨིན་མས། ད་རུང་ལས་རིམ་འདི་ནང་སྨྱོ་རྫས་ནག་ཚོང་དང་བཅོས་མི་ཚུ་བཀག་ནི་དང་སྨྱོ་རྫས་དང་འབྲེལ་བའི་སྨན་བཅོས་དང་མི་ཚེ་བསྐྱར་གསོ་ལྟེ་བ་ཚུ་ལུ་གཙོ་རིམ་བཟུང་ནི་ཨིན་མས། ལས་རིམ་གྱི་འཆར་གཞི་དང་འཁྲིལ་བ་ཅིན་རྫོང་དང་ལྷ་ཁང་དེ་ལས་ལམ་སྲོལ་དང་འབྲེལ་བའི་གཙུག་སྡེ་ཚུ་གསར་བཞེངས་དང་ཉམས་གསོ་ཞུ་མི་དེ་གིས་རང་ལུ་དངོས་ཅན་གྱི་ལམ་སྲོལ་ཚུ་ཉམས་སྲུང་འབད་ནི་ནང་ལྷན་ཐབས་འབད་ཚུགས་ནི་མས་ཟེར་ཨིན་མས། དེ་དང་གཅིག་ཁར་དངོས་མེད་ཀྱི་ལམ་སྲོལ་ཚུ་ཉམས་མ་བཅུག་པར་ཡར་དྲག་གཏང་ནི་གི་དོན་ལས་ལམ་སྲོལ་དང་ཆོས་ཕྱོགས་ཀྱི་ལས་རིམ་ཚུ་འཕྲུལ་རིག་བརྒྱུད་དེ་བཞག་ནི། དེ་བཟུམ་སྦེ་ན་གཞོན་ཚུ་གིས་ཡང་འཕྲུལ་རིག་བརྒྱུད་དེ་ས་གནས་ཀྱི་ལམ་སྲོལ་དང་ཁ་སྐད་ཚུ་ནང་གྲལ་ཁར་གཏོགས་བཅུག་ནི་ཚུ་ཚུདཔ་ཨིན་མས། ཏེ་ལས་རིམ་དེ་ཡང་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་དང་ནང་སྲིད་ལྷན་ཁག་རྒྱལ་གཞུང་འབྲུག་གི་འགག་སྡེ་དང་གྲྭ་ཚང་ལྷན་ཚོགས་ཚུ་གིས་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་ནངས་པ་ཕུན་ཚོགས་གླིང་སྨན་ཁང་ནང་ཉིནམ་རེ་ནང་ལུ་ཏེ་ནདཔ་600དེ་རེ་སྨན་བཅོས་འབད་བར་འོང་དོ་ཡོདཔ་ལས་སྨན་ཁང་ནང་ནདཔ་ཤོང་མ་ཤོངམ་སྦེ་མཐོང་ཚུགས་དོ་ཡོདཔ་ཨིན་མས། ཨིན་རུང་ཁྲོམ་སྡེ་གི་གསོ་བའི་ལྟེ་བ་གསརཔ་ཅིག་འགོ་བཙུགས་ཏེ་ཡོདཔ་ལས་ཕུན་ཚོགས་གླིང་སྨན་ཁང་ནང་ལུ་ནདཔ་ལེ་ཤ་སྦེ་འོང་མི་གི་གྱངས་ཁ་འདི་སེལ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་གསོ་བའི་ལྟེ་བ་གསརཔ་དེ་ཡང་ཁ་ཙ་གསོ་བའི་བློན་པོ་གིས་སྒོ་འབྱེད་གནང་ནུག། ཁྲོམ་སྡེ་གི་གསོ་བའི་ལྟེ་བ་གསརཔ་དེ་ཕུན་ཚོགས་གླིང་གི་ཁྲོམ་གྱི་སྦུག་ལུ་ཡོདཔ་ཨིན་པས། ཏེ་ལྟེ་བ་འདི་ནང་ལས་ཨའི་དང་ཨ་ལུའི་བརྟག་དཔྱད་དང་གློག་པར་བཏབ་ནི་དེ་ལས་ཨལ་ཊ་སའུནཌ་དང་པེབ་སི་མིར་དེ་བཟུམ་སྦེ་སོ་གི་སྨན་བཅོས་བཟུམ་གྱི་ཁག་ཆེ་བའི་གི་ཞབས་ཏོག་ཚུ་བྱིན་ནི་ཨིན་མས། དེ་འབདཝ་ལས་ཕུན་ཚོགས་གླིང་སྨན་ཁང་ནང་ད་ལྟོ་ནདཔ་ཤོང་མ་ཤོངམ་སྦེ་འོང་མི་འདི་མར་ཕབ་འབད་དེ་གསོ་བའི་ཞབས་ཏོག་ལེགས་ཤོམ་སྦེ་བྱིན་ནི་ལུ་ཕན་ཐོགས་ཚུགས་པའི་རེ་བ་འདུག། ད་ཚོད་བསྲེ་མི་འདི་ཚུ་མང་ཤོས་ར་ཡར་ལ་ཁ་སྦེ་ནཱ་ལས་ཡར་གླ་སྤྲོད་དེ་གིས་སྦེ་ཏེ་དཀའཝ་སྤྱད་དེ་གིས་སྦེ་ཡར་ཚོད་བསྲེ་འོང་དགོཔ། ཡར་ལྷོདཔ་ད་ལུ་གནམ་མེད་ས་མེད་ཨ་ནི་མི་མང་ནི་འདི་གིས་གྱལ་ནང་ལེ་ཤ་སྦེ་འདུས། ཏེ་དུས་ཚོད་ཁར་སྨན་བཅོས་ཞབས་ཏོག་མ་ཐོབ་པའི་ཨ་ནི་བཟུམ་སྦེ་དཀའ་ངལ་ཐོན་དོ་ཡོད་མི་ཚུ་ཏེ་ཨ་ནི་བཟུམ་གྱི་ད་ལྟོ་ནཱ་གི་ཞབས་ཏོག་འདི་གིས་ད་སེལ་ཚུགས་ནི་གི་རེ་བ་སྦོམ་སྦེ་ཡོད་ཞུ་ནི། ད་རུང་ཁོ་གིས་སླབ་མི་ནང་གསོ་བའི་ལྟེ་བ་སྒོ་འབྱེད་འབད་མི་འདི་གིས་ཕུན་ཚོགས་གླིང་སྨན་ཁང་ནང་གསོ་བའི་ལཱ་འབད་མི་ཚུ་གིས་ནདཔ་སྨན་ཁང་ནང་བཞག་མི་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ནི་མས་ཟེར་བཤད་ཅི། ཏེ་ཕུན་ཚོགས་གླིང་ལུ་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་བསྟུན་དེ་བཟུམ་མའི་གི་གསོ་བའི་ལྟེ་བ་གཞི་བཙུགས་འབད་མི་འདི་ཁག་ཆེཝ་འདུག་ཟེར་ཨིན་མས། ཁྲོམ་ཁར་བཞུགས་མི་འབད་རུང་ཅིག་རུང་ཏེ་གཞན་གྱིས་འདི་ལ་ལུ་གིས་ག་དེ་སྦེ་མནོཝ་མས་ཟེར་བ་ཅིན་ཁྲོམ་ཁར་ར་འབད་ནི་འདི་གིས་སྨན་བཅོས་ཀྱི་ཞབས་ཏོག་ཚུ་ག་ར་ཚུལ་མཐུན་སྦེ་ཐོབ་དོ་ཡོདཔ་མས་ཟེར། ཏེ་དེ་སྦེ་འབདཝ་ད་ལུ་དེ་སྦེ་འབདཝ་ད་ཞིབ་འཚོལ་དང་འཁྲིལ་བ་ཅིན་དེ་སྦེ་ཐད་རི་བ་རི་སྦེ་མེན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཁྲོམ་ཁར་བཞུགས་ཏེ་ར་འབད་ཅིག་རུང་སྨན་བཅོས་ཀྱི་ཞབས་ཏོག་འདི་འདྲ་མཉམ་སྦེ་མ་ཐོབ་པར་གྱི་སྡོད་མི་གི་དཀའ་ངལ་ནཱ་རྐྱངམ་ཅིག་མེན་པར་ཁྲོམ་རྒྱལ་སྤྱི་གི་ཁྲོམ་ག་ཏེ་དེ་སྦེ་འདུག་ལགས། ཏེ་གསོ་བའི་ལྟེ་བ་འདི་ནང་དྲུང་འཚོ་ཅིག་བརྩིས་ཏེ་གསོ་བའི་ལཱ་འབད་མི་12འོང་ནི་མས། དེ་དང་གཅིག་ཁར་གསོ་བའི་བློན་པོ་གིས་གསུངས་མི་ནང་ཕུན་ཚོགས་གླིང་སྨན་ཁང་ནང་ལས་གསོ་བའི་ལཱ་འབད་མི་དག་པ་ཅིག་ལྟེ་བ་འདི་ནང་བཏང་ནི་ཨིནམ་མ་ཚད་ད་རུང་ཁ་སྐོང་དགོཔ་ཁག་ཆེཝ་སྦེ་ར་ཡོད་པ་ཅིན་དུས་དང་བསྟུན་བཙུགས་འོང་ཟེར་ཨིན་མས། ཨིན་རུང་ད་ལྟོ་གསོ་བའི་ཅ་ཆས་ལ་ལུ་ཅིག་མ་བཙུགས་པར་ཡོད་རུང་གསོ་བའི་ལྟེ་བ་འདི་གིས་ཤུལ་མའི་ཟླཝ་ནང་ལས་ཨའི་དང་ཨ་ལུ་གི་སྨན་བཅོས་ཚུ་བརྩིས་ཏེ་གསོ་བའི་ཞབས་ཏོག་ཚུ་བྱིན་ནི་ཨིན་མས། ཏེ་གསོ་བའི་ལྟེ་བ་འདི་ཡང་ཟད་སོང་དངུལ་ཀྲམ་ས་ཡ་23བཏང་སྟེ་རྐྱབ་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་ཨེ་ཤི་ཡན་གོང་འཕེལ་དངུལ་ཁང་གིས་འབད་ནུག། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སྣུམ་འཁོར་ཤུགས་ཚད་ལས་བརྒལ་ཏེ་བཏང་མི་འདི་ཡར་སེང་སོང་སྟེ་ཡོདཔ་ལས་ཏེ་དེ་གི་ཉེན་སྲུང་གི་ཐད་ཁར་ཡང་ཚ་གྱང་ཡོདཔ་ཨིན་མས། ཏེ་དེ་བཟུམ་སྦེ་ཐིམ་ཕུག་གི་ཁྲིམས་སྲུང་འགག་པ་ཚུ་གིས་ཡང་ དུས་ཅི་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་ཚུ་ལུ་ཉེས་བྱ་བཀལ་མི་འདི་ཡང་ཡར་སེང་སོང་སྟེ་ཡོདཔ་སྦེ་བཤད་ཅི། ཏེ་སྣུམ་འཁོར་ཐུག་རྐྱེན་ཅིག་འདི་ཏེ་སྣུམ་འཁོར་ཤུགས་སྦེ་བཏང་ནི་འདི་གིས་བྱུང་དོ་ཡོདཔ་ལས་དབང་འཛིན་ཚུ་གིས་ཤུགས་མར་ཕབ་འབད་བཅུག་ནི་གི་དོན་ལུ་ཏེ་སྣུམ་འཁོར་ཤུགས་ཚད་བལྟ་ནི་གི་འཕྲུལ་རིག་གི་ཐབས་ལམ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དུས་ཅི་སྤྱི་ཟླ་གསུམ་པའི་བདུན་ཕྲག་གསུམ་གྱི་ནང་འཁོད་ལུ་ར་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་683ཐོན་ནུག། ཏེ་ན་ཧིང་ཐིམ་ཕུག་ལུ་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་འདི་གིས་ཐུག་རྐྱེན་ཁག་14དང་དུས་ཅི་ད་ལྟོ་ཚུན་ཚོད་ཐུག་རྐྱེན་ཁག་དགུ་བྱུང་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་ལམ་འགྲུལ་ཉེན་སྲུང་གི་ཐད་ཁར་ཐབས་ལམ་ཡར་དྲག་གཏང་དགོ་པའི་ཞུ་བ་འབདཝ་ཨིན་མས། ཁྲིམས་བཟུང་འགག་པ་བཙུགས་ས་ལས་བཙུགས་དེ་ལས་ག་ཅི་ལོ་ང་བཅས་ར་ཨ་ནི་མཐའམ་ཐད་ཁར་ལས་འབད་རུང་སའིན་བོརཌ་འདི་ཚུ་ཡང་བཙུགས། ཏེ་སི་པིཌ་འདི་ད་མང་ར་མང་པ་ཅིན་སི་པིཌ་འདི་50ལས་50འོག་འཇུག་བཟོ་བཞག་ནུག་པ་ལགས། དེ་འབདཝ་ད་ང་བཅས་ར་མི་ཚུ་གིས་མ་ཤེས་པར་ཏེ་50ལས་ཡར་ད་བཏང་ཤུགས་ཚད་ལས་བརྒལ་བཏང་བའི་ངང་ལས་ཏེ་ང་བཅས་ར་ཐུག་རྐྱེན་བྱུང་། ཐུག་རྐྱེན་བྱུང་བའི་ངང་ལས་ཏེ་ང་བཅས་ར་ཏེ་སྲོག་ལུ་གནམ་མེད་ས་མེད་ཉེན་ཁ་འདུག་ཟེར་ཞུ་ནི་ལགས། ད་རླུང་འཁོར་གནང་མི་འདི་ཚུ་གིས་ད་ཨ་ཙི་ཙི་ང་བཅས་ཀྱི་ད་ཊེ་ཕིག་འདི་ཚུ་མེད་པའི་ས་ཁོངས་ནང་གནམ་མེད་ས་མེད་རླུང་འཁོར་འདི་ཤུགས་ལས་བརྒལ་བཏང་མི་ལས་བརྟེན་ཏེ་སྦེ་ད་རླུང་འཁོར་ཐུག་རྐྱེན་འདི་ཨ་ནི་ལས་བརྟེན་ཏེ་བྱུངམ་མས་ཟེར་ཞུ་ནི་སྦེ་ལགས། འདི་ག་ཅི་ལས་བརྟེན་ཏེ་ཤུགས་ཚད་བཏང་དགོ་པས་ན་ང་བཅས་ཀྱིས་མི་ཤེས་པས་ཟེར་ཞུ་ནི་སྦེ། ད་ལ་ལུ་ཅིག་གིས་ད་ཆབ་ཆུ་འདི་ཚུ་བཞེས་ཏེ་འོང་དོ་ཨིན་ན། ད་ལ་ལུ་ཅིག་གིས་སྨྱོ་རྫས་ལག་ལེན་འཐབ་སྟེ་འོང་དོ་ཨིན་ན། གཞན་དེ་བཞིན་འབད་ཞིནམ་རང་གི་ཉེན་སྲུང་འདི་རང་གིས་འབད་དགོཔ་འདི་གལ་ཆེ་བས་ལགས། བོ་ལེ་རོ་ཅིག་འདི་ང་ཕན་ཡང་བཀལ་ལགས། ཏེ་ཁོང་གིས་ཧེ་མ་ར་ཕོན་ནང་ལུ་ཏེ་ཕོན་ནང་ཁ་སླབ་སྦེ་ག་རི་སེཊ་བྱིན་མི་བཏུབ་པས། ཏེ་ང་མི་འདི་སྨན་ཁང་ནང་ལྷོད་དགོ་པས། ཨ་ནི་འབདཝ་ད་ལུ་ཏེ་ང་ཐོན་འོངམ་ཅིག་ཁོ་གིས་དེ་ལས་སི་པིཌ་རྐྱབ་སྦེ་ཊར་ནིང་ནང་ང་ཐུག་བཀོ་ནི་སྦེ་ལགས། ཏེ་བྱོན་མི་ནང་ལགས། ཨ་ནཱ་ལུ་ཨཔ་ནང་ཡོདཔ། ཨ་ནཱ་ལུ་ཊི་པལ་འདི་ཚུ་སྦུག་ནང་ཚུད་སོང་ལགས། ཨ་ནི་འབདཝ་ད་ལམ་བར་བདའ་ཟུན་ཡི་ལགས། ལམ་བར་བདའ་ཟུནམ་ཅིག་ང་པུ་ལིསི་ལུ་ཀོལ་རྐྱབ་སྦེ་ཏེ་པུ་ལིསི་གིས་ཕན་བཀལ་ནུག། ཏེ་ཐིམ་ཕུག་ཁྲིམས་སྲུང་སྣུམ་འཁོར་བརྡ་སྟོན་སྡེ་ཚན་གྱིས་སྣུམ་འཁོར་ཤུགས་ཚད་མར་ཕབ་འབད་བཅུག་ནི་གི་དོན་ལུ་མི་སྡེ་དང་སྣུམ་འཁོར་བཏང་མི་ཚུ་ལུ་གོ་བརྡ་སྤྲོད་དོ་ཡོདཔ་ཨིན་མས། དེ་བཟུམ་སྦེ་སློབ་གྲྭ་ཚུ་ནང་ལས་ཕར་ཕམ་དང་སློབ་དཔོན་ཚུ་གིས་ཞལ་འཛོམས་ཚོགས་ས་ལས་ཕར་ཡང་གོ་བརྡ་སྤེལ་དོ་ཡོདཔ་སྦེ་བཤད་ཅི། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་སློབ་ཕྲུག་སྣུམ་འཁོར་བརྡ་སྟོན་འབད་མི་དེ་གིས་སློབ་ཕྲུག་ཚུ་སློབ་གྲྭ་འགྱོ་བའི་སྐབས་ལུ་དང་སློབ་གྲྭ་ནང་ལས་ལོག་པའི་སྐབས་ཉེན་སྲུང་འབད་མི་དེ་གིས་ཕན་སྦོམ་སྦེ་ར་ཐོགས་ཡི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་གིས་ཁྲིམས་སྲུང་སྣུམ་འཁོར་བརྡ་སྟོན་སྡེ་ཚན་ལུ་སྣུམ་འཁོར་ཤུགས་ཚད་བལྟ་ནི་གི་འཕྲུལ་ཆས་གཉིས་བྱིན་ནུག། དེ་བཟུམ་སྦེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་ཤུགས་ཚད་བལྟ་ནི་གི་འཕྲུལ་ཆས་ཚུ་བཙུགས་དོ་ཡོདཔ་ཨིན་མས། ཐབས་ལམ་དེ་ཚུ་ལུ་བརྟེན་ཁྲིམས་སྲུང་འགག་པ་ཚུ་གིས་སྣུམ་འཁོར་དང་འབྲེལ་བའི་ཐུག་རྐྱེན་བཀག་ནི་གི་དོན་ལུ་ཉེན་སྲུང་གི་ཐབས་ལམ་ཚུ་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ཐིམ་ཕུག་ཁྲོམ་སྡེ་ལྟེ་བའི་ནང་སྣུམ་འཁོར་གྱི་ཤུགས་ཚད་30དང་གཞུང་ལམ་བདའ་སྟེ་50ལས་ལྷག་སྟེ་བཏང་མ་ཆོགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་རྒྱལ་ཡོངས་འཕྲུལ་རིག་ངོ་རྟགས་སྒོ་འབྱེད་འབད་དེ་ཟླཝ་བརྒྱད་ལྷགཔ་ཅིག་ལང་སྟེ་ཡོདཔ་ད་ཏེ་སྤྱི་ཟླ་འདི་གི་སྤྱི་ཚེས་17ཚུན་ཚོད་མི་ངོམ་92000་དེ་ཅིག་གིས་རིམ་ལུགས་འདི་ནང་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་ད་རེས་རིམ་ལུགས་འདི་ལག་ལེན་འཐབ་ནི་ནང་ལཱ་ཁག་བཏང་དོ་ཡོདཔ་མ་ཚད་སྟབས་མ་བདེཝ་ཚུ་ཡང་ཡོདཔ་ལས་ཏེ་དཀའ་ངལ་འདི་སེལ་ནི་དང་དེ་ལས་བརྟེན་པའི་གི་དཔལ་འབྱོར་གྱི་གོ་སྐབས་ཚུ་གྲོས་བསྡུར་འབད་ནི་གི་དོན་ལས་སྒེར་སྡེ་དང་གཞུང་དེ་ལས་ལས་འཛིན་ཚུ་ནང་ལས་མི་60ལྷགཔ་ཅིག་གཅིག་ཁར་འཛོམས་ཡོདཔ་ཨིན་མས། ཏེ་གཟའ་པ་སངས་ཀྱི་ཚེ་ཚོགས་མི་ཞལ་འཛོམས་འདི་ཡང་འབྲུག་གཞུང་འཕྲུལ་རིག་ལས་སྡེ་གིས་འབྲུག་རྒྱལ་ཡོངས་འཕྲུལ་རིག་ངོ་རྟགས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཞལ་འཛོམས་ཀྱི་སྐབས་ལུ་གསར་གཏོད་དང་དཔལ་འབྱོར་གྱི་གོ་སྐབས་དེ་ལས་གྲལ་ཚུད་གནད་དོན་གྱིས་མ་དོ་བར་འབྲེལ་ཡོད་ལས་སྡེ་ཚུ་ལུ་སྟབས་མ་བདེཝ་ཚུ་ཐོན་དོ་ཡོད་པའི་སྐོར་ལས་ཡང་གྲོས་བསྡུར་འབད་ནུག། ཏེ་འབྲུག་གཞུང་འཕྲུལ་རིག་ལས་སྡེའི་དྲུང་ཆེན་གྱིས་སླབ་མིའི་ནང་ཞལ་འཛོམས་འདི་རིམ་ལུགས་འདི་གི་སྐོར་ལས་གོ་བརྡ་སྤེལ་ནི་གིས་མ་དོ་བར་གཞུང་དང་སྒེར་སྡེ་ཚུ་བརྩིས་ཏེ་འབྲེལ་ཡོད་ལས་སྡེ་ཚུ་ལས་རྒྱབ་སྐྱོར་ཚུ་ལེན་ནི་གི་དོན་ལུ་ཚོགས་ཡོདཔ་ཨིན་མས། ད་རུང་དྲུང་ཆེན་དང་འཁྲིལཝ་ད་འབྲུག་པའི་ཚོང་ལཱ་འབད་མི་ཚུ་གིས་ཚོང་ལཱ་ཚུ་འབད་བའི་སྐབས་འཕྲུལ་རིག་ཚུ་ལག་ལེན་མི་འཐབ་དོ་ཡོདཔ་ལས་ཐོན་སྐྱེད་ཡར་སེང་གི་ཐད་ཁར་ཐོ་ཕོག་སྟེ་འདུག་ཟེར་ཨིན་མས། དེ་གིས་སྦེ་འཕྲུལ་རིག་ཚུ་ལག་ལེན་འཐབ་པ་ཅིན་ཐོན་སྐྱེད་ཡར་སེང་འབད་ནི་གི་གོ་སྐབས་སྦོམ་ཡོདཔ་ཨིན་མས། ཏེ་ཞལ་འཛོམས་འདི་ནང་གྲལ་ཁར་གཏོགས་མི་ཚུ་གིས་སྟབས་མ་བདེཝ་དང་གོ་སྐབས་ཚུ་གི་སྐོར་ལས་གྲོས་བསྡུར་ཚུ་འབད་ནུག། དེ་སྒང་ཏཱ་ར་ཡ་ན་གཞི་ཚོགས་ཀྱི་བཀོད་ཁྱབ་མདོ་ཆེན་གྱིས་བཤད་མིའི་ནང་ད་རེས་རིམ་ལུགས་འདི་ནང་ཨིང་ལིཤ་གི་ཁ་སྐད་རྐྱངམ་ཅིག་ཡོདཔ་ལས་འབྲུག་ལུ་འབྲི་ལྷག་ཤེས་ཡོན་གྱི་གནས་ཚད་འདི་དམའ་སུ་སྦེ་ཡོདཔ་ལས་སྟབས་མ་བདེཝ་འདུག་ཟེར་ཨིན་མས། དེ་གིས་སྦེ་རིམ་ལུགས་འདི་འབྲུག་མི་ག་ར་གིས་ལག་ལེན་འཐབ་ཚུགས་ནི་གི་དོན་ལས་རིམ་ལུགས་འདི་ནང་རྫོང་ཁའི་ཁ་སྐད་ཡང་བཙུགས་དགོཔ་འདུག་ཟེར་ཨིན་མས། གཅིག་འདི་ང་བཅས་ར་ད་མིག་གིས་མ་མཐོང་མི་རྣམ་ཅོ་གིས་མ་གོ་མི་ཁོང་གི་དོན་ལས་ད་རུང་དེ་ནང་ལུ་ཁོང་གི་དོན་ལས་ཨིན་མས་པ་ལགས། ད་ལྟོ་བཟོཝ་ད་འདི་ད་ག་དེ་སྦེ་ཁོང་དེ་གཞན་མི་འདི་ཚུ་གཅིག་ཁར་འདྲ་འདྲ་སྦེ་ག་དེ་སྦེ་དེ་ལག་ལེན་འཐབ་ནི་གི་ འཐབ་སོཔ་ག་དེ་ཁག་ཆེ་བས་ལགས། སོ་ཨ་ནཱ་ལུ་འདི་ད་ཨ་ནི་སྐད་ཀྱི་ཐོག་ལས་བོའིསི་ཨོ་ཝར་ཟེར་སླབ་ནི་འདུག། ཨ་ནི་བཟུམ་བཙུགས་ནི་གི་གནམ་མེད་ས་མེད་གལ་ཆེ་མནོཝ་མས་ལགས། ད་མིག་ཏོ་མ་མཐོང་མི་འདི་ཚུ་འབད་བ་ཅིན་རྣམ་ཅོ་གིས་གོ་ནི་གི་ཨ་ནི་བོའིསི་ཨོ་ཝར་བཙུགས་ནི་ཁག་ཆེ། ད་རྣམ་ཅོ་མ་གོ་མི་འདི་ཚུ་གི་དོན་ལས་ད་དེ་དང་བསྟུན་མི་གི་ཞབས་ཏོག་དེ་ནང་བཙུགས་ནི་གི་གནམ་མེད་ས་མེད་ཁག་ཆེ་ཟེར་མནོ་ཡི་ལགས། ད་རུང་མོ་གིས་སླབ་མི་ནང་མི་རློབས་ཕྱེད་ཀ་ལྷགཔ་ཅིག་གྲོང་གསེབ་ནང་སྡོད་དོ་ཡོདཔ་ལས་ཁོང་ཆ་ཁྱབ་ལུ་རིམ་ལུགས་འདི་གི་དགོས་པ་དང་ཁག་ཆེ་ཧིང་གི་སྐོར་ལས་གོ་བརྡ་སྤེལ་དགོཔ་འདུག་ཟེར་ཨིན་མས། མ་འབད་བ་ཅིན་ཨིན་ཊར་ནེཊ་མིན་འདུག་ལགས། ད་ད་རེས་ནངས་པ་ཨིན་ཊར་ནེཊ་ཐོན་སྦེ་ང་བཅས་ཁོང་མི་སེར་འདི་ཚུ་མང་ཤོས་ར་ཨ་ནི་ཊིཀ་ཊོཀ་ལོ་ཕེསི་བུཀ་ལོ་ག་ར་ནང་འདུག་ལགས། ད་ཨ་ནཱ་འོང་ཚུགས་པ་ཅིན་ད་ང་བཅས་ཀྱིས་ཁོང་ལུ་གོ་སྐབས་དང་གོ་བརྡ་འདི་ལེགས་ཤོམ་སྦེ་སྤེལ་དེ་ལས་ཆ་རོགས་ལེགས་ཤོམ་སྦེ་འབད་སྦེ་ཏེ་ཨ་ནི་NDI གི་པི་ལེཊ་ཕོརམ་ནང་འབག་འོང་ནི་གི་གོ་སྐབས་སྦོམ་སྦེ་ར་མཇལཝ་མས་ལགས། ད་དེ་འབད་ནི་གི་འདི་ཐབས་ལམ་སོ་སོ་སྦེ་ར་བསྟེན་དགོ་པས་ལགས། ད་ང་བཅས་ནཱ་ཁྲོམ་ཁ་ལུ་འབད་དོ་བཟུམ་སྦེ་གོ་བརྡ་འདི་སྤེལ་མི་འདི་ཕར་གྲོང་གསེབ་ཀྱི་མི་ལུ་དེ་སྦེ་ཏེ་ཕན་མི་ཐོགས་འོང་ལགས། ཏེ་ཨ་ཙི་ཅིག་ཐབས་ལམ་ཨ་ནི་ཐབས་ཤེས་མ་འདྲཝ་ཅིག་སྦེ་ར་བསྟེན་སྦེ་ཐེབས་སྦེ་ར་ཐེབས་སྦེ་ར་འབད་དགོ་པས་ཟེར་ཞུ་ནི་ཨིན་ལགས། ད་རུང་གཞན་མི་གྲལ་ཁར་གཏོགས་མི་ཅིག་གིས་རྒྱལ་ཡོངས་འཕྲུལ་རིག་ངོ་རྟགས་བརྒྱུད་དེ་ཞབས་ཏོག་ཚུ་ཡར་དྲག་གཏང་དགོཔ་ཡོད་པའི་སྐོར་ལས་བསམ་འཆར་ཚུ་བཀོད་ནུག། དཔེ་འབད་བ་ཅིན་ང་བཅས་ར་གི་ས་གཞི་ལྷན་ཚོགས་ཀྱི་ཨི་ས་སྐོར་གྱི་ཨ་ནི་ནང་ལུ་ང་བཅས་ཀྱི་རུ་རལ་གྱི་ཨིན་ཕོར་མེ་ཤཱན་ག་ར་ཡོད་ལགས། ས་ངེའི་མིང་ནང་ས་ག་ཅི་ཡོདཔ་ཨིན་ན་ཨ་ནི་ག་ར་ཡོད་ལགས། ཨ་ནི་བཟུམ་གྱི་ཡང་ཏེ་NDI གི་ཐུ་རུ་སྦེ་ལིངཀ་འབད་དེ་གིས་སྦེ་ཏེ་བཟོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ནཱ་སྐྱིན་འགྲུལ་ཅིག་འཚོལ་རུང་ཏེ་ང་བཅས་ཀྱི་ས་གི་སྐོར་ལས་གནད་དོན་ག་ཅི་ར་འབད་རུང་ཏེ་སྟབས་བདེ་ཏོག་ཏོ་ཅིག་ར་འོང་ནི་མས། དཔེ་འབད་བ་ཅིན་ཏེ་ང་བཅས་དངུལ་ཁང་ཚུ་ཨིན་མས་ལགས། དངུལ་ཁང་ཚུ་གིས་ཡང་ང་བཅས་ཀྱི་སྐོར་ལས་ཏེ་ཁྱོད་ས་ག་ཏེ་ཡོད་སྨོ་ག་ཏེ་སྦེ་ཡོད་སྨོ་ཟེར་ཏེ་ཨ་ནི་འདི་ཚུ་རྒྱབ་སྣོན་གྱི་ཡིག་ཆ་འདི་ཚུ་འདི་ལོགས་སུ་སྦེ་སྟོན་མ་དགོ་པས། རྒེད་འོག་ནང་འགྱོ་མ་དགོ་པས། ཏེ་ཨ་ནི་གི་NDI གི་ནང་ལས་ར་སྟོན་བཏུབ་པས། དེ་བཟུམ་སྦེ་ཁོང་ལ་ལུ་ཅིག་གིས་འབད་བ་ཅིན་རིམ་ལུགས་འདི་ནང་གསོ་བའི་ཞབས་ཏོག་ཚུ་ཡང་ཚུད་དགོཔ་འདུག་ཟེར་ཨིན་མས། དེ་ལུ་འབྲུག་མི་སེར་རྒྱུ་ནོར་གཞི་བཟུང་གི་འཕྲུལ་རིག་གཙོ་འཛིན་འགོ་དཔོན་གྱིས་བཤད་མི་ནང་ད་རེས་རིམ་ལུགས་འདི་ནང་གསོ་བ་དང་འབྲེལ་བའི་བརྡ་དོན་ཚུ་བཙུགས་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། So if you're in the back of an ambulance and you maybe have a very bad དཔེ་འབད་བ་ཅིན་ནདཔ་ཅིག་ནད་པའི་འགྲུལ་འཁོར་ནང་བཙུགས་ཏེ་སྨན་ཁང་ནང་སྐྱེལ་བའི་ལམ་ཁར་སྟབས་མ་བདེཝ་རེ་ཐོན་པ་ཅིན་གསོ་བའི་ལཱ་འབད་མི་ཚུ་གིས་ནདཔ་དེ་ལུ་ནད་གཞི་ག་ཅི་ཡོདཔ་ཨིན་ན་དང་སྨན་བཅོས་ག་ཅི་བཟུམ་ཅིག་འབད་དོ་ཡོདཔ་ཨིན་ན་ཚུ་རིམ་ལུགས་དེ་ནང་ལས་བལྟ་ཚུགས། དེ་གིས་སྦེ་ནདཔ་དེ་སྨན་ཁང་ནང་མ་ལྷོདཔ་ཚུན་ཚོད་ལེགས་ཤོམ་སྦེ་བདག་འཛིན་འབད་ཚུགས། དེ་བཟུམ་སྦེ་སྨན་བཅོས་ཚུ་འཛོལ་ནི་གི་ཉེན་ཁ་ཡང་མེད། Risk your life with the wrong types of medicines. ད་རུང་གྲལ་ཁར་གཏོགས་མི་ཚུ་གིས་གདོང་ངོས་འཛིན་འབད་ནི་དང་དོན་ཆེན་ཚར་གཉིས་འབད་དགོཔ་ཡོད་མི་ཚུ་རྩིས་ཏེ་རིམ་ལུགས་འདི་ནང་སྟབས་མ་བདེཝ་ཚུ་ཡོད་པའི་སྐོར་ལས་ཡང་བཤད་དེ་ཡོདཔ་ཨིན་མས། དེ་ལུ་འབྲུག་རྒྱལ་ཡོངས་འཕྲུལ་རིག་ངོ་རྟགས་ལས་སྡེ་གིས་བཀོད་མི་ནང་གདོང་ངོས་འཛིན་འབད་ནི་གི་ཐབས་ལམ་འདི་འཇམ་ཏོང་ཏོ་བཟོ་ནི་གི་དོན་ལས་མོ་བཏབ་འབད་བའི་བསྒང་ར་ཡོད་ཟེར་ཨིན་མས། དེ་གིས་སྦེ་ཤུལ་མའི་ཉིནམ་ཚུ་ནང་ལས་རིམ་ལུགས་འདི་ནང་འགྱུར་བ་ཚུ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གཞལམ་སྒང་རྫོང་ཁག་ནང་རི་ཁའི་དབུ་བླ་ཚལ་འབོད་སྒྲ་སྦེ་ལྷོད་ནི་དེ་གིས་ཏེ་ནང་སྒོར་རྒེད་འོག་ནང་ལས་སྡེ་ཚན་ཅིག་གིས་དབུ་བླ་ཚལ་འདི་ཚོང་འབྲེལ་གྱི་དོན་ལས་ལཱ་འབད་ནི་འགོ་བཙུགས་ནུག། ཏེ་དབུ་བླ་ཚལ་ཚུ་ཁྱིམ་གྱི་མཐའ་འཁོར་ལས་ཕར་བཙུགས་པའི་སྐབས་མཛེས་ཏོག་ཏོ་སྦེ་མཐོང་དོ་ཡོདཔ་མ་ཚད་ཏེ་དབུ་བླ་ཚལ་གྱི་རིགས་ལ་ལུ་ཅིག་འཕྲོད་བསྟེན་ལུ་ཕན་ཐོགས་དོ་ཡོདཔ་ལས་ཏེ་ཁོང་གིས་ཚོང་འབྲེལ་འདི་ལེགས་ཤོམ་སྦེ་ར་བཙུགས་པའི་རེ་བ་བསྐྱེདཔ་ཨིན་མས། ཏ་ལི་འོད་གསལ་དཔལ་རི་གྲོང་སྡེ་ནགས་ཚལ་འཛིན་སྐྱོང་གི་སྡེ་ཚན་འདི་སྤྱི་ལོ་2021ལུ་གཞི་བཙུགས་འབད་ནུག། ཏེ་སྡེ་ཚན་འདི་ནང་ཁྱིམ་གུང་པ་25གི་གྲལ་ཁར་གཏོགས་ཏེ་ཡོདཔ་ད་ད་རེས་ཁོང་ཆ་ཁྱབ་ཀྱིས་བཟའ་བཏུབ་པའི་ཨོ་ལ་ཚལ་གྱི་ལྕམ་900ལྷགཔ་ཅིག་འཕེལ་བཅུག་དོ་ཡོདཔ་སྦེ་ཨིན་མས། ད་རུང་འཐུས་མི་ཚུ་གིས་སླབ་མི་ནང་ཨོ་ལ་ཚལ་ཚུ་མེ་ཏོག་ཤར་ནི་འགོ་མ་ཚུགས་པར་ཡོད་ནི་དེ་གིས་ལྕམ་ལེ་ཤ་བཙོང་མ་ཚུགས་ཟེར་བཤད་ཅི། ང་བཅས་ཀྱིས་འགོ་དང་པ་བཙུགསཔ་ད་ལུ་ད་མནོ་བསམ་ག་ཅི་བཏང་སྦེ་བཙུགས་ཡི་ཟེར་བ་ཅིན་ཨ་ནི་མར་ལས་ཚལ་མ་ནང་ལས་ཨ་ཙི་མཐོང་མཐོངམ་འབད་ནི་ཚལ་མ་ནང་ལུ་མཐོང་མཐོངམ་འབད་ནི་ད་ང་བཅས་གྲོང་སྡེ་ནང་ཚུ་ནང་ལུ་གནམ་མེད་ས་མེད་ཨ་ནི་ཐོན་ཁུངས་ཅིག་མེད་པ་ལགས། ཤིང་སྦེ་ཟེར་ཤིང་བཙོང་གེ་ཟེར་ཤིང་ལམ་ཐག་རིང་ས་སྦེ་འབདཝ་ད་ལུ་འདི་གིས་ཨ་ཙི་ཅིག་ཐོན་ཁུངས་ཅིག་འོང་ནི་འདྲས་ཟེར་མནོ། ཏེ་མི་གིས་བསྡུ་བྱུངམ་འབདཝ་ད་རང་སོ་སོ་གིས་ག་མནོ་ས་བཀོ་ཡར་མར་འབདཝ་ད་ཨ་ཙི་ཅིག་ཨ་ནི་ཉམས་འགྱོ་ནི་ཉེན་ཁ་འདུག་ཟེར་ཚལ་མ་ནང་ཡང་ཉམས་འགྱོ་ནི་ཉེན་ཁ་འདུག་ཟེར་མནོ་སྟེ་ང་བཅས་ཀྱིས་ནཱ་ལུ་གསོ་སྐྱོང་འཐབ་སྦེ་འབད་བ་ཅིན་ང་བཅས་ཀྱིས་ད་ཚལ་མ་ནང་ཡང་ཉམས་མི་འགྱོ་ནི་ཐབས་ཤེས་ཅིག་འབད་འབད་ཏེ་ང་བཅས་ལུ་ཡང་ཨ་ནི་ཁེ་ཕན་ཅིག་འོང་ནི་མས་ཟེར་མནོ་སྟེ་འགོ་དང་པ་འདི་ཚལ་མ་ནང་ལུ་བསྡུ་བྱུངམ་སྦེ་འབད་ནི་ཨིན་པས། ད་དྲོ་སེང་ཟེར་གནམ་མེད་ས་མེད་ཅིག་ཚོང་འབྲེལ་ཅིག་འགྱོ་མ་བཏུབ། ག་ཅི་སྨོ་ཟེར་བ་ཅིན་ས་མཐའ་ཟུར་ཅིག་ནང་སྦེ་ད་དུས་ཅི་ལས་འབདན་ཨ་ཙི་རེ་བཙོང་ནི་གི་འགོ་བཙུགས་ཡི་ལགས། ད་ད་ལས་ཕར་འབདན་ཨ་ཙི་ཙི་ད་ང་བཅས་ཀྱིས་ནཱ་ལུ་ཨ་ནི་སྦེ་སྦེ་ཕར་ད་ཚུར་ཨ་ནི་སྦེ་སྦེ་འབདཝ་ད་ལུ་ཨ་ཙི་ཙི་ད་བཙོང་མི་ཚུགས་ག་ཟེར་ཏེ་མནོ་བསམ་ཅིག་ལགས། འདི་ད་ཨོར་ཀིཌ་ཟེར་མི་འདི་ད་ང་བཅས་ཀྱིས་ད་ང་བཅས་རང་བཞིན་གྱིས་སྦེ་ཐོན་ཐོནམ་གྱི་རྒྱུ་ཆ་ཅིག་འབད་ནི་དེ་གིས་ཨ་ཙི་ཙི་ད་ག་གིས་ར་འབད་རུང་ད་ད་ལྟོ་མ་གོ་བར་མ་མཐོང་པར་འབད་ནི་དེ་གིས་ད་ཉོ་མི་ཡང་གནམ་མེད་ས་མེད་ཅིག་མེདཔ་འོང་ཟེར་མནོ་བསམ་བཏངམ་མས། ཏེ་ད་རེས་སྡེ་ཚན་འདི་གིས་བཟའ་བཏུབ་མི་དང་བཟའ་མ་བཏུབ་མི་ཨོ་ལ་ཚལ་གྱི་རིགས་བདུན་དེ་ཅིག་བཙུགས་ནུག། དེ་དང་གཅིག་ཁར་འཐུས་མི་ལ་ལུ་ཅིག་གིས་སླབ་མིའི་ནང་གཞན་མི་གནས་ཐོག་ཚུ་རི་དྭགས་སེམས་ཅན་གྱི་གནོདཔ་བཀལ་མི་དང་ས་གནས་ཀྱི་གནས་བཟང་ངན་ལུ་བརྟེན་བློ་གཏད་མ་ཚུགསཔ་ལས་ཨོ་ལ་ཚལ་དེ་གིས་ཁོང་གི་དངུལ་གྱི་འོང་འབབ་ཀྱི་ཐབས་ལམ་གཞན་ཅིག་སྦེ་ལཱ་འབད་དོ་ཟེར་ཨིན་མས། དེ་བཟུམ་སྦེ་རྫོང་ཁག་ནགས་ཚལ་འགོ་དཔོན་ཚུ་དང་འཁྲིལ་རུང་མི་ཚུ་གིས་དེ་བཟུམ་གྱི་ལཱ་འབད་མི་དེ་གིས་ཨོ་ལ་ཚལ་གྱི་རིགས་ཚུ་ཉམས་སྲུང་འབད་ནི་དང་མི་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཕན་ཐོགས་འདུག་ཟེར་བཤད་ཅི། ཏེ་ཏཱ་ལི་ལུ་ཨོ་ལ་ཚལ་བཙུགས་ནི་གི་ལཱ་དེ་ཡང་གཞལམ་སྒང་ནགས་ཚལ་འཛིན་སྐྱོང་ཡིག་ཚང་གིས་མི་སྡེ་ནགས་ཚལ་གྱི་སྡེ་ཚན་དང་གཅིག་ཁར་མཉམ་རུབ་འབད་དེ་འགོ་བཙུགས་ཡོདཔ་ད་དེ་གི་རྒྱབ་སྐྱོར་དེ་ཨེ་ཤི་ཡ་ནགས་ཚལ་མཉམ་འབྲེལ་ཚོགས་པ་གིས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ཏེ་ད་རེས་དར་སྒ་ནང་དར་སྒ་དཔལ་ལ་གི་རྩེད་ཐང་ནང་སྦེ་དར་སྒ་ཡུ་ནའི་ཊེཌ་ཨེཕ་སི་དང་ཕུན་ཚོགས་གླིང་ཧི་རོསི་ཨེཕ་སི་གི་བར་ན་རྩེད་འགྲན་འབད་ཡི། ཏེ་དེ་ཁར་སྡེ་ཚན་གཉིས་ཆ་ར་གི་ཁ་ཐུག་ལས་གོལ་རེ་རེ་འགྲན་བསྡུར་བཙུགས་ཏེ་རྒྱལ་ཕམ་ཕྱེ་མ་ཚུགས་པས། ཏེ་ཤུལ་མའི་རྩེད་འགྲན་འདི་འབད་བ་ཅིན་གནངས་ཚེ་གཟའ་ལྷགཔ་ལུ་རྩི་རང་ལུ་སྦེ་རྩི་རང་ཨེཕ་སི་དང་བསྟན་སྲུང་ཨེཕ་སི་གི་བར་ན་རྩེད་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གིས་མི་སྡེའི་ལམ་སྲོལ་དང་མཐུན་ལམ་དང་འབྲེལ་བའི་ལས་རིམ་གྱི་དོན་ལུ་དངུལ་ཀྲམ་ཐེར་འབུམ་12བགོ་བཀྲམ་འབད་ནི་ཨིན་མས། རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་ཞལ་འཛོམས་ནང་རིམ་ལུགས་དེ་ནང་སྟབས་མ་བདེཝ་ཡོད་མི་དང་དཔལ་འབྱོར་གྱི་གོ་སྐབས་ཚུ་གི་སྐོར་ལས་གྲོས་བསྡུར་ཚུ་འབད་ནུག། བི་ཨོ་བི་རྐང་རྩེད་འགྲན་བསྡུར་ནང་ད་རེས་དར་སྒ་ཡུ་ནའི་ཊེཌ་ཨེཕ་སི་དང་ཕུན་ཚོགས་གླིང་ཧི་རོསི་ཨེཕ་སི་གི་བར་ན་གོལ་རེ་རེ་འགྲན་བསྡུར་བཙུགས་ཏེ་རྒྱལ་ཕམ་ཕྱེ་མ་ཚུགས་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་དང་ཏེ་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5པའི་ཚེས་17ཕྱི་པའི་18གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་19གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབུས་ལ་ཐོན་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་གཤིན་པོའི་མོ་རྩིས་བལྟ་ནི་དང་ཏེ་གཤིན་པོའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་མི་སྡེའི་ལམ་སྲོལ་དང་མཐུན་ལམ་དང་འབྲེལ་བའི་ལས་རིམ་གྱི་དོན་ལུ་དངུལ་ཀྲམ་ཐེར་འབུམ་12བགོ་བཀྲམ་འབད་ནི་ཨིན་མས། རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་ཞལ་འཛོམས་ནང་ལུ་རིམ་ལུགས་དེ་ནང་སྟབས་མ་བདེཝ་ཡོད་མི་དང་དཔལ་འབྱོར་གྱི་གོ་སྐབས་ཚུ་གི་སྐོར་ལས་གྲོས་བསྡུར་ཚུ་འབད་ནུག། BOB རྐང་རྩེད་འགྲན་བསྡུར་ནང་ད་རིས་དར་དཀར་ཡུ་ནའི་ཊེཌ་FC དང་ཕུན་ཚོགས་གླིང་ཧི་རོསFC གི་བར་ན་གོལ་རེ་རེ་འགྲན་ར་བཙུགས་ཏེ་རྒྱལ་ཕམ་ཕྱེ་མ་ཚུགས་པས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོག་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོག་པར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོག་པར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོག་པའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་མཛོད་ཁང་ལས་རོགསཔ་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་ཚོགས་ཀྱི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་གི་སྤྱི་ཚེས་4ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་གྱི་ཨང་4་ཀླད་ཀོར་33གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་19ལས་འགོ་བཙུགས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་ཕྱག་བཟོའི་རིགས་ཚུ་གོང་ཚད་བརྒྱ་ཆ་5མར་ཕབ་ཀྱི་ཐོག་ལས་བཙོང་ནི་ཨིན་ཟེར་ཨིན་མས། ཉོ་ཚོང་འཐབ་ནི་དང་བཟའ་བཅོམ་ཟ་བར་འགྱོཝ་ད་ལུ་ལག་ལེན་འཐབ་ནི་དང་ཡང་ཅིན་ཅ་ལ་བཞག་ནི་གི་དོན་ལས་ལག་ལེན་འཐབ་བཏུབ་པའི་ཊེ་ལི་སི་ཀོ་པིག་ཧེན་ཌལ་དང་སྦྲགས་ཕོལ་ཌིང་ཀཱརཊ་ཚུ་བུམ་ཚོང་དང་སིལ་ཚོང་སྦེ་མུ་ཏིག་ཐང་སྐལ་ལྡན་ཚོང་ཁང་ལྕང་ཟམ་ཏོག་བི་ཌི་ཀོ་མར་ཤལསི་དེ་ལས་ཡོངས་འབྲེལ་ཐོག་zala.bt ནང་ལས་ཐོབ་ཚུགས་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15གི་རིང་ལུ་ཏི་རུ་དངུལ་ཀྲམ་འབུམ་གཉིས་དང་སྟོང་ཕྲག་25སྦེ་རྒྱ་ནག་རིའུ་རྩེ་ལྔ་དང་པེ་ཅིང་གི་ས་གནས་ཁྱད་པར་ཅན་ཚུ་མཇལ་ནི་གི་ལས་རིམ་ཡོདཔ་ད་གནས་སྐོརཔ་ཚུ་གི་དོན་ལས་འབྲུག་པའི་ལམ་སྟོན་པ་ཉམས་མྱོང་ཡོད་པའི་ཁར་རྒྱ་མིའི་ཁ་སྐད་ཤེས་མི་གིས་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཝེ་ཨ་ཅོ། གཞན་དེ་ཅིག་ཁྱོད་རྡོག་མ་རྟ་ལྕགས་མོ་དེ་མུ་དེ་སྦེ་ཏེ། ད་རིས་འདི་ཁྱོད་མ་རོ་ཁྱོད་ཟ་འདུག་ས། ག་ཅི་ར་ཟ་འོང་སྨོ། ཡ་ཨ་ནཱ་སྡོད་ཤིག། ཨ་ནི་ཟ་ད་ཤིག་ཡ། ཉིམ་གང་ཤར་མེ་ཏོག། ཨོ། ཉིམ་གང་ཤར་མེ་ཏོག་གིས་བཟོ་སྟེ་ཡོད་པའི་ཨོ་ཀེ་ཨའི་མར་ཁུ་འདི་སིང་ག་པུར་ལས་གཞན་རྒྱལ་ཁབ་80དེ་ཅིག་ལུ་ཕྱིར་ཚོང་འབད་དེ་ཡོདཔ་མ་ཚད་འབྲུག་རྒྱལ་ཁབ་ནང་ལུ་ཡང་འགོ་ཐོག་དང་པ་ནང་འདྲེན་འབད་དེ་ཡོདཔ་ཨིན། ཨོ་ཀེ་ཨའི་མར་ཁུ་འདི་སྤུས་ཚད་ལེགས་ཤོམ་ཡོད་པའི་ཁར་ཁམས་དྭངས་ཏོག་ཏོ་ཕན་ཐོགས་བྱུང་ཡོད་པའི་ངོས་འཛིན་ལུ་སྤྱི་ལོ་2022དང་24གི་ལོ་ནང་ལུ་གསེར་གྱི་རྟགས་མ་ཡང་ཐོབ་སྟེ་ཡོདཔ་ཨིན། ཟས་བཅུད་དང་ལྡན་པའི་ཨོ་ཀེ་ཨའི་མར་ཁུ་འདི་གོང་ཚད་རིན་ཏོག་ཏོ་སྦེ་རྫོང་ཁག་20ནང་ཚོང་ཁང་ག་ཏེ་ལས་ཐོབ་ཚུགསཔ་ཨིན། ཁ་ལུ་ཞིམ་པ་ལུ་གཟུགས་ཁམས་ལུ་ཕན་པ་ལུ་རང་གི་མི་ཚེ་འདི་ཨོ་ཀེ་སྦེ་སྡོད་དགོ་པ་ཅིན་ཨོ་ཀེ་ཨའི་གི་མར་ཁུ་འདི་བཞེས་གནང་། བཞེས་ནི་གི་དོན་ལུ་གཤམ་གསལ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་དང་གཅིག་ཁར་འབྲེལ་བ་མཛད་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས3600གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་མི་མང་ལུ་ར་ད་འདི་ནང་ལུ་ཏེ་སྐྱིན་འགྲུལ་གྱི་དུས་ཚོད་འདི་ཏེ་ཕར་འབུད་རྐྱབ་སྟེ་གིས་སྦེ་ད་འདི་ཚུ་སྐྱིད་སྡུག་སྦེ་གནང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ད་རིས་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ལོག་སྟེ་ར་ང་བཅས་ར་སྒེར་སྡེ་ཚུ་གི་ཁ་ཐུག་ལས་ད་སྒེར་སྡེ་ཟེརཝ་ད་ལུ་འདི་ནང་ལུ་གཙོ་བོ་ད་རིས་ང་བཅས་ར་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་འདི་ནང་ལུ་ཏེ་ཕྱག་ལཱ་འདི་ཚུ་མཛད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ད་ང་བཅས་ར་ཏེ་སྐྱིན་འགྲུལ་གྱི་དུས་ཚོད་འདི་དོ་རུང་ར་ཏེ་ཕར་འབུད་རྐྱབ་དགོ་པའི་གི་སྐོར་ལས་ཏེ་ཞུ་བ་འདི་ཚུ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་གྱི་ལས་རིམ་ཅིག་ཏེ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་ནང་ལས་སྲིད་འཛིན་ཏེ་རྟ་མགྲིན་དབང་ཕྱུག་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ད་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་གི་ད་སྐྱིན་འགྲུལ་གྱི་ད་དུས་ཚོད་འདི་ལགས། ད་ཕར་འབུད་རྐྱབ་སྟེ་གིས་སྦེ་ད་རིས་འབད་བའི་སྒང་ལས་ད་འདི་ནང་ལུ་རིམ་ཐེངས་བཞི་བཞི་རེ་ཏེ་དེ་སྦེ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ཨིན་རུང་ད་རིས་དོ་རུང་ར་ལོག་སྟེ་ར་འདི་ནང་ལུ་ཞུ་བ་འབད་དགོ་མི་གི་ད་རྒྱུ་མཚན་ཅིག་ག་ཅི་ཨིན་ན། ཡང་ཅིན་སྒེར་སྡེ་གི་ཁ་ཐུག་ལས་ར་འདི་ནང་ལུ་ཏེ་ཤུགས་ཅིག་མ་ལྡནམ་ཨིན་ན་ཟེར་བའི་གི་ལོ་རྒྱུས་ཅིག་ཨིན་ན། ལགས་སོ། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ། ལགས་སོ། མ་པ་ང་བཅས་ཀྱི་ཏེ་ད་མ་དངུལ་བུ་ལོན་ལེན་མི་འདི་ཚུ་གི་ཕར་འགྱངས་འདི་གནམ་ལོ་2020ལས་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་སྐྱེད་འདི་ཚུ་ཡང་ཙང་གནང་། དེ་ལས་ཕར་འགྱངས་ལོ་གཅིག་གནང་། ཏེ་ད་ད་དྲང་སྟེ་སྦེ་ཏེ་གཞུང་གི་ཧོངས་ལས་སྦེ་འགོ་འདྲེན་འཐབ་སྟེ་ཕར་འགྱངས་འབད་གནང་ཡི་ཟེར་ལགས། ལོ་བཞི་གི་ནང་ན་ལུ་ཏེ་ད་ཁེ་ཕན་གྱི་ལོ་རྒྱུས་ཏེ་དེ་སྦེ་ནཱ་གིས་གསུངམ་ཨིན་པས། མང་ཤོས་ཅིག་ར་ཏེ་ཧ་ལམ་ཅིག་སྒྲིང་སྒྲིང་ཡར་སོ་ཡི་ཟེར་ལགས། ལགས། ཞིབ་གསལ་ཅིག་ཏེ་ད་ང་བཅས་ར་གཞུང་ཡང་དངུལ་རྩིས་དང་ཏེ་རྒྱལ་ཡོངས་དབང་འཛིན་གྱི་ཧོངས་ལས་ཏེ་ཞིབ་གསལ་ཅིག་མཛད་མཛདཔ་འབད་བ་ཅིན་ཏེ་ད་རེས་ཀྱི་ཕར་འགྱངས་ནང་ལུ་ཕན་སྦོམ་སྦེ་ཐོགས་ནི་ཨིན་པས། ད་རེས་ཀྱི་ཕར་འགྱངས་འདི་གནམ་མེད་ས་མེད་ཁག་ཆེ་དྲགས་སྦོམ་ཡོད་ལགས། ལགས། ཏེ་ད་ཕར་འགྱངས་མ་འབད་བ་ཅིན་ཏེ་སྟབས་མ་བདེཝ་སྦོམ་སྦེ་ར་ཐོན་འོང་ཟེར་དེ་སྦེ་ནཱ་གི་ལན་གྱི་དྲི་བ་ཨ་ནི་སྦེ་ཞུ་ནི་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་རེས་ང་བཅས་ར་གི་ད་སྐྱིན་འགྲུལ་གྱི་དུས་ཚོད་ཕར་འགྱངས་འདི་ཏེ་ནམ་བཟོཝ་སྨོ་ཟེར་བ་ཅིན་ད་དུས་ཅི་ཏེ་ང་བཅས་ར་ཏེ་སྤྱི་ཟླ་དྲུག་པ་ནང་ལུ་ཏེ་དེ་སྦེ་དུས་ཚོད་ད་ཨ་ནེམ་ཅིག་ཁར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་བའི་སྒང་ལས་ད་རེས་ད་ང་བཅས་ར་ཟླཝ་ཡང་མིན་འདུག་ཟེར་ཞུ་ནི་ལགས། ཉིན་གྲངས་བཀག་དགོཔ་ཅིག་ར་ཨིན་མས། ད་ཨ་ནི་འབདཝ་ད་ལུ་ཏེ་འདི་ནང་ལུ་གཙོ་བོ་ཅིག་ག་ཅི་སྟོནམ་སྨོ་ཟེར་བ་ཅིན་ད་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་འབད་རུང་ད་དོ་རུང་ར་ཕར་འགྱངས་འབད་དགོ་པའི་གི་དུས་ཚོད་འབད་བ་ཅིན་ཏེ་ག་དེམ་ཅིག་དེ་ཅིག་གི་ནང་འཁོད་ནང་ལུ་དགོཔ་ཨིན་ན། དེ་ཚུ་གཞུང་ལུ་ཞུ་བ་དེ་ཚུ་ག་དེ་སྦེ་ཕུལ་ཏེ་ཡོདཔ་ཨིན་ན། ཨ་ནི་སྐོར་ལས་ཅིག་གསུང་གནང་བ་ཅིན་ལགས། ལགས། མ་པ་ང་བཅས་ཀྱི་ཡིག་ཚང་གི་ཧོངས་ལས་འདི་ཚོང་པ་གི་ཉོགས་བཤད་བཀལ་ཏེ་སྦེ་ཏེ་ང་ར་རྫོང་ཁག་ཁལ་གཅིག་ནང་ལས་ཏེ་ད་སེན་སི་ཊའི་ཟེ་ཤཱན་ཊུར་འབད་དེ་སྦེ་ལོག་ཁྱོད་པའི་ནམ་དུས་ལུ་ཤར་ཕྱོགས་རྫོང་ཁག་དང་དེ་ལས་ང་བཅས་ར་ཨིསི་ཊརན་རྫོང་ཁག་གི་ཧོངས་ལས་ཚོང་པ་ཡོངས་ཀྱིས་ར་ཏེ་ད་རེས་ཀྱི་ཕར་འགྱངས་འདི་གནམ་མེད་ས་མེད་ཁག་ཆེཝ་སྦེ་ཏེ་དེ་སྦེ་ང་བཅས་ལུ་ཞུ་བ་ལྷོད་ཅི་ཟེར་ལགས། ལགས། ཏེ་ནཱ་ལྷོད་འབད་ཞིན་ན་ཏེ་ང་ར་ཡིག་ཚང་གིས་ཏེ་ནཱ་གི་ཚོང་པ་འདི་ཚུ་དང་ཁ་སླབ་འབད་སྦེ་ཏེ་དེ་ཕར་འགྱངས་འདི་དགོ་པས་ར་ཏེ་ང་བཅས་ཀྱི་དཔལ་འབྱོར་ནང་ལུ་གནས་སྟངས་སྦོམ་སྦེ་འདུག་ལགས། ཏེ་དེ་ང་ར་གི་ཧོངས་ལས་ཏེ་མི་རྗེ་བློན་ཆེན་ལུ་ཏེ་ཡི་གུ་སྦེ་ཕུལ་ཏེ་ཕུལ་ཡི་ཟེར་ལགས། ལགས། ཕར་འགྱངས་འདི་དགོ་པས། ད་རེས་ཀྱི་ཏ་རིག་30ལས་ཏེ་ཕར་འགྱངས་འདི་ཏེ་རྫོགསཔ་ཨིན་པས་ཟེར། ད་ད་རེས་ཚུན་ཚོད་འབདཝ་ད་ལུ་ཏེ་ད་ཕར་འགྱངས་ད་རེས་གསརཔ་འདི་འབདཝ་ད་ཕར་འགྱངས་ལྔ་པ་འགྱོ་ནི་ཨིན་པས་ལགས། MM5ཟེར་ལགས། མོ་ནི་ཊ་རི་མེ་ཞར་5ཟེར། ཏེ་ཨ་ནི་གིས་ཏེ་ད་དེ་མ་མཛད་པ་ཅིན་ལགས། དེ་མ་མཛད་པ་ཅིན་ཏེ་ནཱ་ཕར་སྟབས་མ་བདེཝ་འདུག་ཟེར། མཛདཔ་ད་ལུ་ཡང་ཏེ་ད་ད་རེས་ཀྱི་ཏེ་དངུལ་རྩིས་བློན་པོ་གིས་ཏེ་རོགས་མར་ལྷན་ཁག་ལུ་བེངཀ་ལུ་ཏེ་ཌི་ཕར་མེནཊ་འདི་ཕར་འགྱངས་འདི་ དབང་ཚད་ཧྲིལ་བུམ་མར་ལུ་སྤྲོད་འབད་ཞིནམ་ལས་ཏེ་ད་ལས་ཁོང་གིས་མཛདཔ་ཨིན་པས་ལགས། ལགས་ལགས། ཏེ་ནཱ་གིས་གསུང་མི་བཟུམ་སྦེ་ཏེ་ང་བཅས་ཚ་གྱང་ལང་ཚོང་པ་གིས་ཏེ་ད་རང་ཡང་ཏེ་ད་སི་ཛིན་ཅིག་རོགས་ཀྱིས་གདམ་ཁ་རྐྱབ་སྟེ་སྦེ་ཡར་བསྐྱལ་འབདཝ་ད་ལུ་ཏེ་ལཱ་མ་འབདཝ་བཟུམ་སྦེ་འགྱོ་ནི་མས་མནོ་སྟེ་ལོག་ཅི་ལོག་ཅི་ཏེ་ད་ནཱ་བུ་གིས་གོ་སྐབས་གནངམ་ད་ཏེ་ང་བཅས་ར་མི་འདི་ཏེ་འཐུས་ཤོར་ནི་མ་མས་ལགས། ཨིན་རུང་ཏེ་ད་ནེ་ཤ་ནཱལ་ཊི་ཝི་ནང་ལུ་ཏེ་ཨ་ནི་སྦེ་རྒྱང་མཐོང་ནང་ལུ་ལའིབ་ནང་འོངམ་ད་ལུ་རྩ་འགེངས་ཏེ་ར་ཚོང་པ་གཅིག་ལུ་མི་ཕན་ག་ཚོང་པ་ཡོངས་ལུ་མི་ཕན་ག་ཟེར་ཏེ་རྩ་འགེངས་ཏེ་འོང་སྟེ་སྦེ་ཏེ་ནཱ་ལས་ཏེ་ད་དུང་ཕྱུར་ནང་ལས་སྐད་རྐྱབ་སྟེ་ཏེ་ཡར་སྦོམ་ལུ་བློན་ཆེན་ལུ་ཞུ་མི་འདི་གཙོ་བོ་ར་ཁེ་ཕན་ཅིག་གི་དོན་དག་ལས་ཨིན་ཟེར་ལགས། ཏེ་ཨ་ནི་འབདཝ་ད་ཕར་འགྱངས་འདི་དངུལ་རྩིས་ཀྱི་བློན་པོ་གིས་ཏེ་རོགས་མར་བེངཀ་ལུ་སྤྲོད་དོ་ནུག་ལགས། སྤྲོདཔ་ད་ལུ་ད་ད་རིས་ཏ་རིག་19་མས་ལགས། ཏ་རིག་19་ལས་ར་ཏེ་ང་བཅས་ར་ཚོང་བུ་ལོན་ལེན་མི་ལགས། སྒེར་གྱི་བུ་ལོན་ལེན་མི་བརྒྱ་ཆ་ལས་60་དེ་ཅིག་གནམ་མེད་ས་མེད་བཅའ་བཟོ་འཐབ་དེས་ལགས། ལགས། དངུལ་ཁང་འདི་ཚུ་གིས་ག་ར་ཕར་ཁྲིམས་ཁང་ནང་བཏང་དོ་ཟེར། ལགས། ད་ཁྱོད་ར་NPL་འདི་ཏི་རུ་བཙུགས་ཟེར། ཁོང་གིས་བཟོ་མི་གི་སྒྲིག་གཞི་འདི་ལགས་MM5་འདི་དགོ་པ་ཅིན་སྒྲིག་གཞི་འདི་ཏེ་ད་ག་ར་ཐོབ་ཨིན་པས་ལགས། ཌི་ཕར་མེནཊ་འདི། ད་ཨ་ནི་གུ་འཕྲོ་མཐུད་དེ་ཞུ་གེ་ལགས། ལགས་ལགས། ད་ང་གིས་འདི་ནང་ལུ་ཏེ་ཞིབ་འཚོལ་ཅིག་འབད་བལྟཝ་ད་ལུ་ད་དངུལ་ཁང་འདི་ཚུ་གི་ནང་ལས་འདི་ནང་ལུ་ཁོ་ར་གིས་ཏེ་མཐོང་ཡི་ཟེར་ཞུ་ནི་ལགས། འདི་ནང་ལུ་ག་ཅི་འདུག་ཟེར་བ་ཅིན་ད་ད་རིས་ལས་འདི་ནང་ལུ་ང་བཅས་ར་གི་ད་སྐྱིན་འགྲུལ་གྱི་དུས་ཚོད་འདི་ཕར་འཕུལ་རྐྱབ་ནི་གི་དོན་ལས་ད་རང་གི་འབྲི་ཆུ་ཕོརམ་འདི་ཚུ་མར་ཏེ་ང་བཅས་ར་དངུལ་ཁང་ནང་ལུ་འོང་སྦེ་འདི་ནང་ལུ་ཕོརམ་འདི་ཚུ་བཀང་སྟེ་གི་སྦེ་ཏེ་ཡི་གུ་འདི་བཙུགས་དགོ་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ག་དེ་སྦེ་ར་འདུག་ལགས། ལགས། མ་པ་ནཱ་གིས་ཞིབ་འཚོལ་ལེགས་ཤོམ་སྦེ་ར་མཛད་ནུག་ལགས། བེངཀ་འདི་ཚུ་ཏེ་རོགས་ཁོང་ར་ཁ་སླབ་འབད་སྦེ་ཕར་སྤ་རོ་ལུ་རི་ཊིཊ་འབད་སྦེ་ཁོང་ར་གཅིག་སྦེ་ཏེ་ད་ཊིམ་གཅིག་སྦེ་ཏེ་ལོ་རྒྱུས་འདི་ཚུ་སླབ་འབད་སྦེ་ཏེ་MM5་གི་འདི་ཏེ་སྒྲིག་གཞི་འདི་ཚུ་ཡང་ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཁོང་གིས་འདི་ཌི་ཕར་མེནཊ་འདི་ཨ་ནའུནསི་མེནཊ་འབད་དེ་ལགས། ལགས། འབདཝ་ད་ལུ་ཁོང་གི་སྒྲིག་གཞི་དང་འཁྲིལ་ཏེ་བརྒྱ་ཆ་ལས་80་གིས་མི་ཐོབ་པས་ལགས། ལགས། ད་ད་རིས་ཏ་རིག་19་ལས་ར་ཁོང་བྱིན་ནི་འགོ་བཙུགས་ཡི་ལགས་ཚོང་པ་འདི་ཚུ། ཏེ་ཨ་ནི་འདི་ང་བཅས་ར་གཞུང་འབད་རུང་འདྲ་དངུལ་ཁང་འབད་རུང་འདྲ་མཁྱེན་དགོཔ་གནམ་མེད་ས་མེད་ཁག་ཆེ་ལགས། གནམ་ལོ་2020་ལུ་མི་དབང་མངའ་བདག་རིན་པོ་ཆེ་གིས་ཚོང་པ་དང་ཏེ་བུ་ལོན་ལེན་མི་གི་སྐྱིད་སྡུག་གཟིགས་ཏེ་སྦེ་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་འོང་ཟེར་ལས་ར་ཐུགས་རྗེ་ལེགས་ཤོམ་སྦེ་གནང་སྟེ་སྦེ་བཀའ་དྲིན་བསྐྱངས་ཡི་ལགས་ལོ་རེ། ལགས། 2021་ལུ་ཏེ་ང་བཅས་ར་འབྲུག་རྒྱལ་བཞི་པ་ཏེ་ང་བཅས་ར་གི་ཕམ་མི་དབང་མངའ་བདག་རིན་པོ་ཆེ་བསམ་རྩེ་བྱོནམ་ད་ལུ་ཡང་ཏེ་ང་བཅས་ར་ཚོང་པ་དང་གཞུང་གཡོགཔ་དང་ཕྱད་འབདཝ་ད་ལུ་ག་ཅི་བཀའ་རྒྱ་གནང་ཡི་ཟེར་ཨ་ནི་གི་ཐུགས་ཚ་གྱང་བཞེས་ཏེ་གསུང་གྲོས་གསུང་བཀའ་དྲིན་བསྐྱངས་ཡི་ལགས། ལགས། ཡོདཔ་དང་མེད་པའི་བར་ན་ཁྱད་པར་སྦོམ་སྦེ་ཤོར་འོང་ཟེར། རོགས་དངུལ་ཁང་འདི་ཚུ་གིས་འདི་ཁྲིམས་ཁང་ནང་བསྐྱལ་སྒང་ལས་ཁྲིམས་ཁང་གིས་ཏེ་གྲོས་ཆོད་འདི་ཨོག་ཤཱན་རྐྱབ་ད་ཟེར་ཐོན་འོང་། ཨོག་ཤཱན་རྐྱབ་པའི་སྒང་ལས་ཉོ་མི་འདི་ཏེ་མི་སྤ་རི་གང་ར་ཨིན། ཏེ་ཁོང་གིས་ཉོ་འབདཝ་ད་མེདཔ་དང་ཡོད་པའི་བར་ན་ཏེ་ཧོ་ཀ་འདི་སྦོམ་སྦེ་ར་ཐོན་འོང་། རྒྱལ་ཁབ་ཅིག་ནང་ལུ་ཏེ་ད་སྟབས་བདེཝ་མ་བདེཝ་སྦོམ་ཐོན་འོང་ཟེར། ཡར་ལས་མར་ཏེ་ད་མངའ་བདག་རིན་པོ་ཆེ་འདི་ཚུ་གིས་ཐུགས་རྗེ་ལེགས་ཤོམ་གནང་སྟེ་སྦེ་མཛད་མི་འདི་ཏེ་ང་བཅས་ར་གཞུང་འབད་རུང་འདྲ་ཏེ་དངུལ་ཁང་འབད་རུང་འདྲ་ག་ར་ཐུགས་རྗེ་ཅིག་སྦེ་གནང་དགོ་ཟེར་ལགས། ལགས་ལགས། ད་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། ཏེ་ད་རིས་ད་འདི་ནང་ལུ་ད་ང་བཅས་ར་ཏེ་དངུལ་ཁང་འདི་ཚུ་གི་ཁ་ཐུག་ལས་ཏེ་སྐྱིན་འགྲུལ་གྱི་དུས་ཚོད་ཕར་འཕུལ་འབད་ནི་གི་དོན་ལས་འབྲི་ཤོག་ཕོརམ་འདི་ཚུ་བཀང་པར་ཤོག་ཟེར་དེ་སྦེ་ཏེ་ང་བཅས་ར་གསལ་བསྒྲགས་འབད་འབདཝ་ད་ལུ་ད་འདི་ནང་ལུ་ཁྱད་ཚད་ག་ཅི་ག་ཅི་ཚང་དགོཔ་འདུག་ལགས། ད་འདི་འབྲི་ཤོག་ཕོརམ་གུ་བཀང་མི་གུ་བལྟ་བ་ཅིན་ད་འདི་ནང་ལུ་ང་བཅས་ར་གི་ཏེ་སྐྱིན་འགྲུལ་གྱི་དུས་ཚོད་འདི་ཕར་འཕུལ་ཐོབ་ནི་བཟུམ་ཅིག་འདུག་ག་ཟེར་མི་ཅིག་ལགས། འདི་ནང་ལུ་ཁྱད་ཚད་བཟོ་སྟེ་གི་འདུག་ག་ལགས། འདི་ཚུ་ག་དེ་སྦེ་འདུག་ལགས། མ་པ་ང་གིས་ནཱ་ལུ་ད་ཅི་ཞུ་དོ་བཟུམ་ཨིན་ལགས། ལགས། ཁོང་གིས་ཕར་འགྱངས་ཀྱི་ཨ་ནི་གྲོས་གཞི་འདི་ཨ་ནི་ཕོརམ་འདི་བཀང་མ་འགྱོཝ་ད་ལུ་ད་དཔེ་ཅིག་ང་གིས་ཧོ་ཊེལ་སྦེ་ཞུ་གེ་ལགས། ལགས། ཁོང་གི་སྒྲིག་གཞི་དང་འཁྲིལཝ་ད་ལུ་ཧོ་ཊེལ་འདི་རུམ་འདི་20་ཡོད་པ་ཅིན་ཨ་ནཱ་ལུ་ལོ་གཅིག་ཟླཝ་གཅིག་ནང་ལུ་མི་ག་དེམ་ཅིག་ཨོ་ཀུ་པེན་སི་རེཊ་ག་དེམ་ཅིག་སྨོ་ཟེར་མི་འདི་ནཱ་ལས་ཕོ་ཚོད་ཟེར་མི་བཏུབ་ལགས། བུ་ཀིང་གུ་མགྱོནམ་འོང་ད་གི་བརྟན་ཏོག་ཏོ་བཟོ་འབད་བ་ཙམ་ཅིག་དེ་ལས་ཨ་ནི་གི་ཨོ་ཀུ་པེན་སི་རེཊ་འདི་ཧའི་ཡོད་པ་ཅིན་ཙམ་ཅིག་ཐོབ་ལགས། དེ་དང་ཅོག་ར་འཐདཔ་སྦེ་གཞན་མི་གི་ཏེ་ད་སེཀ་ཊར་ནང་ལུ་ཡང་དེ་ལས་ད་ཊཱནསི་པོརཊ་འབད་རུང་འདྲ་ང་བཅས་ར་ཧོ་ཊེལ་འབད་རུང་འདྲ་ཊུ་རི་ཛམ་འབད་རུང་འདྲ་ག་ར་ཨ་ནི་བཟུམ་གྱི་སྒྲིག་གཞི་འདི་ཏེ་ག་གིས་སྒྲུབ་མི་ཚུགས་པས་ཟེར་ལགས། ལགས་ལགས། ཨ་ནི་ཕོརམ་འདི་བཀང་ནི་གི་དོན་དག་ལས་རང་རང་སོ་གི་ཚོང་གི་ཏེ་ད་མོ་བཏབ་བཟུམ་སྦེ་ཨ་ནི་འདི་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་བཙུགས་དགོ་པས་ལགས། ལགས། ཏེ་ཨ་ནི་བཙུགས་མ་ཚུགས་པ་ཅིན་ཏེ་ད་རུང་ང་བཅས་ར་ཌི་ཕར་མེནཊ་འདི་ཏེ་ཕར་འགྱངས་འདི་མ་ཐོབ་པ་ཨིན་པས་ལགས། ལགས། ཨ་ནི་སྦེ་མང་ཤོས་ར་ད་ཅི་ཞུ་དོ་བཟུམ་སྦེ་ཏེ་ཚོང་པ་མང་ཤོས་ར་ཏེ་ད་བུང་སྒམ་འདི་སྦེ་ཏེ་ང་འབད་ས་ལུ་ནན་ཏན་མེད་པར་མི་བདུན་བདུན་བརྒྱད་བརྒྱད་རེ་འོངམ་མས། ད་ཡིག་ཚང་གིས་ར་ ཁྱོད་ར་ལྟེ་བ་འདི་ར་ཚོང་དང་བཟོ་གྲྭ་ཨིན་པས། ད་ཁྱོད་ར་གིས་འབད་དགོ་ཟེར་བའི་གི་ཉོག་བཤད་འདི་ང་འབད་ས་ར་ལྷོདཔ་མས། ད་ད་རེས་ཅིག་ག་ཅི་འདུག་ཟེར་བ་ཅིན་ད་སྐྱིན་འགྲུལ་གྱི་དུས་ཚོད་ཕར་འབད་རྐྱབ་མི་གི་ནང་ལུ་ད་ལྟ་བ་འབདཝ་ད་ལུ་དེ་ནང་ལུ་ལས་སྡེ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ལྟ་བཤལ་གྱི་ལས་སྡེ་ཏེ་བཟོ་སྐྲུན་གྱི་ནང་ལུ་ས་གཏེར་གྱི་ནང་ལུ་ད་ཨ་ནི་བཟུམ་མའི་གི་ལས་སྡེ་ཁག་ལེ་ཤ་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ལས་སྡེ་ལ་ལུ་ཅིག་ནང་ལུ་ཏེ་ལེགས་ཤོམ་སྦེ་འབད་ཚུགས་དོ་འོང་ལགས། དེ་འབདཝ་ད་ལུ་ལས་སྡེ་ད་ང་བཅས་ར་གི་ལ་ལུ་ཅིག་ནང་ལུ་ལེགས་ཤོམ་འགྱོ་མ་ཚུགས་མི་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ཚུ་ག་ཅི་ལས་བརྟེན་ཏེ་གིས་ལ་ལུ་ལེགས་ཤོམ་འགྱོ་མ་ཚུགས། ལ་ལུ་ལེགས་ཤོམ་འགྱོ་མི་དེ་ཚུ་ག་ཅི་ལས་བརྟེན་ཏེ་འགྱོཝ་སྨོ་ལགས་ཅིག། ལགས། གཅིག་འདི་ཨ་ནི་ལགས་མ་པ་ད་ང་བཅས་ར་ནཱ་གིས་གསུང་དོ་བཟུམ་སྦེ་སྒེར་ནང་ལུ་ལས་སྡེ་མངམ་ཡོད་ལགས། ལགས། ད་ང་བཅས་ར་ཨིན་ཌསི་ཊིས་སྦེ་ཆ་བཞག་པ་ཅིན་ནད་ཡམས་ཀྱི་སྐབས་ལུ་ལགས་ལོག་ཌའུན་མང་། དེ་ལས་མི་འདི་ཚུ་ཕར་ཚུར་འགྱོ་ནི་གི་བཀག་དམ་འདི་ཚུ་བན་རྐྱབ། ག་རི་ནང་ན་འོང་ནི་མེད། མི་ལཱ་འབད་མི་མི་ནང་ན་འཛུལ་ནི་མེད་འབདཝ་ད་ལུ་ཏེ་ད་ཕེཀ་ཊི་རི་འདི་ཚུ་ལཱ་མི་གིས་འབད་དགོ་པས་ལགས། ལགས། ཏེ་ཨ་ནི་འདི་ཚུ་ག་ར་ཏེ་བཀག་དམ་འབད་འབདཝ་ད་ཚོང་ལུ་གནོདཔ་མས་ལགས། མི་འདི་ཚུ་ཨིན་ཏོ་ལོབ་འདི་ང་བཅས་ཀྱི་སྦྱིན་བདག་འདི་ཚུ་གིས་རྐྱབ་རྐྱབ་ས་བཞག་དགོ་པས་ལགས། ལགས། ཏི་རུ་མ་སྤྲོད་པ་ཅིན་ཏོ་ལོབ་མ་རྐྱབ་པ་ཅིན་ཏེ་ཁོང་རང་བཞིན་གྱིས་ར་ཏེ་རོགས་ཀྱིས་ད་གཡོག་ནང་ལུ་སྡོད་མི་བཏུབ་པས་ལགས། གཞོན་ཁ་ཡར་ནི་འོང་མས། ད་ཨ་ནི་འབདཝ་ད་ནད་ཡམས་ཀྱི་སྐབས་ལུ་འདི་ང་བཅས་ཀྱི་ཚོང་པ་མང་ཤོས་ཀྱིས་ཏེ་གཞུང་གིས་བཀའ་རྒྱ་གནང་མི་འདི་ཕྱག་ཞུ་སྟེ་སྦེ་འབད་ཡི་ལགས། ཨ་ནི་འབདཝ་ད་ད་རེས་སྟབས་མ་བདེཝ་ད་ལུ་ཏེ་ད་ཨ་ནི་བཟུམ་གྱི་སེཀ་ཊར་འདི་ཚུ་འདི་ཏེ་ད་ལོང་མ་ཚུགས་མི་ཅིག་ཨ་ནི་ཏེ་ད་ལེགས་ཤོམ་ཟེར་ཞུ་རུང་ར་ཏེ་ད་རེས་ལེགས་ཤོམ་ཟེར་རུང་ང་བཅས་ར་བཟའ་འཐུང་ཚོང་རྐྱབ་མི་ཨིན་པས་ལགས། ལགས། ཏེ་བཟའ་འཐུང་འདི་མར་ལས་བཏོན་ནཱ་བཙོང་འབད་ནི་ཅིག་ར་ཨིན་མས་ལགས། ཏེ་གཞན་མི་ལྟ་བཤལ་དང་ཧོ་ཊེལ་འདི་མགྱོནམ་དང་ར་འཁྲིལ་དགོ་པས་ལགས། སི་ཛན་དང་འཁྲིལ་དགོ་པས། ལགས། ཏེ་ཨ་ནི་འབདཝ་ད་མི་མེད་པ་ཅིན་ནཱ་ཁོང་ཡང་ཏི་རུ་འོང་འབབ་མིན་ནུག་པ་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་སྒེར་ནང་ལུ་ཏེ་ད་སེཀ་ཊར་ར་མང་ནི་འདི་གིས་ཏེ་ད་ང་བཅས་ནང་ལུ་ཞིབ་འཚོལ་ངོ་མ་སྦེ་འབདཝ་འདི་ཕུད་རྡོག་ཅིག་མེད། ཏེ་ཨ་ནི་ད་ཅི་ཞུ་དོ་བཟུམ་སྦེ་ཧེ་མ་MM1ལས་འགོ་བཙུགས་4ཚུན་ཚོད་ཕར་འགྱངས་གནངམ་ད་ལུ་ག་ལུ་ཕན་ཐོགས་ཡི་ག་ག་ལུ་ཕན་མ་ཐོགས་ག་གཡོག་ག་དེ་སྦེ་བཞག་ཅི་ག་གཞུང་ལུ་ཁྲལ་ག་དེ་སྦེ་ཕུལ་ཡི་ག་ཨ་ནི་གི་སི་ཊེ་ཊིསི་ཊིཀ་ཅིག་འདི་ཕའི་ནེནསི་དང་RMAགིས་བཏོན་སྦེ་ད་རེས་ཀྱི་ལྔ་པ་འདི་ཏེ་དེ་སྦེ་མཛད་ད་པ་ཅིན་གནམ་མེད་ས་མེད་ལེགས་ཤོམ་འགྱོ་འགྱོཝ་བཟུམ་ཅིག་ང་ར་གིས་དེ་སྦེ་ཚོར་ཡི་ཟེར་ཞུ་ནི། ད་སྐྱིན་འགྲུལ་གྱི་དུས་ཚོད་འདི་ད་ཕར་འབད་རྐྱབ་སྟེ་གིས་སྦེ་ར་བཞག་དོ་ཅིག་འབད་བ་ཅིན་ལགས། ད་འདི་ནང་ལུ་ད་ང་བཅས་ར་གི་སྒེར་སྡེ་འདི་ཚུ་གི་ཁ་ཐུག་ལས་ད་འདི་ནང་ལུ་ཁོང་གི་ཁ་ཐུག་ལས་འགན་ཁུར་ཅིག་ག་དེ་སྦེ་འབག་སྟེ་གིས་སྦེ་ཏེ་ཕྱག་ལཱ་མཛད་འོང་ག་ཟེར་མི་ཅིག་ལགས། ད་ག་ཅི་སྦེ་ཟེར་བ་ཅིན་ད་རེས་ད་རིམ་ཐེངས་བཞི་བཞི་དེ་ཅིག་ལས་ཕར་འབད་རྐྱབ་སྟེ་གིས་སྦེ་ད་ང་བཅས་ར་གི་སྐྱིན་འགྲུལ་གྱི་དུས་ཚོད་འདི་ཕར་འབད་རྐྱབ་སྟེ་གིས་སྦེ་འབད་ཞུ་རུང་ད་འདི་ནང་ལུ་ལོག་ང་བཅས་ར་གི་ད་སྐྱིན་འགྲུལ་འདི་ཚུ་བཏབ་མ་ཚུགས་པའི་གི་ད་འདི་ནང་ལུ་གནས་སྟངས་ལུ་འགྱུར་སྦེ་འབདཝ་ད་ལུ་ད་རུང་ར་ད་ནཱ་ལས་ཕར་ད་ཨ་ནི་བཟུམ་སྦེ་གི་ད་དུས་ཚོད་འདི་ཕར་འབད་རྐྱབ་རུང་ར་འདི་ཚུ་འབད་ཚུགས་ག་ཟེར་མི་ཅིག་ལྟ་རྟོག་ཅིག་ག་གིས་མཛད་འོང་ཟེར་མི་ཅིག་ལགས། ལགས་སོ། དེ་མ་པ་འགན་ཁུར་འདི་ང་བཅས་ར་འབག་དགོ་ལགས། རྒྱལ་ཁབ་ནང་ལུ་དཔལ་འབྱོར་ཏེ་རྒྱལ་ཁབ་ཀྱི་དཔལ་འབྱོར་ཨིན་མས་པ་ལགས། ཏེ་ཨ་ནི་འབདཝ་ད་ཕར་འགྱངས་འདི་གནམ་མེད་ས་མེད་ཁག་ཆེ་ཟེར་ལགས། ག་ར་སྟབས་གཅིག་སྦེ་ལོང་མི་ཚུགས་ལགས། ད་ཅི་ཞུ་དོ་བཟུམ་སྦེ་སེཀ་ཊར་མང་ནི་འདི་གིས་ལགས། ལས་སྡེ་ར་མང་ནི་འདི་གིས་ཏེ་ད་ང་བཅས་ཀྱིས་ཨ་ནི་ལོང་ཚུགས་ཨ་ནི་ལོང་ཚུགས་ཟེར་ཏེ་ཞུ་མི་ཚུགས་པས། ཨིན་རུང་ར་ཏེ་ད་ཧོ་ཊེལ་འདི་འབད་བ་ཅིན་ལོ་གཅིག་དང་གཉིས་ཀྱི་ནང་ན་ད་རེས་ཀྱི་གཞུང་གི་དམིགས་ཡུལ་དང་འཁྲིལ་ཏེ་སྦེ་རོགས་ལྟ་བཤལ་ཡོདཔ་ཅིག་འབུམ་50དེ་ཅིག་བཏོན་ནི་གི་འཆར་གཞི་འདུག། མི་རྗེ་བློན་ཆེན་ཁོ་ར་གིས་ཕྱི་ཁར་ག་ཏེ་བྱོན་རུང་ར་ལྟ་བཤལ་གྱི་ལོ་རྒྱུས་ར་གསུངམ་ཨིན་པས། ཕྱི་ཁ་གི་མ་དངུལ་འབྲུག་ལུ་གཞི་བཙུགས་ཀྱི་ལོ་རྒྱུས་གསུངམ་ཨིན་པས། ཨ་ནི་འབདཝ་ད་ཧོ་ཊེལ་དང་ཏེ་ད་ཊུ་རི་ཛམ་འདི་ཏེ་ལོ་གཅིག་གཉིས་ནང་ར་ཏེ་འདི་ང་བཅས་ཀྱིས་ཐད་ད་འབའ་རི་སྦེ་ཞུ་ཚུགས་ཟེར། ཀོན་སི་ཊ꯭ރག་ཤཱན་འབད་བ་ཅིན་ཏེ་ལོ་གཅིག་གཉིས་ཀྱི་ལགས། ང་བཅས་ར་འཆར་གཞི་13པའི་གི་ལོ་ལྔའི་གི་འཆར་གཞི་13 5-year planའདི་ཏེ་ད་བ་ཇེཊ་འདི་ཏེ་ང་བཅས་ར་གི་ཁྲོམ་ནང་ལྷོད་དོ་ལགས། ད་ནངས་པ་ར་ལྷོད་དོ། ལྷོདཔ་ད་ཏེ་ཀོན་སི་ཊ꯭ރག་ཤཱན་འདི་ཚུ་རྐྱབ་པའི་སྒང་ལས་ར་ཏེ་ཁོང་གིས་ལཱ་སླབ་པར་ལྷོདཔ་ད་ཁོང་གིས་དེ་དང་བསྟུན་སྦེ་ཏེ་ད་བཟོ་ཚུགས་ཟེར་ལགས། ཊཱནསི་པོརཊ་དང་ཧའུ་སིང་གི་འདི་ཧའུ་སིང་གི་སྟབས་མ་བདེ་མི་འདི་ང་བཅས་ར་གི་རྒྱལ་ཁབ་ཀྱི་མི་མང་ཤོས་ཕྱི་ཁར་འགྱོ་སྟེ་སྟོངམ་སྦེ་ཁང་གླ་མར་ཕབ་འབདཝ་ད་ཨ་ཙི་ཙི་ཏེ་དུས་ཚོད་རནམ་མས། ཊཱནསི་པོར་ཊེ་ཤཱན་གྱི་ང་བཅས་ར་གི་13 5-year planའདི་འོངམ་སྒང་ལས་རང་བཞིན་གྱིས་ར་ཏེ་ལོ་གསུམ་དང་བཞི་གི་བར་ན་མང་ཤོས་ར་ལོ་གསུམ་བཞི་གི་བར་ན་འདི་ཁག་ཆེ་ར་ཆེ། དེ་འབདཝ་ད་གཞུང་གིས་ལོ་གཅིག་གནང་ནུག། བེངཀ་གིས་ལོ་གཅིག་གནང་ནུག། ཏེ་ད་ང་གི་ཧོངས་ལས་འབད་བ་ཅིན་གཞུང་གིས་ཏེ་ད་རུང་ཨིན་ཌི་པེན་ཌེནཊ་ཀོ་མི་ཊི་ཅིག་ཕྱི་ཁ་གི་མི་འཚོལ་ཞིནམ་ལས་ཐོབ་མ་ཐོབ་ཌི་ཕར་ཐོབ་མ་ཐོབ་འདི་ཨ་ནི་གིས་སྦེ་འགོ་འདྲེན་འཐབ་མཛད་ད་པ་ཅིན་ནཱ་བེངཀ་ལུ་འབད་བ་ཅིན་བེངཀ་གིས་ཁོང་ར་གི་ཁེ་ཕན་རྐྱངམ་ཅིག་བལྟ་ནི་མ་གཏོགས་ཏེ་ད་རུང་ང་བཅས་སྒེར་གྱི་ཏེ་ད་སྐྱིད་སྡུག་འདི་མི་གཟིགསཔ་འོང་། ཏེ་ང་བཅས་ར་ཧོངས་ལས་ཞུ་བ་ཅིན་ཏེ་ད་བེངཀ་ནང་ལུ་རིསཀ་འདི་ཕུད་རྡོག་ཅིག་མེད་ཟེར་ལགས། ལགས། གཏམ་བཞག་སྟེ་སྦེ་བརྒྱ་ཆ་ལས་60གི་ཏི་རུ་འདི་ང་བཅས་ཀྱིས་ལེན་ནི་མེད་ལགས། ལགས། 40འདི་རུང་བེངཀ་ནམ་ཅིག་ར་འབད་རུང་ལོ་ཁལ་གཅིག་ར་འཐུས་ཤོར་རུང་ར་ཏེ་བེངཀ་ལུ་འདི་ཏེ་སྐུ་གྱོང་མ་པ་ལས་ར་མི་ཕོག་ཟེར། ལགས། ཨ་ནི་འབདཝ་ད་ད་རིས་ཨ་ཙི་ཙི་སྟབས་མ་བདེཝ་ད་ཡང་འཕྲལ་འཕྲལ་ཅིག་བཟོ་མི་ཚུགས་ག་ཟེར་གཞུང་གིས་བདག་འཛིན་འཐབ་སྟེ་སྦེ་ཕར་འགྱངས་འདི་མཛད་གནང་བ་ཅིན་དྲག་འོང་། ནཱ་ཕར་ལུ་ད་ཉིནམ་14དེ་ཅིག་ར་ཨིན་པས། ཏེ་ཉིནམ་11དེ་ཅིག་ར་ཨིན་པས། ཏེ་ཨ་ནི་ནང་ན་ད་མར་ཁྲིམས་ཁང་ནང་འགྱོ་ཡར་འབད་མར་འབད་ དེ་ལས་ང་བཅས་ར་མི་སེར་གྱིས་ཏེ་ད་འགྱོ་སའི་ལམ་འདི་ཏེ་མངའ་བདག་རིན་པོ་ཆེ་གི་སྐུ་མདུན་ར་བཅར་འོང་ཟེར་སྐྱིད་སྡུག་ཞུ་བར་འགྱོ་འོང་། ཏེ་ང་བཅས་ཀྱི་སྒེར་གྱི་ཧོངས་ལས་འབད་བ་ཅིན་ཏེ་མངའ་བདག་རིན་པོ་ཆེ་མི་སེར་རང་གི་བླམ་དཀོན་མཆོག་བཟུམ་ཅིག་ཨིན་པས། ཐུགས་སྐྱིད་ཏོང་ཏོ་སྦེ་ཐུགས་མི་དཀྲོག་ནི་སྦེ་ཁོ་ར་སྐུ་ཚེ་ལེགས་ཤོམ་སྦེ་བཞུགས་བཅུག་ཟེར་བའི་གི་སྨོན་ལམ་ཨིན། དེ་འབདཝ་ད་སྟབས་མ་བདེཝ་ཨ་ནི་བཟུམ་ཐོན་པ་ཅིན་འགྱོ་སའི་ལམ་མེད་འབདཝ་ད་ཏེ་ཡར་ར་ཕྱག་ཕུལ་འོང་ཟེར་ལགས། ལགས། ད་ལྟོ་ཏེ་ནཱ་གི་ཁ་ཐུག་ལས་ད་རིས་རིསཀ་མེད་ཟེར་འདི་ནང་ལུ་ཉེན་ཁ་མེད་ཟེར་གསུངམ་འབདཝ་ད་ལུ་ད་འདི་ནང་ལུ་ང་བཅས་ཀྱིས་ཞིབ་འཚོལ་རེ་མཛད་ཞིབ་འཚོལ་རེ་འབད་བལྟཝ་ད་ལུ་ག་ཅི་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་དངུལ་ཁང་ནང་ལུ་དཀའ་ངལ་ཅིག་ག་ཅི་འདུག་ཟེར་བ་ཅིན་ད་སྐྱིན་འགྲུལ་གྱི་དུས་ཚོད་འདི་ཕར་འཕུལ་རྐྱབ་སྟེ་གི་ར་བཞག་དོ་ཅིག་འབད་བ་ཅིན་ད་དངུལ་ཁང་ནང་ལུ་ཁོ་ར་གིས་ཏེ་དུས་རྒྱུན་དུ་ཏེ་ལག་ལེན་འཐབ་དགོ་པའི་གི་ད་དངུལ་མ་དངུལ་འདི་ཚུ་ཡང་མེདཔ་འགྱོ། དེ་ལས་ཏེ་ང་བཅས་ར་གིས་ཏེ་དེ་སྦེ་ར་ཏེ་དུས་ཡུན་ཐུང་ཀུ་ཅིག་གི་དོན་ལས་འདི་ཕན་ཐོགས་ནི་མས་པ་ལགས། ང་བཅས་ར་གིས་ད་རིས་དུས་ཚོད་ཕར་འཕུལ་རྐྱབ་པ་ཅིན་ཏེ་ང་བཅས་ར་ག་དེམ་ཅིག་སྦེ་འདི་ནང་ལུ་དུས་ཡུན་འདི་ཏེ་རིངམ་སྦེ་ད་ང་བཅས་ར་གིས་ཕུགས་ལུ་བལྟཝ་ཟེར་བ་ཅིག་འབད་བ་ཅིན་དེ་ལས་འདི་ནང་ལུ་སྐྱིན་འགྲུལ་གྱི་སྐྱེད་འདི་ཚུ་ཡང་འདི་ནང་ལུ་ད་ང་བཅས་ར་གིས་ཡར་སེང་འགྱོ་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་མ་འོངས་པ་ལུ་ནངས་པ་གནངས་ཚེ་ད་དུས་ཚོད་ད་ལོ་གཉིས་དང་གསུམ་གྱི་ཏེ་རྒྱབ་ལས་ཏེ་ང་བཅས་ར་འདི་ནང་ལུ་NPL་ཟེར་སྐྱིན་འགྲུལ་འདི་ཚུ་བཏབ་མ་ཚུགས་པའི་གི་ཉེན་ཁ་ཅིག་ཡང་མཐོང་ཡི་ཟེར་ཞུ་ནི་ལགས། དེ་གུ་ག་ཅི་གསུང་ནི་ལགས། ཨ་ནི་བེངཀ་ལུ་འདི་ཉེན་ཁ་མེད་ཟེར་ར་ཞུ་ནི་ལགས། ད་མེད་དགོ་མི་འདི་དང་པ་ད་ཅི་ཞུ་དོ་བཟུམ་སྦེ་ང་བཅས་ར་གཏམ་འདི་མ་བཏུབ་བཏུབ་སྦེ་རོགས་བེངཀ་གིས་ཁོང་ར་གིས་ཞིབ་འཚོལ་འབད་དེ་སྦེ་ཏེ་ང་བཅས་ལུ་ཨེ་སེསི་མེནཊ་ཡང་ཁོང་གིས་འབད་དེ་སྦེ་གི་བུ་ལོན་མེན་ན་ཟེར་ལགས། ད་འདི་ང་བཅས་ར་ག་ར་གིས་གཟིགས་ས་ཨིན་མས་པ་ལགས། ལགས། བེངཀ་འདི་ཚུ་གིས་ལོ་རེ་གི་ཁེབ་ས་དང་གྱོང་གི་ཌི་བི་ཌེནཌ་དང་པྲོ་ཕིཊ་འདི་ཌི་ཀི་ལེར་འབདཝ་ད་ལུ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་རོགས་ཁེབ་ས་ཨ་ནེམ་ཅིག་བཟོ་ཡི་ཨ་ནེམ་ཅིག་བཟོ་ཡི་ཤེར་ཨ་ནེམ་ཅིག་ཐོབ་ཅི་ཟེར་བའི་ལོ་རྒྱུས་ཡང་ཏེ་ང་བཅས་ར་ཀུན་གསལ་དང་ཤར་ཕྱོགས་ནང་ཕར་དེ་སྦེ་ར་མཇལཝ་ཨིན་པས་ཟེར། ལགས། བེངཀ་ཅིག་མེན་ག་ར་དེ་སྦེ་བཟོ་སྟེ་ཡོད་ལགས། ཨ་ནི་བཟོ་བའི་གི་དུས་ཚོད་ནང་ལུ་རྒྱལ་ཁབ་ཀྱི་དཔལ་འབྱོར་འདི་གནས་སྟངས་ལེགས་ཤོམ་མེད་པའི་གི་སྐབས་ལུ་ང་བཅས་ཀྱི་རེ་བ་འདི་ཏེ་ཁོང་གིས་ཨ་ནི་ཏེ་ད་ཁེབ་ས་འདི་ཏེ་ང་བཅས་ར་གི་དཔལ་འབྱོར་ནང་ལུ་ཏེ་ང་བཅས་ར་གི་ལས་སྡེ་ལེགས་ཤོམ་ནང་ལུ་སྐྱེད་མར་ཕབ་སྟེ་སྦེ་ཏེ་ཨ་ནི་བཙུགས་གནང་པ་ཅིན་དང་པ་ཅིག་དེ་ལས་གནམ་མེད་ས་མེད་ང་བཅས་ར་རྒྱལ་ཁབ་ལུ་ཕན་ནི་མས་ཟེར། ད་ཉེན་ཁ་ར་འབད་བ་ཅིན་ད་ད་རིས་ཕྲང་སྟེ་ར་ཞུ་དགོ་པས། ང་བཅས་ཀྱི་སྒེར་ལུ་ཉེན་ཁ་ཡོད་ལགས། ལགས། ཉེན་ཁ་ཡོད་དགོ་མི་འདི་མི་ལུ་སྟབས་མ་བདེཝ་ཐོན་ཁྲིམས་ཁང་ནང་འགྱོ་རྡོ་ཏི་ཡར་རྐྱབ་མར་རྐྱབ་འབདཝ་ད་མི་རང་གིས་རང་སྲོག་བཅད་ནི་ཉེན་ཁ་ཡོད་ལགས། ཧིའུ་མཱན་རིསཀ་ཡོད་ལགས་ཨ་ནཱ་ལུ། ལགས། ཧིའུ་མཱན་ལའིཕ་རིསཀ་འདི་ཡོད་དགོ་མི་འདི་ཏེ་མི་ལ་ལུ་ཆ་ལ་ཆུ་ལ་ཐལ། ད་ད་རིས་ཚོང་སྦོམ་རྐྱབ་དུས་ཨ་ནི་བཟུམ་སྟབས་མ་བདེཝ་ཐོན་འབདཝ་ལས་དེ་ལས་སྨན་ཁང་ནང་ལུ་ཡང་ཨ་ནི་བཟུམ་གྱི་མ་འདྲཝ་ཐོན། ཕོག་དོ་མི་གི་བར་ན་ལུ་ཡང་སྟབས་མ་བདེཝ་ཐོན། ཉེན་ཁ་སྦོམ་འདི་ང་བཅས་ལུ་ཡོད། བེངཀ་ལུ་འདི་ཉེན་ཁ་མེད་ཟེར་ལགས། ལོ་ལྔ་དེ་ཅིག་ཕར་འགྱངས་འབད་རུང་སྟབས་མ་བདེཝ་འདི་མེད་ལགས། གཙོ་བོ་ར་ཏེ་ང་བཅས་ཧོངས་ལས་གཞུང་ལུ་ཞུ་བ་འདི་ག་ཅི་ཕུལ་ཡི་ཟེར་བ་ཅིན་བུ་ལོན་བཏབ་ཚུགས་མི་འདི་བེངཀ་ནང་བཏབ་དགོ་པས་ལགས། ལགས། བཏབ་ད་ལུ་གཞུང་གི་ཧོངས་ལས་ད་རིས་གསོལ་རས་བཟུམ་སྦེ་2%དེ་ཅིག་བཏབ་མི་འདི་ཚུ་ལུ་གནང་པ་ཅིན་ཨ་ནི་ཏི་རུ་འདི་བེངཀ་ནང་འགྱོ་བ་ཅིན་རུང་བེངཀ་ནང་ཏི་རུ་འོང་ནི་མས་པ་ལགས། ཏེ་ཨ་ནི་འབདཝ་ད་རུང་བེངཀ་གིས་ཏེ་ལཱ་འབད་ཁེབ་ས་བཟོ་ཚུགས་པས། ག་ར་ང་བཅས་ར་ཁྱིམ་གཅིག་ནང་གི་མི་བཟུམ་སྦེ་བཟའ་ཚང་གཅིག་བཟུམ་སྦེ་ལཱ་འབད་བ་ཅིན་ཏེ་འདི་ང་བཅས་ཀྱི་སྟབས་མ་བདེཝ་འདི་སེལ་ར་སེལ་ཚུགས་ཟེར། ལགས། ཨ་ནི་ཞུ་ནི་ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་ལྟོ་ནཱ་སྲིད་འཛིན་གྱིས་ད་གསུང་མི་གུ་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ད་ང་བཅས་ར་གི་མི་སེར་ད་ང་བཅས་ར་སྒེར་སྡེ་གི་ཁ་ཐུག་ལས་ད་འདི་ནང་ལུ་སྐྱིན་འགྲུལ་ཏེ་འབག་སྟེ་ཡོད་མི་འདི་ཚུ་གི་ཁ་ཐུག་ལས་ད་དུས་ཚོད་འདི་ད་རྫོགས་དོ་ལགས། ད་རིས་འབད་བའི་སྒང་ལས་ཏེ་ཉིན་གྲངས་20་དེ་ཅིག་ར་ཨིན་མས་ལགས། ད་ཨ་ནི་འབད་བའི་ལས་ཉིན་གྲངས་20་གི་ནང་འཁོད་ནང་ལུ་ད་ང་བཅས་ར་གིས་བཅའ་སྒྲིག་མ་རྐྱབ་པ་ཅིན་ཏེ་ལཱ་ཁག་རྐྱབ་ནི་མི་གི་ད་ད་ལྟོ་ཏེ་དུས་ཚོད་ལོ་རྒྱུས་ཚུ་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་འབད་བ་ཅིན་ཐུགས་བསམ་ཅིག་འདི་ནང་ལུ་ད་ང་བཅས་ར་གི་ད་ཐབས་ལམ་ཅིག་ཐབས་བྱུས་ཅིག་ག་ཅི་ཡོད་ལགས། ལགས། ད་མ་པ་ཉེན་ཁ་འདི་ཏེ་ང་བཅས་ཀྱིས་དོ་པོ་ར་འབག་ཡི་ཟེར་ལགས། ཚོང་པ་ཉུང་དུ་མེད་པར་མི་10་རེ་ངེ་གི་ཡིག་ཚང་ནང་འོངམ་མས་ལགས། སྐྱིན་འགྲུལ་མི་ཐོབ་པས། ད་རུང་གི་ཁྲིམས་ཁང་ནང་བསྐྱལ་ནི་འབད་དོ། བེངཀ་ནང་ལས་ཉེན་བརྡ་ཝར་ནིང་འདི་ཚུ་ཐོབ་ཅི་ཟེར། ཏེ་ཨ་ནི་འབདཝ་ད་ཚ་གྱང་ལང་སྟེ་ཏེ་ད་ལྟ་མ་རྒྱལ་ཁབ་ནང་སྟབས་མ་བདེཝ་འགྱོ་འོང་ཟེར་ཏེ་ད་ང་རའི་ཧོངས་ལས་ཏེ་ད་ཞུ་བ་འདི་མི་རྗེ་བློན་ཆེན་ལུ་ཏེ་ཅིག་ཟླཝ་གཅིག་ཡར་སོ་ཡི་ལགས། ཧེ་མ་ལས་ར་ཕུལ་ད་ཡི། ཨ་ནི་ཕར་འགྱངས་འདི་གཞུང་གིས་སྦེ་བདག་འཛིན་འཐབ་བཀའ་བསྐྱངས་ད་ཟེར། ཏེ་མི་རྗེ་གནམ་མེད་ས་མེད་ཕྱག་ལཱ་ཡང་འདུག། ཏེ་ཡར་ལས་མར་བཀའ་རྒྱ་ཡང་ང་ལུ་ག་ནི་ཡང་མ་ཕེབས། ཏེ་ཨ་ནི་འདི་ད་ངེའི་ཧོངས་ལས་ཞུ་ནི་ཟེར་རུང་ར་གཞུང་གིས་མཛད་ཚུགས་པ་ཅིན་གཞུང་གིས་མཛད་བཀའ་བསྐྱངས་ད། ཏེ་གཞུང་གིས་མཛད་མི་ཚུགས་པ་ཅིན་ཕྱི་ཁ་ལས་མཁས་མཆོག་འབོ་སྟེ་སྦེ་ཏེ་རུང་ཨིན་ཌི་པེན་ཌེནཊ་ཀོ་མི་ཊི་ཨེ་སེསི་མེནཊ་ཀོ་མི་ཊི་ཅིག་བཙུགས། ཕར་འགྱངས་ཐོབ་མ་ཐོབ་འདི་ཨ་ནི་གིས་མཛད་ད་པ་ཅིན་སྒེར་གྱི་མི་མ་པ་ལས་བསམ་པ་རྫོགས་འོང་ལགས། ལགས། དེ་ལས་ནཱ་ཕར་ལུ་ཏེ་ད་སྟབས་མ་བདེ་མི་འདི་སེལ་ནི་གི་དོན་དག་ལས་ཐབས་ལམ་ཅིག་ཏེ་ང་བཅས་ཀྱིས་འདི་དེ་ར་མཐོངམ་ཨིན་པས་ཟེར་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ལྟ་བཤལ་གྱི་ནང་ལུ་བཟུམ་ཅིག་ཏེ་ཞུ་དོ་ཅིག་འབད་བ་ཅིན་ད་ང་བཅས་ར་གིས་མ་པ་ད་འདི་ནང་ལུ་ད་རིས་སྐྱིན་འགྲུལ་ལ་འཁྲིལ་ཏེ་གིས་སྦེ་འདི་ནང་ལུ་ད་ཉེན་ཁ་འདི་ཚུ་ཡང་ཉེན་ཁ་ཆེ་བ་ཆུང་བ་བར་མ་སྦེ་འདུག་པ་ལགས། ད་འདི་ཚུ་ཏེ་ག་དེ་སྦེ་བཟོ་སྟེ་འདུག་ཟེར་བ་ཅིན་ད་ང་བཅས་ར་གི་ལྟ་བཤལ་ལས་སྡེ་བཟུམ་ཅིག་ནང་འབད་བ་ཅིན་ད་ཉེན་ཁ་ཆེ་བའི་གི་འདི་ནང་ར་ཚུད་དེ་གིས་སྦེ་འདུག། ཨིནམ་ད་ལུ་ད་རིས་ལྟ་བཤལ་འདི་ཚུ་ལས་སྡེ་ནང་ལུ་བལྟཝ་ད་ཅིག་འབད་བ་ཅིན་ད་ལྟ་བཤལ་པ་འདི་ཚུ་ཡང་ང་བཅས་རྒྱལ་ཁབ་ནང་ལུ་ད་མང་སུ་མང་སུ་སྦེ་ལོག་སྟེ་ར་ཏེ་འོང་བའི་གི་ད་ཚད་གཞི་འདི་ཚུ་ཡང་ཏེ་དེ་སྦེ་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ དེ་ནང་ལུ་ཡང་ཐད་རི་བ་རི་སྦེ་ར་ད་ང་བཅས་ར་གི་ད་སྐྱིན་འགྲུལ་གྱི་དུས་ཚོད་འདི་ཕར་འགྱངས་འབད་དགོཔ་ར་འདུག་ག་ཟེར་མི་ཅིག་ལགས། ལྟ་བཤལ་དང་ཧོ་ཊེལ་གྱི་འདི་ཁོང་ར་ཆ་ཁྱབ་ཀྱི་ཚ་གྱང་ཡོད། ཧེ་མ་ལས་ར་ཧའི་རིསཀ་ནཱ་གིས་གསུངས་དོ་བཟུམ་སྦེ་ཧའི་རིསཀ་ནང་ཚུད་དེ་ཡོད་ལགས། ལགས། ད་ཨ་ནི་འབདཝ་ད་ལོང་མ་ཚུགསཔ་ལོ་གཉིས་གསུམ་གྱི་ཧེ་མ་ལུ་ལྟ་བཤལ་མེདཔ་འདི་ང་བཅས་ག་ར་གིས་མཁྱེན། ཨ་ནི་འབདཝ་ད་ཁོང་ཉེན་ཁ་སྦོམ་ཡོད། དེ་འབདཝ་ད་ད་རིས་གཞུང་གི་ཕྱག་ལཱ་མཛད་ཐངས་འདི་བལྟཝ་ད་ལུ་ཁོང་ལོ་གཅིག་གཉིས་ད་ར་ཏེ་སྒྲིང་སྒྲི་འགྱོ་ནི་མས་ཟེར། ཕར་འགྱངས་འདི་ད་རིས་ལོ་གཅིག་དེ་ཅིག་བཀར་བཅང་དགོ། ཨ་ནཱ་ལས་ད་5000ཡོད་པ་ཅིན་3000དེ་ཅིག་གིས་ལོང་ད་ལགས། གཉིས་དེ་ཅིག་ཡོདཔ་ཅིག་ཏེ་ཡོདཔ་ཅིག་བར་ན་ཁོ་མཚམས་ཅིག་ནང་སྡོད་འོང་ཟེར། ལགས། ཏེ་ཨ་ནི་འབདཝ་ད་ཕར་འགྱངས་འདི་གནང་དགོཔ་ཁག་ཆེ། ཧོ་ཊེལ་དང་ཊུ་རི་ཛམ་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་ཁོང་གིས་ལོ་གཅིག་དང་གཉིས་ཀྱི་ནང་ན་ར་ག་ར་བརྒྱ་ཆ་ལས་100སྦེ་སྒྲིང་སྒྲི་འགྱོ་ར་འགྱོ་འོང་ཟེར་ཞུ་ནི་ལགས། ལགས་ལགས། ད་ཅི་ད་ལྟོ་ཚུན་ཚོད་ང་བཅས་ར་ད་འདི་དཀའ་ངལ་དང་འདི་ཚུ་ག་དེ་སྦེ་ཨིན་ན་ར་ཞུ་སྟེ་ལགས། ཨིནམ་ད་ལུ་ད་རིས་ང་བཅས་ར་ཏེ་ཕར་འབུལ་རྐྱབ་སྟེ་གིས་སྦེ་ཏེ་སྐྱིན་འགྲུལ་འདི་ཚུ་ཕར་འབུལ་རྐྱབ་སྟེ་གིས་དུས་ཡུན་གནང་སྦེ་འབདཝ་ད་ལུ་དེ་གིས་སྤྱིར་བཏང་ད་སྒེར་སྡེ་འདི་ཚུ་ལུ་ག་དེ་སྦེ་ཕན་ཐོགས་ཡི་ག། ལགས། MM1, 2, 3, 4 ལགས། ཨ་ནི་གིས་འདི་ཕན་སྦོམ་སྦེ་ར་ཐོགས་ཡི་ཟེར་ཞུ་ནི། འདི་ག་དེ་སྦེ་མཛད་ཡི་ཟེར་བ་ཅིན་MM1, 2, 3, 4 ཧེ་མ་གི་གཞུང་གིས་ཏེ་རོགས་འགོ་འདྲེན་འཐབ་སྟེ་སྦེ་RMA དང་ཏེ་BCCI དང་གཅིག་ཁར་ལུ་འཛུགས་ཚོང་དང་བཟོ་གྲྭ་དང་གཅིག་ཁར་ལུ་བསྟུན་གྲོས་སྦུག་ལུ་བཙུགས་ཏེ་སྦེ་འབདཝ་ད་ལུ་ཁེ་ཕན་སྦོམ་སྦེ་ར་ཐོབ་ཅི་ཟེར་ལགས། ལགས། ད་ད་རིས་འབདཝ་ད་ལུ་ཏེ་ཁ་ཙ་ཧ་ནི་མིད་ད་པྲེསི་ནང་ལུ་ཏེ་ད་རུང་མི་སྡེ་གི་མི་གཅིག་གིས་དྲི་བ་བཀོད་འབདཝ་ད་དེ་ལས་དངུལ་རྩིས་བློན་པོ་གིས་ག་ཅི་གསུངམ་མས་ཟེར་བ་ཅིན་ང་བཅས་ཧྲིལ་བུམ་སྦེ་དབང་ཚད་ག་ར་ཏེ་ད་བེངཀ་ལུ་སྤྲོད་ད་ཡི་ཟེར་དེ་སྦེ་གསུངས་ཏེ་ལགས། ལགས་ལགས། ཏེ་སླབ་སླབ་ས་ར་ཏེ་བེངཀ་འདི་ཚུ་གིས་འབད་འབད་འབད་ཏེ་ད་རིས་ཨ་ནི་གི་སྒྲིག་གཞི་འདི་བེངཀ་གིས་འབད་མི་སྒྲིག་གཞི་འདི་ང་བཅས་སྒེར་ལུ་ཁྱད་གཞི་མི་བཏུབ་པས། མང་ཤོས་ར་ཏེ་ག་ར་ཁྲིམས་ཁང་ནང་འགྱོ་ནི་གི་དུས་ཚོད་གུ་ཡོད་ཟེར་མནོ། ཁྲིམས་ཁང་ནང་འགྱོ་ཡི་ནཱ་ཕར་ལུ་སྟབས་མ་བདེཝ་ཐོན་འོང་། ཏེ་ཨ་ནི་འབདཝ་ད་ངེའི་ཧོངས་ལས་ག་ཅི་ཞུ་ནི་ཟེར་བ་ཅིན་ད་མི་རྗེ་བློན་ཆེན་ལུ་ཏེ་ད་ང་བཅས་སྒེར་གྱི་སྐུ་ཚབ་སྦེ་ཏེ་དེ་སྦེ་མཛད་མ་ད་ཏེ་ད་ཨ་ནི་ནཱ་གིས་སྦེ་ཏེ་ད་བཀའ་རྒྱ་ཅིག་གནང་སྟེ་སྦེ་ཏེ་ད་ལོག་སྟེ་ར་གཞུང་གིས་སྦེ་བདག་འཛིན་འཐབ་སྟེ་སྦེ་ཏེ་ང་བཅས་སྒེར་དང་ཏེ་རོགས་དངུལ་ལོར་དབང་འཛིན་དང་གཅིག་ཁར་བེངཀ་འདི་ཚུ་བར་ན་བཙུགས་ཏེ་སྦེ་ཏེ་གསུང་གྲོས་ཅིག་ལེགས་ཤོམ་སྦེ་གནང་སྟེ་སྦེ་འབད་ད་པ་ཅིན་རྒྱལ་ཁབ་ནང་སྟབས་མ་བདེཝ་མི་ཐོན་ཟེར་ཞུ་ནི་ལགས། ལགས། ད་འཕྲོ་མཐུད་དེ་ཨ་ནི་གུ་ར་ཞུ་དགོ་པས་ལགས། ཏེ་ད་ལྟོ་ནཱ་སྲིད་འཛིན་གྱིས་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་གནས་ཚུལ་ཞལ་འཛོམས་ཀྱི་སྐབས་ལུ་ད་དངུལ་རྩིས་བློན་པོ་གིས་འདི་ནང་ལུ་ད་དྲི་བ་བཀོད་སྦེ་འབདཝ་ད་ལུ་ག་ཅི་གསུངས་ཡོད་ཟེར་བ་ཅིན་ཏེ་འདི་ནང་ལུ་ད་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་ཨིན་མས་ལགས། ཅིག་ང་བཅས་ར་གི་ད་དངུལ་འབྲེལ་དང་འབྲེལ་བའི་གི་འདི་ནང་ལུ་ལྟ་རྟོག་འབད་མི་འདི་ད་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་འབད་བ་ལས་བརྟེན་ཏེ་གིས་སྦེ་ཏེ་ད་རེས་དངུལ་རྩིས་ལྷན་ཁག་གི་ཁ་ཐུག་ལས་དབང་ཚད་ཏེ་ང་བཅས་ར་ཏེ་རྒྱལ་གཞུང་དངུལ་ལས་དབང་འཛིན་དང་དེ་ལས་དངུལ་ཁང་འདི་ཚུ་ལུ་གནང་བའི་གི་ལོ་རྒྱུས་ཚུ་བཤདཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་རྒྱུས་ལས་ཏེ་འདི་ནང་ལུ་ཏེ་དངུལ་ཁང་ནང་ལུ་སོང་དེ་ལས་ཏེ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་ནང་ལུ་འགྱོ་སྟེ་གིས་སྦེ་ཏེ་ལོ་རྒྱུས་རེ་འདི་ནང་ལུ་ཞུ་བ་རེ་འབད་ཡི་ག་ལགས། ལགས། ང་ལུ་རོགས་དངུལ་ཁང་གི་ཧོངས་ལས་དང་རྒྱལ་ཡོངས་དབང་འཛིན་ལས་RMA གི་ཧོངས་ལས་ཏེ་ད་ཞུ་བ་ག་ནི་མ་ལྷོད་ཟེར་ལགས། ལགས་ལགས། ཨིན་རུང་ར་RACB གི་ཧོངས་ལས་ཏེ་རོགས་མི་ཊིང་ཅིག་ནང་ཤོག་ཟེར་གསུངས། ནཱ་བུ་གི་ཁ་ཐུག་ལས་འདི་ནང་ལུ་གྲོས་བསྟུན་རེ་འབད་བ་ཞུ་བ་རེ་འབད་བ་འགྱོ་ཡི་ག་ལགས། ང་བཅས་ཀྱི་MM5 ནང་ལུ་ཏེ་རོགས་དབང་ཚད་ཁོང་ལུ་སྤྲོད་འབདཝ་ད་ཁོང་གིས་མི་ཊིང་ནམ་རྐྱབ་ཨིན་ན་དེ་གི་ཏེ་ང་བཅས་ལུ་ཡི་གུ་ག་ཡང་མ་བཏང་འབདཝ་ད་ང་བཅས་ཀྱིས་ཤེས་མ་ཤེས། RACB གིས་རྐྱབ་པའི་ནམ་དུས་ལུ་ཏེ་རོགས་ཤོག་ཟེར་གསུངས་ཏེ་ང་བཅས་མར་བཅར་ཡི། ཏེ་རོགས་མ་པ་ཁོང་ར་གི་ལམ་ལུགས་འདི་དེ་ཚེ་ང་བཅས་གསུང་གྲོས་གནངམ་ད་གི་བཟུམ་སྦེ་འབད་བ་ཅིན་འདི་ཧ་ལམ་ཅིག་བཏུབ་ཅི་ལགས། ལགས། དེ་འབདཝ་ད་ད་རིས་བེངཀ་ནང་དངོས་སུ་སྦེ་མར་འགྱོ་ད་ཅི་ནཱ་གིས་གསུངས་ཏེ་ཕོརམ་འདི་ཚུ་བཀང་འདི་ཨ་ནི་ཕར་འགྱངས་འབད་དགོ་པ་ཅིན་ཟེར་ཏེ་ད་རིས་འབདཝ་ད་ལུ་ག་ར་ཨ་ཙི་ཙི་དམ་དྲག་སྦེ་ར་ཡར་སོ་ནུག། ལགས། SOP ཟེར་ཞུཝ་ཨིན་པས། Standard Operating Procedure ཟེར། ཨ་ནི་ཁོང་གི་སྒྲིག་གཞི་འདི་ར་གནམ་མེད་ས་མེད་ཨི་ཁུ་དམ་སུ་ཅིག་འབདཝ་ད་མང་ཤོས་ཀྱིས་མི་ཐོབ་པས་ལགས། ལགས་ལགས། ཕར་འགྱངས་འདི། ད་དྲི་བ་མཇུག་ཅིག་ཞུ་གེ་ལགས། ད་དྲི་བ་མཇུག་སྦེ་འདི་ནང་ལུ་ད་གཙོ་བོ་ར་ད་རིས་ཏེ་ང་བཅས་ར་ད་སྐྱིན་འགྲུལ་གྱི་དུས་ཚོད་འདི་ཕར་འབུལ་རྐྱབ་ནི་གི་དོན་ལས་ཏེ་སྒེར་སྡེ་གི་ཁ་ཐུག་ལས་སྦེ་ད་ད་རིས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ད་ལས་སྡེ་ཅིག་གི་ཁ་ཐུག་ལས་ད་རིས་ད་རིས་ང་བཅས་ར་གཞུང་ལུ་འབད་རུང་འདི་ནང་ལུ་ཞུ་བ་ཕུལ་ནི་གི་ཨིན་པས་ལགས། ཨིནམ་ད་ལུ་ད་ད་རིས་ང་བཅས་ར་གི་ད་ནཱ་བུ་གི་ཁ་ཐུག་ལས་འབད་རུང་ད་ཐུགས་བསམ་ཅིག་ག་དེ་སྦེ་བཞེས་དོ་ག། ད་དངུལ་ཁང་གི་ཁ་ཐུག་ལས་ཏེ་ཐད་རི་བ་རི་སྦེ་བྱིན་ཏེ་གིས་སྦེ་དེ་སྦེ་ཟེར་རུང་སྒེར་སྡེ་གི་ཁ་ཐུག་ལས་འདི་ནང་ལུ་ཏེ་རྩ་འགེངས་ཏེ་གིས་སྦེ་ལོག་སྟེ་ར་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་ད་ང་བཅས་ར་སྐྱིན་འགྲུལ་བཏབ་མ་ཚུགས་པའི་གི་ད་གནས་སྟངས་ད་NPL གུ་ནང་ལུ་མ་ལྷོདཔ་ཅིག་དང་དེ་ལས་ད་གཉིས་ཆ་ར་གི་ཁ་ཐུག་ལས་འདི་ནང་ལུ་ཁེབ་ས་འོང་དགོ་པས་ལགས། ཏེ་དངུལ་ཁང་གི་ཁ་ཐུག་ལས་ཏེ་འདི་ནང་ལུ་དུས་ཚོད་ཅིག་ཕར་འགྱངས་ཅིག་སྒེར་སྡེ་གི་ཁ་ཐུག་ལས་ལཱ་འདི་ཚུ་རྩ་འགེངས་ཏེ་གིས་སྦེ་ལོག་སྟེ་ད་ང་བཅས་ར་སྐྱིན་འགྲུལ་འདི་ཚུ་བཏབ་ཚུགས་པའི་སྦེ་ཏེ་འདི་ཚུ་ཐབས་ལམ་འདི་དེ་སྦེ་མཛད་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ནཱ་གི་ཁ་ཐུག་ལས་ག་ཅི་གསུང་ནི་རུང་ཞུ་ཅིག་ལགས། ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཨ་ནི་ནཱ་གིས་གསུང་མི་འདི། ང་བཅས་ར་རོགས་དངུལ་ཁང་དང་ཏེ་ང་བཅས་ར་RMA གི་ཧོངས་ལས་ཏེ་ཨ་ནི་བཟུམ་གྱི་གོ་སྐབས་ནང་དཔལ་འབྱོར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལེགས་ཤོམ་མེད་པའི་ནམ་དུས་ལུ་ཆ་རོགས་མཛད་གནང་མི་འདི་ང་བཅས་སེམས་ཁར་ཡོད་ར་ཡོད་ཟེར་ལགས། ནཱ་ཕར་ལུ་ཡང་ང་བཅས་ར་བེངཀ་དང་ཚོང་པ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ང་བཅས་ར་སྤུན་ཆ་བཟུམ་སྦེ་ཏེ་རྒྱལ་ཁབ་ཀྱི་ཏེ་ དཔལ་འབྱོར་ལུ་གནས་སྟངས་ལུ་རྒྱལ་ཁབ་ཀྱི་ཨི་ཀོ་ནོ་མི་དཔལ་འབྱོར་ལུ་ཏེ་ད་ལྟ་དྲང་སྟེ་སྦེ་ང་བཅས་ལཱ་འདི་འབད་དགོཔ་ཁག་ཆེ། ཏེ་དེ་བཟུམ་སྦེ་ང་བཅས་ར་སེཀ་ཊར་ག་ར་ལུ་ཏེ་ཕར་འགྱངས་འདི་གནང་ད་པ་ཅིན་ང་བཅས་ཧོངས་ལས་ཁས་བླངས་ཏེ་སོ་སོ་སྦེ་དགོ་ཟེར་གསུངས་རུང་ར་ཏེ་ང་བཅས་ཧོངས་ལས་ཕུལ་ཆོགཔ་དེ་འདི་རྒྱལ་ཁབ་ཀྱི་དཔལ་འབྱོར་སྒྲིང་སྒྲིང་མེདཔ་ད་ང་བཅས་ག་ར་རབ་རུབ་བཏང་སྟེ་སྦེ་གཅིག་གཅིག་ལུ་ཆ་རོགས་འབད་དགོཔ་ཁག་ཆེ་ཟེར་ལགས། ཏེ་ཨིན་རུང་མཇུག་རུ་ནཱ་གིས་གོ་སྐབས་གནང་སྟེ་ད་རུང་ཚར་གཅིག་ཏེ་མི་རྗེ་བློན་ཆེན་གྱིས་ཏེ་ད་གཞུང་གིས་སྦེ་ཚར་གཅིག་ད་ནི་ཕར་འགྱངས་ཀྱི་ཏེ་གཞུང་གིས་སྦེ་འགོ་འདྲེན་འཐབ་སྟེ་སྦེ་མཛད་གནང་པ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཚོང་པ་ཡོངས་གནམ་མེད་ས་མེད་སེམས་དགའ་ནི་ཨིན་པས། ཏེ་མི་རྗེ་བློན་ཆེན་ལུ་ཡང་ཏེ་ད་དགའ་ཚོར་ང་བཅས་གནམ་མེད་མི་རྗེ་ཟེར་ལགས། ཏེ་ང་བཅས་ཧོངས་ལས་ཏེ་ད་རེ་བ་ཟེར་རུང་ཏེ་ཨ་ནི་ཅིག་གཞུང་གིས་བདག་འཛིན་འཐབ་གནང་ད་པ་ཅིན་ཏེ་ག་ར་ཐོབ་འོང་ཟེར་བའི་གི་ཅིག་ཨ་ནི་ཞུ་ནི་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ནད་ཡམས་ཀོ་བིཌ་འདི་ཐོན་ཞིནམ་ལས་ཚུར་ཏེ་ང་བཅས་ར་ཏེ་སྐྱིན་འགྲུལ་གྱི་ཏེ་དུས་ཚོད་ཕབ་ཕབ་རྐྱབ་སྟེ་གི་སྦེ་ད་རིས་འབདཝ་སྒང་ལས་ཏེ་རིམ་ཐེངས་བཞི་དེ་ཅིག་གནང་སྟེ་གི་སྦེ་འདུག་ཟེར་ཞུ་ནི་ལགས། ཨིན་རུང་ད་རིས་ང་བཅས་ར་སྒེར་སྡེ་ཚུ་གི་ཁ་ཐུག་ལས་འདི་ནང་ལུ་ཏེ་གྲ་སྒྲིག་ཅིག་མ་ཚུགས་པ་ལས་བརྟེན་ཏེ་གི་སྦེ་ཁོང་ལུ་དཀའ་ངལ་ཅིག་བྱུངམ་ལས་བརྟེན་ཏེ་གི་སྦེ་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་ཁ་ཐུག་ལས་སྦེ་འདི་ནང་ལུ་ད་ང་བཅས་ར་གིས་དོ་རུང་ར་ཏེ་དུས་ཚོད་དུས་སུ་ཕབ་ཕབ་གནང་པ་ཅིན་འདི་གིས་ཁོང་ལུ་ཕན་ཐོགས་ནི་མས་ཟེར་བའི་གི་གནད་དོན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འབད་དེ་གི་སྦེ་ཕུལ་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་མཛོད་ཁང་ལས་རོགསཔ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་གི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་གི་སྤྱི་ཚེས་4ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་གྱི་ཨང་4་ཀླད་ཀོར་33གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་19ལས་འགོ་བཙུགས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་ཕྱག་བཟོའི་རིགས་ཚུ་གོང་ཚད་བརྒྱ་ཆ་5མར་ཕབ་ཀྱི་ཐོག་ལས་བཙོང་ནི་ཨིན་ཟེར་ཨིན་མས། ཉོ་ཚོང་འཐབ་ནི་དང་བཟའ་བཅོམ་ཟ་བར་འགྱོཝ་ད་ལུ་ལག་ལེན་འཐབ་ནི་དང་ཡང་ཅིན་ཅ་ལ་བཞག་ནི་གི་དོན་ལས་ལག་ལེན་འཐབ་བཏུབ་པའི་ཊེ་ལི་སི་ཀོ་པིག་ཧེན་ཌལ་དང་སྦྲགས་ཕོལ་ཌིང་ཀཱརཌ་ཚུ་བུམ་ཚོང་དང་སིལ་ཚོང་སྦེ་མུ་ཏིག་ཐང་སྐལ་ལྡན་ཚོང་ཁང་ལྕང་ཟམ་ཏོག་བི་ཌི་ཀོ་མར་ཤལསི་དེ་ལས་ཡོངས་འབྲེལ་ཐོག་zala.bt ནང་ལས་ཐོབ་ཚུགས་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15གི་རིང་ལུ་ཏི་རུ་དངུལ་ཀྲམ་འབུམ་གཉིས་དང་སྟོང་ཕྲག་25སྦེ་རྒྱ་ནག་རིའུ་རྩེ་ལྔ་དང་པེ་ཅིང་གི་ས་གནས་ཁྱད་པར་ཅན་ཚུ་མཇལ་ནི་གི་ལས་རིམ་ཡོདཔ་ད་གནས་སྐོརཔ་ཚུ་གི་དོན་ལས་འབྲུག་པའི་ལམ་སྟོན་པ་ཉམས་མྱོང་ཡོད་པའི་ཁར་རྒྱ་མིའི་ཁ་སྐད་ཤེས་མི་གིས་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཝེ་ཨ་ཅོ། གཞན་དེ་ཅིག་ཁྱོད་རྡོག་མ་རྟ་ལྕགས་མོ་དེ་མུ་དེ་སྦེ་ཏེ། ད་རེས་དེ་ཁྱོད་མ་རོ་ཁྱོད་ཟ་འདུག་ས། ག་ཅི་ར་ཟ་འོང་སྨོ། ཡ་ཨ་ནཱ་སྡོད་ཤིག། ཨ་ནི་ཟ་ད་ཤིག་ཡ། ཉིམ་གང་ཤར་མེ་ཏོག། ཨོ། ཉིམ་གང་ཤར་མེ་ཏོག་གིས་བཟོ་སྟེ་ཡོད་པའི་ཨོ་ཀེ་ཨའི་མར་ཁུ་དེ་སིང་ག་པུར་ལས་གཞན་རྒྱལ་ཁབ་80དེ་ཅིག་ལུ་ཕྱིར་ཚོང་འབད་དེ་ཡོདཔ་མ་ཚད་འབྲུག་རྒྱལ་ཁབ་ནང་ལུ་ཡང་འགོ་ཐོག་དང་པ་ནང་འདྲེན་འབད་དེ་ཡོདཔ་ཨིན། ཨོ་ཀེ་ཨའི་མར་ཁུ་དེ་སྤུས་ཚད་ལེགས་ཤོམ་ཡོད་པའི་ཁར་ཁམས་དྭངས་ཏོག་ཏོ་ཕན་ཐོགས་བྱུང་ཡོད་པའི་ངོས་འཛིན་ལུ་སྤྱི་ལོ་2022དང་24གི་ལོ་ནང་ལུ་གསེར་གྱི་རྟགས་མ་ཡང་ཐོབ་སྟེ་ཡོདཔ་ཨིན། ཟས་བཅུད་དང་ལྡན་པའི་ཨོ་ཀེ་ཨའི་མར་ཁུ་དེ་གོང་ཚད་རིན་ཏོག་ཏོ་སྦེ་རྫོང་ཁག་20ནང་ ཚོང་ཁང་ག་ཏེ་ལས་ཐོབ་ཚུགསཔ་ཨིན། ཁ་ལུ་ཞིམ་པ་ལུ་གཟུགས་ཁམས་ལུ་ཕན་པ་ལུ་རང་གི་མི་ཚེ་འདི་ཨོ་ཁེ་སྦེ་སྡོད་དགོ་པ་ཅིན་ཨོ་ཁེ་ཨའི་གི་མར་ཁུ་འདི་བཞེས་གནང་། བཞེས་ནི་གི་དོན་ལུ་གཤམ་གསལ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་དང་གཅིག་ཁར་འབྲེལ་བ་མཛད་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the English news of the BBS with me, Pupkem. In the headlines. Government to allocate 12 billion ngultrum for community vitality programs in the 13th five-year plan. Stakeholders discuss challenges and opportunities of Bhutan NDI app. And Paro FC 5 points clear at the top of BOB Bhutan Premier League as match week 6 ends. The government will allocate 12 billion ngultrum for the socio-cultural resilience and community vitality program in the 13th five-year plan. According to the draft 13th five-year plan document, this program aims not only to strengthen community vitality but preserve and promote culture while enhancing overall social well-being. The draft 13th five-year plan emphasizes the importance of Bhutanese identity and cultural heritage in strengthening community vitality and promoting cooperation and well-being. The document states that the decline of customary institutions such as community self-help practices and social support networks is concerning. Citing the Center for Bhutan and GNH Studies, GNH 2022 study, the document states that besides cultural diversity and community vitality indices, cultural participation and Driglam Namzha indices have dropped over the years. Additionally, the sense of belonging to local communities among Bhutanese has decreased as well. In addition, divorce rates in the country rose significantly over a 5-year period, increasing from 2.1% in 2017 to 3.4% in 2022. According to the Bhutan Living Standards Survey 2022, in 2022, over 16,000 individuals were reported to be divorced, an increase of over 2,000 divorcees compared to more than 14,000 in 2017. Furthermore, the document also highlights that the rising number of Bhutanese, especially youth, living abroad for long periods could lead to a disconnect from Bhutanese identity, values, and culture, causing their erosion. Amid these socio-cultural issues, the 13th Five-Year Plan intends to strengthen community vitality with the implementation of the Socio-Cultural Resilience and Community Vitality Program. Border management, disaster and emergency readiness, social protection, public safety, and cultural preservation and promotion, and the promotion of Brand Bhutan are some of the areas that the program will focus. Through the program, the government will strengthen the country's relationship with other nations and entities, ensuring a unified foreign policy through proactive strategic engagements. Community vitality will be enhanced by reducing criminal activity and improving public safety. To safeguard lives and property, priority will be given to mitigating risks of fire-related incidents and promoting safer roads and reducing accidents. Moreover, the program will be a heightened focus on prevention, treatment, rehabilitation, and enforcement strategies to combat substance use disorders. According to the program's plan, the construction and restoration of dzongs, lhakhangs, and other cultural institutions will contribute to preserving tangible cultural heritage. In addition, efforts to uphold and promote Bhutan's intangible cultural heritage will include the digitization of cultural and religious events, creation of conducive environment for custodians of spiritual heritage, and engagement of the younger generation in local culture and language through digital technology. Cabinet Secretariat, Ministry of Home Affairs, Royal Bhutan Police, and Dratsa Lhentshog are some of the agencies that will be spreading the program. Kinzang Lhaden, BBS News. Phuentsholing Hospital's outpatient department currently sees about 600 patients daily, resulting in overcrowding. The new Thromde Health Center is expected to ease the congestion by providing an alternative location for patients to receive medical care. The health minister inaugurated the center yesterday. The new Thromde Health Center is located in the heart of Phuentsholing town. It will provide basic health services ranging from mother and child care services to X-rays, ultrasound, pap smear, and dental services, among others. The new facility is expected to help decongest the existing main hospital and improve the overall efficiency and quality of healthcare services in Phuentsholing. ད་ཚོད་ཚོད་མི་འདི་ཚུ་མང་ཤོས་ར་ཡར། People have to travel up to the general hospital for even the basic health services. That leads to overcrowding and long queues in the hospital. This deprives people from getting timely health services. Now, the new center is expected to ease the congestion. ད་སེལ་ཚུགས་ནི་གི་རེ་བ་སྦོམ་སྦེ་ཡོད་ཞུ་ནི། He said the opening of the new health center will allow health workers to focus more on inpatient department in the general hospital. Health officials emphasized the importance of establishing such a center given the growing population in Phuentsholing. ཁྲོམ་ཁར་བཞུགས་མི་འབད་རུང་ཅིག་རུང་ཏེ། It is presumed that people living in urban areas get good health services, but as per research studies, This is not true. People living in urban areas don't get proper services either, and health inequity is not just here but persists globally. ཙམ་ཅིག་མེན་པར་ཁྲོམ་རྒྱལ་སྤྱི་གི་ཁྲོམ་ག་ཏེ་དེ་སྦེ་འདུག་ལགས། He added the establishment of the health center is to achieve universal health coverage. The center will have up to 12 health staff, including a doctor. According to the health minister, a few staff from Phuentsholing Hospital will be transferred to the center. He added that the ministry will also consider allotting additional staff if necessary. While some equipment have yet to be installed, the health center will provide services including maternal and child services from next month. The center was built spending 23 million ngultrum with support from the Asian Development Bank. For Keledium in Phuentsholing, this is Kipchu for BBS News. Speeding violations are increasing in Thimphu, prompting concerns for road safety. The Thimphu police saw a notable rise in speeding tickets issued this year. With accidents attributed to speeding, authorities are implementing measures including the use of new speed guns and displaying signboards to enhance surveillance and curb speeding. Within 3 weeks in March this year alone, there were 683 speeding violators. Last year, 14 accidents were attributed to speeding in Thimphu, while this year has already seen nine such incidents. Residents are calling forth need to step up road safety measures. ཁྲིམས་བཟུང་འགག་པ་བཙུགས་ས་ལས་བཙུགས་དེ་ལས་The police is trying their best by deputing personnel in required places. They are even placing signboards everywhere indicating speed limit. But people do not follow them and exceed the speed limit. This leads to accidents and it is threatening our life as well. ཏེ་ང་བཅས་ར་ཏེ་ཚོགས་ལས་སྲོག་ལས་གནམ་མེད་ས་མེད་ཉེན་ཁ་འདུག་ཟེར་ཞུ་ནི་ལགས། ད་རླུང་འཁོར་གནང་མི་འདི་ཚུ་གིས་ད་ཨ་ཙི་ཙི་ང་བཅས་ཀྱི་ད་ཊེ་ཕིག་འདི་ཚུ་མེད་པའི་ས། Drivers tend to speed up more in locations where there are no police personnel. This causes a lot of accidents. We do not know why people feel the need to speed up. It might be under the influence of alcohol or substance abuse. It is important for people to be wary of their own speed and follow the limit. རང་གི་ཉེན་སྲུང་འདི་རང་གིས་འབད་དགོཔ་འདི་གལ་ཆེ་བས་ལགས། བོ་ལེ་རོ་ཅིག་འདི་ང་ཕན་ཡར་བསྐྱལ་ལགས། ཏེ་ཁོང་གིས་ཧེ་མ་ར་ཕོན་ནང་ལུ་ཏེ་ཕོན་ནང་ཁ་སླབ་སྦེ། I helped find a Bolero pickup driver. Firstly, he was talking on the phone and did not let me pass through. I had to drop a patient to hospital at the time. Then, when I got through, the pickup Bolero came at full speed and we almost had a crash. I caught up when it got stuck between trucks at Khartsa-Drapchu, and that is when I noticed his car number. Then I reported the incident to the police and he was fined. ཡ་ཁ་ཙ་ར་བྱོན་མེན་ན་ལགས། ཨ་ནཱ་ལུ་ཨཔ་ནཱ་ཡོད། ཨ་ནཱ་ལུ་ཊི་པར་འདི་ཚུ་སྦུག་ན་ཚུད་སོང་ལགས། ཨ་ནི་འབདཝ་ད་ལམ་བར་བདའ་ཟུན་ཨིན་ལགས། ལམ་བར་བདའ་ཟུན་ཅིག་ང་པུ་ལིསི་ལུ་ཀོལ་རྐྱབ་སྦེ་ཏེ་པུ་ལིསི་གིས་ཕན་བཀལ་ནུག། The Thimphu Traffic Division tackles speeding by engaging communities and educating drivers. They visit schools during parent-teacher meetings, addressing parents and students, and conduct educational sessions in driving classes. According to the division, student traffic has played a big role in taking care of the movement of students to and from schools. The Thimphu Thromde has equipped the traffic division with two new speed guns, aiming to widen speed monitoring coverage. The Bhutan Construction and Transport Authority also provided speed display boards, with police identifying strategic locations for installation. Police anticipate enhanced surveillance with these additions, strengthening efforts to curb speeding and improve road safety. The speed limit in core Thimphu town is 30 kilometers per hour and 50 kilometer per hour on highways. For Sonam Pelkit, this is Singye Dema for BBS News. It is a little over 8 months since the National Digital Identity rolled out last year. 92,000 users onboarded the Bhutan NDI app as of 17th June. Considering the total population and present difficulties faced by users, over 60 individuals from private, government and corporate sectors came together to discuss challenges, innovation and possible economic opportunities of the app. GovTech Agency, in collaboration with the Bhutan NDI, organized the conference on Thursday. The conference not only focused on inclusivity, innovation and economic opportunities, but also discussed the challenges faced by the stakeholders. The Secretary of GovTech Agency said the conference intends to enhance awareness about the app and seek collaborations from the stakeholders, both in the government and private sector. We have a lot of companies that have built digital products, but this network, this connection is lacking. So we thought that this would be a opportunity to get these two communities together so that they can find opportunities to use the solutions that our IT companies have, and the IT companies will have potentially a newer, you know, market stream that they can look at. He added that traditional Bhutanese businesses lack digital transformation and hence miss out on productivity gains. He said there are abundant opportunities to increase productivity by leveraging digital solutions. Once we solve the problem of trust online, then you can build a lot of services on top of it, right? So we are trying to educate our domestic IT industries and make them aware of what are the possibilities. We are trying to put them in touch with NDI company so that if they have ideas, they can, you know, learn from the NDI company and find help from them on how they can operationalize those ideas. At the conference, the participants discussed and shared challenges and opportunities. One of the participants said that the current language in the app, which is English, is also a challenge considering the country's low literacy rate. The participant said it is important to make the app available in national language to increase its accessibility. For people who are visually impaired, for them it's important to have access through voice. There was a recommendation on using Siri voice within the NDI app so that people who cannot see can have access, can easily access the platform. And also for those who cannot hear, then there has to be a different medium for them to access. She added that, considering that more than 50% of the population belongs to rural areas, it is crucial to onboard them, given the importance of the initiative. Some 5, 6 years ago, we didn't have electricity, we didn't have internet penetration in most of the rural communities, but today we have. So we see most of our rural communities on all the social media platform. So we really have to leverage this opportunity, bring them on this digital platform. But I think how we do this is important, because by just creating awareness, we wouldn't be able to do much. So there has to be a lot of hand-holding support in bringing our rural communities on this platform. Likewise, another participant suggested ways to improve services through the NDI app. དཔེ་འབད་བ་ཅིན་ང་བཅས་ར་གི་ས་གཞི་ལྷན་ཚོགས་ཀྱི་ཨི་ས་སྐོར་གྱི་ཨ་ནི་ནང་ལུ་ང་བཅས་ཀྱི་རུ་རལ་གྱི། For example, the Land Commission's e-Sakor has all our information. Likewise, if such information is linked with NDI, it would ease the way of doing business or anything related to it. That way, banks don't have to ask every individual, and the lengthy process of visiting offices will be shortened if we can provide all information from the Bhutan NDI app. ཏེ་ཨ་ནི་གི་NDI གི་ནང་ལས་ར་བཏོན་བཏུབ་སྦེ། Some participants also suggested incorporating health services into the wallet. The Chief Technology Officer of Druk Holding and Investments said that a health summary is underway. The health summary will provide basic information such as the current medication and treatment an individual is on and the link to the user's EPIS record. So if you're in the back of an ambulance and you maybe have a very bad event or stuff, they'll be able to access your health summary to say, we know you maybe have a cardiac problem, and so they won't give you medicines that will either make your heart go faster or they won't give you blood thinners. So from a personal perspective, it would mean that you'd get better treatment earlier before you get to the hospital and not maybe risk your life with the wrong types of medicines. Participants raised several other concerns and challenges, such as difficulty with facial recognition and double authentication. Bhutan NDI company said that they are currently in the testing phase of making facial recognition easier for users. so users can expect a few changes for easier access in the coming days. Devika Pradhan for BBS News. In Zhemgang, taking advantage of the rich habitation of wild orchids in the district, a group of individuals in Nangkro Gewog ventured into commercial orchid farming. They are anticipating a brisk business as the flowering plant is known for its many benefits. Besides being grown for its ornamental value, some species of orchids are edible and known to have certain medicinal and healing properties. Tali Yosel Pelri Community Forest Management Group, established in 2020, is located a few meters from the village. The group, comprising 25 households, has propagated more than 900 saplings of the Cymbidium orchid species, an edible orchid grown largely as an ornamental plant. Members said they have not been able to sell much saplings yet, as the plants have yet to bear flowers. ང་བཅས་ཀྱིས་འགོ་དང་པ་བཙུགསཔ་ད་ལུ་ད་མནོ་བསམ་ག་ཅི་བཏང་སྦེ་བཙུགས་ཡི་ཟེར་བ་ཅིན་ཨ་ནི། We first saw orchids in the wild. The community forest management group wasn't doing anything fruitful as we solely depended on selling timbers which were too far in the wild. We then thought we could capitalize on domesticating and growing orchids. This will also ensure sustainability of the plant as we reap the benefits. ང་བཅས་ཀྱིས་ནཱ་ལུ་གསོ་སྐྱོང་འཐབ་སྦེ་འབད་བ་ཅིན་ང་བཅས་ཀྱིས་ད་ཚེ་མ་ནི་ཡང་ཉམས་མི་འགྱོ་ནི་ཐབས་ཤེས་ཅིག་འབད་འབད། ད་དུས་ཚོད་གནམ་མེད་ས་མེད་ཅིག་ཚོང་འབྲེལ་ཅིག་འགྱོ་མ་བཏུབ་ག་ཅི། Till now, our business did not go well as we are in a remote area. Nobody knew that we run an orchid farm here. From this year, we started selling, although in small quantities. Hereafter, we are hoping to sell more by letting people know about our farm. Maybe not many people have seen or heard about orchids. We are hoping our business will grow as more people become aware of our farm and orchids. མ་མཐོང་པ་འབད་ནི་འདི་གིས་ད་ཉོ་མི་ཡང་གནམ་མེད་ས་མེད་ཅིག་མི་འོང་ཟེར་མནོ་བསམ་བཏངམ་མས། The group grows seven varieties of orchids, including edible and inedible species. Some of the members said growing orchids provides them with an alternative source of income, as they cannot rely on growing cash crops for commercial purposes due to human-wildlife conflict and unfavorable weather condition in the area. The district's forestry officials said the domestication of orchids is to make the Cymbidium orchid species available to the people to reduce the unregulated collection from the wild, to build the capacity of the community forest management group to propagate and conserve orchids sustainably, and to generate income for the local communities to improve their livelihood. The Divisional Forest Office of Zhemgang, in partnership with Community Forest Networking Group, initiated the domestication of orchids in Tali with support from the Asian Forest Cooperation Organization, a treaty-based intergovernmental organization that promotes cooperation towards achieving the shared SDGs and regional and global forestry objectives. For Pema Samdrup in Zhemgang, this is Singye Dema for BBS News. In football, it is all square at the end of the 90 minutes between Daga United and Phuentsholing Heroes FC in the BOB Bhutan Premier League. In the final game of match week 6, played at the Dagapela artificial turf this afternoon, visitors Phuentsholing Heroes hit the ground running 5 minutes into the game after Segan Peter made the most of Daga United's goalkeeping error. However, the home side drew level just before the break through Kinley Dorji's penalty kick. None of the teams could find a winner in the second half. Daga United have earned their first point of the season after the 1-1 stalemate, while Phuentsholing Heroes climbed up to fourth in the points table. After match week 6, reigning champions Paro FC sit 5 points clear of Thimphu City FC at the top of the league. Newcomers Daga United and Tsirang FC sit at the bottom of the table on 1 point each. A reminder of the headlines. Government to allocate 12 billion ngultrum for community vitality programs in the 13th five-year plan. Stakeholders discuss challenges and opportunities of Bhutan NDI app. And Paro FC 5 points clear at the top of BOB Bhutan Premier League as match week 6 ends. In the weather forecast from the National Centre for Hydrology and Meteorology, tomorrow will remain mostly cloudy to cloudy with light rain expected over the country and moderate rainfall over isolated southern parts of the country. And weather on Tuesday and Wednesday will be cloudy with light rain over the country and moderate to heavy rainfall over southern parts of the country. Gusty winds are likely over isolated places of the country during the same period. That is all we have from the newsroom. All our stories are on our website, bbs.bt, and on all our social media platforms. Thank you for watching. The National Mushroom Centre advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Folding cart with telescopic handle, suitable for shopping, picnic basket and storage. Available for both retail and wholesale at Kelden Shop in Mutthang, BD Commercial Changzamtog, near Tsendenshing, and online on zala.bt. You can also call 17909095 for more details. The Bhutan Telecom Limited announces vacancy for the post of a store associate. Interested applicants may submit their applications online via https://erecruit.bt.bt within 4th of July 2024 before 4 p.m. For details, please log on to www.bt.bt or contact the Human Resource and ADM Section, Corporate Service Division at 02-343-434 or extension number 4033 during office hours. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15 of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo, you're watching Bhutan This Week, our weekly news magazine program with me, Karma Samten Wangda. These are our top stories from the past 7 days. Seven Thai universities present honorary doctorate to His Majesty the King. Her Majesty the Queen Mother Gyeyum Tshering Pem Wangchuck graces Silver Jubilee celebration of the Bhutan Youth Development Fund. And National Assembly discusses implications of hiring foreign health workers. Seven universities from Thailand presented honorary doctorate degrees to His Majesty the King in a ceremony held at the Dungkar Dzong in Paro on Wednesday. Maha Chulalongkorn Rajavidyalaya University presented His Majesty the King the honorary doctorate degree in Buddhism. Chiang Mai University presented His Majesty the honorary degree of Science in Agriculture. Chiang Mai Rajabhat University presented His Majesty an honorary Doctor of Philosophy degree in Science for Sustainable Local Development. Khon Kaen University presented His Majesty an honorary doctorate degree of Science in Agricultural Extension. Mae Fah Luang University presented His Majesty the honorary doctorate of Philosophy in Social Sciences. Maejo University presented His Majesty an honorary doctorate degree of Organic Agriculture Management. And Thammasat University presented His Majesty an honorary degree in the field of creative development. Delegations from the universities, led by the respective university presidents, traveled to Bhutan to present the honorary degrees. His Majesty the King thanked the universities and, by extension, the nation of Thailand for their goodwill for Bhutan. The universities share a close connection with Bhutan, with many Bhutanese students receiving college education there. The honorary degrees presented to His Majesty further strengthens the close ties of cooperation between the education sector of the two countries. Sherab Dorji, BBS News. Her Majesty Queen Mother Tshering Pem Wangchuck graced the Bhutan Youth Development Fund's 25th anniversary celebration on Monday. The event was held at the Nagyen Pelri YDF Hall in Thimphu. As part of the celebration, Her Majesty presented awards to donor agencies and scholarships to the winners of the Golden Youth Award. Her Majesty Queen Mother Tshering Pem Wangchuck, in her address, congratulated the YDF on their silver jubilee. Let us continue to pioneer change, inspire vision, and champion hope. My dear YDF family, congratulations on reaching 25 years. We have come this far together. It has been a collective effort. And I'll always be there for all of you through all times. The YDF also reaffirmed their commitment to building a brighter future for Bhutanese youth. On this day, the YDF pledge our commitment and rededicate to fulfill your aspirations, to continue fulfilling His Majesty's vision. I also submit the pledge of our young volunteers in action, our scholar students, to participate in nation building as productive citizens. May we all aspire to be like you, Your Majesty, the quiet hero who changed the world. Her Majesty also presented the Queen Mother Tshering Pem Wangchuck Award to several local and international organizations that have been supporting the YDF. Additionally, scholarships to UWC Mahindra College were awarded to the winners of the 16th Golden Youth Award. YDF helps the youths to become better versions of themselves, because at the end we all know that the youths of today are the stakeholders of our future and they will determine where our country will reach in the future. So I think YDF plays indeed a really important role in shaping the future of our country, and YDF is what makes the youths into the future leaders of our country. Thank you. YDF has been such a good and a great part of my life, and it gave me a lot of opportunities and skills to be learned in the GYA camp last time held la. So also on top of that, the Golden Youth Award has let me gain some new knowledges and skills for my life la. His Majesty the Fourth Druk Gyalpo established the Bhutan Youth Development Fund in 1999. The civil society organization aims to empower all young Bhutanese by ensuring equal access to education, meaningful employment, and opportunities to develop their full potential. Karma Samten Wangda, BBS News. The 13th Five-Year Plan aims to double the country's GDP to 5 billion US dollars by 2029. To achieve this ambitious target, one of the major programs in the 13th Five-Year Plan is the Economic Transformation Program. Government ministries and agencies will implement over 70 projects worth 80 billion ngultrum. The finance minister presented the 13th Five-Year Plan to both houses of the parliament last week. The Economic Transformation Program aims to foster sustainable and inclusive economic growth by facilitating private sector development and participation, investing in strategic infrastructure, and investing in traditional growth drivers and new sources of growth. According to the plan document, the government will shift towards a government-facilitated and private sector-led economic model in the country. The plan states that state-owned enterprises that can be operated efficiently by the private sector will see gradual privatization. For investments in strategic infrastructure, the program will enhance roads, bridges, airports, and railways in the southern region. Infrastructure transformation for economic growth also include setting up dry ports, accelerating industrial park construction, and creation of the national capital region spanning across Thimphu and Paro. Several urban centers will also be linked. One of the 13th Plan's ambition is to boost agriculture and livestock sector's contribution to GDP. The program will focus on enhancing food security and increasing farmers' income. This, according to the plan document, will be pursued through establishment and expansion of large-scale commercial farming, among others. The plan will continue to prioritize tourism as a significant economic driver by enhancing visitor experience, promoting sustainable practices and diversifying tourism products to attract 300,000 tourists annually. Focus will also be on accelerating investments in hydropower projects to boost energy security, including the completion of ongoing projects and initiation of new ones like Nyera Amochu and Kholongchu. Moreover, the program will develop alternative renewable energy to enhance energy security and reduce dependence on conventional sources. Additionally, to increase the mining sector's contribution to national development, the 13th Plan will see expansion of geological and mineral resource mapping in the country. Graphite deposits will also be developed and minerals will be value added to enhance export. Investments will also be made in manufacturing and construction sectors. One of the ambitious plans in the program is to develop the digital and creative economic into a major economic sector. According to government plans, key initiatives include establishing a global e-commerce platform, engaging digital and creative entrepreneurs, and protecting innovative works, including traditional arts and crafts. Significant investments will be made in infrastructure such as nationwide theaters and state-of-the-art film and art studios, alongside supporting skills development in various creative fields. The GovTech Agency will lead a digital transformation program to enhance digital infrastructure, ensure reliable, high-speed and low-cost internet nationwide, while establishing three new data centers to export services. Additionally, monetization options, including payment gateways and digital currency, will be introduced. With camera person Chimi Rinzin, this is Sonam Yuden for BBS News. Over the next 5 years, more than 70,000 young people will enter the workforce from the education and training system. The 13th Five-Year Plan will invest 10 billion ngultrum to equip the Bhutanese population with skills and knowledge needed for the 21st century economy. By 2029, the plan aims to ensure that at least 50% of the workforce has higher education or vocational skills. According to the draft plan, investing in relevant skills and knowledge will help youth employment and help Bhutan achieve high income status in the long term. The 21st Century Skills Program will focus on transforming technical and vocational education and training, TVET system, improving tertiary education system, and promote a culture of lifelong learning. The key agencies driving this program are the Royal University of Bhutan, the Royal Institute of Management, Jigme Singye Wangchuck School of Law, Khesar Gyalpo University of Medical Science of Bhutan, and the Department of Workforce Planning and Skills Development. In the next 5 years, over 18,000 university graduates, nearly 50,000 class 12 graduates, and about 3,500 diploma holders are expected to enter the job market. The plan states that although the tertiary sector has undergone significant transformation, it still needs restructuring and program diversification to match international quality standards. The plan emphasizes that tertiary education should include programs in manufacturing, energy and environment, agriculture, mining, construction, tourism, digital and creative industries, finance and banking, and social services such as health and education. The 13th Five-Year Plan will see universities partnering with reputable international universities to offer joint programs, elective courses with credit transfer, and access to online courses for personalized learning. The government will continue providing scholarships to top international universities in priority areas. To transform the TVET system, the plan includes establishing state-of-the-art technology, enhancing faculty professional capabilities, and restructuring training programs to meet market needs. The government also plans to invest in the short-term skills training to bridge the skills gap. The draft 13th Five-Year Plan will be discussed in both houses of the parliament before being endorsed in the current summer session. With the camera person Sonam Tashi, this is Sonam Yuden for BBS News. As the finance minister presented the 13th Five-Year Plan in the National Council last Friday, a few members of the House raised concerns regarding uneven developmental activities across different regions. The members questioned the minister if the government has considered uniform developmental activities in the 13th Five-Year Plan. According to eminent member Phuntsho Rabten, uneven regional development is one of the leading causes of the current social issues, including rural-urban migration and the rising number of Satong and Gungtong, among others. ས་གནས་གཅིག་ནང་ལས་གཅིག་ནང་སྤོ་སྟེ་གི་སྦེ་མའི་གི་རེ་ཤཱན། གསུམ་པ་ས་སྟོང་དང་གུང་སྟོང་འདི་ཚུ། When we researched about the causes of issues such as migration, empty households and fallow land, we came to know that these are caused due to disparity in development from district to district and region to region. So I want to question the Finance Minister if the draft 13th Five-Year Plan document has taken care of these issues. ནང་ལུ་ཏེ་ད་ཐད་ཀར་དུ་ཨ་ནི་ལུང་ཕྱོགས་འདྲ་མཉམ་གྱི་གོང་འཕེལ་འདི་ག་དེ་སྦེ་ཐུགས་ཁར་བསྣམས་ཅི་ག་ཟེར། བཀའ་དྲིན་ཆེ། The finance minister acknowledged that the issue of imbalanced regional development due to uneven resource allocation has been existing since the first five-year plan. He added that major towns such as Thimphu have been receiving huge chunk of the resources and budget every five-year plan, given the increasing population size and other factors the government considers in its resource allocation framework. ང་བཅས་ཀྱི་སི་ཊེན་ཌརཌ་ཌི་བི་ཨེ་ཤཱན། When we do resource allocation, we tend to assign more for some region and less to the others. And this I acknowledge. But we put one or two standard deviation which will look after this. Some districts which has lack of budget, like where the places have no roads, will be taken care of separately. One thing is, in the 13th Five-Year Plan this time, for the neighboring districts, we are planning to shorten the distance for the benefits of our economy. We are planning to build interconnectivity between districts. ཅིག་འཆར་གཞི་འདི་ཚུ་ཨ་ནི་སྦེ་བསམ་དོ་ཞུ་ནི་ལགས། In the 13th Five-Year Plan, the government has revised the resource allocation framework with three objectives. One of the objectives is to provide a structured framework for distributing resources to local governments in a fair manner to address development needs and local priorities. As per the resource allocation formula, the resources are allocated considering seven criteria. The criteria include resident population, geographical area, poverty distribution, climate change vulnerability analysis index, GNH index, unemployment distribution, and transportation index. In the 13th Five-Year Plan, the government has allocated 72 billion ngultrum for local governments. Of this, 34 billion ngultrum will be allocated to thromdes, districts and gewogs as block grants based on the resource allocation formula, while 38 billion ngultrum will be allocated for project-tied works in various districts. Samten Dolkar, BBS News. The government's plans to hire foreign health workers paying higher salaries drew criticism from the public. In the National Assembly's question hour session on Tuesday, the health minister was asked if the ministry has thought about how this pay disparity would affect the morale of the existing health staff in the country. Member of Parliament Dr. Tek Bahadur Rai of Shompangkha constituency in Sarpang expressed worries that hiring foreign specialists and nurses paying comparatively higher salary could demoralize Bhutanese health workers. In an earlier interview with BBS, Dr. Kinzang Wangdi, the director of the National Medical Services, said foreign nurses will be recruited for 2 years and will be paid between 800 and 1,000 US dollars based on seniority. ཕྱི་རྒྱལ་ཁབ་ལས་འོང་ནི་ལས་གཡོགཔ་འདི་ཚུ་གི་བར་ན་གནམ་མེད་ས་མེད། There is a significant difference in the salary for national and hired international health workers. I am worried that this might demoralize the national health workers and might lead to more health workers resigning from the profession. དགོངསམ་ཞུ་འགྱོ་བ་ཅིན་ཏེ་ག་དེ་སྦེ་འགྱོ་འོང་ག་ཟེར་འབད་ནི་གི། Health Minister Tandi Wangchuk admitted that foreign specialists and nurses are paid more than the national workers. According to the minister, the health specialists will be paid between $4,000 to $5,000 based on their qualifications and experience. However, the minister clarified that foreign specialists will be hired on a temporary basis to bridge the gap until the country has enough health workers. ད་ཕྱིའི་རྒྱལ་ཁབ་ལས་བཙུགས་དགོ་ནི་འདི་གིས་ཏེ་When we hire foreign specialists in the country, we have to pay them more than the Bhutanese specialists, but they are here temporarily for just a year or two. When we have enough workers, our workers will fill the shortage and these foreign specialists will go back. ཏེ་ཁོང་གིས་ཏེ་ལོག་བཏང་ད་ཟེར་ཞུ་ནི། The minister reported to the House that there is a shortage of 172 general doctors and specialists and 824 nurses in the country as of now. To address this, he said the ministry also plans to extend working hours of the health professionals. The ministry will be paying them between 1,000 to 1,500 ngultrum based on experience. This initiative is expected to address around 30% of the shortage. ཏེ་དང་པ་ར་ There is a shortage of health workers in our hospitals. In response to this, we are working to have medical worker work additional 6 hours, and based on their experience, they will be paid between 1,000 to 1,500 ngultrums. We are hoping to fill around 30% of the worker shortage with this idea. ཨ་ནཱ་ལས་བསུབ་ནི་གི་འཆར་གཞི་བརྩམ་དོ་ཟེར་ཞུ་ནི་ལགས། ཏེ་དེ་ལཱ་འབད་ནི་འགོ་བཙུགས་ད་ཡི། The minister expressed optimism about addressing health worker shortage through various initiatives. One of the initiatives include increasing annual intake for specialists training outside Bhutan by 25 students. Moreover, he said that the number of Bhutanese students pursuing MBBS in Bangladesh, which has risen from 21 to 30 in recent years, will also help address the shortage. In addition, 55 students are set to graduate from the Khesar Gyalpo University of Medical Sciences of Bhutan in 2027. The minister also said that efforts are also underway to improve professional development and career pathways for medical workers in the country. Karma Samten Wangda, BBS News. The shortage of science and ICT teachers in schools across the country is expected to be resolved by this July. This was said by Education and Skills Development Minister Yizang D Thapa during the question hour session in the National Assembly recently. The minister said that there is a shortage of more than 130 teachers for STEM subjects. According to the minister, the ministry will be recruiting nearly 120 teachers in July. Samtse's Dofuchen Tading, Member of Parliament, and Trashiyangtse's Khamdang Ramjar, Member of Parliament, questioned the Education and Skills Development Minister on how the government plans to address the shortage of teachers for STEM subjects. ད་རེས་ང་བཅས་ཀྱི་རྒྱལ་ཁབ་ནང་ལུ་ལས་འབད་ Today, the country is facing a significant shortage of teachers, particularly in STEM subjects. At times like this, both parents and teachers are worried, and it is crucial to address and resolve this issue promptly. འབད་ར་དེ་སྦེ་ཆགས་ཏེ་གི་ཡོད་ཟེར་ཞུ་ནི་ལགས། ད་དམིགས་བསལ་དུ་དེ་ནང་ལུ་ཤེས་རིག་ལྷན་ཁག་ལས་ The highest attrition rates are in the education sector. Over the past two and a half years, this high attrition rate has become evident. Of the total 10,134 teachers, 3,597 have resigned between 2021 and 2024, which amounts to 35.5%. Therefore, how can we maintain quality, and what are the plans that are in place to motivate and retain teachers? Education and Skills Development Minister said the ministry will be recruiting 118 teachers, including from India, and those who completed postgraduate diploma in education in July. སི་ཊེམ་གྱི་སློབ་དཔོན་འདི་ཚུ་མ་ལ་མི་གི་གྱངས་ཁ་འདི་ As of June this year, there is a shortage of 135 STEM teachers, 46 in maths, 38 in ICT, 22 in physics, and 29 in chemistry. To solve the shortage, we will be recruiting 18 PGDE graduates in STEM. Additionally, we will be bringing in 100 STEM teachers from India. We will be getting 118 STEM teachers next month. གཅིག་བརྒྱ་དེ་ཅིག་འདི་རྒྱ་གར་རྒྱལ་ཁབ་ལས་ང་བཅས་ནཱ་སློབ་དཔོན་འདི་ཚུ་ནང་ན་ཐོན་འོང་ཟེར་ཞུ་ནི། The minister added that there will still be a shortage of 17 teachers, mostly in ICT subjects. The ministry plans to address this shortage by recruiting PGDE graduates next year. According to the minister, teachers' working environment will also be improved and their workload will also be reduced. ཏེ་ང་བཅས་སློབ་དཔོན་འདི་ཚུ་ལུ་ཏེ་ཁོང་གི་ས་གོ་གི་གནས་ We are committed to making the working environment for teachers comfortable, as this is important. This initiative is included in the 13th Five-Year Plan. Consequently, we will be providing improved facilities and infrastructure. To reduce workload, we will introduce online teaching and implement smart classrooms, which will help ease the teachers' workload. སྨཱཊ་ཀླཱས་རུམསི་དང་འདི་ཚུ་ཡང་ང་བཅས་ཀྱིས་རྐྱབ་ནི་སྦེ་ཨིན། Today, there are more than 560 schools in the country. This is Sonam Yuden for BBS News. In the 13th Five-Year Plan, the government plans to construct 24 irrigation channels spanning 140 kilometers to address the shortage of irrigation water. The Agriculture and Livestock Minister shared this during the National Assembly's question answer session on Tuesday. Farmers in some parts of the country have been grappling with severe water shortage affecting paddy cultivation works, forcing some farmers to leave the fields fallow in some places. The Member of Parliament from Lingmukha Tawang constituency in Punakha questioned the Agriculture and Livestock Minister on the government's irrigation water flagship program. The MP said the shortage of irrigation water can affect the country's food security and self-sufficiency goal. སོ་ནམ་གྱི་སྲིད་བྱུས་ལས་འབད་བ་ཅིན་ཏེ། There are policies mandating the country to become food self-sufficient and work on food security to reduce food imports. However, I feel that there are no proper guidelines from the ministry to implement these policies. It is time to utilize pumps for paddy cultivation, especially for fields near streams, to address the shortage of irrigation water, which has become a recurring problem. ཐབས་ཤེས་འདི་སྟོན་ནི་གི་དུས་ཚོད་འདི་རན་ར་རན་ཆི་ནུག་ཟེར་ལགས། In response, the Minister for Agriculture and Livestock outlined the government's efforts and plans to address irrigation water shortage. According to the minister, the government's irrigation channels in the 13th Five-Year Plan will cover around 4,000 acres of land and benefit around 2,700 households. ཞིང་ཆུ་གི་ཡུར་བ་དང་འདི་ཚུ་ལུ་རྐྱངམ་ཅིག་གཙོ་བོ་བཏོན་ནི་མེན་པར། We are not only going to focus on irrigation channels, it is also important to know how to manage water. That is why, through water-saving smart irrigation, we are going to research and distribute modern technologies such as water sprinklers. Similarly, during drought, we are planning to use solar and electric pumps. Additionally, for water management, we are planning to make ponds by distributing plastics and bentonite. In addition, the minister said that over the past 5 years, over 70 irrigation channels spanning more than 500 kilometers and covering over 14,000 acres of land have been established. The initiatives, which also include the Desuung National Service Water Project, benefited almost 8,000 households across 20 districts. According to the 2023 National Land Use Zoning Report, there are more than 66,000 acres of fallow land in the country. In some places, the fields are left fallow due to shortage of irrigation water. This is Deki Lhazom for BBS News. That's it in this week's edition of the Bhutan This Week. Until next time, this is Karma Samten Wangda saying goodbye. Thank you for watching. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Folding cart with telescopic handle, suitable for shopping, picnic basket and storage. Available for both retail and wholesale at Kelden Shop in Mutthang, BD Commercial Changzamtog, near Tsendenshing, and online on zala.bt. You can also call 17909095 for more details. The Bhutan Telecom Limited announces vacancy for the post of a store associate. Interested applicants may submit their applications online via https://erecruit.bt.bt within 4th of July 2024 before 4 p.m. For details, please log on to www.bt.bt or contact the Human Resource and ADM Section, Corporate Service Division at 02 343 434 or extension number 4033 during office hours. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15 of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 1792 2043 or 1718 0910 or 7716 5197 or visit Legal Division, Head Office during office hours. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo, you're watching the English news of the BBS with me, Pupgem. In the headlines. Government to allocate 12 billion ngultrum for community vitality programs in the 13th five-year plan. Stakeholders discuss challenges and opportunities of Bhutan NDI app. And Paro FC 5 points clear at the top of BOB Bhutan Premier League as match week 6 ends. the government will allocate 12 billion ngultrum for the socio-cultural resilience and community vitality program in the 13th Five-Year Plan. According to the draft 13th Five-Year Plan document, this program aims not only to strengthen community vitality but preserve and promote culture while enhancing overall social well-being. The draft 13th Five-Year Plan emphasizes the importance of Bhutanese identity and cultural heritage in strengthening community vitality and promoting cooperation and well-being. The document states that the decline of customary institutions such as community self-help practices and social support networks is concerning. Citing the Center for Bhutan and GNH Studies GNH 2022 study, the document states that besides cultural diversity and community vitality indices, cultural participation and Driglam Namzha indices have dropped over the years. Additionally, the sense of belonging to local communities among Bhutanese has decreased as well. In addition, divorce rates in the country rose significantly over a 5-year period, increasing from 2.1% in 2017 to 3.4% in 2022. According to the Bhutan Living Standards Survey 2022, in 2022, over 16,000 individuals were reported to be divorced, an increase of over 2,000 divorcees compared to more than 14,000 in 2017. Furthermore, the document also highlights that the rising number of Bhutanese, especially youth, living abroad for long periods could lead to a disconnect from Bhutanese identity, values and culture, causing their erosion. Amid these socio-cultural issues, the 13th Five-Year Plan intends to strengthen community vitality with the implementation of the Socio-Cultural Resilience and Community Vitality Program. Border management, disaster and emergency readiness, social protection, public safety, and cultural preservation and promotion, and the promotion of Brand Bhutan are some of the areas that the program will focus. Through the program, the government will strengthen the country's relationship with other nations and entities, ensuring a unified foreign policy through proactive strategic engagements. Community vitality will be enhanced by reducing criminal activity and improving public safety. To safeguard lives and property, priority will be given to mitigating risks of fire-related incidents and promoting safer roads and reducing accidents. Moreover, the program will be a heightened focus on prevention, treatment, rehabilitation, and enforcement strategies to combat substance use disorders. According to the program's plan, the construction and restoration of dzongs, lhakhangs, and other cultural institutions will contribute to preserving tangible cultural heritage. In addition, efforts to uphold and promote Bhutan's intangible cultural heritage will include the digitization of cultural and religious events, creation of conducive environment for custodians of spiritual heritage, and engagement of the younger generation in local culture and language through digital technology. Cabinet Secretariat, Ministry of Home Affairs, Royal Bhutan Police, and Dratsa Lhentshog are some of the agencies that will be spreading the program. Kinzang Lhaden, BBS News. Phuentsholing Hospital's outpatient department currently sees about 600 patients daily, resulting in overcrowding. The new Thromde Health Centre is expected to ease the congestion by providing an alternative location for patients to receive medical care. The health minister inaugurated the centre yesterday. The new Thromde Health Centre is located in the heart of Phuentsholing town. It will provide basic health services ranging from mother and child care services to X-rays, ultrasound, pap smear, and dental services, among others. The new facility is expected to help decongest the existing main hospital and improve the overall efficiency and quality of healthcare services in Phuentsholing. People have to travel up to the general hospital for even the basic health services. That leads to overcrowding and long queues in the hospital. This deprives people from getting timely health services. Now, the new center is expected to ease the congestion. ད་སེལ་ཚུགས་ནི་གི་རེ་བ་སྦོམ་སྦེ་ཡོད་ཞུ་ནི། He said the opening of the new health center will allow health workers to focus more on inpatient department in the general hospital. Health officials emphasized the importance of establishing such a center given the growing population in Phuentsholing. ཁྲོམ་ཁར་བཞུགས་མི་འབད་རུང་ཅིག་རུང་ཏེ། It is presumed that people living in urban areas get good health services. But as per research studies, this is not true. People living in urban areas don't get proper services either, and health inequity is not just here, but persists globally. ཙམ་ཅིག་མེན་པར་ཁྲོམ་རྒྱལ་སྤྱི་གི་ཁྲོམ་ཁར་ཏེ་དེ་སྦེ་འདུག་ལགས། He added the establishment of the health center is to achieve universal health coverage. The center will have up to 12 health staff, including a doctor. According to the health minister, a few staff from Phuentsholing Hospital will be transferred to the center. He added that the ministry will also consider allotting additional staff if necessary. While some equipment have yet to be installed, the health center will provide services including maternal and child services from next month. The center was built spending 23 million ngultrum with support from the Asian Development Bank. For Killodem in Phuentsholing, this is Kipchu for BBS News. Speeding violations are increasing in Thimphu, prompting concerns for road safety. The Thimphu police saw a notable rise in speeding tickets issued this year. With accidents attributed to speeding, authorities are implementing measures including the use of new speed guns and displaying signboards to enhance surveillance and curb speeding. Within 3 weeks in March this year alone, there were 683 speeding violators. Last year, 14 accidents were attributed to speeding in Thimphu, while this year has already seen nine such incidents. Residents are calling forth need to step up road safety measures. ཁྲིམས་བཟོ་འགག་པ་བཙུགས་ས་ལས་བཙུགས་དེ་ལས་The police is trying their best by deputing personnel in required places. They are even placing signboards everywhere indicating speed limit. But people do not follow them and exceed the speed limit. This leads to accidents and it is threatening our life as well. ང་བཅས་ར་ཏེ་ཚོགས་ལས་སྲོག་ལས་གནམ་མེད་ས་མེད་ཉེན་ཁ་འདུག་ཟེར་ཞུ་ནི་ལགས། ད་རླུང་འཁོར་གནང་མི་འདི་ཚུ་གིས་ད་ཨ་ཙི་ཙི་ང་བཅས་ཀྱི་ད་ཊེ་ཕིག་འདི་ཚུ་མེད་པའི་ས། Drivers tend to speed up more in locations where there are no police personnel. This causes a lot of accidents. We do not know why people feel the need to speed up. It might be under the influence of alcohol or substance abuse. It is important for people to be wary of their own speed and follow the limit. རང་གི་ཉེན་སྲུང་འདི་རང་གིས་འབད་དགོཔ་འདི་གལ་ཆེ་བས་ལགས། བོ་ལེ་རོ་ཅིག་འདི་ང་ཕན་ཡང་སྐྱེས་ལགས། ཏེ་ཁོང་གིས་ཧེ་མ་ར་ཕོན་ནང་ལུ་ཏེ་ཕོན་ནང་ཁ་སླབ་སྦེ། I helped find a Bolero pickup driver. Firstly, he was talking on the phone and did not let me pass through. I had to drop a patient to hospital at the time. Then, when I got through, the pickup Bolero came at full speed and we almost had a crash. I caught up when it got stuck between trucks at Khasadrupchu, and that is when I noticed his car number. Then I reported the incident to the police and he was fined. ཡ་ཁ་ཙ་ར་བྱོན་མེན་ན་ལགས། ཨ་ནཱ་ལུ་ཨཔ་ནཱ་ཡོད་བོ། ཨ་ནཱ་ལུ་ཊི་པར་འདི་ཚུ་སྦུག་ན་ཚུད་སོང་ལགས། ཨ་ནི་འབདཝ་ད་ལམ་བར་ད་ཟིན་ལགས། ལམ་བར་ད་ཟིན་ཅིག་ང་པུ་ལིསི་ལུ་ཀོལ་རྐྱབ་སྦེ་ཏེ་པུ་ལིསི་གིས་ཕན་བཀལ་ནུག། The Thimphu Traffic Division tackles speeding by engaging communities and educating drivers. They visit schools during parent-teacher meetings, addressing parents and students, and conduct educational sessions in driving classes. According to the division, student traffic has played a big role in taking care of the movement of students to and from schools. The Thimphu Thromde has equipped the traffic division with two new speed guns, aiming to widen speed monitoring coverage. The Bhutan Construction and Transport Authority also provided speed display boards, with police identifying strategic locations for installation. Police anticipate enhanced surveillance with these additions, strengthening efforts to curb speeding and improve road safety. The speed limit in core Thimphu town is 30 kilometers per hour and 50 kilometer per hour on highways. For Sonam Pelkit, this is Singye Dema for BBS News. It is a little over 8 months since the National Digital Identity rolled out last year. 92,000 users onboarded the Bhutan NDI app as of 17th June. Considering the total population and present difficulties faced by users, over 60 individuals from private, government and corporate sectors came together to discuss challenges, innovation and possible economic opportunities of the app. GovTech Agency, in collaboration with the Bhutan NDI, organized the conference on Thursday. The conference not only focused on inclusivity, innovation and economic opportunities, but also discussed the challenges faced by the stakeholders. The Secretary of GovTech Agency said the conference intends to enhance awareness about the app and seek collaborations from the stakeholders, both in the government and private sector. We have a lot of companies that have built digital products, but this network, this connection is lacking. So we thought that this would be a opportunity to get these two communities together so that they can find opportunities to use the solutions that our IT companies have, and the IT companies will have potentially a newer, you know, market stream that they can look at. He added that traditional Bhutanese businesses lack digital transformation and hence miss out on productivity gains. He said there are abundant opportunities to increase productivity by leveraging digital solutions. Once we solve the problem of trust online, then you can build a lot of services on top of it, right? So we are trying to educate our domestic IT industries and make them aware of what are the possibilities. We are trying to put them in touch with NDI company so that if they have ideas, they can, you know, learn from the NDI company and find help from them on how they can operationalize those ideas. At the conference, the participants discussed and shared challenges and opportunities. One of the participants said that the current language in the app, which is English, is also a challenge considering the country's low literacy rate. The participant said it is important to make the app available in national language to increase its accessibility. For people who are visually impaired, for them it's important to have access through voice. There was a recommendation on using Siri voice within the NDI app so that people who cannot see can have access, can easily access the platform. And also for those who cannot hear, then there has to be a different medium for them to access. She added that, considering that more than 50% of the population belongs to rural areas, it is crucial to onboard them, given the importance of the initiative. Some 5, 6 years ago, we didn't have electricity, we didn't have internet penetration in most of the rural communities, but today we have. So we see most of our rural communities on all the social media platform. So we really have to leverage this opportunity, bring them on this digital platform. But I think how we do this is important, because by just creating awareness, we wouldn't be able to do much. So there has to be a lot of hand-holding support in bringing our rural communities on this platform. Likewise, another participant suggested ways to improve services through the NDI app. དཔེ་འབད་བ་ཅིན་ང་བཅས་ར་གི་ས་གཞི་ལྷན་ཚོགས་ཀྱི་ཨི་ས་སྐོར་གྱི་ཨ་ནི་ནང་ལུ་ང་བཅས་ཀྱི་རུ་རལ་གྱི For example, the Land Commission's e-Sakor has all our information. Likewise, if such information is linked with NDI, it would ease the way of doing business or anything related to it. That way, banks don't have to ask every individual, and the lengthy process of visiting offices will be shortened if we can provide all information from the Bhutan NDI app. ཏེ་ཨ་ནི་གི་ཨེན་ཌི་ཨའི་གི་ནང་ལས་ར་བཏོན་བཏུབ་སྦེ། Some participants also suggested incorporating health services into the wallet. The Chief Technology Officer of Druk Holding and Investments said that a health summary is underway. The health summary will provide basic information such as the current medication and treatment an individual is on and the link to the user's EPIS record. So if you're in the back of an ambulance and you maybe have a very bad event or stuff, they'll be able to access your health summary to say, we know you maybe have a cardiac problem, and so they won't give you medicines that will either make your heart go faster or they won't give you blood thinners. So from a personal perspective, it would mean that you'd get better treatment earlier before you get to the hospital and not maybe risk your life with the wrong types of medicines. Participants raised several other concerns and challenges, such as difficulty with facial recognition and double authentication. Bhutan NDI company said that they are currently in the testing phase of making facial recognition easier for users. So users can expect a few changes for easier access in the coming days. Devika Pradhan for BBS News. In Zhemgang, taking advantage of the rich habitation of wild orchids in the district, a group of individuals in Nangkro Gewog ventured into commercial orchid farming. They are anticipating a brisk business as the flowering plant is known for its many benefits. Besides being grown for its ornamental value, some species of orchids are edible and known to have certain medicinal and healing properties. Tali Yosel Pelri Community Forest Management Group, established in 2020, is located a few meters from the village. The group, comprising 25 households, has propagated more than 900 saplings of the Cymbidium orchid species, an edible orchid grown largely as an ornamental plant. Members said they have not been able to sell much saplings yet, as the plants have yet to bear flowers. ང་བཅས་ཀྱིས་འགོ་དང་པ་ཚུགསཔ་ད་ལུ་ད་མནོ་བསམ་ག་ཅི་བཏང་སྦེ་ཚུགས་ཡི་ཟེར་བ་ཅིན་ཨ་ནི། We first saw orchids in the wild. The community forest management group wasn't doing anything fruitful as we solely depended on selling timbers which were too far in the wild. We then thought we could capitalize on domesticating and growing orchids. This will also ensure sustainability of the plant as we reap the benefits. ང་བཅས་ཀྱིས་ནཱ་ལུ་གསོ་སྐྱོང་འཐབ་སྦེ་འབད་བ་ཅིན་ང་བཅས་ཀྱིས་ད་ཚེ་མ་ནས་ཡང་ཉམས་མི་འགྱོ་ནིའི་ཐབས་ཤེས་ཅིག་འབད་འབད། ད་དུས་ཚོད་ནང་མི་ས་མི་ཅིག་ཚོང་འབྲེལ་ཅིག་འགྱོ་མ་བཏུབ། ག་ཅི། Till now, our business did not go well as we are in a remote area. Nobody knew that we run an orchid farm here. From this year, we started selling, although in small quantities. Hereafter, we are hoping to sell more by letting people know about our farm. Maybe not many people have seen or heard about orchids. We are hoping our business will grow as more people become aware of our farm and orchids. མ་མཐོང་པ་འབད་ནི་དེ་གིས་ད་ཉོ་མི་ཡང་གནམ་མེད་ས་མེད་ཅིག་མི་འོང་ཟེར་མནོ་བསམ་བཏངམ་མས། The group grows seven varieties of orchids, including edible and inedible species. Some of the members said growing orchids provides them with an alternative source of income, as they cannot rely on growing cash crops for commercial purposes due to human-wildlife conflict and unfavorable weather condition in the area. The district's forestry officials said the domestication of orchids is to make the Cymbidium orchid species available to the people to reduce the unregulated collection from the wild, to build the capacity of the community forest management group to propagate and conserve orchids sustainably, and to generate income for the local communities to improve their livelihood. The Divisional Forest Office of Zhemgang, in partnership with Community Forest Networking Group, initiated the domestication of orchids in Tali with support from the Asian Forest Cooperation Organization, a treaty-based intergovernmental organization that promotes cooperation towards achieving the shared SDGs and regional and global forestry objectives. For Pema Samdrup in Zhemgang, this is Singye Dema for BBS News. In football, it is all square at the end of the 90 minutes between Daga United and Phuentsholing Heroes FC in the BOB Bhutan Premier League. In the final game of match week 6, played at the Dagapela artificial turf this afternoon, visitors Phuentsholing Heroes hit the ground running 5 minutes into the game after Sigan Peter made the most of Daga United's goalkeeping error. However, the home side drew level just before the break through Kinley Dorji's penalty kick. None of the teams could find a winner in the second half. Daga United have earned their first point of the season after the 1-1 stalemate, while Phuentsholing Heroes climbed up to fourth in the points table. After match week 6, reigning champions Paro FC sit 5 points clear of Thimphu City FC at the top of the league. Newcomers Daga United and Tsirang FC sit at the bottom of the table on 1 point each. A reminder of the headlines. Government to allocate 12 billion ngultrum for community vitality programs in the 13th five-year plan. Stakeholders discuss challenges and opportunities of Bhutan NDI app. And Paro FC 5 points clear at the top of BOB Bhutan Premier League as match week 6 ends. In the weather forecast from the National Centre for Hydrology and Meteorology, tomorrow will remain mostly cloudy to cloudy with light rain expected over the country and moderate rainfall over isolated southern parts of the country. And weather on Tuesday and Wednesday will be cloudy with light rain over the country and moderate to heavy rainfall over southern parts of the country. Gusty winds are likely over isolated places of the country during the same period. That is all we have from the newsroom. All our stories are on our website, bbs.bt, and on all our social media platforms. Thank you for watching. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Folding cart with telescopic handle, suitable for shopping, picnic basket and storage. Available for both retail and wholesale at Kelden Shop in Mutthang, BD Commercial Changzamtog, near Tsendenshing, and online on zala.bt. You can also call 17909095 for more details. The Bhutan Telecom Limited announces vacancy for the post of a store associate. Interested applicants may submit their applications online via https://erecruit.bt.bt within 4th of July 2024 before 4 p.m. For details, please log on to www.bt.bt or contact the Human Resource and ADM Section, Corporate Service Division at 02 343 434 or extension number 4033 during office hours. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15 of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo, you're watching Bhutan This Week, our weekly news magazine program with me, Karma Samten Wangda. These are our top stories from the past 7 days. Seven Thai universities present honorary doctorate to His Majesty the King. Her Majesty the Queen Mother Gyeyum Tshering Pem Wangchuck graces Silver Jubilee celebration of the Bhutan Youth Development Fund. And National Assembly discusses implications of hiring foreign health workers. Seven universities from Thailand presented honorary doctorate degrees to His Majesty the King in a ceremony held at the Dungkar Dzong in Paro on Wednesday. Maha Chulalongkorn Rajavihayalai University presented His Majesty the King the honorary doctorate degree in Buddhism. Chiang Mai University presented His Majesty the honorary degree of Science in Agriculture. Chiang Mai Rajabhat University presented His Majesty an honorary Doctor of Philosophy degree in Science for Sustainable Local Development. Khon Kaen University presented His Majesty an honorary doctorate degree of science in agricultural extension. Mae Fah Luang University presented His Majesty the honorary doctorate of philosophy in social sciences. Maejo University presented His Majesty an honorary doctorate degree of organic agriculture management. And Thammasat University presented His Majesty an honorary degree in the field of creative development. Delegations from the universities, led by the respective university presidents, traveled to Bhutan to present the honorary degrees. His Majesty the King thanked the universities and, by extension, the nation of Thailand for their goodwill for Bhutan. The universities share a close connection with Bhutan, with many Bhutanese students receiving college education there. The honorary degrees presented to His Majesty further strengthens the close ties of cooperation between the education sector of the two countries. Sherab Dorji, BBS News. Her Majesty Queen Mother Tshering-pem Wangchuck graced the Bhutan Youth Development Fund's 25th anniversary celebration on Monday. The event was held at the Nagyen Pelri YDF Hall in Thimphu. As part of the celebration, Her Majesty presented awards to donor agencies and scholarships to the winners of the Golden Youth Award. Her Majesty Queen Mother Tshering-pem Wangchuck, in her address, congratulated the YDF on their silver jubilee. Let us continue to pioneer change, inspire vision, and champion hope. My dear YDF family, congratulations on reaching 25 years. We have come this far together. It has been a collective effort. And I'll always be there for all of you through all times. The YDF also reaffirmed their commitment to building a brighter future for Bhutanese youth. On this day, the YDF pledge our commitment and rededicate to fulfill your aspirations, to continue fulfilling His Majesty's vision. I also submit the pledge of our young volunteers in action, our scholar students, to participate in nation building as productive citizens. May we all aspire to be like you, Your Majesty, the quiet hero who changed the world. Her Majesty also presented the Queen Mother Tshering-pem Wangchuck Award to several local and international organizations that have been supporting the YDF. Additionally, scholarships to UWC Mahindra College were awarded to the winners of the 16th Golden Youth Award. YDF helps the youths to become better versions of themselves, because at the end we all know that the youths of today are the stakeholders of our future and they will determine where our country will reach in the future. So I think YDF plays indeed a really important role in shaping the future of our country, and YDF is what makes the youths into the future leaders of our country. Thank you. YDF has been such a good and a great part of my life, and it gave me a lot of opportunities and skills to be learned in the GYA camp last time held la. So also on top of that, the Golden Youth Award has let me gain some new knowledges and skills for my life la. His Majesty the Fourth Druk Gyalpo established the Bhutan Youth Development Fund in 1999. The civil society organization aims to empower all young Bhutanese by ensuring equal access to education, meaningful employment, and opportunities to develop their full potential. Karma Samten Wangda, BBS News. The 13th Five-Year Plan aims to double the country's GDP to 5 billion US dollars by 2029. To achieve this ambitious target, one of the major programs in the 13th Five-Year Plan is the Economic Transformation Program. Government ministries and agencies will implement over 70 projects worth 80 billion ngultrum. The Finance Minister presented the 13th Five-Year Plan to both houses of the Parliament last week. The Economic Transformation Program aims to foster sustainable and inclusive economic growth by facilitating private sector development and participation, investing in strategic infrastructure, and investing in traditional growth drivers and new sources of growth. According to the plan document, the government will shift towards a government-facilitated and private sector-led economic model in the country. The plan states that state-owned enterprises that can be operated efficiently by the private sector will see gradual privatization. For investments in strategic infrastructure, the program will enhance roads, bridges, airports, and railways in the southern region. Infrastructure transformation for economic growth also includes setting up dry ports, accelerating industrial park construction, and creation of the National Capital Region spanning across Thimphu and Paro. Several urban centers will also be linked. One of the 13th Plan's ambition is to boost agriculture and livestock sector's contribution to GDP. The program will focus on enhancing food security and increasing farmers' income. This, according to the plan document, will be pursued through establishment and expansion of large-scale commercial farming, among others. The plan will continue to prioritize tourism as a significant economic driver by enhancing visitor experience, promoting sustainable practices, and diversifying tourism products to attract 300,000 tourists annually. Focus will also be on accelerating investments in hydropower projects to boost energy security, including the completion of ongoing projects and initiation of new ones like Nyera Amochu and Kholongchu. Moreover, the program will develop alternative renewable energy to enhance energy security and reduce dependence on conventional sources. Additionally, to increase the mining sector's contribution to national development, the 13th Plan will see expansion of geological and mineral resource mapping in the country. Graphite deposits will also be developed and minerals will be value added to enhance export. Investments will also be made in manufacturing and construction sectors. One of the ambitious plans in the program is to develop the digital and creative economic into a major economic sector. According to government plans, key initiatives include establishing a global e-commerce platform, engaging digital and creative entrepreneurs, and protecting innovative works, including traditional arts and crafts. Significant investments will be made in infrastructure such as nationwide theaters and state-of-the-art film and art studios, alongside supporting skills development in various creative fields. The GovTech agency will lead a digital transformation program to enhance digital infrastructure, ensure reliable, high-speed and low-cost internet nationwide, while establishing three new data centers to export services. Additionally, monetization options, including payment gateways and digital currency, will be introduced. With camera person Chimi Rinzin, this is Sonam Yuden for BBS News. Over the next 5 years, more than 70,000 young people will enter the workforce from the education and training system. The 13th Five-Year Plan will invest 10 billion ngultrum to equip the Bhutanese population with skills and knowledge needed for the 21st century economy. By 2029, the plan aims to ensure that at least 50% of the workforce has higher education or vocational skills. According to the draft plan, investing in relevant skills and knowledge will help youth employment and help Bhutan achieve high income status in the long term. The 21st Century Skills Program will focus on transforming technical and vocational education and training, TVET system, improving tertiary education system, and promote a culture of lifelong learning. The key agencies driving this program are the Royal University of Bhutan, the Royal Institute of Management, Jigme Singye Wangchuck School of Law, Khesar Gyalpo University of Medical Science of Bhutan, and the Department of Workforce Planning and Skills Development. In the next 5 years, over 18,000 university graduates, nearly 50,000 class 12 graduates, and about 3,500 diploma holders are expected to enter the job market. The plan states that although the tertiary sector has undergone significant transformation, it still needs restructuring and program diversification to match international quality standards. The plan emphasizes that tertiary education should include programs in manufacturing, energy and environment, agriculture, mining, construction, tourism, digital and creative industries, finance and banking, and social services such as health and education. The 13th Five-Year Plan will see universities partnering with reputable international universities to offer joint programs, elective courses with credit transfer, and access to online courses for personalized learning. The government will continue providing scholarships to top international universities in priority areas. To transform the TVET system, the plan includes establishing state-of-the-art technology, enhancing faculty professional capabilities, and restructuring training programs to meet market needs. The government also plans to invest in the short-term skills training to bridge the skills gap. The draft 13th Five-Year Plan will be discussed in both houses of the parliament before being endorsed in the current summer session. With the camera person Sonam Tashi, this is Sonam Yuden for BBS News. As the Finance Minister presented the 13th Five-Year Plan in the National Council last Friday, a few members of the House raised concerns regarding uneven developmental activities across different regions. The members questioned the minister if the government has considered uniform developmental activities in the 13th Five-Year Plan. According to eminent member Phuntsho Rabten, uneven regional development is one of the leading causes of the current social issues, including rural-urban migration and the rising number of Satong and Gungtong, among others. ས་གནས་གཅིག་ནང་ལས་གཅིག་ནང་སྤོ་སྟེ་གི་སྦེ་མའི་གྲེ་ཤཱན། གསུམ་པ་ས་སྟོང་དང་གུང་སྟོང་འདི་ཚུ། When we researched about the causes of issues such as migration, empty households and fallow land, we came to know that these are caused due to disparity in development from district to district and region to region. So I want to question the Finance Minister if the draft 13th Five-Year Plan document has taken care of these issues. ནང་ལུ་ཏེ་ད་ཐད་ཀར་དུ་ཨ་ནི་ལུང་ཕྱོགས་འདྲ་མཉམ་གྱི་གོང་འཕེལ་འདི་ག་དེ་སྦེ་ཐུགས་ཁར་བསྣམས་ཅི་ག་ཟེར། བཀའ་དྲིན་ཆེ། The finance minister acknowledged that the issue of imbalanced regional development due to uneven resource allocation has been existing since the first five-year plan. He added that major towns such as Thimphu have been receiving huge chunk of the resources and budget every five-year plan, given the increasing population size and other factors the government considers in its resource allocation framework. ང་བཅས་ཀྱི་སི་ཊེན་ཌརཌ་ཌི་བི་ཨེ་ཤཱན། When we do resource allocation, we tend to assign more for some region and less to the others. And this I acknowledge. But we put one or two standard deviation which will look after this. Some districts which has lack of budget, like where the places have no roads, will be taken care of separately. One thing is, in the 13th five-year plan this time, for the neighboring districts, we are planning to shorten the distance for the benefits of our economy. We are planning to build interconnectivity between districts. ཅིག་འཆར་གཞི་འདི་ཚུ་ཨ་ནི་སྦེ་བསམ་དོ་ཞུ་ནི་ལགས། In the 13th five-year plan, the government has revised the resource allocation framework with three objectives. One of the objectives is to provide a structured framework for distributing resources to local governments in a fair manner to address development needs and local priorities. As per the resource allocation formula, the resources are allocated considering seven criteria. The criteria include resident population, geographical area, poverty distribution, climate change vulnerability analysis index, GNH index, unemployment distribution, and transportation index. In the 13th five-year plan, the government has allocated 72 billion ngultrum for local governments. Of this, 34 billion ngultrum will be allocated to thromdes, districts and gewogs as block grants based on the resource allocation formula, while 38 billion ngultrum will be allocated for project-tied works in various districts. Samten Dolkar, BBS News. The government's plans to hire foreign health workers paying higher salaries drew criticism from the public. In the National Assembly's question hour session on Tuesday, the health minister was asked if the ministry has thought about how this pay disparity would affect the morale of the existing health staff in the country. Member of Parliament Dr. Tek Bahadur Rai of Shompangkha constituency in Sarpang expressed worries that hiring foreign specialists and nurses paying comparatively higher salary could demoralize Bhutanese health workers. In an earlier interview with BBS, Dr. Kinzang Wangdi, the director of the National Medical Services, said foreign nurses will be recruited for 2 years and will be paid between 800 and 1,000 US dollars based on seniority. There is a significant difference in the salary for national and hired international health workers. I am worried that this might demoralize the national health workers and might lead to more health workers resigning from the profession. Health Minister Tandi Wangchuk admitted that foreign specialists and nurses are paid more than the national workers. According to the minister, the health specialists will be paid between $4,000 to $5,000 based on their qualifications and experience. However, the minister clarified that foreign specialists will be hired on a temporary basis to bridge the gap until the country has enough health workers. When we hire foreign specialists in the country, we have to pay them more than the Bhutanese specialists, but they are here temporarily for just a year or two. When we have enough workers, our workers will fill the shortage and these foreign specialists will go back. The minister reported to the House that there is a shortage of 172 general doctors and specialists and 824 nurses in the country as of now. To address this, he said the ministry also plans to extend working hours of the health professionals. The ministry will be paying them between 1,000 to 1,500 ngultrum based on experience. This initiative is expected to address around 30% of the shortage. There is a shortage of health workers in our hospitals. In response to this, we are working to have medical worker work additional 6 hours, and based on their experience, they will be paid between 1,000 to 1,500 ngultrums. We are hoping to fill around 30% of the worker shortage with this idea. The minister expressed optimism about addressing health worker shortage through various initiatives. One of the initiatives include increasing annual intake for specialists training outside Bhutan by 25 students. Moreover, he said that the number of Bhutanese students pursuing MBBS in Bangladesh, which has risen from 21 to 30 in recent years, will also help address the shortage. In addition, 55 students are set to graduate from the Khesar Gyalpo University of Medical Sciences of Bhutan in 2027. The minister also said that efforts are also underway to improve professional development and career pathways for medical workers in the country. Karma Samten Wangda, BBS News. The shortage of science and ICT teachers in schools across the country is expected to be resolved by this July. This was said by Education and Skills Development Minister Yizang D Thapa during the question hour session in the National Assembly recently. The minister said that there is a shortage of more than 130 teachers for STEM subjects. According to the minister, the ministry will be recruiting nearly 120 teachers in July. Samtsis Dofuchen Tading, Member of Parliament, and Trashiyangtse Khamdang Ramjar, Member of Parliament, questioned the Education and Skills Development Minister on how the government plans to address the shortage of teachers for STEM subjects. Today, the country is facing a significant shortage of teachers, particularly in STEM subjects. At times like this, both parents and teachers are worried, and it is crucial to address and resolve this issue promptly. འབད་ར་དེ་སྦེ་ཆགས་ཏེ་གི་ཡོད་ཟེར་ཞུ་ནི་ལགས། ད་དམིགས་བསལ་དུ་དེ་ནང་ལུ་ཤེས་རིག་ལྷན་ཁག་The highest attrition rates are in the education sector. Over the past two and a half years, this high attrition rate has become evident. Of the total 10,134 teachers, 3,597 have resigned between 2021 and 2024, which amounts to 35.5%. Therefore, how can we maintain quality, and what are the plans that are in place to motivate and retain teachers? Education and Skills Development Minister said the ministry will be recruiting 118 teachers, including from India, and those who completed postgraduate diploma in education in July. སི་ཊེམ་གྱི་སློབ་དཔོན་འདི་ཚུ་མར་ལས་མི་གི་གྱངས་ཁ་འདི་ As of June this year, there is a shortage of 135 STEM teachers, 46 in maths, 38 in ICT, 22 in physics, and 29 in chemistry. To solve the shortage, we will be recruiting 18 PGDE graduates in STEM. Additionally, we will be bringing in 100 STEM teachers from India. We will be getting 118 STEM teachers next month. 100 དེ་ཅིག་འདི་རྒྱ་གར་རྒྱལ་ཁབ་ལས་ང་བཅས་ནང་སློབ་དཔོན་འདི་ཚུ་ནང་ན་འཐོན་འོང་ཟེར་ཞུ་ནི། The minister added that there will still be a shortage of 17 teachers, mostly in ICT subjects. The ministry plans to address this shortage by recruiting PGDE graduates next year. According to the minister, teachers' working environment will also be improved and their workload will also be reduced. ཏེ་ང་བཅས་སློབ་དཔོན་འདི་ཚུ་ལུ་ཏེ་ཁོང་གི་ས་གོ་གི་གནས། We are committed to making the working environment for teachers comfortable, as this is important. This initiative is included in the 13th Five-Year Plan. Consequently, we will be providing improved facilities and infrastructure. To reduce workload, we will introduce online teaching and implement smart classrooms, which will help ease the teachers' workload. Smart classrooms དང་འདི་ཚུ་ཡང་ང་བཅས་ཀྱིས་རྐྱབ་ནི་སྦེ་ཨིན། Today, there are more than 560 schools in the country. This is Sonam Yuden for BBS News. In the 13th Five-Year Plan, the government plans to construct 24 irrigation channels spanning 140 kilometers to address the shortage of irrigation water. The Agriculture and Livestock Minister shared this during the National Assembly's question answer session on Tuesday. Farmers in some parts of the country have been grappling with severe water shortage affecting paddy cultivation works, forcing some farmers to leave the fields fallow in some places. The Member of Parliament from Lingmukha Tawang constituency in Punakha questioned the Agriculture and Livestock Minister on the government's irrigation water flagship program. The MP said the shortage of irrigation water can affect the country's food security and self-sufficiency goal. སོ་ནམ་གྱི་སྲིད་བྱུས་ལས་འབད་བ་ཅིན་ཏེ། There are policies mandating the country to become food self-sufficient and work on food security to reduce food imports. However, I feel that there are no proper guidelines from the ministry to implement these policies. It is time to utilize pumps for paddy cultivation, especially for fields near streams, to address the shortage of irrigation water, which has become a recurring problem. ཐབས་ཤེས་འདི་སྟོན་ནི་གི་དུས་ཚོད་འདི་རན་ར་རན་ཆི་ནུག་ཟེར་ལགས། In response, the Minister for Agriculture and Livestock outlined the government's efforts and plans to address irrigation water shortage. According to the minister, the government's irrigation channels in the 13th Five-Year Plan will cover around 4,000 acres of land and benefit around 2,700 households. ཞིང་ཆུ་གི་ཡུར་བ་དང་འདི་ཚུ་ལུ་རྐྱངམ་ཅིག་གཙོ་བོ་བཏོན་ནི་མེན་མ། We are not only going to focus on irrigation channels, it is also important to know how to manage water. That is why, through water-saving smart irrigation, we are going to research and distribute modern technologies such as water sprinklers. Similarly, during drought, we are planning to use solar and electric pumps. Additionally, for water management, we are planning to make ponds by distributing plastics and bentonite. In addition, the minister said that over the past 5 years, over 70 irrigation channels spanning more than 500 kilometers and covering over 14,000 acres of land have been established. The initiatives, which also include the Desuung National Service Water Project, benefited almost 8,000 households across 20 districts. According to the 2023 National Land Use Zoning Report, there are more than 66,000 acres of fallow land in the country. In some places, the fields are left fallow due to shortage of irrigation water. This is Deki Lhazom for BBS News. That's it in this week's edition of the Bhutan This Week. Until next time, this is Karma Samten Wangda saying goodbye. Thank you for watching. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Folding cart with telescopic handle, suitable for shopping, picnic basket and storage. Available for both retail and wholesale at Kelden Shop in Mutthang, BD Commercial Changzamtog, near Tsendenshing, and online on zala.bt. You can also call 17909095 for more details. The Bhutan Telecom Limited announces vacancy for the post of a store associate. Interested applicants may submit their applications online via https://erecruit.bt.bt within 4th of July 2024 before 4 p.m. For details, please log on to www.bt.bt or contact the Human Resource and ADM Section, Corporate Service Division at 02 343 434 or extension number 4033 during office hours. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15 of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 1792 2043 or 1718 0910 or 7716 5197 or visit Legal Division, Head Office during office hours. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you.